སྦེ་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། ལས་རིམ་གཟིགས་མི་ཆ་མཉམ་ལུ་ད་རིས་ཁྲུས་འབབ་ཀྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། དེ་ཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་མགར་ས་རྫོང་ཁག་ལ་ཡ་རྒེད་འོག་ནང་ལུ་ཨོམ་ཆུ་བཀྲ་ཤིས་ལྷ་ཁང་དེ་རབ་གནས་མཛད་གནང་ཡི། ཏེ་ལྷ་ཁང་ཉམས་གསོ་ཞུ་ནི་གི་ལཱ་ཚུ་ཡང་སྤྱི་ལོ་2021ལས་འགོ་བཙུགས་ནུག། ད་རུང་རྡོ་རྗེ་སློབ་དཔོན་གྱིས་ལ་ཡ་གི་མི་སེར་ཚུ་ལུ་སྤྱན་རས་གཟིགས་ཀྱི་དབང་ཡང་གནང་ཡོདཔ་ཨིན་མས། ལ་ཡ་རྒཔོ་དང་འཁྲིལཝ་ད་ལུ་རྡོ་རྗེ་སློབ་དཔོན་གྱིས་ནངས་པ་སྤྱན་རས་གཟིགས་ཀྱི་སྦྱིན་སྲེག་ཡང་གནང་ནི་གི་ལས་རིམ་ཡོད་ཟེར་བཤད་ཅི། ཏེ་ཁ་ཙ་རྡོ་རྗེ་སློབ་དཔོན་གྱིས་ལ་ཡ་ལུ་བྱོན་པའི་བྱོན་ལམ་ཁར་ས་གནས་མཚོ་མཐའ་མུ་ལུ་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ཡོད་མི་དེ་ལུ་ཁྲུས་གསོལ་གནང་ནུག། ཏེ་དེ་བཟུམ་སྦེ་རྡོ་རྗེ་སློབ་དཔོན་གྱིས་གཟའ་ཕུརཔ་གི་ཚེ་ལུང་གོ་གཡུས་ཚན་ནང་ལུ་འབྲུག་ལུང་གོ་ལྷ་ཁང་དེ་ཡང་རབ་གནས་མཛད་གནང་ནི་ཨིན་མས། ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཁོ་གི་སྡེ་ཚན་དེ་ལ་ཡ་ལུ་ཆོས་དོན་གཟིགས་སྐོར་ལུ་བྱོན་ཏེ་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་ནིའུ་ཡོག་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་བའི་སྐབས་འཛམ་གླིང་གི་དབུ་ཁྲིདཔ་ཚུ་གིས་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་ལ་སོགས་པའི་དཀའ་ངལ་ཚུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་གདོང་ལེན་འབད་དགོ་པའི་ནན་སྐུལ་གནང་ནུག། ད་རུང་བློན་ཆེན་གྱིས་འབྲུག་རྒྱལ་ཁབ་འདི་མི་ག་ར་གི་དོན་ལུ་འདྲ་མཉམ་དང་ཡུན་བརྟན་དེ་ལས་ཉེན་སྲུང་ཅན་གྱི་མ་འོངས་པ་བཟོ་ནི་ནང་འཐུས་མི་རྒྱལ་ཁབ་ག་ར་དང་གཅིག་ཁར་མཉམ་འབྲེལ་འབད་ནི་ལུ་ཁས་བླངས་དང་གྲ་སྒྲིག་ཡོདཔ་སྦེ་གསུངས་ནུག། ཏེ་དེ་དང་གཅིག་ཁར་བློན་ཆེན་གྱིས་འཛམ་གླིང་གི་དབུ་ཁྲིདཔ་གཞན་མི་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། བློན་ཆེན་གྱིས་འཛམ་གླིང་དབུ་ཁྲིདཔ་ཚུ་ལུ་གསུང་བཤད་གནང་བའི་སྐབས་མ་འོངས་པའི་ཞལ་འཛོམས་འདི་གིས་མཉམ་འབྲེལ་གྱི་འགན་ཁུར་འདི་དྲན་སྐུལ་འབདཝ་ཨིན་ཟེར་གསུངས་ནུག། The magnitude of the challenges we confront calls for a renewed commitment. ང་བཅས་ཀྱིས་ཕྱོགས་མང་རིང་ལུགས་དང་རྒྱལ་སྤྱིའི་མཉམ་འབྲེལ་གྱི་ཁས་བླངས་འབད་དགོ་པའི་ཞུ་བ་འབདཝ་ཨིན། འཛམ་གླིང་སྤྱི་ཚོགས་འདི་རྒྱལ་ཁབ་ཚུ་གཅིག་ཁར་འཛོམས་ཏེ་གནད་དོན་འདི་ཚུ་སེལ་སའི་ས་གོ་ཁག་ཆེ་ཤོས་ཅིག་ཨིན། འཛམ་གླིང་གི་སྟབས་མ་བདེཝ་འདི་རྒྱལ་ཁབ་རང་རྐྱང་སྦེ་ག་གིས་ཡང་སེལ་མི་ཚུགས། དེ་ཡང་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་དང་རྩོད་གཞི་ཚུ་ཞི་དགོ་པ་ཅིན་འཐུས་མི་རྒྱལ་ཁབ་ག་ར་གིས་གཞན་དང་མ་འདྲ་བའི་སྟོབས་ལག་ལེན་འཐབ་ཚུགས་པའི་གི་མཉམ་འབྲེལ་སྒྲིང་སྒྲིང་དགོ། Inclusive partnerships that leverage the unique strengths and perspective of all our member states. ད་རུང་བློན་ཆེན་གྱིས་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འབྲུག་རྒྱལ་ཁབ་འདི་སྤྱི་ལོ་2034ལས་ཡར་རྒྱས་འགྱོ་བའི་རྒྱལ་ཁབ་ལུ་མཐར་འཁྱོལ་ནི་གི་དམིགས་ཡུལ་དང་གཅིག་ཁར་མཐུན་འགྲིག་འབད་ནི་གི་སྐོར་ལས་ཡང་གསུངས་གནང་ནུག། དེ་མ་ཚད་རྒྱལ་ཁབ་གཅིག་ཡང་རྒྱབ་ཁར་མི་ལུས་ནི་གི་དོན་ལས་རྒྱལ་སྤྱིའི་མཉམ་འབྲེལ་གྱི་ཁག་ཆེ་ཧིང་ལུ་གཙོ་བོ་བཏོན་ཏེ་དངུལ་འབྲེལ་གྱི་ལེགས་བསྒྱུར་ཚུ་ག་དེ་མགྱོགས་མགྱོགས་སྦེ་འགོ་འདྲེན་འཐབ་དགོཔ་འདུག་ཟེར་གསུངས་ནུག། Success demands robust གྲུབ་འབྲས་ལེགས་ཤོམ་སྦེ་ཐོན་དགོ་པ་ཅིན་དངུལ་འབྲེལ་གྱི་གཞི་བཀོད་འདི་སྒྲིང་སྒྲིང་དགོཔ་ཁག་ཆེ། དེ་ཡང་གསར་གཏོད་ཀྱི་མ་དངུལ་དང་ཐོན་ཁུངས་བགོ་བཀྲམ་འདྲ་མཉམ་དེ་ལས་མཉམ་འབྲེལ་སྒྲིང་སྒྲིང་ཚུ་འབད་དེ་རྒྱལ་ཁབ་གཅིག་ཡང་རྒྱབ་ཁར་ལུས་ནི་མེདཔ་འདི་ངེས་བརྟན་བཟོ་དགོ། ང་བཅས་ཀྱིས་ད་རེས་ཐག་བཅད་མི་གནད་དོན་འདི་ཚུ་གིས་མ་འོངས་པའི་མི་རབས་ལུ་ཕན་ཐོགས་ནི་ཨིནམ་ལས་ཡུན་བརྟན་གོང་འཕེལ་གྱི་དོན་ལུ་ཆོས་རིག་གི་ཁྱད་པར་ཚུ་བསུབ་དགོཔ་འདི་ཁག་ཆེ། Development of all our countries. དེ་དང་གཅིག་ཁར་བློན་ཆེན་གྱིས་འབྲུག་གི་རྒྱལ་སྤྱིའི་མཐུན་ལམ་ཚུ་སྒྲིང་སྒྲི་དང་རྩ་བརྟན་བཟོ་ཐབས་ལུ་ཟུང་ཕྱོགས་ཀྱི་ཞལ་འཛོམས་ཁག་ལེ་ཤ་ཅིག་ར་འགོ་འདྲེན་འཐབ་གནང་ནུག། དེ་ཡང་བློན་ཆེན་གྱིས་བལ་པོ་གི་བློན་ཆེན་ཀེ་པི་ཤར་མ་དང་ཕྱད་དེ་ད་རེས་བློན་ཆེན་གྱི་བདག་འགན་ཐེངས་བཞི་པ་བཞེས་མི་ལུ་བཀྲ་ཤིས་བདེ་ལེགས་ཞུ་ནུག། དེ་ཁར་ཁོང་བློན་ཆེན་གཉིས་ཀྱིས་ལྟ་བཤལ་དང་ཚོང་འབྲེལ་ལ་སོགས་པའི་གཙོ་རིམ་ལས་སྡེ་ཚུ་ནང་མཉམ་འབྲེལ་ཡར་དྲག་གཏང་ནི་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལུམ་བི་ནི་ལུ་འབྲུག་པའི་ལྷ་ཁང་བཞེངས་ནི་གི་དོན་ལས་ས་ཆ་གནང་མི་ལུ་བལ་པོ་གི་གཞུང་ལུ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། ཏེ་བློན་ཆེན་གྱིས་གསུངས་མི་ནང་སླ་བཅོས་ཀྱི་གན་ཡིག་འདི་ཐག་བཅད་བཟོ་བའི་ཤུལ་མ་འབྲུག་གི་ཧོངས་ལས་ལྷ་ཁང་བཞེངས་ནི་གི་ལཱ་ཚུ་འགོ་བཙུགས་ནི་གི་རེ་བ་ཡོད་ཟེར་ཨིན་མས། དེ་བཟུམ་སྦེ་བློན་ཆེན་གྱིས་མོང་གོ་ལི་ཡ་གི་སྲིད་འཛིན་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན། དེ་སྒང་བློན་ཆེན་གྱིས་དང་ཞག་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་མོང་གོ་ལི་ཡ་ལུ་གཟིགས་སྐོར་གནང་བའི་སྐབས་མགྲོན་སྐྱོང་དང་བསུ་བ་སྦོམ་སྦེ་གནང་མི་ལུ་བཀའ་དྲིན་དགའ་ཚོར་ཞུ་ནུག། ད་རུང་དབུ་ཁྲིདཔ་གཉིས་ཀྱིས་ནང་པའི་སྨན་དང་ཚོང་འབྲེལ་དེ་ལས་སྒོ་ནོར་གྱི་ལཱ་ཚུ་ནང་མཉམ་འབྲེལ་གྱི་གོ་སྐབས་ཚུ་དང་ལམ་སྲོལ་དང་ཟུང་ཕྱོགས་ཀྱི་མཐུན་ལམ་ཚུ་ཧེང་སྐལ་ར་སྒྲིང་སྒྲི་བཟོ་ནི་གི་ཁས་བླངས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་འདི་ད་རེས་མཇུག་བསྡུ་ནུག། ཏེ་ཉིནམ་ལྔ་གི་རིང་ལུ་འགོ་འདྲེན་འཐབ་མི་དུས་སྟོན་དེ་ནང་ལུ་གློག་བརྙན་བཟོ་ནི་གི་རིག་རྩལ་དང་འབྲུག་པའི་ལམ་སྲོལ་ཚུ་ཧི་མ་ལ་ཡ་གི་ལུང་ཕྱོགས་ནང་གསལ་སྟོན་འབད་ནུག། ད་རུང་དུས་སྟོན་དེ་ནང་ལུ་གློག་བརྙན་མ་འདྲཝ་བརྒྱད་སྟོན་ཡོདཔ་ལས་གློག་བརྙན་གྱི་འཁྲབ་རྩེདཔ་དང་དེ་ནང་ལཱ་འབད་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ནི་གི་གོ་སྐབས་ཚུ་ཡང་ཐོབ་ཡོདཔ་ཨིན་མས། འབྲུག་རྒྱལ་སྤྱིའི་གློག་བརྙན་དུས་སྟོན་ནང་གྲོས་བསྡུར་དང་ལམ་སྲོལ་བརྗེ་སོར་ནང་སེམས་ཤུགས་བསྐྱེད་ནི་གི་དོན་ལུ་འཛམ་གླིང་ནང་འཁོད་ལས་གློག་བརྙན་དང་འབྲེལ་བའི་ཁྱད་ཆོས་དང་གློག་བརྙན་བཟོ་མི་ཚུ་འཛོམས་ནུག། དུས་སྟོན་འདི་ནང་ལིཕཊ་དང་ཨིན་ཕུལ་བླུམ་དེ་ལས་ཌོནཊ་སི་ལིབ་ཟེར་མི་རྒྱལ་སྤྱིའི་གློག་བརྙན་དང་མུ་ཟེར་དང་ཀ་གཱཛ་ཀི་ནཱਵ་ཟེར་མི་རྒྱ་གར་གྱི་གློག་བརྙན་ཚུ་དང་གཅིག་ཁར་The Monk and the Gun དང་ཨམ་པན་ཇོ་དེ་ལས་བོད་སྐབས་བསོད་ནམས་འབྲུག་རྒྱལ་ཟེར་མི་འབྲུག་པའི་གློག་བརྙན་ཚུ་སྟོན་ནུག། ཏེ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་དུས་སྟོན་འདི་འབྲུག་པའི་གློག་བརྙན་བཟོ་མི་ཚུ་དང་རྒྱལ་སྤྱིའི་གློག་བརྙན་བཟོ་མི་ཚུ་གི་བར་ན་མཉམ་འབྲེལ་འབད་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། Our film Lift, the documentary. གློག་བརྙན་ལིཕཊ་ཟེར་མི་འདི་འཛམ་གླིང་ནང་ཁྱབ་སྤེལ་འགྱོ་སྟེ་ཡོད་རུང་ད་རེས་འབྲུག་ལུ་སྟོན་ཚུགས་མི་ལུ་བསམ་བཟོ་ཅི། འབྲུག་ལུ་འོང་ནི་འདི་སྐལ་བ་བཟང་ཡོདཔ་མ་ཚད་ཡ་མཚན་ཅན་ཅིག་ཡང་ཨིན། Honor, and it's a wonder for us. ཕེསི་ཊི་ཝལ་ནང་ང་བཅས་འབྲུག་པའི་གློག་བརྙན་གསུམ་ཡོད་མི་ནང་ལས་ཏེ་གཉིས་འདི་ང་གི་གློག་བརྙན་ཨིན་ཟེར་ཞུ་ནི་ལགས། གློག་བརྙན་བཟོ་མི་འཁྲབ་རྩེདཔ་འདི་ཚུ་ལུ་བློ་སྟོབས་སྦོམ་སྦེ་ར་བྱིན་ཚུགས་པས་ཟེར་ཞུ་ནི་ལགས། ཏེ་འདི་ནང་ལས་ང་བཅས་ར་གི་ན་གཞོན་ཏེ་གློག་བརྙན་སྤྲོ་བ་ཡོད་མི་གློག་བརྙན་བཟོ་མི་སྲུང་བྲིས་མི་འདི་ཚུ་ལུ་ཏེ་གོ་སྐབས་ལེ་ཤ་འདུག་ཟེར་བའི་གི་ཚོར་སྣང་འདི་ཚུ་ཚོར་མས་ཟེར་ཞུ་ནི་ལགས། དུས་སྟོན་འདི་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་འབྲུག་ལུ་དེ་བཟུམ་གྱི་དུས་སྟོན་འགོ་འདྲེན་འཐབ་མི་ལུ་རྒྱབ་སྐྱོར་དང་ངོས་ལེན་ཚུ་ཡོདཔ་ཨིན་མས། ཨ་ནི་བཟུམ་ལས་རིམ་འདི་བཟུམ་འདི་གནམ་མེད་ས་མེད་ཁག་ཆེ་ནི་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་རིག་པ་ཡང་གསརཔ་ཐོབ་ནི་མས། ཏེ་མི་འདི་ཚུ་ལུ་འབད་རུང་ཡང་ཟེར་ཕན་ཐོགས་ནི་མས་པ། དེ་ལས་སྤྲོ་བ་ཡང་འབྱུང་ནི་མས་ལགས། དེ་ལས་ང་བཅས་ཀྱི་འབྲུག་མི་གི་ཨ་ནི་གློག་བརྙན་འདི་ཚུ་ཡང་ཧ་ལམ་ཡར་རྒྱས་འགྱོ་ནི་མས། འདི་གི་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་མནོཝ་མས་ལགས། ཕྱི་གི་གློག་བརྙན་འདི་ཚུ་བལྟཝ་ད་གནམ་མེད་ས་མེད་ཡར་རྒྱས་འགྱོ་འགྱོ་གི་འབད་ནི་འདི་ང་བཅས་ཡོན་ཏན་གནམ་མེད་ས་མེད་ཐོབ་ནི་མས་ཟེར་མནོཝ་མས་ལགས། ང་རའི་བསམ་འཆར་འབད་བ་ཅིན་ང་བཅས་ཀྱི་འབྲུག་གི་གློག་བརྙན་འདི་ཡར་རྒྱས་འགྱོ་ནི་གི་གནམ་མེད་ས་མེད་གོ་སྐབས་སྦོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། དུས་སྟོན་གྱི་ཆ་ཤས་ལས་རིམ་ཅིག་སྦེ་དུས་ཐུང་གློག་བརྙན་གྱི་འགྲན་བསྡུར་ཅིག་ཡང་འགོ་འདྲེན་འཐབ་མི་དང་བསྟུན་དེའི་ནང་གློག་བརྙན་30གིས་དོ་འགྲན་འབད་ནུག། དེའི་ནང་ལས་མཐའ་དཔྱད་འགྲན་བསྡུར་གྱི་དོན་ལས་གློག་བརྙན་དྲག་ཤོས་བདུན་བདམས་ཐོན་འབད་ནུག། ཏེ་འབྲུག་གློག་བརྙན་སྤེལ་ཁང་དང་འཁྲིལཝ་ད་ད་ལས་ཕར་དུས་སྟོན་འདི་ལོ་ཨ་རྟག་ར་སྤྱི་ཟླ་དགུ་པའི་ནང་འགོ་འདྲེན་འཐབ་ནི་གི་ལས་འགུལ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཝང་ཕུ་རྒེད་འོག་སྤང་ཐང་གཡུས་ཚན་ནང་སྐམ་ཇ་བཙུགས་ནི་གི་ལཱ་ཚུ་ལོག་སྟེ་འབད་དོ་ཡོདཔ་ཨིན་མས། ཏེ་ལོ་30དེ་ཅིག་གི་ཧེ་མ་གཡུས་དེ་ནང་ལུ་སྐམ་ཇ་གི་ལཱ་འདི་ཁྱབ་ཆེ་སུ་ཅིག་སྦེ་འབད་སྲོལ་ཡོདཔ་ཨིན་མས། མི་ཚུ་གིས་སྐམ་ཇ་གི་ལཱ་ཚུ་ལོག་འབད་མི་དེ་གིས་མི་སྡེ་ནང་ལུ་བཟའ་འཐུང་ཉེན་སྲུང་ཡར་དྲག་བཏང་ཚུགས་པའི་རེ་བ་འདུག། སྤང་ཐང་གཡུས་ཚན་ནང་སྐམ་ཇ་གི་ལཱ་འབད་ནི་འདི་ཆུམ་ཚུ་འཇམ་ཏོང་ཏོ་སྦེ་ནང་འདྲེན་འབད་ཚུགས་མི་ལུ་བརྟེན་དྲོད་ཀྱིས་སྦེ་ཉམས་སོཔ་ཨིན་མས། ཨིན་རུང་ད་རེས་ཁོང་ལ་ལུ་ཅིག་གིས་སྐམ་ཇ་གི་ལཱ་འདི་ལོག་འབད་ནི་གི་འགོ་བཙུགས་ཏེ་འདུག། དེ་ཚུ་གི་གྲས་ལས་གཅིག་སྐྱེས་ལོ་76ལང་མི་རྣམ་རྒྱལ་ཨིནམ་ད་ཁོ་དང་ཁོ་གི་ཨམ་སྲུ་གིས་ལོ་ཐོག་འདི་རི་དྭགས་སེམས་ཅན་ཚུ་ལས་སྲུང་མི་དང་བསྟུན་ཤུལ་མའི་ཟླཝ་ནང་ལས་བྱ་རྔ་ནི་གི་དོན་ལས་སང་ལང་སྟེ་འདུག། ཏེ་རྣམ་རྒྱལ་གྱིས་སླབ་མི་ནང་ཏེ་ད་རེས་སྐམ་ཇ་གི་ལཱ་ལོག་འབད་མི་འདི་གིས་སོ་ནམ་གྱི་ལཱ་ཚུ་ཡར་དྲག་བཏང་ནི་གིས་མ་དོ་བར་མི་སྡེའི་མཉམ་འབྲེལ་དང་ཡུན་བརྟན་སོ་ནམ་གྱི་ལཱ་ཚུ་ཡང་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ནང་འདྲེན་འབད་དེ་ཡོད་པའི་ཆུམ་གྱི་གོང་ཚད་འདི་ཡར་སེང་འགྱོ་སྟེ་ར་ཡོདཔ་ལས་ཆུམ་འདི་ནང་འཁོད་ལས་ར་བཏོན་པ་ཅིན་དྲག་ནི་མས་ཟེར་མནོཝ་མས། དེ་གིས་སྦེ་ང་གིས་ཧེ་མ་ཚར་གཅིག་སྐམ་ཇ་གི་ལཱ་འདི་བཀོ་བཞག་སྟེ་ཡོད་རུང་ད་རེས་ལོག་འབད་ནི་འགོ་བཙུགས་ཅི། མ་གཞི་སྐམ་ཇ་ལུ་རི་དྭགས་སེམས་ཅན་ཚུ་གིས་གནོད་པ་བཀལ་དོ་ཡོད་རུང་མི་ཚུ་གིས་སེམས་དཔའ་མ་ཞུམ་པར་བྱ་ལཱ་འདི་ལོག་སྟེ་འབད་དོ་ཡོདཔ་ཨིན་མས། གོ་མ་ད་བ་ར་ལ་མང་པོ་རང་ཨ་ལེ་གི་ལ། ཧེ་མ་འབད་བ་ཅིན་མི་ཚུ་གིས་སྐམ་ཇ་གི་ལཱ་འདི་འཇའ་སྦོམ་སྦེ་ར་འབད་ནི་ཡོད། ཨིན་རུང་སྐབས་ཅིག་ལས་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་ལུ་བརྟེན་བཀོ་བཞག་ཡི། ཨིན་རུང་ད་རེས་ཁྱིམ་གྱི་མཐའ་འཁོར་ལས་ཕར་འཇའ་ཆུང་ཀུ་སྦེ་འབད་ནི་འགོ་བཙུགས་ཏེ་ཡོད། སོ་ནམ་ཡིག་ཚང་གིས་ཉིན་རེ་གི་གློག་མེ་རོགས་པ་བགོ་གནང་ཡོདཔ་ལས་སྐམ་ཇ་གི་ལཱ་འདི་ལོག་འབད་ནི་འགོ་བཙུགས་ཅི། ང་བཅས་ཀྱི་སྐམ་ཇ་གི་ལཱ་འདི་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སྦོམ་སྦེ་ཐོན་མི་གི་ཤུལ་བཀོ་བཞག་ཡི། ཏེ་དེ་མ་ཚད་བྱ་ཡུལ་ཚུ་ཡང་ཚར་ལྔ་དེ་རེ་གཡུག་དགོཔ་ཐོན་དོ་ཡོདཔ་ལས་ལཱ་ཁག་བཏང་ནི་ཡོད། ཨིན་རུང་ད་རེས་སོ་ནམ་ཡིག་ཚང་གིས་སོན་ཚུ་གནང་སྟེ་ཡོདཔ་ལས་ལཱ་འདི་ལོག་འབད་ནི་འགོ་བཙུགས་ཏེ་ཡོད། ཏེ་ག་དེམ་ཅིག་སྦེ་ཆུམ་ནང་འདྲེན་འབད་ནི་འདི་བཀག་ཆ་འབད་བ་ཅིན་ལཱ་ཁག་བཏང་ནི་མས་ཟེར་མནོ་སྟེ་ལཱ་འདི་འབད་དོ། ཏེ་རྣམ་རྒྱལ་གྱིས་ད་རེས་སྐམ་ཇ་གི་ཐོན་ཤུགས་འདི་ལེགས་ཤོམ་སྦེ་ར་བསྡུ་ཚུགས་པའི་རེ་བ་ཡོདཔ་མ་ཚད་སང་ཕོད་ལས་བྱ་ལཱ་འདི་མང་སུ་སྦེ་འབད་ནི་གི་ལཱ་འགོ་འདུག། ང་བཅས་ཀྱིས་ལོ་གསར་གྱི་དུས་སྟོན་ཚུ་བརྩི་སྲུང་འབད་དོ་ཡོད་མི་དང་བསྟུན་ཏེ་སྦེ་ནང་འཁོད་ལས་ཐོན་མི་གི་ཆུམ་དང་གཅིག་ཁར་བརྩི་སྲུང་འབད་བ་ཅིན་དྲག་ནི་མས། ངེའི་ཨ་ལུ་གི་སྐབས་ལུ་ག་དེ་སྦེ་འོང་ག་ད་ལྟོ་སླབ་མི་ཤེས་པས། ཏེ་ཨིན་རུང་ང་ར་སྡོད་པའི་གི་ནམ་དུས་ལུ་འབདན་སྐམ་ཇ་གི་ལཱ་འདི་འཕྲོ་མཐུད་དེ་ར་འབད་ནི། རྫོང་ཁ་སོ་ནམ་འགོ་དཔོན་ཚུ་དང་འཁྲིལཝ་ད་དུས་ཅི་ཝང་ཕུ་རྒེད་འོག་ནང་སྐམ་ཇ་གི་ལཱ་འདི་ས་གཞི་ཨེ་ཀར་3ལྷགཔ་ཅིག་ནང་འབད་དེ་འདུག་ཟེར་ཨིན་མས། ད་རུང་སོ་ནམ་ཡིག་ཚང་གིས་མི་སེར་ཚུ་ལུ་འཕྲུལ་རིག་དང་རྒྱུ་ཆ་ཚུ་བརྩིས་ཏེ་རྒྱལ་ཁབ་ཀྱི་རྒྱབ་སྐྱོར་ཚུ་འབད་དེ་སྐམ་ཇ་གི་ལཱ་འབད་ནི་ནང་སེམས་ཤུགས་བྱིན་དོ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་སྐྱེམས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མའི་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུའི་རྩེད་སྟོན་འབད་ནི་དང་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉི་མའི་ཆུ་ཚོད་2དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་དང་ལྷག་པར་འབྲུག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་དང་དེ་ལས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་15པ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་150དེ་ཅིག་གིས་རང་ཟླ་8པ་ཧེ་མམ་གྱི་ཚེས་23ལས་27ཚུན་ཉིན་གྲངས་ལྔ་གི་རིང་གནང་ནི་དང་ཉིནམ་མཇུག་ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཡོད་དེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤུལ་སྦྱིན་བདག་སི་རི་ཇ་ན་གུ་རུང་གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་51ལས་ 1ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན། ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་ནང་ལུ་ད་རེས་འབྲེལ་གཏོགས་གནང་མི་འདི་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ་ནང་ལས་ད་དང་པ་ར་ནཱ་གཙོ་འཛིན་ནོ་རིག་འཛིན་དཔལ་འབྱོར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་རྒྱབ་མི་ཚོགས་སྡེ་གི་འཐུས་མི་བསོད་ནམས་དབྱངས་སྒྲོན་ནཱ་བྱོན་ཏེ་གི་སྦེ་ཡོད། དེ་བཟུམ་སྦེ་གཙོ་འཛིན་འགོ་དཔོན་འཆི་མེད་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ཡོད། བཀའ་དྲིན་ཆེ་ཟེར། དང་པ་ར་ནཱ་ད་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ངོ་སྤྲོད་ལོགས་སུ་སྦེ་མི་ཞུ་ཟེར། སྤྱིར་བཏང་ད་རེས་ཀྱི་གནད་དོན་འདི་ངོ་མ་ར་རྒྱབ་མི་ཚོགས་སྡེ་གི་འགན་ཁུར་རྒྱབ་མི་འདི་ཚུ་གི་འབད་ཐངས་བྱ་ཐངས་དེ་ལས་རྒྱབ་མི་འདི་ཚུ་གི་རང་གི་འགན་ཁུར་དང་ཀུན་སྤྱོད་དེ་ལས་སྒྲིག་ཁྲིམས་དང་ཨ་ནི་ཚུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་ར་ནཱ་གཙོ་འཛིན་འོགམ་ལས་སྦེ་འགོ་བཙུགས་དགོ་ནི་མས་ཟེར། འདི་ཅིག་འདི་ང་བཅས་ར་ཡིག་ཚང་ག་ཏེ་ར་འབད་རུང་རང་གི་འགན་ཁུར་འདི་ཚུལ་དང་མཐུན་ཏོག་ཏོ་སྦེ་འབག་དགོ་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་འགན་ཁུར་འདི་རང་གིས་འབག་ཚུགསཔ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཁྲིམས་གུ་གཞི་བཟུང་སྟེ་གི་སྦེ་དང་པ་ར་འགན་ཁུར་ཅིག། ད་འབྲུག་གི་རྒྱབ་མི་ཚོགས་སྡེ་ཟེརཝ་ད་ལུ་རྒྱབ་མི་འདི་ཚུ་གི་ཁྱད་རིག་དང་ཀུན་སྤྱོད་དེ་བཟུམ་སྦེ་ལྷག་བསམ་དང་འགན་ཁུར་འདི་ཚུ་ཡར་དྲག་གཏང་ནི་གི་དོན་ལུ་འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་ག་ཅི་ར་མཛད་དོ་ག་ཟེར་མི་ཅིག་དང་པ་ར་ཨ་ནི་ལས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་དང་པ་ར་ད་དེ་གི་འགན་ཁུར་དང་འགན་འཁྲི་ང་བཅས་རྒྱབ་མི་ཚོགས་སྡེ་གི་དེ་མ་ཞུ་གི་ཏེ་གོང་ལས་ང་གིས་ད་ད་རེས་ནཱ་ད་རྒྱང་མཐོང་གཟིགས་མངོན་མཐོ་གི་རྒྱང་མཐོང་གི་དྲི་བ་དྲིས་ལན་གྱི་ཏེ་དེ་ནང་གཟིགས་བཞུགས་མི་ང་བཅས་ཀྱི་འབྲུག་པའི་འབྲུག་མི་ཏེ་ཆེ་འབྲིང་ཆུང་གསུམ་ལུ་དང་པ་ར་ངེའི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཡོད་ཟེར་དེ་སྦེ་ཞུ་ནི་ལགས། ཏེ་དེ་ལས་ད་གཉིས་པའི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་ཁབ་གཞན་དང་གཞན་ཡང་ཏེ་ད་རྒྱལ་སྤྱི་ནང་ལུ་ཏེ་ང་བཅས་ལུ་མི་ལུ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཞི་བདེ་འདི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་ཞི་བདེ་འདི་དགོཔ་ད་ལུ་ཞི་བདེ་གི་རྩ་བ་འདི་ཁྲིམས་འདི་ཏེ་སྒྲིང་སྒྲིང་སྦེ་དགོ་པས། ཏེ་ཁྲིམས་འདི་སྒྲིང་སྒྲིང་སྦེ་དགོ་ཟེརཝ་ད་ཁྲིམས་འདི་སྒྲིང་ཡོདཔ་རྐྱངམ་ཅིག་གིས་མི་བཏུབ་པས། ཏེ་འདི་ནང་ལུ་ཁྲིམས་ཀྱི་ཏེ་གཏད་སོ་དང་ཞབས་ཏོག་ཕུལ་མི་ཚུ་ཏེ་གནམ་མེད་ས་མེད་ག་ར་ཏེ་རྩ་འགེངས་ཏེ་གི་སྦེ་ཏེ་རང་གི་དྲང་བདེན་ཐོག་ལས་སྦེ་ཀུན་སྤྱོད་རྣམ་དག་ལས་མ་འགལ་བར་སྦེ་ཏེ་གི་སྦེ་ཏེ་ཕྱག་ཞུ་ཞུ་དགོཔ་འདི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ད་དཔེར་ན་ལུ་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་རྒྱབ་མི་ཚོགས་སྡེ་གི་ཏེ་ང་བཅས་ཀྱི་ད་ལཱ་འགན་ཁུར་དང་འགན་འཁྲི་ད་ཧ་ལམ་མ་འདྲཝ་ལེ་ཤ་ཅིག་ར་ང་བཅས་ཀྱིས་ཏེ་འབདཝ་ད་འབད་བཞིན་དུ་ཡོད། དེ་ནང་དོན་ནི་འདི་ལས་ད་གནམ་མེད་ས་མེད་ག་ར་ང་གིས་ནཱ་ཞུ་དགོཔ་མིན་འདུག། ད་གནད་དོན་ཁག་གསུམ་དེ་ཅིག་ལུ་གནས་ཏེ་གི་སྦེ་ང་གིས་ཞུ་བ་ཅིན་དང་པ་ར་ང་བཅས་ཀྱི་ད་རྒྱབ་མི་གི་ཆོས་བརྒྱུད་ཀྱི་བཙག་འཐུ་འདི་ཏེ་འདི་ང་བཅས་ཀྱིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་ཏེ་དོ་རུང་ང་གིས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་སྔོན་ལོ་2023ཚུན་ཚོད་ཀྱི་ནང་འཁོད་ནང་ལུ་སྔོན་མ་ཏེ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་རྒྱབ་མི་གི་ཏེ་ཤེས་ཚད་ཤེས་ཡོན་མཐར་སྐྱེལ་སྦེ་ཏེ་གི་སྦེ་འོང་མི་ཚུ་ཏེ་སྔོན་མ་འབད་བ་ཅིན་ཆོས་རྒྱུགས་མ་ཡང་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ལས་ང་བཅས་རྒྱབ་མི་གི་བཅའ་ཁྲིམས་2003འདི་དང་ཏེ་དེ་ལས་འདི་གི་འཕྲི་སྣོན་འདི་2016ལུ་མཛད་མི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཡར་ཏེ་རྒྱབ་མི་འདི་ལག་ཁྱེར་སྤྲོད་ནི་གི་དོན་ལུ་བཙག་འཐུ་འབད་དེ་གི་སྦེ་ཏེ་ང་བཅས་ཡར་གྱི་ཆོས་རྒྱུགས་འདི་ང་བཅས་ཀྱིས་ལེན་ནི་འགོ་བཙུགསཔ་ཨིན་ཟེར་ཞུ་ཡི་ལགས། ད་2023ལས་ཏེ་ང་བཅས་ད་མཉམ་འབྲེལ་གྱི་ཐོག་ལས་འབད་དེ་གི་སྦེ་ཏེ་ད་མར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཆོས་རྒྱུགས་འདི་ང་བཅས་ཡར་རྩིས་སྤྲོད་དེ་གི་སྦེ་ཏེ་ད་མར་འདི་ལེན་ནི་མེད། ཏེ་རྒྱབ་མི་གི་ཆོས་རྒྱུགས་འདི་ང་བཅས་ཀྱིས་བཙག་འཐུ་འདི་ཡང་ང་བཅས་ཀྱིས་ཏེ་རྒྱབ་མི་ཚོགས་སྡེ་གིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་ཨ་ནི་རྒྱབ་མི་གི་བཙག་འཐུ་གི་ཏེ་ཆོས་རྒྱུགས་འདི་ཟེརཝ་ད་ལུ་ཏེ་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་འདི་ག་ཅི་སྦེ་ལེནམ་ཨིན་ན་ཟེར་བ་ཅིན་ཏེ་འདི་ད་རུང་ང་བཅས་ཀྱི་ད་བཅའ་ཁྲིམས་ནང་དེ་སྦེ་ར་ཚུད་དེ་གི་སྦེ་ཡོད། ཏེ་དང་པ་ར་རྒྱབ་མི་འདི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་ང་བཅས་ཀྱིས་ལགས། ཏེ་དེ་ལས་ཁོ་གི་ཀུན་སྤྱོད་རྣམ་དག་ལས་མ་འགལ་མི་ཅིག་ལགས། ཏེ་ག་ཏེ་ར་འབད་ས་ཅི་རུང་རྒྱལ་ཁབ་ནང་ལུ་ཁོ་གིས་ཏེ་ག་ཏེ་ད་ལྟོ་ཏེ་ལས་ཁུངས་ཟེར་མིན་འདུག། ལྷན་ཁག་ཟེར་མིན་འདུག། ག་ར་འདི་ནང་ལུ་ཁོང་ཁྱབ་སྟེ་གི་སྦེ་འདུག། ཨ་ནི་འབདཝ་ད་ལུ་ཏེ་རྒྱབ་མི་འདི་ཁྱད་རིག་དང་ལྡན་པའི་གི་ཏེ་སྤུས་ཚད་དང་ལྡན་ཏོག་ཏོ་ཅིག། ད་ ཏེ་གནམ་མེད་ས་མེད་ཏེ་ང་བཅས་ཀྱི་དྲང་ཁྲིམས་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་མི་ཅིག་ཏེ་དེ་སྦེ་ཏེ་མི་འདི་མི་ངོམ་འདི་ཏེ་ཨ་ནི་ཅིག་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འཇམ་དབྱངས་བཅའ་ཚུལ་འདི་གི་ཆོས་བརྒྱུད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་འདི་ཅིག་དང་པ་འདི་ཅིག་ང་བཅས་ཀྱི་འགན་ཁུར་འདི་ཨིན་ཟེར་ཞུ་དོ་ལགས། ད་གཉིས་པ་སོངམ་ད་ལུ་དེ་ལས་ད་ཁོང་ཕར་ལས་འཇམ་དབྱངས་ཀྱི་ཆོས་བརྒྱུད་དཔེ་ཆ་འདི་བལྟ་འབད་དེ་གིས་སྦེ་ཏེ་ནཱ་ཏེ་ཆོས་བརྒྱུད་འདི་ཏེ་མཇུག་བསྡུ་སྟེ་གིས་སྦེ་ཁོང་གི་འགན་ཁུར་དང་འགན་འཁྲི་འདི་འགྱོཝ་ཨིན་ན་ཟེར་བ་ཅིན་ཏེ་རྩ་ལས་ར་ཏེ་མེད། དོ་རུང་ང་བཅས་དང་ཁོང་འབྲེལ་བ་ཏེ་གཅིག་ཁར་འབད་དགོ། ཏེ་འབདཝ་ད་ལུ་ད་ཁོང་ཕར་ལས་ཀྱི་སྔོན་མ་དོ་རུང་གི་ཏེ་གཙུག་ལག་ཁང་ནང་ལས་ཁྲིམས་ཀྱི་ཤེས་ཡོན་འདི་ཚུ་ཏེ་ལྷབ་སྟེ་ར་འོང་དེ་འབད་ས་ཅིག་རུང་ཏེ་འདི་ཚུ་ལུ་ཀུན་ཚང་སྦེ་ཏེ་ཧ་མ་ཚོར་དོ་ཅིག་འབད་བ་ཅིན་ཏེ་དོ་རུང་འཇམ་དབྱངས་ཀྱི་ལྕོགས་གྲུབ་ཅན་ནི་ཏེ་འདི་ལུ་ཏེ་འགྱོ་མི་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁོང་ལུ་ཏེ་ཁོང་ལྕོགས་གྲུབ་དང་ཁོང་གི་ཤེས་ཡོན་ཏེ་འཕྲོ་མཐུད་དེ་ར་བྱིན་ནི་གི་དོན་ལས་ང་བཅས་ཀྱིས་ཏེ་ང་བཅས་ཀྱིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་འབད་ལག་ལེན་འཐབ་པའི་སྒང་ར་ཡོད། ཏེ་ད་དུས་ཅི་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ད་ཕར་ཕྱི་རྒྱལ་ཁབ་གཞན་ནང་ལུ་ཡང་ང་བཅས་ཀྱིས་ད་མཉམ་འབྲེལ་ཐོག་ལས་འབད་དེ་གིས་སྦེ་ཏེ་ད་ཁོང་ཏེ་ད་གཙུག་ལག་གོང་མའི་གི་ཤེས་ཡོན་ནི་ད་ང་བཅས་རེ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 ་ལོ་རེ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 ་ཏེ་ད་བཏང་ནི་གི་ཏེ་ང་བཅས་ཀྱིས་གོ་རིམ་ཅིག་དེ་སྦེ་འབད་དེ་གིས་ཁྲིད་དེ་གིས་སྦེ་ཏེ་དེ་གི་ཏེ་ནཱ་ལས་ང་བཅས་ཀྱིས་ད་ལྟོ་རྩ་འགེངས་ཏེ་གིས་སྦེ་ར་ལཱ་འབད་འོང་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་གཙོ་བོ་ར་ཁག་ཆེ་ཤོས་ཅིག་ཏེ་ད་ཀུན་སྤྱོད་རྣམ་དག་འདི་ར་ཏེ་གཙོ་བོ་སྟོན་དགོ་པས། ཏེ་ག་ཅི་སྨོ་ཟེར་བ་ཅིན་དེ་མེདཔ་འགྱོ་ཅི་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་ལུ་ཡང་ག་དེ་སྦེ་ཞུ་ཚུགས་ག་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་ང་བཅས་ཀྱིས་ཧ་གོ་མི་ཚུགས་ནི་སྦེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་དུས་དང་དུས་བཞིན་དུ་ཁོང་ལུ་ཏེ་ཀུན་སྤྱོད་རྣམ་དག་གི་ཏེ་སྦྱོང་བརྡར་གྱི་བྱིན་ནི་གི་ཏེ་ང་བཅས་ཀྱིས་ཡང་འཇམ་དཔལ་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་འོང་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགན་ཁུར་བཅུད་བསྡུ་སྟེ་གིས་སྦེ་ཁྱད་རིག་གོང་འཕེལ་གྱི་དོན་ལུ་ཤེས་ཡོན་འཕྲོ་མཐུད་ཚུ་ཡང་ནཱ་ལས་ཕར་རིམ་པ་སྒྲིག་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ནཱ་གཅིག་འདི་རྒྱབ་མི་འབད་རུང་ཡང་བཏུབ་པས་ལགས། རྒྱབ་མི་ཚུ་གིས་སྒེར་གྱི་ཞབས་ཏོག་ཕུལ་མི་གི་ངོ་ཚབ་འབད་རུང་ཡང་བཏུབ་པས། དེ་ལས་དེ་ནང་དུ་ནི་ལས་ད་རེས་ག་ནི་བ་ཁག་ཆེཝ་ཅིག་འདི་རྒྱབ་མི་ཚོགས་སྡེ་གི་འཐུས་མི་ཅིག་ཨིན་པས་ཟེར། ནཱ་བསོད་ནམས་དབྱངས་སྒྲོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་མི་ཚུ་གིས་ཁྲིམས་ཀྱི་སྟབས་མ་བདེཝ་ཅིག་ཐོན་རྩོད་རྙོག་ཅིག་ཐོན་སྦེ་སྦེ་རྒྱབ་མི་ཚུ་འབད་ས་ལུ་རྩོད་གཞི་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཅིག་ཡོད། དེ་གི་རྒྱབ་སྐྱོར་ཅིག་དགོ་པས་ཟེརཝ་ད་ལུ་གཏམ་བདེན་རྫུན་གྱི་དབྱེ་བ་དེ་ཆེམ་ཅིག་མ་ཕྱེ་བ་ཅིན་དུར་ཁྲོད་ལས་བཏུབ་བཏུབ་ཟེརཝ་ཅིག་ར་ཁྲིམས་ཁང་ནང་བཏངམ་མས་ཟེར། ཁྱོད་ལུ་བདེན་པ་འདུག་ཁྱོད་ལུ་བདེན་པ་འདུག་ཁྱོད་རྩོད་གཞི་རྒྱལ་ནི་མས་ཟེར་བའི་གི་གོ་བརྡ་ཁ་གསལ་ཅིག་ག་ནི་སྦེ་མི་ཐོབ་པས་ཟེར་བའི་གི་ཉམས་མྱོང་བརྡུངམ་ཨིན་པས་ཟེར། གཅིག་འདི་ག་ཅི་གསུངམ་སྨོ་ཟེར་བ་ཅིན་ཁྱོད་ཀྱི་འདི་བདེན་པ་མིན་འདུག་ཁྱོད་ཕམ་ནི་མས་ཟེར་མི་བཞག་པས་ཟེར། རྒྱལ་རུང་ཕམ་རུང་བདེན་རུང་མ་རྫུན་རུང་ཡང་ཨིན་ཅི་མིན་ཅི་ཁྲིམས་ཁང་ནང་བཏང་དགོཔ་བཟུམ་སྦེ་རྒྱབ་མི་ཚུ་གིས་རང་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནི་སྦེ་འབདཝ་མས་ཟེར་མི་སྡེ་ནང་ཨ་ནི་བཟུམ་མའི་གི་ལོ་རྒྱུས་ཡང་དར་ཁྱབ་འགྱོ་དེས་ལགས། ཨ་ནི་ལུ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ཏེ་དང་པ་ར་ད་རིས་དོགས་སེལ་དང་དེ་ལས་ང་བཅས་ཀྱིས་ཏེ་ཧིང་སངས་ས་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ཏེ་ནཱ་གི་དོགས་སེལ་གྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ལགས། ད་དང་པ་ར་ད་ཅི་ང་ར་གིས་ནཱ་གཙོ་འཛིན་འོགམ་གིས་ཏེ་ཞུ་དོ་བཟུམ་སྦེ་ང་བཅས་རྒྱབ་མི་ཟེར་བའི་སྒང་ལས་རང་གི་ཀུན་སྤྱོད་རྣམ་གཞག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཕར་ལུ་རོགས་རྩོད་གཞི་རྩ་བོ་འདི་ཏེ་རང་འབད་ས་ལུ་འོང་པའི་གི་ནམ་དུས་ནང་ལུ་ཨིན་ནི་འདི་ད་ང་བཅས་ཏེ་སྒེར་གྱི་ལཱ་འབད་མི་ཅིག་འབད་བ་ལས་བརྟེན་ཏེ་གིས་སྦེ་གཞན་མི་ཚོང་ལཱ་དང་དབྱེ་བ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་འདི་ནང་ལས་བརྟེན་ཏེ་ར་ཏེ་མི་ཚེ་འདི་འདི་ནང་ལས་བརྟེན་ཏེ་ར་སྐྱོང་སྡོད་དགོ་ཟེར་ཞུ་ནི། ཨིན་ཏེ་ར་འབད་རུང་གཞན་མི་ཚོང་དང་མ་འདྲ་བའི་གི་འགན་ཁུར་ཅིག་ང་བཅས་ལུ་འགན་ཁུར་ཐེབས་ཅིག་ཡོད་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འདི་མི་ལུ་དྲང་ཁྲིམས་འདི་ག་དེ་སྦེ་ཐོབ་ནི་ཨིན་ན། ཨ་ནི་གི་འགན་ཁུར་འདི་བལྟ་ནི་གི་ཏེ་ཨ་ནི་འབད་བ་ཨ་ནི་གི་བལྟ་ནི་ཨ་ནི་གི་ཏེ་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་གཞན་མི་གི་ཚོང་དང་ཏེ་ང་བཅས་ཀྱི་ཚོང་འདི་མི་འདྲ་ཟེར་ཞུ་ནི་ལགས། ང་བཅས་ཀྱིས་ཕུལ་མི་འདི་ཏེ་མཁས་མཆོག་གི་ཞབས་ཏོག་ཨིན་ཟེར་ཞུ་ནི་ལགས། ཁྲིམས་དང་འབྲེལ་བའི་གི་མི་ངོམ་ཕར་ཧོན་ཏོ་གི་མི་གི་ཏེ་ཁོང་གི་དྲང་ཁྲིམས་ལུ་གནོད་ངན་ག་དེ་སྦེ་བྱུང་སྟེ་ཡོདཔ་ཨིན་ན་འདི་ནང་ལུ་རྒྱབ་སྐྱོར་འབད་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། ཨ་ནི་གི་འབད་བའི་གི་སྐབས་སུ་ལུ་ཏེ་ལ་ལུ་གིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་མར་ལུ་མི་མང་གི་དོགས་གཞི་འབྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལ་ལུ་གིས་ཨ་ཙི་རེ་ད་འབད་དོ་འོང་། ཨིན་ཏེ་ར་འབད་རུང་ཏེ་ཕར་ལུ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ professional person, professional ethics ང་བཅས་ཀྱི་ཏེ་ཀུན་སློང་དང་ཀུན་སྤྱོད་ལེགས་ཤོམ་ཡོད་མི་གི་ཏེ་རྒྱབ་མི་ཅིག་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་མི་འབད་ཟེར་ཞུ་ནི་ལགས། དང་པ་ཅིག་ལུ་མི་ཕར་རྩོད་གཞི་རྩ་བོ་འདི་ང་བཅས་འབད་སར་འོང་པའི་གི་ནམ་དུས་ནང་ལུ་ཨ་ནི་མི་རྩོད་གཞི་རྩ་བོ་ནང་ལུ་དཀའ་ངལ་འདི་ག་ཅི་ཨིན་མས་ག་ཧིང་སངས་ས་སྦེ་ར་དྲི་བས་ཟེར་ཞུ་ནི་ལགས། ཨ་ནི་དཀའ་ངལ་འདི་ང་བཅས་ཀྱི་ཁྲིམས་དང་འབྲེལ་བའི་གི་དཀའ་ངལ་འབད་ཞིནམ་ལས་འདི་ང་བཅས་ཀྱིས་སྦེ་མགྱོགས་པའི་གི་སེལ་ཚུགས་པའི་གི་དཀའ་ངལ་ཨིན་པས་ག། ཡང་ཅིན་འབདན་འདི་ད་ང་བཅས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་གལ་མ་ཆེ་བའི་གི་རྩོད་གཞི་ཁོང་ར་གིས་འགྱོ་རུང་འགྱོ་ཚུགས་པའི་གི་རྩོད་གཞི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྱེད་ར་གིས་མགྱོགས་པའི་འབད་དེ་ར་འབད་རུང་མ་བཏུབ་མིན་འདུག། ངེའི་ནང་ལུ་རྩོད་གཞི་འདི་བཞག་སྦེ་འབད་བ་ཅིན་ཏེ་འཐུས་ཆམ་ཆིམ་ཅིག་སྤྲོད་ར་སྤྲོད་དགོ། ཏེ་ཨ་ནི་འབདཝ་ད་ལུ་ཏེ་ཁྱེད་ལུ་ འདི་གི་ཐོག་ཁ་ལུ་ལྷོདཔ་ད་ལུ་ད་དངུལ་གྱི་ཏེ་གྱོང་གུད་ཡང་ཕོག་ནི་མས། ཁྱེད་ར་གིས་འགྱོ་རུང་འགྱོ་ཚུགས་ནི་མས་ཟེར་མི་གི་ཏེ་ཕར་ལུ་གོ་བརྡ་སྤྲོད་ནི་འདི་ང་བཅས་ར་གི་འགན་ཁུར་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་གལ་སྲིད་ག་དེམ་ཅིག་སྦེ་རྩོད་གཞི་འདི་ཕམ་ནི་ཐད་ཀར་དུ་ད་ང་བཅས་ཀྱིས་ཏེ་འདི་ནང་ལུ་ཏེ་ཤེས་ཡོན་དང་ཏེ་ཉམས་མྱོང་ཡོད་ནི་འདི་གིས་ཏེ་རྩོད་གཞི་འདི་ཉན་པའི་སྐབས་སུ་ལུ་འདི་ནང་ལུ་ད་ཧ་ལམ་ཅིག་འདི་ང་བཅས་ཀྱིས་འདི་ནང་ལུ་ཕོ་ཚོད་ཁ་ལུ་སླབ་ཚུགས་པས་པ་ལགས། འདི་ཕམ་ནི་ཨིན་པ་ག་རྒྱལ་ནི་ཨིན་པ་ག་ད་མཐའ་མཇུག་ནང་ལུ་ལྷོདཔ་ད་ལུ་ཏེ་རང་གི་སྒྲུབ་བྱེད་དང་འདི་ཚུ་ལུ་རག་ལས་ཏེ་འགྱོ་ནི་མས། ཨིན་དེ་ར་འབད་རུང་ད་ང་བཅས་ཀྱིས་ད་འདི་ཡང་ང་བཅས་ཀྱིས་ད་ཨིང་སྐད་ནང་ཞུ་དྲག་ཞུ་ཅི་པ་རའི་མ་ཕེ་ཤི་ཀེསི་ཟེར་ལགས། ད་ཐད་ཀར་དུ་བལྟ་བའི་སྐབས་སུ་ལུ་ཨ་ནི་རྩོད་གཞི་འདི་ག་ཅི་བཟུམ་ཅིག་འགྱོ་ནི་ཨིན་མས་ག་ཏེ་ང་བཅས་ཀྱིས་ཕོ་ཚོད་ཁ་ལུ་དཔག་སྟེ་གིས་སླབ་ཚུགས་ལགས། ད་ཨ་ནི་སྐབས་སུ་ལུ་ད་རྩོད་གཞི་འདི་ཐད་ཀར་དུ་ཕམ་ནི་གི་རྩོད་གཞི་སྦེ་འགྱོཝ་འདྲཝ་ཅིག་འབད་བ་ཅིན་འདི་ཡང་མ་གསང་པར་ར་ཏེ་ཕར་ལུ་རྩ་བ་ལུ་ཏེ་སླབ་དགོ་ཟེར་ཞུ་ནི་ལགས། ཏེ་ང་ར་གི་ཧོངས་ཏོ་ལས་འབད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་ག་ཅི་ཡང་གསང་ནི་མེད་ཟེར་ཞུ་ནི་ལགས། གཅིག་ང་བཅས་ཀྱི་ཡར་ལུ་ཀུན་སྤྱོད་རྣམ་གཞག་དང་འབྲེལ་བའི་གི་ཁྲིམས་ཀྱི་ཡར་ལུ་ང་བཅས་ཀྱི་རྒྱབ་མི་གི་བཅའ་ཁྲིམས་ནང་ལུ་འབད་དེ་ར་འབད་རུང་ཏེ་ཨ་ནི་འདི་ཧིང་སངས་ས་སྦེ་ཏེ་ཕར་ལུ་རྩོད་གཞི་གི་རྩ་བ་འདི་གིས་ང་བཅས་ཀྱི་པི་རི་ཝི་ལེཇ་ཀོན་ཝར་སེ་ཤཱན་ཟེར་ང་བཅས་གཉིས་ཀྱི་བར་ན་ལུ་བློ་སླབ་མི་འདི་ཡང་ཕྱི་ཁ་ལས་ཕར་ཡང་སླབ་མ་ཆོགཔ། རྩོད་གཞི་གི་སྐོར་ལས་ད་ཨ་ནི་རྩ་བ་འདི་གིས་ང་ལུ་ཨ་ནི་སྦེ་སླབ་སྟེ་ཨ་ནི་འདི་ཨ་ནི་ཨིན་པས་ཟེར་མི་གི་ལོ་རྒྱུས་འདི་ཚུ་ཕྱི་ཁ་ལས་སླབ་མ་ཆོགཔ་གི་ང་བཅས་ཀྱི་ཁྲིམས་ཡིག་ནང་ལུ་ཡང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་མང་གིས་ཏེ་རྒྱབ་མི་འདི་ག་བཟུམ་དགོ་ནི་ཨིན་ན་རང་རང་སོ་གི་གདམ་ཁ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་ཐད་ཀར་དུ་རང་གི་རྩོད་གཞི་འདི་ཏེ་མགུ་མཇུག་ག་ནི་ཡང་མ་སླབ་པར་ཕྲང་ཕྲང་ས་ར་ཁྲིམས་ཁང་ནང་ལུ་འགྱོ་བ་ཅིན་བཏུབ། འཐུས་ཏེ་ཨ་ནི་ཅིག་ཨིན་ཟེར་བ་ཅིན་ཁྲོམ་ཁ་ལུ་རྒྱབ་མི་ཇག་ཅིག་ཡོད་ལགས། ཏེ་གཅིག་ནང་ལུ་བཟུང་མ་བདེ་བར་འབད་ཞིནམ་ལས་ཏེ་འདི་ཡོད་པ་ཅིན་ད་རྒྱབ་མི་ཏེ་འབད་ཚུགས་པ་ཅིན་ལྔ་དྲུག་དེ་ཅིག་གི་ཡིག་ཚང་ནང་ལུ་འགྱོ་སྦེ་འདི་ནང་ལུ་ཁྱད་པར་ཆེ་ད་ལགས། ཏེ་འདི་བ་ལུ་ལྕོགས་གྲུབ་དང་ལྕོགས་གྲུབ་ཡོད་མི་ཏེ་ཇག་ཅིག་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ཐད་ཀར་དུ་བྱོན་མ་སོང་། ཨ་ནི་དང་གཅིག་ཁར་ལུ་ཏེ་རྒྱབ་མི་གི་གདམ་ཁ་འདི་རང་གིས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཙོ་མེད་སོ་འདི་རང་སོ་ཟེར། ལགས་སོ། ད་གཙོ་ད་ལྟོ་མ་པ་དོན་ཚན་སོ་སོ་སྦེ་འགྱོ་ནི་མས་ལགས། ནཱ་གསུམ་གྱི་འགན་ཁུར་རྣམ་ཐང་སོ་སོ་སྦེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་སྤྱིར་བཏང་དྲི་བ་རེ་རེ་གིས་འགོ་བཙུགས་དགོ་ནི་མས་ཟེར། དང་པ་ར་གཅིག་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གི་བཅའ་ཁྲིམས་2003འདུག་ལགས། 2003ཅན་མ་འདི་གི་འཕྲི་སྣོན་བཅའ་ཁྲིམས་2016ཅན་མ་འདུག་ཟེར། འཕྲི་སྣོན་བཅའ་ཁྲིམས་ཀྱི་དོན་ཚན་བརྒྱད་པའི་གི་ཁྱབ་པའི་ནང་ལུ་ཨིན་པ་ཅིན་ཏེ་ཨིན་ཅི་མིན་ཅི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་གིས་ལོ་ལྟར་བཞིན་དུ་ཏེ་རིན་མེད་སྟོང་པ་སྦེ་རྩོད་གཞི་རེ་རེ་རིན་མེད་སྟོང་པ་སྦེ་ཕྱག་ཞུ་དགོ་ཟེར། ཁྲིམས་འབྲེལ་གྱི་ཞབས་ཏོག་རིན་མེད་སྟོང་པ་སྦེ་སྤྲོད་དགོ་ཟེར་གྱི་དོན་ཚན་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་མི་གིས་ག་ཅི་མགུ་འཐོམ་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཡང་ཁྲིམས་ཀྱི་སྟེགས་སུ་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་འདུག་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་བཞིན་དུ་གིས་ཨ་ནི་བཟུམ་མའི་གི་རིན་མེད་སྟོང་པ་གི་ཞབས་ཏོག་ཅིག་སྤྲོད་ནི་འདུག་ཟེརཝ་ད་ཨ་ནི་གཉིས་ཀྱི་བར་ན་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་མགུ་འཐོམ་དོ་བཟུམ་སྦེ་དེ་སྦེ་འདུག་ཟེར། ཨ་ནི་འབདཝ་ད་ཨ་ནི་གཉིས་ཀྱི་ཁྱད་པར་ཅིག་ཁྲིམས་ཀྱི་སྟེགས་སུ་དང་རིན་མེད་སྟོང་པ་སྦེ་སྤྲོད་ནི་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས། ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་ཡིག་ཚང་རྒྱབ་མི་ཚོགས་སྡེ་གི་ཏེ་ད་ཕྱག་ལཱ་དང་འགན་ཁུར་མང་རབས་ཅིག་ཡོད་པའི་ནང་ལས་ཏེ་ད་ཏེ་ང་བཅས་ཁག་ཆེ་ཤོས་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་ཕྱག་ལཱ་ད་ལྟོ་ཅིག་ག་ཅི་མཛད་དོ་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ཀྱི་སྟེགས་སོ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་གཞི་བཙུགས་ག་དེ་སྦེ་བྱུང་ཡི་ག་འདི་གི་རྒྱབ་ཁུངས་དོན་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་ད་ཅི་གོང་ལས་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སོ་ལྟེ་བ་དང་ཏེ་ང་བཅས་རྒྱབ་མི་ཚོགས་སྡེ་གི་འདི་ནང་ལུ་ང་བཅས་ཀྱི་ཁྱད་པར་ཟེར་ད་མ་པ་ཨིང་སྐད་ནང་འབད་བ་ཅིན་ལི་གལ་ཨེཌ་ཟེར་ཨིན་པས་ལགས། ལི་གལ་ཨེཌ་པྲོ་བོ་ནོ་ཟེར་ལགས། ཏེ་ཁྲིམས་ཀྱི་སྟེགས་སོ་ཟེར་ད་གོ་བ་འདི་གཅིག་སྦེ་འགྱོཝ་མས་པ་ལགས། ད་འདི་ནང་ལུ་ཁྱད་པར་ཁག་སོ་སོ་སྦེ་ཡོད་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་གི་ཧོངས་མ་ལས་ལི་གལ་ཨེཌ་སྦེ་ཡར་ལས་སྦེ་ཕུལ་ཏེ་ཡོད་མི་འདི་རུང་འདི་ནང་ལུ་འཐུས་གཞུང་གི་ཁ་ཐུག་ལས་འཐུས་ཆུང་ཀུ་ཅིག་ཡོད་ལགས། གནམ་མེད་ས་མེད་མེད་ལགས། ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ད་པྲོ་བོ་ནོ་འདི་ལགས། འདི་ཡང་ཁྲིམས་ཀྱི་སྟེགས་སོ་ར་ཨིན་ལགས། འདི་ཡང་འདི་ནང་ལུ་རིན་མེད་སྟོང་པ་སྦེ་དེ་སྦེ་གནང་དོ་ཞུ་ནི་ཨིན་ལགས། མ་པ་ཨིན་རུང་འདི་ད་འདི་ཁྱད་པར་གཉིས་ཡོད་དེ་འབད་རུང་ཡང་ལགས། ང་བཅས་ཀྱི་མཇུག་མཐའ་མཇུག་ལུ་ཁྲིམས་ཀྱི་སྟེགས་སོ་ལྟེ་བ་ལས་ཡར་ལས་སྦེ་ཡི་གུ་ང་བཅས་མར་རྒྱབ་མི་ཚོགས་སྡེ་ནང་ལུ་གནངམ་ད་ལུ་ལགས། ང་བཅས་ཀྱི་རྒྱབ་མི་ཚོགས་སྡེ་ནང་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་ཚུ་ལུ་གདམ་ཁ་འདི་ནང་ལས་དེ་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ཟེར་དེ་སྦེ་གནམ་མེད་ས་མེད་ཨ་ནི་མེད་ལགས། ཧ་གོ་སྟེ་འཇམ་ལགས། མ་པ་འཇམ་ཨིན་ཏེ། གཞུང་ལས་སྦེ་རྒྱབ་སྐྱོར་གནང་མི་འདི་ཁྲིམས་ཀྱི་སྟེགས་སོ། ལགས། ཏེ་ཁྲིམས་ཀྱི་སྟེགས་སོ་འདི་རིན་མེད་སྟོང་པ་སྦེ་སྤྲོད་དགོ་པ་ཅིན་རྒྱབ་མི་ཚོགས་སྡེ་གིས་གནང་མི་འདི་ཨིན་ཟེར། ཨིན། བཏུབ་ལགས། ཁ་གསལ་རྐྱབ་སྟེ་སྦེ་གསུངས་གནང་དེས་ཟེར། ད་ཅི་འདི་ནཱ་བསོད་ནམས་དབྱངས་སྒྲོན་ལུ་ཞུ་དགོ་ནི་མས་ལགས། ནཱ་འབྲུག་གི་རྒྱབ་མི་ཚོགས་སྡེ་གི་འཐུས་མི་ཅིག་སྦེ་ད་རང་ཡང་རྒྱབ་མི་ཅིག་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ལུ་ཨ་ནི་ཅིག་ད་རྩོད་གཞི་ཟེར་བའི་སྒང་ལས་ཏེ་མི་འདི་ཚུ་ནང་དོག་ས་ཚུད་མི་གི་ གནས་སྟངས་ཅིག་ཨིན་པས་ཟེར། ནང་དོག་སེལ་ཚུད་པའི་སྒང་ལས་ནཱ་གིས་གསུངམ་ཨིན་པས། ཁྱད་རིག་གི་ཞབས་ཏོག་ཕུལ་མི་ཅིག་ཨིན་ཟེར་རྒྱབ་མི་འདི་ཚུ། ཁྱད་རིག་གི་ཞབས་ཏོག་འདི་ཕུལ་ཏེ་གི་སྦེ་མི་ལུ་དྲང་ཁྲིམས་འདི་ཐོབ་དགོ་པ་ཅིན་རྩོད་གཞི་གི་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས་ཟེར། ཡང་ཅིག་གིས་ལོ་རྒྱུས་གོ་རེ་རེ་གཉིས་གཉིས་འདི་ང་བཅས་ཀྱིས་མིག་མཐོང་ལག་བཟུང་ལུ་ཡང་མཐོང་ཡི་ལགས། རྒྱབ་མི་འདི་ཚུ་གིས་ཏེ་རྩོད་གཞི་རྩ་བོ་ཚུ་གིས་ག་སླབ་མི་འདི་ག་ཅི་ག་དེ་སྦེ་སླབ་ནི་སྨོ། ཁྱོད་ར་ག་ཅི་མནོཝ་མས་ཟེར། རང་ག་མནོ་མི་ཅིག་རང་གིས་ག་ཅི་སླབ་མི་ཅིག་ཕར་ཟིན་བྲིས་བཏབ་སྦེ་སྦེ་འདི་འབག་སྟེ་གི་སྦེ་ཁྲིམས་ཁང་ནང་བཏངམ་མས་ཟེར། ཕར་རྒྱབ་མི་གི་ཁ་ཐུག་ལས་ར་ཁྲིམས་ཀྱི་ཁྱད་རིག་བར་ན་བཙུགས་ཏེ་གི་སྦེ་ཞིབ་འཚོལ་ཆེམ་ཅིག་གནང་ནི་མེདཔ་འདྲས་ཟེར། ཏེ་དྲང་ཁྲིམས་ཀྱི་ཁ་ཐུག་ལས་ཡང་ང་བཅས་ལུ་ལོ་རྒྱུས་སླབ་མི་རེ་རེ་གཉིས་གཉིས་ཐོན་དེས་ལགས། ག་ཅི་ཐོནམ་སྨོ་ཟེར་བ་ཅིན་རྒྱབ་མི་འདི་ཚུ་གིས་སྦེ་བརྡབ་གསིག་རྐྱབ་དོ་བཟུམ་སྦེ་ང་བཅས་ལུ་ཚོར་སྣང་ཨ་ནི་སྦེ་བྱུང་དོ་ཟེརཝ་ད་ལུ་འདི་ཚ་གྱང་ལང་དགོ་པའི་གཞི་ཅིག་མཐོང་ཡི། གཞི་ཅིག་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་རྩོད་གཞི་གི་ཞིབ་འཚོལ་འབད་ནི་གི་རིམ་པ་ཅིག་རྒྱབ་མི་ཚུ་གིས་ག་དེ་སྦེ་ར་མཛད་དོ་ག་ཟེར་མི་ཅིག། ལགས་ལགས། ད་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལུ་ཡང་ད་ལྟོ་ཚུན་ཚོད་ཏེ་ང་བཅས་ཀྱི་མཐུན་སྒྲིལ་གྱི་ང་བཅས་ཞལ་འཛོམས་རེ་འབད་ཏེ་ཨ་ནི་སྦེ་འབད་བའི་གི་ནམ་དུས་ནང་ལུ་ཏེ་དྲང་ཁྲིམས་ལྷན་སྡེ་ལས་འབད་དེ་ར་འབད་རུང་ཏེ་གཙུག་སྡེ་གཞན་མི་འདི་ཚུ་གིས་ད་གཅིག་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱབ་མི་གི་ཞབས་ཏོག་འདི་ཏེ་ག་ཏེ་ལས་འཐུས་ཤོརཝ་མས་ཟེར་བ་ཅིན་ཨ་ནཱ་ཞིབ་འཚོལ་ནང་ལས་ར་འཐུས་ཤོརཝ་མས་ཟེར་ལགས་ཅིག། ཏེ་ཨ་ནཱ་ག་ཏེ་རུང་ང་བཅས་ར་གི་ཨ་ནི་འགན་ཁུར་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་འདི་མི་ངོམ་ཅིག་གིས་རོགས་ཀྱི་དྲང་ཁྲིམས་འདི་ཏེ་དམིགས་པ་བསྐྱེད་དེ་གི་སྦེ་འདི་གིས་འབག་སྟེ་འགྱོ་བས་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་དོན་གཅོད་ར་ཕར་རྩ་ཕན་འདི་རྩ་བོ་འདི་ཏེ་ཁོང་ར་ནང་ལུ་ཡོད་པའི་གི་དཀའ་ངལ་འདི་ག་དེ་སྦེ་སེལ་ན་མ་ཤེས་པར་ཏེ་ང་བཅས་འབད་ས་འོང་མས་ཟེར་ཞུ་ནི་ལགས། ཨ་ནི་འདི་ཁྲིམས་དང་འབྲེལ་བའི་གི་ག་དེ་སྦེ་སེལ་ན་ཏེ་ཕར་འདི་ནང་ལུ་རྩ་བོ་གི་ག་སླབ་ས་བཟོ་སྟེ་གི་སྦེ་འགྱོ་འབད་བ་ཅིན་འདི་ཏེ་མཁས་མཆོག་གི་ཁྱད་རིག་དང་ལྡན་པའི་གི་ཞབས་ཏོག་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ད་རྩོད་གཞི་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་འདི་ནང་ལུ་རྩོད་གཞི་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ད་ཌི་ཕེནསི་ལོ་ཡར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེས་རྩིས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་ད་ཨ་ནི་ཉེས་རྩིས་ཀྱི་རྩོད་གཞི་ཟེར་བའི་སྒང་ལས་ང་བཅས་ཀྱི་ཁྲིམས་རྩོདཔ་འདི་ཨ་ཕར་ལུ་ཏེ་ཉེས་འཛུགས་ཅན་གྱི་རྒྱབ་ཁ་ལས་ཏེ་རོགས་གཞན་མི་ཅིག་གིས་ཉེས་འཛུགས་བཀལ་བཀལཝ་གི་མི་གི་རྒྱབ་ཁ་ལས་འགྱོ་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་ཕར་ཁྲིམས་ཀྱི་འདུན་ས་ལུ་འགྱོཝ་ད་ལུ་ངེའི་རྩ་བོ་འདི་གིས་མི་བསད་བསདཔ་མེན་ཟེར་སླབ་ནི་འདི་ཏེ་འདི་ནང་ལུ་འོས་འབབ་མེད་ཟེར་ཞུ་ནི་ལགས། ཏེ་འོས་འབབ་མེད་པ་ཅིན་ང་འདི་ནང་ལུ་ག་ཅི་སྦེ་འགྱོཝ་སྨོ་ལགས། ང་འདི་ནང་ལུ་འགྱོ་དགོ་མི་འདི་ངེའི་རྩ་བོ་གིས་འབད་མི་གི་ལཱ་འདི་ཁྱེད་ཀྱིས་བཀལ་མི་ཉེས་འཛུགས་ཀྱི་ཁྲིམས་ཀྱི་འོག་ལུ་ཚུདཔ་ག་ཟེར། ཨ་ནི་སླབ་པར་འགྱོ་ཡི་ལགས། ཨ་ནི་སླབ་ནི་གི་དོན་ལས་འདི་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཁྲིམས་ཀྱི་ནང་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་བཅའ་ཁྲིམས་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཏེ་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཉེས་རྩིས་ཀྱི་ནང་ལུ་ལྷོདཔ་འདི་གིས་བཟུམ་ཅིག་འབད་བ་ཅིན་ད་ལྟོ་དཔེ་འབད་བ་ཅིན་ཨ་ནཱ་ལུ་ང་བཅས་ཀྱི་ཀི་རི་མི་ནཱལ་ཇུ་རིས་པུ་རུ་ཌེནསི་ཟེར་མི་འདི་ང་བཅས་ཀྱི་ནང་ལུ་གཞི་རྩའི་དང་ཉེས་རྩིས་ཀྱི་བྱ་བའི་གནས་ཅིག་ད་ང་བཅས་ཀྱི་ནང་ལུ་ཉེས་འགེལ་ཁྲིམས་དེབ་རྐྱངམ་ཅིག་གིས་མི་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་མི་ལུ་དྲང་ཁྲིམས་འདི་སྤྲོད་དགོ་པ་ཅིན་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་འགྱོ་སྟེ་གི་སྦེ་མི་ངོམ་ཨ་ནི་གིས་འབད་མི་གི་ལཱ་འདི་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཁྲིམས་འདི་དེ་བ་ལཱ་བྱ་བ་འཐབ་མི་བ་ལྷག་པའི་གི་ཁྲིམས་འདི་བཀལ་འགྱོ་ནི་ཨིན་མས་ཟེར་མི་གི་འདི་ཁྲིམས་རྩོདཔ་འདི་གི་རྒྱབ་མི་འདི་གི་འགན་ཁུར་ཨིན་མས་པ་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱི་འགན་ཁུར་དང་འཁྲིལ་འཁྲིལ་བའི་གི་ཕྱག་ལཱ་འདི་མ་གནང་པའི་རྟགས་ཨིན་ཟེར་ཞུ་ནི་ལགས། ད་ལྟོ་གི་དོགས་པ་འདི་བཟུམ་ཅིག་ཨིན་པ་ཅིན་ད་ང་བཅས་རྒྱབ་མི་རེ་རེ་བཞིན་དུ་གི་ཏེ་སེམས་ཁ་ལུ་དུས་ནམ་ར་འབད་རུང་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་འདི་ཏེ་བརྗེད་ནི་མི་འོང་ཟེར་ཞུ་ནི་ལགས། ད་ཏེ་འདི་བཟུམ་སྦེ་ད་ཨ་ནི་སྦེ་ཏེ་ཞབས་ཏོག་འདི་ང་ར་གི་ཧོངས་ལས་ང་ར་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་ཨིན་ལགས། ང་བཅས་ཀྱིས་མི་ཚེ་གཅིག་ཨ་ནི་ལཱ་འབད་དེ་གི་སྦེ་མི་ཚེ་སྐྱོང་སྡོད་དགོ་ཟེར་ཞུ་ནི་ལགས། ཏེ་ཚར་གཅིག་འགྱོ་དེ་ནང་ལུ་རང་གི་ཁྲིམས་ཀྱི་ཞབས་ཏོག་ཅིག་སྒྲིང་སྒྲི་སྦེ་ཕུལ་མ་ཚུགས། ཞིབ་འཚོལ་འབད་མ་ཚུགས། ཡར་ལུ་ཏེ་ང་བཅས་ནང་ལུ་ཏེ་མི་སྡེ་འབད་རུང་ཆུང་ཀུ་ཨིན་ལགས། ག་ར་གིས་མཁྱེན་ལགས། ཨ་ནི་མི་ངོམ་འདི་གིས་ཞབས་ཏོག་ག་དེ་སྦེ་འབདཝ་ཨིན་ན། ཏེ་ང་ར་གི་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་རང་གིས་ཕར་ལུ་ཁྲིམས་དོན་གྱི་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཞུན་དག་ཏོག་ཏོ་སྦེ་ག་ར་ཕར་ཧོ་མི་གི་རྩ་བོ་འདི་ལུ་ཕན་ཐོགས་ཚུགས་པའི་གི་ཞབས་ཏོག་འདི་ཞིབ་འཚོལ་དང་ལྡནམ་རིག་པ་དང་ལྕོགས་གྲུབ་རང་གིས་མ་ཤེས་པ་ཅིན་ཤེས་མི་ཡོད་ལགས། དེ་ཚུ་ལུ་འདྲི་བཅར་འབད་ཞིནམ་ལས་ཞབས་ཏོག་འདི་ཕུལ་གནང་ཟེར་ལགས། དེ་མེན་པ་ཅིན་འདི་གིས་ཕར་ཧོ་མི་གི་རྩ་བོ་འདི་གཅིག་རྐྱངམ་ཅིག་ལུ་གནོད་དོ་འོང་ལགས། དེ་འབདཝ་ད་རང་ལུ་ར་མི་ཚེ་གཅིག་རང་ལུ་ཡང་གནོད་འོང་ཟེར་ལགས། དེ་གིས་ཏེ་ཨ་ནི་འབདཝ་ད་ལུ་ཏེ་ང་རའི་ཧོངས་ལས་འབད་བ་ཅིན་ཏེ་ང་བཅས་ཀྱི་ཁྲིམས་རྩོདཔ་མཁས་མཆོག་མཁས་རིག་དང་ལྡན་པའི་གི་མི་ངོམ་ཅིག་འབད་བ་ལས་བརྟེན་ཏེ་གི་སྦེ་ཞིབ་འཚོལ་མེད་པའི་གི་མ་འབད་བའི་གི་ཏེ་བྱ་བ་ཞབས་ཏོག་དེ་ཕར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་མཁས་རིག་དང་ལྡན་པའི་གི་ཞབས་ཏོག་རྩ་དང་པོ་ར་མེན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཁས་རིག་དང་ལྡན་པའི་གི་ཞབས་ཏོག་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། ཁྱད་རིག་དང་མ་ལྡནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་རང་གི་ཐུགས་མནོ་བསམ་ག་དེ་སྦེ་བཏང་སྟེ་གི་སྦེ་རྒྱབ་སྐྱོར་རྐྱབ་དགོཔ་ཨིན་ན་མ་བཏུབ་བཏུབ་སྦེ་སེལ་ཏེ་ཟེར། ཨིན་རུང་ཡང་འདི་གི་ལྟ་རྟོག་དང་དབྱེ་ཞིབ་གནང་མི་འདི་འབྲུག་གི་རྒྱབ་མི་ཚོགས་སྡེ་ཡོད་ལགས། ནཱ་གཙོ་འཛིན་འོགམ་གི་ཁ་ཐུག་ལས་ཨ་ནི་ཅིག་སེལ་གནང་དགོ་ནི་མས་ཟེར། རྒྱབ་མི་འདི་ཚུ་ལུ་མི་བཏུབ་པས་ལོ་མེ་ཆ་ཡས་ལོ་ཟེར་མི་ཉང་ཉོ་བརྡུང་མི་ལེ་ཤ་འདུག་ཟེར། ཉང་ཉོ་བརྡུང་མི་འདི་ཚུ་གིས་ཏེ་ཉོགས་བཤད་འདི་ག་ཏེ་བཀོད་དགོ་ག་ཡང་མི་མཁྱེན་པས་ལགས། དང་པ་ཅིག་ཉོགས་བཤད་བཀོད་དགོ་ས་གི་ས་གོ་འདི་རྒྱབ་མི་ཚོགས་སྡེ་ནང་ཨིན་ཏེ་གི་སྦེ་འབད་ས་ཅིག་རུང་ཉོགས་བཤད་འདི་ག་དེ་སྦེ་བཀོད་ན་ནམ་བཀོད་དགོ་ག་ག་ལུ་བཀོད་དགོ་ག་ཡང་ཧིང་སངས་ས་སྦེ་མི་མཁྱེན་པས་ཟེར། ཨ་ནི་འབདཝ་ད་ཉོགས་བཤད་བཀོད་ས་གི་ས་གོ་ཅིག་ག་ཏེ་ཡོད་ག། འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་ཚུ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་ཨ་ནི་ཚུ་བྱུང་མི་ལུ་ལྟ་རྟོག་དང་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་ཏེ་ད་རིས་ཁ་ང་བཅས་ར་གི་ལོག་ཅི་ར་ང་ནཱ་ཞུ་དགོ་པས། ད་ད་རིས་ང་བཅས་ར་མངོན་མཐོ་གི་ཏེ་ལས་རིམ་འདི་ནང་ལུ་ཏེ་དུམ་གྲ་ཅིག་གསན་ནི་གི་གོ་སྐབས་ཐོབ་མི་ལུ་དང་པ་ར་དོ་རུང་ངེའི་ཁ་ཐུག་ལས་ཏེ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཨ་ནི་གི་ད་ཅི་ལས་ར་ཀུན་སྤྱོད་རྣམ་དག་གི་སྐོར་ལས་ཏེ་ཁྱད་རིག་ལྡན་པའི་གི་ཀུན་སྤྱོད་རྣམ་དག་ཟེར་ཏེ་དེ་གི་སྐོར་ལས་ལོག་ཅི་ར་ནཱ་ལུ་ཏེ་དྲི་བ་ཏེ་དེ་སྦེ་ར་བཀོད་གནང་སྟེ་ཏེ་ནཱ་བསོད་ནམས་ཀྱི་ཁ་ཐུག་ལས་དེ་སྦེ་ར་ཏེ་ལེགས་ཤོམ་སྦེ་གསལ་ཞུ་དེས་ཟེར་ཞུ་ནི་ལགས། ད་ལྟོ་ནཱ་གི་དྲི་བ་འདི་ཐད་ཀར་དུ་ང་གིས་ལན་ཞུ་བ་ཅིན་ད་ཨ་ནི་བཟུམ་གྱི་ཏེ་དུམ་གྲ་ཀུན་སྤྱོད་རྣམ་དག་ལས་འགལ་བའི་གི་ཏེ་རྩོད་རྙོག་རིགས་ཏེ་ཨ་ནི་སྦེ་ཐོན་ཏེ་གི་སྦེ་རྒྱབ་མི་དང་རྩོད་ཕན་གཉིས་ཀྱི་བར་ན་ལུ་ཏེ་དེ་སྦེ་ཐོན་ཏེ་གི་སྦེ་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་གི་ཉོགས་བཤད་བཀོད་ས་འདི་ཏེ་ད་ང་བཅས་ར་ཡར་གྱི་རྒྱབ་མི་ཚོགས་སྡེ་འདི་ནང་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འོག་ལུ་ཏེ་མར་སྒྲིག་གཞི་ཚོགས་པ་ཅིག་དེ་སྦེ་ར་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ཉོགས་བཤད་བཀོད་མི་འདི་ཏེ་གྱངས་ཁ་ལས་ཅིག་ཞུ་བ་ཅིན་ཏེ་ཧ་ལམ་50་དེ་ཅིག་ཏེ་ཨ་ནི་སྦེ་ཏེ་ཡར་ལུ་ཐོ་བཀོད་གནང་འདུག། ཏེ་ཨ་ནི་གི་གྲས་ལས་ཏེ་ཐོ་བཀོད་གནང་མི་གི་གྲས་ལས་ང་བཅས་ཀྱིས་ཧ་ལམ་30་དེ་ཅིག་ལུ་ཏེ་ཨ་ནི་མར་ལས་སྒྲིག་གཞི་ཚོགས་པ་གི་ཏེ་གྲོས་ཆོད་དང་དེ་ལས་འདི་གི་ང་བཅས་ཡར་རྒྱབ་མི་ཚོགས་སྡེ་ནང་ལས་དོ་རུང་ཡར་ལུ་བསྐྱར་ཞིབ་ནང་ལས་ང་བཅས་ངོས་ལེན་འདི་ཚུ་གནང་སྦེ་འབད་དེ་གི་སྦེ་ཏེ་ང་བཅས་ལུ་ཁོང་གི་ལུ་ཉེས་ཆད་ཏེ་དེ་ལས་ཏེ་ཡར་རྒྱབ་མི་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ཁོང་ར་ལུ་ལ་ལུ་ཅིག་ལུ་ཏེ་མཐའ་ཤོར་སྦེ་བཏང་ལགས། ཏེ་ལ་ལུ་ཅིག་ལུ་ད་མ་པ་ལས་ར་རྩ་ཁྲིམས་སྦེ་ཏེ་ད་ཨ་ནི་བཟུམ་གྱི་ཉེས་ཆད་ང་བཅས་ཀྱིས་ལེགས་པར་བཀལ་ཏེ་གི་སྦེ་ཡོད། ད་མང་ཤོས་ཀྱིས་ར་འདི་ནང་ཅིག་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་ཉོགས་བཤད་ལ་ལུ་ཅིག་མང་ཤོས་ར་འདི་ནང་ལུ་མི་བདེན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཡར་རྒྱབ་མི་རྩ་ལས་ར་ཐོ་བཀོད་མེད་པའི་གི་ཏེ་ཁོང་ར་གི་རྩོད་གཞི་གི་ཨ་ནི་བཟུམ་གྱི་ཏེ་ཧེ་མ་རྒྱབ་མི་ཚུ་གི་སྒོ་ལས་ར་ཏེ་རྒྱབ་མི་འདི་ཨིན་ན་མེན་ན་གི་ཏེ་བརྟག་དཔྱད་ག་ནི་མ་བྱས་པས། ཏེ་ཨ་ནི་བཟུམ་མའི་གི་ཏེ་རྩོད་དོན་ཁར་གཞི་བཞག་སྟེ་གི་སྦེ་ཉོགས་བཤད་ཡར་བཀོད་མི་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ད་ཐོ་བཀོད་མ་གྲུབ་མི་གི་རྒྱབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་རྩ་ལས་ར་ང་བཅས་ཀྱིས་འདི་ངོས་ལེན་རྩ་ལས་ར་འབད་མི་ཚུགས་པས་ཟེར་ཞུ་དོ་ལགས། ཏེ་མང་ཤོས་ར་མི་བདེན་པས་ཟེར་ཞུ་མི་འདི་ག་ཅི་འབད་བ་ཅིན་གཙོ་བོ་ར་སྒྲུབ་བྱེད་ལུ་རག་ལས་དགོ་པས། ཏེ་སྒྲུབ་བྱེད་ལུ་ལས་འབདཝ་ད་ལུ་ཕར་རྒྱབ་མི་འདི་འབོ་སྟེ་གི་སྦེ་ཏེ་འདི་ང་བཅས་ཀྱིས་དབྱེ་བ་དཔྱད་པའི་སྐབས་སུ་ལུ་ཏེ་ཁོང་ར་གི་ཏེ་བླ་ཚུལ་གྱི་འདི་ཚུ་ཏེ་ག་ར་སྔོན་མ་ལས་ར་ཏེ་གན་རྒྱ་དང་འཁྲིལ་ཏེ་གི་སྦེ་ག་ར་དེ་སྦེ་བཟོ་སྟེ་གི་སྦེ་འདུག། ཅིག་ཉོགས་བཤད་ཅིག་མང་ཤོས་ར་ཨ་ནི་གིས་ཐོནམ་མས། ཏེ་དེ་ལས་ཅིག་ཁོང་གིས་ད་ང་བཅས་ཡར་ལུ་ད་ང་སེལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཅིག་ཁོང་གི་དོགས་པ་ལུ་ད་འཁྲུན་ཆོད་འདི་གནང་ས་འབད་ཞིནམ་ཏེ་ད་ཡར་རྒྱབ་མི་ཚོགས་སྡེ་ཅིག་དེ་སྦེ་འདུག། ཏེ་ང་བཅས་ཀྱིས་ད་རྩོད་གཞི་འདི་ང་ཕམ་ཡར་སོ་ཡི། ཏེ་འདི་འབདཝ་ད་ལུ་ང་གིས་ཡར་རྒྱབ་མི་གི་ཚོགས་སྡེ་འདི་ནང་ལུ་ད་ཨ་ནི་རྒྱབ་མི་འདི་གིས་ཏེ་ཀུན་སྤྱོད་རྣམ་དག་འགལ་བའི་གི་ཏེ་ཉོགས་བཤད་འདི་བཀོད་དེ་གི་སྦེ་འབད་ཞིནམ་ད་ཏེ་ཁྲིམས་ཀྱི་འདུན་ས་ལས་ཁོ་གིས་ཡར་ལུ་ཏེ་རྩོད་གཞི་སྙན་སེང་ལུ་འཛིན་མ་བཏུབ་པས་ལོ། མཐོ་གཏུགས་ལུ་ཞུཝ་ད་ལུ་ཁོ་གིས་ཡང་ཅིན་མ་ཏེ་ང་ལུ་བསྟུན་གྲོས་མ་རྐྱབ་པས་ཟེར་བའི་གི་ཉོགས་བཤད་འདི་ཏེ་བཀོད་དེ་ར་འོངམ་ཨིན་པས། ཏེ་དེ་ལས་ལ་ལུ་ཅིག་གི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་ཨ་ནི་མཐའ་དཔྱད་ཁྲིམས་ཀྱི་འདུན་ས་ད་མངོན་མཐོ་བཟུམ་ཅིག་འབད་བ་ཅིན་ཡར་ལས་མཐའ་དཔྱད་ཀྱི་འཁྲུན་ཆོད་འདི་གནང་ཚར་བའི་རྗེས་སུ་ལུ་ཏེ་ཨ་ནི་རྒྱབ་མི་ཚོགས་སྡེ་ལུ་ཉོགས་བཤད་ཅིག་བཀོད་ད་པ་ཅིན་ཏེ་ཡར་གྱི་གྲོས་ཆོད་འདི་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་བའི་ཏེ་རེ་ལྟོས་ལས་དེ་སྦེ་བཀོད་དེ་གི་སྦེ་འོང་ནི་འདུག། ཏེ་འདི་ཚུ་ང་བཅས་ཀྱིས་ཡར་ལས་ཏེ་འདི་རྩ་ལས་འབད་ད་ར་མི་ཆོག། ཏེ་བྱ་བའི་གནད་སྤྱོད་དང་འཁྲིལ་ཏེ་གི་སྦེ་ཏེ་མཐའ་དཔྱད་འཁྲུན་ཆོད་འདི་གནང་ཚར་ལས་ང་བཅས་ཀྱིས་འདི་རྩ་ལས་ར་མི་ཆོག། ཏེ་འདི་ཕར་ད་འདི་གི་ཉོགས་བཤད་འདི་ཡར་ཏེ་དེ་སྦེ་ཏེ་མ་བཀོད་པ་ཅིན་ཏེ་དྲག་འོང་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི། ལགས། མི་མང་རང་གི་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར་དོ་འོང་ནི་མས་ཟེར། རྒྱབ་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར། དེ་ལས་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དབྱེ་ཞིབ་ལེགས་ཤོམ་མ་འབདཝ་ལས་བརྟེན་ཏེ་གིས་དེ་བཟུམ་མའི་གི་གནས་སྟངས་ཤརཝ་མས་ཟེར་ནཱ་ལས་གསུངས་གནངམ་ཨིན་པས་ཟེར། ཅིག་ད་ཁྲིམས་ཀྱི་སྟེགས་སུ་ཟེར་རུང་ཞབས་ཏོག་གི་རིམ་པ་ཅིག་ཨིན་པས་ཟེར། དེ་བཟུམ་སྦེ་རིན་མེད་སྟོང་པ་སྦེ་ཁྲིམས་འབྲེལ་གྱི་ཞབས་ཏོག་འདི་འབྲུག་རྒྱབ་མི་ཚོགས་སྡེ་གིས་ཕུལ་དོ་ཟེར་རུང་དེ་ཁྲིམས་འབྲེལ་གྱི་ཞབས་ཏོག་ཅིག་འབདཝ་ད་དེ་ཐོབ་ནི་གི་ཐད་ཁར་ལྷོདཔ་ད་ག་ར་གིས་ཐོབ་དོ་འདྲས་ཟེར། རྩོད་གཞི་གི་དབྱེ་བ་ནང་འབད་རུང་ཞི་རྩོད་དང་ཉེས་རྩོད་ཟེར་འདུག། དེ་གི་གཉིས་ཆ་ར་ནང་ཐོབ་དོ་འདྲས་ཟེར་མི་ཚུ་གིས་རེ་བ་རེ་ཆེ་བསྐྱེད་མི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ཞབས་ཏོག་འདི་ག་ཅི་ནང་ཐོབ་ག། རྩོད་གཞི་གི་དབྱེ་བ་འབད་བ་ཅིན་ག་ཅི་ནང་ཐོབ་ག། ཁྱད་བསད་འབད་བ་ཅིན་མི་ངོམ་ག་དང་ག་བཟུམ་ལུ་ཐོབ་ག་ཅིག་ནཱ་ལས་གསལ་གནང་ཟེར། རྩོད་འཛིན་འགོ་དཔོན་གྱིས། ལགས་སོ་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ལགས། ང་བཅས་ཀྱི་ད་ང་བཅས་རྒྱབ་མི་ཚོགས་སྡེ་གི་ཧོངས་མ་ལས་ཁྲིམས་ཀྱི་སྟེགས་སུ་གི་ཕུལ་ནི་གི་སྒྲིག་གཞི་ཅིག་བརྩམས་ཏེ་ཡོད་པ་ལགས། ད་འདི་མ་བརྩམས་པའི་ཧེ་མ་ང་བཅས་ཀྱིས་ད་དབྱེ་ཞིབ་མཛད་དགོ་ཡོད་པ་ལགས། གཞན་མི་རྒྱལ་ཁབ་ཚུ་ནང་ལས། ད་གཞན་མི་རྒྱལ་ཁབ་ཚུ་ནང་ཨ་ནི་སྦེ་མཇལཝ་ད་ལུ་ལགས། ང་བཅས་ཀྱིས་མང་ཤོས་ཅིག་ར་ ཉེས་འཛུགས་ཀྱི་ནང་ལུ་འདུག་པ་ལགས། ཀི་རི་མི་ནཱལ་ཀེ་སེསི་ནང་ལུ་ལགས། ད་ང་བཅས་ཀྱི་ཐད་ཁར་ལུ་འདི་ང་བཅས་ཀྱི་སྒྲིག་གཞི་ནང་དེ་སྦེ་མ་བཙུགས་པར་བཞག་ཡི་ལགས། ད་མི་རློབས་འདི་ཉུང་སུ་ཅིག་ར་མས། འདི་ནང་ལུ་དོ་རུང་ང་བཅས་མཁས་པ་དེ་སྦེ་བཙུགས་བཞག་པ་ཅིན་འདི་ཁྲིམས་ཀྱི་སྟེགས་སུ་བཟོ་བའི་དོན་ཁུངས་ར་མི་འབྱུང་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་འདི་གཞི་བཙུགས་ནང་ཐོབ་ལོ་ཉེས་བཙུགས་ནང་ཐོབ་ལོ་ཟེར་དེ་སྦེ་རྩ་ལས་མ་བཞག་ཟེར་ཞུ་ནི་ལགས། ད་ད་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རུང་ཁྲིམས་ཀྱི་སྟེགས་སུ་ལྟེ་བ་དང་ང་བཅས་འཇམ་དཔལ་ཚོགས་སྡེ་གིས་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཚུ་ལགས། ད་ལྟོ་གི་བསྡོམས་ཀྱིས་འབད་བ་ཅིན་103དེ་ཅིག་དེ་སྦེ་ཕུལ་ཏེ་ཡོད། ཏེ་འདི་ནང་ལས་ད་ཁྱད་པར་ཕྱེ་བ་ཅིན་ལགས། ཉེས་བཙུགས་ཀྱི་ཐད་ཁར་ལས་འབད་བ་ཅིན་ད་ང་བཅས་ཀྱིས་35ཨིན་པས་ལགས། དེ་ལས་རུང་གཞི་བཙུགས་ཀྱི་ཐད་ཁར་ལས་འབད་བ་ཅིན་69དེ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་ཐོབ་ནི་གི་དབྱེ་བ་འདི་ཡང་ང་བཅས་ཀྱིས་རུང་ད་རྩོད་གཞི་གི་དོན་ཁུངས་ཅིག་བལྟ་དགོ་པས་ལགས། དེ་ལས་མི་ངོམ་གྱི་ལྕོགས་གྲུབ་ཅིག་བལྟ་དགོ་པས། ཨིང་སྐད་ནང་འབད་བ་ཅིན་means the merits test ཟེར་དེ་སྦེ་ཞུཝ་མས་ལགས། ད་འདི་གྲུབ་སོང་པ་ཅིན་དེ་ལས་རྐྱངམ་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཞུ་ནི་ལགས། ཏེ་ལོག་ཅི་དོ་རུང་ལོག་ཅི་ལོག་ཅི་འོང་ནི་འདུག་པ་ལགས། ད་འདི་ནང་ལུ་མི་ངོམ་ཅིག་གིས་ད་ཚར་གཅིག་རྐྱངམ་ཅིག་ཐོབ་ལོ་ཟེར་དེ་སྦེ་མ་བཞག་ལགས་ང་བཅས་ཀྱིས། ད་འདི་གི་ཁྱད་པར་འདི་ར་ང་བཅས་ཀྱིས་means the merits ཨ་ནི་འདི་ར་ཨ་ནཱ་ལས་གྲུབ་པ་ཅིན་ཏེ་ང་བཅས་ཀྱིས་རུང་གནང་ནི་གོ་སྐབས་ཡོད་ཞུ་ནི་ཨིན་ལགས། ལགས་སོ། ད་ང་བཅས་དུས་ཚོད་ཀྱི་རིམ་པ་བསྟུན་སྐུ་མགྲོན་མར་སླབ་དགོཔ་འདི་ལེ་ཤ་སྦེ་འབདཝ་ད་ལུ་ད་དུས་ཚོད་དང་བསྟུན་འབདཝ་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་དགོ་ནི་མས་ཟེར། གནས་ཚུལ་གྱི་ཤུལ་ལས་ད་ལྟོ་གི་ལས་རིམ་འདི་ང་བཅས་འཕྲོ་མཐུད་དེ་གི་སྦེ་ར་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བརྒྱད་པའི་23ལས་29དང་སྤྱི་ཟླ་དགུ་པའི་སྤྱི་ཚེས་25ལས་སྤྱི་ཟླ་བཅུ་པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་དང་ལྷག་པར་འབྲུག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་དང་དེ་ལས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་15པ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་150དེ་ཅིག་གིས་རང་ཟླ་བརྒྱད་པ་ཧེ་མམ་གྱི་ཚེས་23ལས་27ཚུན་ཉིན་གྲངས་ལྔ་གི་རིང་གནང་ནི་དང་ཉིནམ་མཇུག་ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྡ་དོན་གྱི་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཞེས་འདི་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིཡུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གུ་རུང་གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨ་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་མི་དང་བསྟུན་འཛམ་གླིང་གི་དབུ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་གི་དཀའ་ངལ་ཚུ་གཅིག་མཐུན་གྱི་སྒོ་ལས་སེལ་དགོ་པའི་ཞུ་བ་འབད་ནུག། འབྲུག་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་ནང་འཛམ་གླིང་ནང་འཁོད་ལས་གློག་བརྙན་དང་འབྲེལ་བའི་མཁས་མཆོག་ཚུ་འཛོམས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་མགར་ས་རྫོང་ཁག་ལ་ཡ་རྒེད་འོག་ནང་ཨོམ་ཆུ་བཀྲ་ཤིས་ལྷ་ཁང་དེ་རབ་གནས་མཛད་གནང་ཡི། ཏེ་ལྷ་ཁང་ཉམས་གསོ་ཞུ་ནི་གི་ལཱ་ཚུ་ཡང་སྤྱི་ལོ་2021ལས་འགོ་བཙུགས་ནུག། ད་རུང་རྡོ་རྗེ་སློབ་དཔོན་གྱིས་ལ་ཡ་གི་མི་སེར་ཚུ་ལུ་སྤྱན་རས་གཟིགས་ཀྱི་དབང་ཡང་གནང་ཡོདཔ་ཨིན་མས། ཏེ་ལ་ཡ་རྒཔོ་དང་འཁྲིལཝ་ད་ལུ་རྡོ་རྗེ་སློབ་དཔོན་གྱིས་ནངས་པ་སྤྱན་རས་གཟིགས་ཀྱི་སྦྱིན་སྲེག་ཡང་གནང་ནི་གི་ལས་རིམ་ཡོད་ཟེར་བཤད་ཅི། ཏེ་ཁ་ཙ་རྡོ་རྗེ་སློབ་དཔོན་གྱིས་ལ་ཡ་ལུ་བྱོན་པའི་བྱོན་ལམ་ཁར་ས་གནས་མཚོ་མཐའ་མུ་ལུ་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ཡོད་མི་ལུ་ཁྲུས་གསོལ་གནང་ནུག། ཏེ་དེ་བཟུམ་སྦེ་རྡོ་རྗེ་སློབ་དཔོན་གྱིས་གཟའ་ཕུརཔ་གི་ཚེ་ལུང་གོ་གཡུས་ཚན་ནང་འབྲུག་ལུང་གོ་ལྷ་ཁང་འདི་ཡང་རབ་གནས་མཛད་གནང་ནི་ཨིན་མས། ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཁོ་གི་སྡེ་ཚན་འདི་ལ་ཡ་ལུ་ཆོས་དོན་གཟིགས་སྐོར་ལུ་བྱོན་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་ནིའུ་ཡོག་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་བའི་སྐབས་འཛམ་གླིང་གི་དབུ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་ལ་སོགས་པའི་དཀའ་ངལ་ཚུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་གདོང་ལེན་འབད་དགོ་པའི་ཞུ་བ་འབད་ནུག། ད་རུང་བློན་ཆེན་གྱིས་འབྲུག་རྒྱལ་ཁབ་འདི་མི་ག་ར་གི་དོན་ལུ་འདྲ་མཉམ་དང་ཡུན་བརྟན་དེ་ལས་ཉེན་སྲུང་ཅན་གྱི་མ་འོངས་པ་བཟོ་ནི་ནང་འཐུས་མི་རྒྱལ་ཁབ་ག་ར་དང་གཅིག་ཁར་མཉམ་འབྲེལ་འབད་ནི་ལུ་ཁས་བླངས་དང་གྲ་སྒྲིག་ཡོདཔ་སྦེ་གསུངས་ནུག། ཏེ་དེ་དང་གཅིག་ཁར་བློན་ཆེན་གྱིས་འཛམ་གླིང་གི་དབུ་ཁྲིདཔ་གཞན་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། བློན་ཆེན་གྱིས་འཛམ་གླིང་དབུ་ཁྲིདཔ་ཚུ་ལུ་གསུང་བཤད་གནང་བའི་སྐབས་མ་འོངས་པའི་ཞལ་འཛོམས་འདི་གིས་མཉམ་འབྲེལ་གྱི་འགན་ཁུར་འདི་དྲན་སྐུལ་འབདཝ་ཨིན་ཟེར་གསུངས་ནུག། The magnitude of the challenges we confront calls for a renewed commitment. ང་བཅས་ཀྱིས་ཕྱོགས་མང་རིང་ལུགས་དང་རྒྱལ་སྤྱིའི་མཉམ་འབྲེལ་གྱི་ཁས་བླངས་འབད་དགོ་པའི་ཞུ་བ་འབདཝ་ཨིན། འཛམ་གླིང་སྤྱི་ཚོགས་འདི་རྒྱལ་ཁབ་ཚུ་གཅིག་ཁར་འཛོམས་ཏེ་གནད་དོན་འདི་ཚུ་སེལ་སའི་ས་གོ་ཁག་ཆེ་ཤོས་ཅིག་ཨིན། འཛམ་གླིང་གི་སྟབས་མ་བདེཝ་འདི་རྒྱལ་ཁབ་རང་རྐྱང་སྦེ་ག་གིས་ཡང་སེལ་མི་ཚུགས། དེ་ཡང་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་དང་རྩོད་གཞི་ཚུ་ཞི་དགོ་པ་ཅིན་འཐུས་མི་རྒྱལ་ཁབ་ག་ར་གིས་གཞན་དང་མ་འདྲ་བའི་སྟོབས་ལག་ལེན་འཐབ་ཚུགས་པའི་གི་མཉམ་འབྲེལ་སྒྲིང་སྒྲིང་དགོ། Inclusive partnerships that leverage the unique strengths and perspective of all our member states. ད་རུང་བློན་ཆེན་གྱིས་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འབྲུག་རྒྱལ་ཁབ་འདི་སྤྱི་ལོ་2034ལས་ཡར་རྒྱས་འགྱོ་བའི་རྒྱལ་ཁབ་ལུ་མཐར་འཁྱོལ་ནི་གི་དམིགས་ཡུལ་དང་གཅིག་ཁར་མཐུན་འགྲིག་འབད་ནི་གི་སྐོར་ལས་ཡང་གསུངས་གནང་ནུག། དེ་མ་ཚད་རྒྱལ་ཁབ་གཅིག་ཡང་རྒྱབ་ཁར་མི་ལུས་ནི་གི་དོན་ལས་རྒྱལ་སྤྱིའི་མཉམ་འབྲེལ་གྱི་ཁག་ཆེ་ཧིང་ལུ་གཙོ་བོ་བཏོན་ཏེ་དངུལ་འབྲེལ་གྱི་ལེགས་བསྒྱུར་ཚུ་ག་དེ་མགྱོགས་མགྱོགས་སྦེ་འགོ་འདྲེན་འཐབ་དགོཔ་འདུག་ཟེར་གསུངས་ནུག། Success demands robust གྲུབ་འབྲས་ལེགས་ཤོམ་སྦེ་ཐོན་དགོ་པ་ཅིན་དངུལ་འབྲེལ་གྱི་གཞི་བཀོད་འདི་སྒྲིང་སྒྲིང་དགོཔ་ཁག་ཆེ། དེ་ཡང་གསར་གཏོད་ཀྱི་མ་དངུལ་དང་ཐོན་ཁུངས་བགོ་བཀྲམ་འདྲ་མཉམ་དེ་ལས་མཉམ་འབྲེལ་སྒྲིང་སྒྲིང་ཚུ་འབད་དེ་རྒྱལ་ཁབ་གཅིག་ཡང་རྒྱབ་ཁར་ལུས་ནི་མེདཔ་འདི་ངེས་གཏན་བཟོ་དགོ། ང་བཅས་ཀྱིས་ད་རེས་ཐག་བཅད་མི་གནད་དོན་འདི་ཚུ་གིས་མ་འོངས་པའི་མི་རབས་ལུ་ཕན་ཐོགས་ནི་ཨིནམ་ལས་ཡུན་བརྟན་གོང་འཕེལ་གྱི་དོན་ལུ་ཕྱི་རོལ་གྱི་ཁྱད་པར་ཚུ་བསུབ་དགོཔ་འདི་ཁག་ཆེ། Development of all our countries. དེ་དང་གཅིག་ཁར་བློན་ཆེན་གྱིས་འབྲུག་གི་རྒྱལ་སྤྱིའི་མཐུན་ལམ་ཚུ་སྒྲིང་སྒྲིང་དང་རྩ་བརྟན་བཟོ་ཐབས་ལུ་ཟུང་ཕྱོགས་ཀྱི་ཞལ་འཛོམས་ཁག་ལེ་ཤ་ཅིག་ར་འགོ་འདྲེན་འཐབ་གནང་ནུག། དེ་ཡང་བློན་ཆེན་གྱིས་བལ་པོ་གི་བློན་ཆེན་ཀེ་པི་ཤར་མ་དང་ཕྱད་དེ་ད་རེས་བློན་ཆེན་གྱི་བདག་འགན་ཐེངས་བཞི་པ་བཞེས་མི་ལུ་བཀྲ་ཤིས་བདེ་ལེགས་ཞུ་ནུག། དེ་ཁར་ཁོང་བློན་ཆེན་གཉིས་ཀྱིས་ལྟ་བཤལ་དང་ཚོང་འབྲེལ་ལ་སོགས་པའི་གཙོ་རིམ་ལས་སྡེ་ཚུ་ནང་མཉམ་འབྲེལ་ཡར་དྲག་གཏང་ནི་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལུམ་བི་ནི་ལུ་འབྲུག་པའི་ལྷ་ཁང་བཞེངས་ནི་གི་དོན་ལས་ས་ཆ་གནང་མི་ལུ་བལ་པོ་གི་གཞུང་ལུ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། ཏེ་བློན་ཆེན་གྱིས་གསུངས་མི་ནང་སླ་བཅོས་ཀྱི་གན་ཡིག་འདི་ཐག་བཅད་བཟོ་བའི་ཤུལ་མ་འབྲུག་གི་ཧོངས་ལས་ལྷ་ཁང་བཞེངས་ནི་གི་ལཱ་ཚུ་འགོ་བཙུགས་ནི་གི་རེ་བ་ཡོད་ཟེར་ཨིན་མས། དེ་བཟུམ་སྦེ་བློན་ཆེན་གྱིས་མོང་གོ་ལི་ཡ་གི་སྲིད་འཛིན་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན། དེ་སྒང་བློན་ཆེན་གྱིས་དང་ཞག་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་མོང་གོ་ལི་ཡ་ལུ་གཟིགས་སྐོར་གནང་བའི་སྐབས་མགྲོན་སྐྱོང་དང་བསུ་བ་སྦོམ་སྦེ་གནང་མི་ལུ་བཀའ་དྲིན་དགའ་ཚོར་ཞུ་ནུག། ད་རུང་དབུ་ཁྲིདཔ་གཉིས་ཀྱིས་ནང་པའི་སྨན་དང་ཚོང་འབྲེལ་དེ་ལས་སྒོ་ནོར་གྱི་ལཱ་ཚུ་ནང་མཉམ་འབྲེལ་གྱི་གོ་སྐབས་ཚུ་དང་ལམ་སྲོལ་དང་ཟུང་ཕྱོགས་ཀྱི་མཐུན་ལམ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་ཁས་བླངས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འཛམ་གླིང་སྤྱི་ཚོགས་ཀྱིས་ཁ་ཙ་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ལྟེ་བའི་ནང་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པ་ཚོགས་པའི་སྐབས་འཛམ་གླིང་གི་གཞུང་སྐྱོང་གཞི་བསྒྱུར་གྱི་དོན་ལས་Pact for the Future ཟེར་མི་གན་ཡིག་འདི་ཆ་འཇོག་འབད་ནུག། ཏེ་གན་ཡིག་འདི་ཡང་ད་རེས་ནངས་པའི་སྟབས་མ་བདེཝ་སེལ་ནི་དང་མ་འོངས་པའི་གཙོ་རིམ་གྱི་གནད་དོན་ཚུ་ནང་མཉམ་འབྲེལ་གྱི་གཞི་བཀོད་ཅིག་ཨིན་མི་རྒྱལ་སྤྱིའི་གན་ཡིག་ཆ་ཚང་ཅིག་ཨིན་མས། གན་ཡིག་དེ་གི་དམིགས་ཡུལ་གཙོ་བོ་ལྔ་ནང་ཡུན་བརྟན་གོང་འཕེལ་དང་རྒྱལ་སྤྱིའི་ཞི་བདེ་དང་ཉེན་སྲུང་། ཚན་རིག་དང་འཕྲུལ་རིག། ན་གཞོན་དང་མ་འོངས་པའི་མི་རབས། དེ་ལས་འཛམ་གླིང་གཞུང་སྐྱོང་གི་གཞི་བསྒྱུར་ཚུ་ཚུདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཀྱི་གན་ཡིག་དེ་ཟུར་འདེབས་དང་སྦྲགས་ཏེ་མོས་མཐུན་གྱི་སྒོ་ལས་ཆ་འཇོག་འབད་ཡོདཔ་མ་ཚད་འཛམ་གླིང་གི་འཕྲུལ་རིག་གན་ཡིག་དང་མ་འོངས་པའི་མི་རབས་ཀྱི་གསལ་བསྒྲགས་ཚུ་ཡང་ཆ་འཇོག་འབད་ནུག། ཏེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་ཐབས་ལམ་གསརཔ་དེ་ཚུ་གིས་གོ་སྐབས་དང་འོས་འབབ་གསརཔ་ཚུ་སྟོན་ཚུགས་ཟེར་བཤད་ཅི། I called for this summit to consider deep reforms to make ཞལ་འཛོམས་ཚོགས་དགོ་མི་འདི་འཛམ་གླིང་སྤྱི་ཚོགས་ཀྱི་བཀའ་ཁྲིམས་དང་འཁྲིལ་ཏེ་འཛམ་གླིང་གི་གཙུག་སྡེ་ཚུ་ཁྲིམས་མཐུན་དང་དྲང་བདེན་དེ་ལས་ཕན་ནུས་ཅན་སྦེ་བཟོ་ནི་གི་དོན་ལུ་བསྐྱར་ཞིབ་ལེགས་ཤོམ་སྦེ་འབད་དགོ་པའི་ཞུ་བ་འབད་ནི་སྦེ་ཨིན། དེ་ཡང་དུས་རབས་21པའི་གདོང་ལེན་ཚུ་ལུ་དུས་རབས་21པའི་ཐབས་ཤེས་ཚུ་སྟོན་དགོཔ་ཁག་ཆེ་བས། ཏེ་འཛམ་གླིང་གི་གནས་སྟངས་འདི་མ་འདྲཝ་ཅིག་ལུ་འགྱུར་དོ་ཡོདཔ་ལས་ལོ་ཨ་རྟག་ཧ་ལུགས་སྦེ་ལྷོད་ནི་གི་དོན་ལས་གྲོས་ཐག་ལེགས་ཤོམ་སྦེ་བཅད་དགོཔ་ཁག་ཆེ་ཟེར་མནོཝ་མས། Off the rails, and we need tough decisions to get back on track. གན་ཡིག་འདི་ཆ་འཇོག་འབད་མི་དང་བསྟུན་འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཚུ་གིས་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་པེ་རིས་ཀྱི་གན་ཡིག་ལུ་གྲུབ་འབྲས་མགྱོགས་སུ་སྦེ་སྟོན་ནི་དང་གྲོས་ཐག་བཅད་ནི་གི་བྱ་རིམ་ནང་ན་གཞོན་ཚུ་ཡང་གྲལ་ཁར་གཏོགས་བཅུག་ནི་གི་ཁས་བླངས་འབད་ནུག། དེ་བཟུམ་སྦེ་འཐུས་མི་རྒྱལ་ཁབ་ཚུ་གིས་ཞི་བའི་མི་སྡེ་ལས་ཚོགས་དང་སྒེར་སྡེ་དེ་ལས་ས་གནས་ཀྱི་དབང་འཛིན་ཚུ་དང་མཉམ་འབྲེལ་སྒྲིང་སྒྲི་བཟོ་ནི་སྦེ་ཁས་བླངས་འབད་ཡོདཔ་ཨིན་མས། ཏེ་ཞལ་འཛོམས་འདིའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུང་བཤད་གནང་མི་ནང་གན་ཡིག་འདི་འབྲུག་གི་རྒྱལ་ཡོངས་དམིགས་ཡུལ་དང་མཐུན་དོ་ཡོདཔ་ལས་འབྲུག་གི་ཧོངས་ལས་རྒྱབ་སྐྱོར་ཧྲིལ་བུམ་ཡོད་ཟེར་ཨིན་མས། For Bhutan, this pact aligns well with our national aspirations. འབྲུག་རྒྱལ་ཁབ་ཀྱི་དོན་ལུ་གན་ཡིག་འདི་སྤྱི་ལོ་2034ལུ་གོང་འཕེལ་འགྱོ་བའི་རྒྱལ་ཁབ་ཅིག་ལུ་འགྱུར་ནི་གི་རྒྱལ་ཡོངས་ཀྱི་དམིགས་ཡུལ་དང་འབྲེལ་བ་སྦོམ་སྦེ་ར་འདུག། ང་བཅས་ཀྱི་ཧོངས་ལས་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་ནང་ཁས་ལེན་འབད་ནི་ཨིན། ཏེ་དམིགས་ཡུལ་ཚུ་སྒྲུབ་ནི་གི་དོན་ལུ་སྲིད་དོན་གྱི་དབང་ལུ་མ་ཐལ་བར་འོས་འབབ་དང་ལྡན་པའི་གྲོས་ཐག་ཚུ་བཅད་ནི་ཨིན། ཏེ་ང་བཅས་ཀྱི་ཁེ་ཕན་ཆུང་ཀུ་ལུ་མ་བལྟ་བར་སྤྱིར་བཏང་གི་དོན་ལུ་ཕན་ཐོགས་པའི་སྲིད་བྱུས་ཚུ་ལུ་གཙོ་རིམ་བཟུང་དགོཔ་ཨིན། Policies that serve the common good over narrow interests. ད་རུང་བློན་ཆེན་གྱིས་གསུངས་མི་ནང་གན་ཡིག་འདི་གྲུབ་འབྲས་ཚུ་མཐར་འཁྱོལ་ཅན་སྦེ་འགྱུར་ནི་གི་དོན་ལུ་རྒྱལ་སྤྱིའི་མཉམ་འབྲེལ་འདི་ཁག་ཆེ་ཟེར་ཨིན་མས། ཞལ་འཛོམས་འདིའི་ནང་རྒྱལ་ཁབ་དང་གཞུང་གི་དབུ་ཁྲིདཔ་ལྟ་རྟོག་པ་དང་རྒྱལ་སྤྱིའི་གཞུང་མིན་ཚོགས་པ་འཛམ་གླིང་སྤྱི་ཚོགས་དང་ཞི་བའི་མི་སྡེ་ལས་ཚོགས་དེ་ལས་གཞུང་མིན་ཚོགས་པ་ཚུ་བརྩིས་ཏེ་མི་4000ལྷགཔ་ཅིག་འཛོམས་ནུག། ཏེ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་སྤྱི་ལོ་1971ལུ་འཛུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་འདི་ད་རེས་མཇུག་བསྡུ་ནུག། ཏེ་ཉིནམ་ལྔ་གི་རིང་ལུ་འགོ་འདྲེན་འཐབ་མི་དུས་སྟོན་འདི་ནང་གློག་བརྙན་བཟོ་ནི་གི་རིག་རྩལ་དང་འབྲུག་པའི་ལམ་སྲོལ་ཚུ་ཧི་མ་ལ་ཡ་གི་ལུང་ཕྱོགས་ནང་གསལ་སྟོན་འབད་ནུག། ད་རུང་དུས་སྟོན་འདི་ནང་གློག་བརྙན་མ་འདྲཝ་བརྒྱད་སྟོན་ཡོདཔ་ལས་གློག་བརྙན་གྱི་འཁྲབ་རྩེདཔ་དང་དེ་ནང་ལཱ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་ཚུ་ཡང་ཐོབ་ཡོདཔ་ཨིན་མས། འབྲུག་རྒྱལ་སྤྱིའི་གློག་བརྙན་དུས་སྟོན་ནང་གྲོས་བསྡུར་དང་ལམ་སྲོལ་བརྗེ་སོར་ནང་སེམས་ཤུགས་བསྐྱེད་ནི་གི་དོན་ལུ་འཛམ་གླིང་ནང་འཁོད་ལས་གློག་བརྙན་དང་འབྲེལ་བའི་ཁྱད་ཆོས་དང་གློག་བརྙན་བཟོ་མི་ཚུ་འཛོམས་ནུག། དུས་སྟོན་འདི་ནང་ལིཕཊ་དང་ཨིན་ཕུལ་བླུམ་དེ་ལས་ཌོནཊ་སི་ལིབ་ཟེར་མི་རྒྱལ་སྤྱིའི་གློག་བརྙན་དང་མུ་ཟེར་དང་ཀ་གཛ་ཀི་ནཱਵ་ཟེར་མི་རྒྱ་གར་གྱི་གློག་བརྙན་ཚུ་དང་གཅིག་ཁར་The Monk and the Gun དང་ཨམ་པན་ཇོ་དེ་ལས་བོད་རྒཔོ་བསོད་ནམས་འབྲུག་རྒྱལ་ཟེར་མི་འབྲུག་པའི་གློག་བརྙན་ཚུ་སྟོན་ནུག། ཏེ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་དུས་སྟོན་འདི་འབྲུག་པའི་གློག་བརྙན་བཟོ་མི་ཚུ་དང་རྒྱལ་སྤྱིའི་གློག་བརྙན་བཟོ་མི་ཚུ་གི་བར་ན་མཉམ་འབྲེལ་འབད་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། Our film Lift, the documentary. གློག་བརྙན་ལིཕཊ་ཟེར་མི་འདི་འཛམ་གླིང་ནང་ཁྱབ་སྤེལ་འགྱོ་སྟེ་ཡོད་རུང་ད་རེས་འབྲུག་ལུ་སྟོན་ཚུགས་མི་ལུ་བསམ་བཟོ་ཅི། འབྲུག་ལུ་འོང་ནི་འདི་སྐལ་བ་བཟང་ཡོདཔ་མ་ཚད་ཡ་མཚན་ཅན་ཅིག་ཡང་ཨིན། Honor, and it's a wonder for us. ཕེསི་ཊི་ཝལ་ནང་ང་བཅས་འབྲུག་པའི་གློག་བརྙན་གསུམ་ཡོད་མི་ནང་ལས་ཏེ་གཉིས་འདི་ང་གིས་གློག་བརྙན་ཨིན་ཟེར་ཞུ་ནི་ལགས། གློག་བརྙན་བཟོ་མི་འཁྲབ་རྩེདཔ་འདི་ཚུ་ལུ་བློ་སྟོབས་སྦོམ་སྦེ་ར་བྱིན་ཚུགས་པས་ཟེར་ཞུ་ནི་ལགས། ཏེ་འདི་ནང་ལས་ང་བཅས་ར་གི་ན་གཞོན་ཏེ་གློག་བརྙན་སྤྲོ་བ་ཡོད་མི་གློག་བརྙན་བཟོ་མི་སྲུང་བྲིས་མི་འདི་ཚུ་ལུ་ཏེ་གོ་སྐབས་ལེ་ཤ་འདུག་ཟེར་བའི་གི་ཚོར་སྣང་འདི་ཚུ་ཚོརཝ་མས་ཟེར་ཞུ་ནི་ལགས། དུས་སྟོན་འདི་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་འབྲུག་ལུ་དེ་བཟུམ་གྱི་དུས་སྟོན་འགོ་འདྲེན་འཐབ་མི་ལུ་རྒྱབ་སྐྱོར་དང་ངོས་ལེན་ཚུ་ཡོདཔ་ཨིན་མས། ཨ་ནི་བཟུམ་ལས་རིམ་འདི་བཟུམ་འདི་གནམ་མེད་ས་མེད་ཁག་ཆེ་ནི་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་རིག་པ་ཡང་གསརཔ་ཐོབ་ནི་མས། ཏེ་མི་འདི་ཚུ་ལུ་འབད་རུང་ཡང་ཟེར་ཕན་ཐོགས་ནི་མས་པ། དེ་ལས་སྤྲོ་བ་ཡང་འབྱུང་ནི་མས་ལགས། དེ་ལས་ང་བཅས་ཀྱི་འབྲུག་མི་གི་ཨ་ནི་གློག་བརྙན་འདི་ཚུ་ཡང་ཧ་ལམ་ཡར་རྒྱས་འགྱོ་ནི་མས། འདི་གི་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་མནོཝ་མས་ལགས། ཕྱི་གི་གློག་བརྙན་འདི་ཚུ་ལྟཝ་ད་ཅིག་འབད་གནམ་མེད་ས་མེད་ཡར་རྒྱས་འགྱོ་འགྱོ་གི་འབད་ནི་འདི་ང་བཅས་ཡོན་ཏན་གནམ་མེད་ས་མེད་ཐོབ་ནི་མས་ཟེར་མནོཝ་མས་ལགས། ང་རའི་བསམ་འཆར་འབད་བ་ཅིན་ང་བཅས་ཀྱི་འབྲུག་གི་གློག་བརྙན་འདི་ཡར་རྒྱས་འགྱོ་ནི་གི་གནམ་མེད་ས་མེད་གོ་སྐབས་སྦོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། དུས་སྟོན་གྱི་ཆ་ཤས་ལས་རིམ་ཅིག་སྦེ་དུས་ཐུང་གློག་བརྙན་གྱི་འགྲན་བསྡུར་ཅིག་ཡང་འགོ་འདྲེན་འཐབ་མི་དང་བསྟུན་དེའི་ནང་གློག་བརྙན་30གིས་དོ་འགྲན་འབད་ནུག། དེའི་ནང་ལས་མཐའ་དཔྱད་འགྲན་བསྡུར་གྱི་དོན་ལས་གློག་བརྙན་དྲག་ཤོས་བདུན་བདམས་ཐོན་འབད་ནུག། ཏེ་འབྲུག་གློག་བརྙན་སྤེལ་ཁང་དང་འཁྲིལཝ་ད་ད་ལས་ཕར་དུས་སྟོན་འདི་ལོ་ཨ་རྟག་ར་སྤྱི་ཟླ་དགུ་པའི་ནང་འགོ་འདྲེན་འཐབ་ནི་གི་ལས་འགུལ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཝང་ཕུ་རྒེད་འོག་སྤང་ཐང་གཡུས་ཚན་ནང་རྐངམ་ཇ་བཙུགས་ནི་གི་ལཱ་ཚུ་ལོག་འབད་དོ་ཡོདཔ་ཨིན་མས། ཏེ་ལོ་30དེ་ཅིག་གི་ཧེ་མ་གཡུས་དེ་ནང་ལུ་རྐངམ་ཇ་གི་ལཱ་དེ་ཁྱབ་ཆེ་སུ་ཅིག་སྦེ་ར་འབད་སྲོལ་ཡོདཔ་ཨིན་མས། མི་ཚུ་གིས་རྐངམ་ཇ་གི་ལཱ་ཚུ་ལོག་འབད་མི་དེ་གིས་མི་སྡེ་ནང་ལུ་བཟའ་འཐུང་ཉེན་སྲུང་ཡར་དྲག་བཏང་ཚུགས་པའི་རེ་བ་འདུག། སྤང་ཐང་གཡུས་ཚན་ནང་རྐངམ་ཇ་གི་ལཱ་འབད་ནི་དེ་ཆུམ་ཚུ་འཇམ་ཏོང་ཏོ་སྦེ་ནང་འདྲེན་འབད་ཚུགས་མི་ལུ་བརྟེན་དྲོད་སྐྱིད་སྦེ་ཉམས་སོངམ་ཨིན་མས། ཨིན་རུང་ད་རེས་ཁོང་ལ་ལུ་ཅིག་གིས་རྐངམ་ཇ་གི་ལཱ་དེ་ལོག་འབད་ནི་གི་འགོ་བཙུགས་ཏེ་འདུག། དེ་ཚུ་གི་གྲས་ལས་གཅིག་སྐྱེས་ལོ་76ལང་མི་རྣམ་རྒྱལ་ཨིནམ་ད་ཁོ་དང་ཁོ་གི་ཨམ་སྲུ་གིས་ལོ་ཐོག་དེ་རི་དྭགས་སེམས་ཅན་ཚུ་ལས་སྲུང་མི་དང་བསྟུན་ཤུལ་མའི་ཟླཝ་ནང་ལས་བྱ་རྔ་ནི་གི་དོན་ལས་སང་ལང་སྟེ་འདུག། ཏེ་རྣམ་རྒྱལ་གྱིས་སླབ་མི་ནང་ཏེ་ད་རེས་རྐངམ་ཇ་གི་ལཱ་ལོག་འབད་མི་དེ་གིས་སོ་ནམ་གྱི་ལཱ་ཚུ་ཡར་དྲག་བཏང་ནི་གིས་མ་དོ་བར་མི་སྡེ་མཉམ་འབྲེལ་དང་ཡུན་བརྟན་སོ་ནམ་གྱི་ལཱ་ཚུ་ཡང་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ནང་འདྲེན་འབད་དེ་ཡོད་པའི་ཆུམ་གྱི་གོང་ཚད་དེ་ཡར་སེང་འགྱོ་སྟེ་ར་ཡོདཔ་ལས་ཆུམ་དེ་ནང་འཁོད་ལས་ར་བཏོན་པ་ཅིན་དྲག་ནི་མས་ཟེར་མནོཝ་མས། དེ་གིས་སྦེ་ང་གིས་ཧེ་མ་ཚར་གཅིག་རྐངམ་ཇ་གི་ལཱ་དེ་བཀོ་བཞག་སྟེ་ཡོད་རུང་ད་རེས་ལོག་འབད་ནི་འགོ་བཙུགས་ཅི། མ་གཞི་རྐངམ་ཇ་ལུ་རི་དྭགས་སེམས་ཅན་ཚུ་གིས་གནོད་པ་བཀལ་དོ་ཡོད་རུང་མི་ཚུ་གིས་སེམས་དཔའ་མ་ཞུམ་པར་བྱ་ལཱ་དེ་ལོག་སྟེ་འབད་དོ་ཡོདཔ་ཨིན་མས། གོ་མ་ད་བ་ར་ལ་མང་པོ་རང་ཨ་ལེ་གི་ལ། ཧེ་མ་འབད་བ་ཅིན་མི་ཚུ་གིས་རྐངམ་ཇ་གི་ལཱ་དེ་རྒྱ་སྦོམ་སྦེ་ར་འབད་ནི་ཡོད། ཨིན་རུང་སྐབས་ཅིག་ལས་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་ལུ་བརྟེན་བཀོ་བཞག་ཡི། ཨིན་རུང་ད་རེས་ཁྱིམ་གྱི་མཐའ་འཁོར་ལས་ཕར་རྒྱ་ཆུང་ཀུ་སྦེ་འབད་ནི་འགོ་བཙུགས་ཏེ་ཡོད། སོ་ནམ་ཡིག་ཚང་གིས་ཉིན་རེ་གི་གློག་མེ་རོགས་པ་བགོ་གནང་ཡོདཔ་ལས་རྐངམ་ཇ་གི་ལཱ་དེ་ལོག་འབད་ནི་འགོ་བཙུགས་ཅི། ང་བཅས་ཀྱི་རྐངམ་ཇ་གི་ལཱ་དེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སྦོམ་སྦེ་ཐོན་མི་གི་ཤུལ་བཀོ་བཞག་ཡི། ཏེ་དེ་མ་ཚད་བྱ་ཡུལ་ཚུ་ཡང་ཚར་ལྔ་དེ་རེ་གཡུས་སྒོར་ཐོན་དོ་ཡོདཔ་ལས་ལཱ་ཁག་བཏང་ནི་ཡོད། ཨིན་རུང་ད་རེས་སོ་ནམ་ཡིག་ཚང་གིས་སོན་ཚུ་གནང་སྟེ་ཡོདཔ་ལས་ལཱ་དེ་ལོག་འབད་ནི་འགོ་བཙུགས་ཏེ་ཡོད། ཏེ་ག་དེམ་ཅིག་སྦེ་ཆུམ་ནང་འདྲེན་འབད་ནི་དེ་བཀག་ཆ་འབད་བ་ཅིན་ལཱ་ཁག་བཏང་ནི་མས་ཟེར་མནོ་སྟེ་ལཱ་དེ་འབད་དོ། ཏེ་རྣམ་རྒྱལ་གྱིས་ད་རེས་རྐངམ་ཇ་གི་ཐོན་ཤུགས་དེ་ལེགས་ཤོམ་སྦེ་ར་བསྡུ་ཚུགས་པའི་རེ་བ་ཡོདཔ་མ་ཚད་སང་ཕོད་ལས་བྱ་ལཱ་དེ་མང་སུ་སྦེ་འབད་ནི་གི་ལཱ་འགོ་འདུག། ང་བཅས་ཀྱིས་ལོ་གསར་གྱི་དུས་སྟོན་ཚུ་བརྩི་སྲུང་འབད་དོ་ཡོད་མི་དང་བསྟུན་ཏེ་སྦེ་ནང་འཁོད་ལས་ཐོན་མི་གི་ཆུམ་དང་གཅིག་ཁར་བརྩི་སྲུང་འབད་བ་ཅིན་དྲག་ནི་མས། ངེའི་ཨ་ལུ་གི་སྐབས་ལུ་ག་དེ་སྦེ་འོང་ག་ད་ལྟོ་སླབ་མི་ཤེས་པས། ཏེ་ཨིན་རུང་ང་ར་སྡོད་པའི་གི་ནམ་དུས་ལུ་འབདན་རྐངམ་ཇ་གི་ལཱ་དེ་འཕྲོ་མཐུད་དེ་ར་འབད་ནི། རྫོང་ཁག་སོ་ནམ་འགོ་དཔོན་ཚུ་དང་འཁྲིལཝ་ད་དུས་ཅི་ཝང་ཕུ་རྒེད་འོག་ནང་རྐངམ་ཇ་གི་ལཱ་དེ་ས་གཞི་ཨེ་ཀར་3ལྷགཔ་ཅིག་ནང་འབད་དེ་འདུག་ཟེར་ཨིན་མས། ད་རུང་སོ་ནམ་ཡིག་ཚང་གིས་མི་སེར་ཚུ་ལུ་འཕྲུལ་རིག་དང་རྒྱུ་ཆ་ཚུ་བརྩིས་ཏེ་དགོས་མཁོའི་རྒྱབ་སྐྱོར་ཚུ་འབད་དེ་རྐངམ་ཇ་གི་ལཱ་འབད་ནི་ནང་སེམས་ཤུགས་བྱིན་དོ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མིག་ཏོ་གི་ནད་གཞི་གི་སྐོར་ལས་གོ་བརྡ་སྤྲོད་ནི་དང་ཉམས་མྱོང་བརྗེ་སོར་འབད་ནི་གི་དོན་ལུ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་མིག་ཏོ་གི་དྲུང་འཚོ་200ལྷགཔ་ཅིག་གིས་ལྷོ་ཨེ་ཤི་ཡ་མིག་ཏོ་རིག་པའི་ཤེས་ཡོན་ཞལ་འཛོམས་ཐེངས་17པའི་ནང་གྲལ་ཁར་གཏོགས་ནུག། ཏེ་ཉིན་གྲངས་གསུམ་གྱི་ཞལ་འཛོམས་དེ་ཐིམ་ཕུག་ལུ་སྦེ་ཚོགས་ཡོདཔ་ཨིན་མས། ཞལ་འཛོམས་དེ་ནང་ལྷོ་ཨེ་ཤི་ཡ་རྒྱལ་ཁབ་དྲུག་ནང་ལས་མིག་ཏོ་གི་དྲུང་འཚོ་ཚུ་འཛོམས་ནུག། དེ་སྒང་ཁོང་ཆ་ཁྱབ་ཀྱིས་མིག་ཏོ་གི་ནད་གཞི་བརྟག་དཔྱད་དང་སྨན་བཅོས་འབད་ནི་ཚུ་གི་སྐོར་ལས་ཚན་རིག་གི་ཞིབ་འཚོལ་200ལྷགཔ་ཅིག་གསལ་ཞུ་འབད་ཡོདཔ་ཨིན་མས། ཏེ་ཞལ་འཛོམས་དེ་ལས་བརྟེན་དྲུང་འཚོ་ཚུ་གིས་མིག་ཏོ་དང་འབྲེལ་བའི་ཤེས་ཡོན་དང་བསམ་འཆར་བརྗེ་སོར་འབད་ནི་དེ་ལས་ཁྱིམ་ཚང་རྒྱལ་ཁབ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ལུ་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། All of us have similar kind of diseases, similar. ང་བཅས་ག་ར་ལུ་ནད་གཞི་ཅོག་འཐདཔ་སྦེ་ཡོདཔ་མ་ཚད་སྨན་བཅོས་འབད་ཐངས་ཡང་ཅོག་འཐདཔ་སྦེ་ཡོདཔ་ཨིན། ཏེ་ད་རེས་གཅིག་ཁར་འཛོམས་དགོ་པའི་དམིགས་ཡུལ་གཙོ་བོ་ར་ཤེས་ཡོན་བརྗེ་སོར་འབད་ནི་དང་འབྲེལ་བ་འཐབ་ནི་འདི་ཨིན། དེ་ཡང་གཙོ་བོ་ར་རྒྱལ་ཁབ་སོ་སོ་ཚུ་གི་གནས་སྟངས་གཅིག་མཚུངས་སུ་ག་དེ་སྦེ་འཛིན་སྐྱོང་འཐབ་དོ་ཡོདཔ་ཨིན་ན་ཚུ་བལྟ་ནི་གི་དོན་ལུ་ཨིན། Performed here and how is the cataract performed in Nepal or India or Bangladesh? ཏེ་མིག་ཏོ་དྲུང་འཚོ་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་རྩིས་ཏེ་ལྷོ་ཨེ་ཤི་ཡ་ལུང་ཕྱོགས་ནང་མི་ཚུ་མིག་ཏོ་མ་མཐོངམ་སྦེ་ཐལ་མི་གི་རྒྱུ་རྐྱེན་གཙོ་བོ་ར་ཀེ་ཊ་རེཀ་ཟེར་མི་མིག་ཏོ་གི་ནད་གཞི་འདི་ཨིན་མས་ཟེར་བཤད་ཅི། རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་ཏོ་ལྟེ་བ་ནང་ལས་མིག་ཏོ་གི་དྲུང་འཚོ་ཅིག་གིས་སླབ་མི་ནང་མི་ཚུ་གིས་མིག་ཏོ་གི་ནད་གཞི་ཚུ་སྨན་བཅོས་འབད་ནི་གི་དོན་ལུ་དུས་དང་དུས་སུ་སྨན་ཁང་ནང་འོང་དགོ་ཟེར་ཨིན་མས། ཏེ་དང་ཕུ་འབད་བ་ཅིན་ང་བཅས་མི་འདི་ཚུ་ད་ལོ་རྒས་པའི་གི་ནད་གཞི་ཨིན་ཟེར་ཏེ་ནེ་སྦེ་ར་ཁྱིམ་ནང་བཀུག་སྟེ་བཞུགསཔ་མས་པ། ནེ་སྦེ་བཞུགས་མ་ད་ཟེར་ཞུ་ནི། འདི་ར་ལོ་རེ་ཚར་རེ་ཞིབ་དཔྱད་རྐྱབ་པར་བྱོན་གནང་ཟེར་ཞུ་ནི། ཏེ་ང་བཅས་ར་གིས་མི་ཏེ་རབ་རིབ་འགྱོ་ཅིག་བྱོན་གནང་། ཏེ་འདི་དུས་ཚོད་ནང་ལུ་སྨན་བཅོས་རྐྱབ་པ་ཅིན་ཏེ་ལོག་ཧིང་སངས་ས་ང་བཅས་སྐྱོབ་ཚུགས་ཟེར་ཞུ་ནི། སྤྱི་ལོ་2018ལོའི་མིག་ཏོ་མ་མཐོངམ་ཐོན་མི་ལས་བཀག་ཚུགས་པའི་བརྟག་ཞིབ་སྙན་ཞུ་དང་འཁྲིལཝ་ད་འབྲུག་ལུ་མིག་གི་དབང་པོ་ལུ་ཐོ་ཕོག་མི་མི་རློབས་ཡོངས་བསྡོམས་ལས་བརྒྱ་ཆ་48ལྷགཔ་ཅིག་ནད་གཞི་ཀེ་ཊ་རེཀ་ལས་བརྟེན་ཨིན་མས་ཟེར་བཀོད་དེ་འདུག། སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བློན་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་མི་དང་བསྟུན་འཛམ་གླིང་གི་དབུ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་གི་དཀའ་ངལ་ཚུ་གཅིག་མཐུན་གྱི་སྒོ་ལས་སེལ་དགོ་པའི་ཞུ་བ་འབད་ནུག། འབྲུག་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་ནང་འཛམ་གླིང་ནང་འཁོད་ལས་གློག་བརྙན་དང་འབྲེལ་བའི་ཁྱད་ཆོས་ཚུ་འཛོམས་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐྱེམ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རིག་གནས་མཛད་ལྷབ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མའི་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལོའི་རྩེད་སྟོན་འབད་ནི་དང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉི་མའི་ཆུ་ཚོད་2དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་དང་ལྷག་པར་འབྲུག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་དང་དེ་ལས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་15པ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་150དེ་ཅིག་གིས་རང་ཟླ་8པ་ཧེ་མམ་གྱི་ཚེས་23ལས་27ཚུན་ཉིན་གྲངས་ལྔ་གི་རིང་གནང་ནི་དང་ཉིནམ་མཇུག་ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྡ་དོན་གྱི་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཡོད་དེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གུ་རུ་གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་1775 2368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་51 1ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན། ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ང་བཅས་ད་རེས་ལས་རིམ་འདི་ཨིན་པ་ཅིན་བྱབས་མི་ཚོགས་སྡེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་འདི་ང་བཅས་མ་བཏུབ་བཏུབ་སྦེ་དྲི་བ་དྲིས་ལན་འབད་དེ་གི་སྦེ་ཕུལ། ད་ལྟོ་ཡང་འཕྲོ་མཐུད་དེ་གི་སྦེ་ཕུལ་དོ་ཟེར། ད་སྐུ་མགྲོན་གསུམ་གྱིས་འཕྲོ་མཐུད་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་ཅི་ང་བཅས་བྱབས་མི་ཚུ་གི་ཉམས་མྱོང་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ཉོག་བཤད་བཀོད་མི་ལེ་ཤ་འོང་དོ་ཟེར། བསྡོམས་ཀྱིས་འབད་བ་ཅིན་50དེ་ཅིག་འོང་ཡི། 30 40དེ་ཅིག་འདི་བསད་ཚར་སོང་བའི་གི་ལོ་རྒྱུས་སྦེ་གསུངས་ཏེ་ཟེར། ཉོག་བཤད་འོངམ་ད་ལུ་བྱབས་མི་ཚུ་གི་ཉོག་བཤད་ག་ཅི་བཟུམ་ར་འོང་མས་ག་ཟེར་མི་ཅིག་དང་གཅིག་འདི་40དེ་ཅིག་ལོ་རྒྱུས་སླབ་ཚོགས་ཆུང་ནང་བཙུགས་ཏེ་གི་སྦེ་མ་བཏུབ་བཏུབ་སྦེ་གསུང་གྲོས་གནང་དེ་ཚུ་མཇུག་བསྡུ་བའི་གི་ལོ་རྒྱུས་སྦེ་གསུངས་གནང་སྟེ། དེ་ཚུ་ནང་ལུ་འཐུས་ཤོར་རྒྱན་ཤོར་རེ་བྱུང་འཛོལ་བ་ཡོདཔ་སྦེ་ཐོན་མི་ཚུ་ལུ་ཉེས་བྱ་རེ་ག་དེ་སྦེ་བཀལ་གནང་ཡི་ག་ཟེར་མི་ཅིག། ལགས་སོ་བཀའ་དྲིན་ཆེ་ལགས། ད་ང་ཡར་ལུ་ཏེ་ད་ལྟོ་ནཱ་གི་དྲི་བ་དང་འཁྲིལ་ཏེ་གི་སྦེ་ད་ཏེ་ལན་ཞུ་བ་ཅིན་ཏེ་ཨ་ནཱ་ལུ་ད་ཉོག་བཤད་ཏེ་མང་ཤོས་ར་ཏེ་ལེ་ཤ་ཅིག་ར་བཀོད་པའི་ནང་ལས་ཏེ་ང་བཅས་ད་ཏེ་གནད་དོན་ཁག་ཆེ་ཏོག་ཏོ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཡང་ཉོག་བཤད་འདི་གི་ཏེ་ང་བཅས་ངོས་འཛིན་ལེགས་ཤོམ་སྦེ་བལྟ་འབདཝ་ད་ལུ་ཏེ་མང་ཤོས་ཅིག་ར་ད་ཏེ་གཅིག་འདི་ད་བྱབས་མི་ཚུ་གིས་ཧེ་མ་ཏེ་ཁས་བླངས་འབད་ཁོང་ར་ལུ་ཏེ་ཁོང་བྱབས་མི་ཚུ་ཏེ་གླ་ཚུ་ག་སྦེ་ཚུ་འོང་འབདཝ་ད་ལུ་ཏེ་ཁྱོད་ཀྱིས་བྱབས་མི་ངོ་ཚབ་འདི་ང་གིས་འབད་གེ་ཟེར་ཏེ་ཨ་ནི་སྦེ་གི་ཁས་བླངས་འབད། ཏེ་ཁས་བླངས་འབད་བའི་གི་ཤུལ་ལས་ཏེ་དེ་ལས་ད་ཏེ་བྱབས་མི་འདི་གིས་ཏེ་ཁྲིམས་ཀྱི་འདུན་ས་ལུ་བཅར་མ་ཐུབ་པའི་གི་ལོ་རྒྱུས་ལགས། ཏེ་དེ་ལས་ཁོ་གི་ཁ་བྱང་ཡང་འཚོལ་མ་ཐུབ་པའི་གི་ལོ་རྒྱུས་ལགས། ཏེ་དེ་དང་འདྲཝ་སྦེ་ཁོ་གི་རྒྱུ་མཐུན་འདི་ཚུ་ལས་ཏེ་རྒྱུན་འབྲེལ་འཐབ་མ་ཚུགས་པར་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་བའི་གི་ཏེ་ཉོག་བཤད་ཅིག་ཨ་ནི་ལས་ཏེ་ཐོན་འོང་མས་ཟེར་ཞུ་ནི་ལགས། དེ་ལས་ད་གཅིག་འདི་དེ་ལས་ཨ་ནི་ད་རུང་ཉོག་བཤད་ཅིག་ད་ང་བཅས་ཀྱི་བྱབས་མི་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་གླ་ཚུ་འདི་ད་ཏེ་རྩོད་གཞི་གི་སྒྲུབ་བྱེད་དང་འཁྲིལ་ཏེ་གི་སྦེ་འཁྲུན་ཆོད་ཀྱི་སྒྲུབ་བྱེད་དང་འཁྲིལ་ཏེ་གི་སྦེ་ཏེ་འདི་ཧེ་མ་ལས་ཏེ་ཚད་བཟོ་མི་ཆོག་ཟེར་ཏེ་དེ་ཅིག་ང་བཅས་དེ་སྦེ་བཀོད་དེ་གི་སྦེ་ཡོད། ཏེ་ཨིང་ལིཤ་ནང་འབད་བ་ཅིན་ཀོན་ཊིན་ཇེན་སི་ཕིས་ཟེར་སླབ་མས་པས་ལགས། ཁྱོད་ཀྱི་རྩོད་གཞི་འདི་རྒྱལ་སོང་པ་ཅིན་གལ་སྲིད་ང་རྒྱལ་སོང་པ་ཅིན་ཏེ་ནི་གི་ཐོབ་ལམ་གྱི་གླ་ཚུ་འདི་ཏེ་ད་རུང་འདི་ད་ལྟོ་གི་བཟོ་བཞག་མི་འདི་ཁར་མེན་པར་འབད་ཞིནམ་ལས་ད་རུང་ཐེབས་སྦེ་ཏེ་དགོ་པའི་གི་ལོ་རྒྱུས་ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཨ་ནི་སྦེ་སླབ། ཏེ་ལ་ལུ་ཅིག་ཡིག་ཐོག་ལུ་བཀོད་དེ་གི་སྦེ་ཏེ་ཨ་ནི་སྦེ་ཐོན་པས་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་ང་བཅས་ཡང་བྱབས་མི་བཅའ་ཁྲིམས་ནང་འཁྲིལ་ཏེ་གི་སྦེ་འདི་རྩ་ལས་ར་ཏེ་འདི་འབད་ཐབས་མི་ཆོག། གཅིག་འདི་ཏེ་ཨ་ནི་ཡོད་ཟེར་ཞུ་ནི་ལགས། སྒྲུབ་བྱེད་དང་འཁྲིལ་ཏེ་གི་སྦེ་ལགས། ཏེ་ཧེ་མ་ལས་ར་ཁོང་ར་ཏེ་བྱབས་མི་འཚོལ་མི་དང་བྱབས་མི་གི་ཏེ་ཞབས་ཏོག་ལེན་མི་གཉིས་ཀྱི་བར་ན་ལུ་ཏེ་འདི་གན་རྒྱ་འདི་ལེགས་ཤོམ་སྦེ་ར་གསལ་ཏོག་ཏོ་སྦེ་ཏེ་གླ་ཚུ་འདི་ཏེ་ཚད་གཞི་བཀོད་དེ་སྦེ་ར་ཧེ་མ་ལས་ར་བཀོད་དགོ་ཟེར་ཞུ་ནི་ལགས། རྩོད་གཞི་གི་སྦོམ་ཆུང་འདི་ཆེ་ཆུང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། ད་ནི་ད་ནཱ་འོང་མི་གི་ཉོག་བཤད་ཡོད་མི་འདི་ཏེ་ཨ་ནི་སྦེ་ཏེ་མ་བཀོད་པར་བཞག། དེ་ལས་ཤུལ་ལས་དེ་ལས་བར་ན་ཁོང་ལས་ད་རུང་རྩོད་གཞི་ཁྲིམས་ཀྱི་འདུན་ས་ལུ་ཐུག་པའི་གི་རྗེས་ལས་ད་རུང་ཁོང་གིས་ཏེ་ཨ་ནི་བཟུམ་གྱི་གན་རྒྱ་ད་རུང་སོ་སོ་སྦེ་བཟོ་སྦེ་སྦེ་ཏེ་ཁྲིམས་ཀྱི་འདུན་ས་ཅིག་ནང་ལས་རྒྱལ་སོང་པ་ཅིན་ཏེ་དེ་ལས་ཧེ་མ་མ་བཟོ་བར་བཞག་ཤུལ་ལས་འབད་བའི་སྒོ་ལས་ཏེ་ད་རུང་གླ་ཚུ་འདི་ཡར་སེང་སྦེ་རྐྱབ། ཏེ་ཨ་ནི་སྦེ་འབད་མི་འདི་ཚུ་ཅིག་ཉོག་བཤད་ཏེ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་རུང་གཉེན་ཐམ་ཏེ་སྤྲོད་སྤྲོདཔ་ག་ཏེ་མེད། འབད་བ་ཅིན་ཏེ་ཁོང་གིས་ད་དུམ་གྲ་ཅིག་གླ་ཚུ་གི་ཏེ་ཅིག་ཐོབ་ནི་ཨིན་པས་ཟེར་ཞུ་ལས་ཏེ་གླ་ཚུ་སྤྲོད་མི་གིས་ཏེ་ཁྲིམས་ཀྱི་འདུན་ས་ལུ་འགྱོ་བ་ཅིན་ཏེ་འདི་གནམ་མེད་ས་མེད་ད་དུས་ཚོད་འགོར་ནི་ཨིན་པས། ཏེ་དེ་ལས་དེ་ནང་ཚུན་ལས་གཉེན་ཐམ་མེད་པའི་སྒོ་ལས་ཏེ་ཨ་ནི་ལུ་སླབ་ནི་གི་དོན་ལས་ཏེ་ད་ཁྲིམས་དྲུང་གི་མང་ཤོས་འདི་ད་ཁྲིམས་དྲུང་ཚུ་ནང་ལུ་ཕར་ཨ་ནི་སྦེ་འགྱོ་སྦེ་སྦེ་ཏེ་ང་བཅས་ཀྱི་ད་བྱབས་མི་གི་ལག་ཁྱེར་ཡོད་དེ་གི་སྦེ་བྱབས་མི་གི་ཏེ་ཚོང་སྒྱུར་འཐབ་སྟེ་གི་སྦེ་ཡར་ཁྲིམས་ཀྱི་འདུན་སར་བཅར་མི་ཚུ་མེན་པས། ཏེ་ད་ཁྲིམས་དྲུང་གི་ཡིག་ཚང་བཙུགས་ཏེ་གི་སྦེ་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཞུ་རྩོད་རིགས་གཞན་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ཏེ་ཨ་ནི་དུམ་གྲ་རེ་ད་གཉེན་ཐམ་ག་ཏེ་མེད་པའི་གི་མར་ལོག་སླབ། ཏེ་ཤུལ་ལས་ཨ་ནི་བཟུམ་གྱི་དེ་ལས་ཏེ་གཙོ་ཕུན་ཅིག་གིས་ཏེ་བློ་ཁར་མ་བབ་པར་ཏེ་གི་སྦེ་ཏེ་ལོག་ཉེས་ཤོག་བཀོད་པར་འགྱོ་བ་ཅིན་ཏེ་དེ་ལས་ད་ཨ་ནི་བཟུམ་གྱི་ཏེ་སྟབས་མ་བདེཝ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ད་ ལ་ལུ་ཅིག་ད་ང་བཅས་ཀྱི་ད་དེ་རྒྱ་མི་ཨིན་རུང་འདྲ་ཏེ་རྩོད་དྲུང་ཨིན་རུང་འདྲ་ཁྲིམས་དྲུང་ཨིན་རུང་འདྲ་ཏེ་ད་ཉུང་ཤས་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་ད་ཅི་ཧེ་མ་ད་ང་བཅས་ཡར་ལུ་ཏེ་འགྲེལ་བཤད་ཚོགས་པ་ནང་ལུ་ཏེ་རྒྱ་མི་གི་མི་ངོམ་ཅིག་འདི་གི་ཐོག་ལུ་ར་ཏེ་ལོག་ཅི་ལོག་ཅི་ར་ཏེ་ཉུང་ཤས་འདི་ལྷོད་པའི་སྐབས་སུ་ལུ་ཏེ་ད་ཐེངས་གཅིག་ང་བཅས་ཀྱིས་ཏེ་གྲུབ་ཆ་མིན་འདུག་ཟེར་ཨ་ནི་སྦེ་ཏེ་གི་སྦེ་འགྱོ། ཏེ་གཉིས་པ་ཚུ་ཏེ་དོ་རུང་དེ་བཟུམ་གྱི་ཅོག་འཐདཔ་སྦེ་ཏེ་གི་སྦེ་འོང་། གསུམ་པ་ཚུ་ད་ཨ་ནི་སྦེ་ཐོན་ཐོན་རུང་འབད་བ་ཅིན་ཏེ་ད་རྩོད་གཞི་གི་ཏེ་ཚབས་ཆེན་དང་འཁྲིལ་ཏེ་གི་སྦེ་ཏེ་དེ་ལས་ཏེ་ང་བཅས་ཀྱིས་ཉེན་བརྡ་ཚར་གཅིག་བཀལ། ད་རུང་ཡང་ཉེན་བརྡ་ཚར་གཉིས་བཀལ། ཏེ་ཉེན་བརྡ་ཚར་གསུམ་ཅིག་ཏེ་ཅིག་བཀལ་བའི་སྒང་ལས་ཏེ་ཡར་ལུ་ཧ་ལམ་ཅིག་ཁོ་གིས་ཏེ་སྒྲུབ་བྱེད་ཧ་ལམ་ཅིག་ཏེ་ཕོ་ཚོད་ཅིག་ཚུགས་ནི་མས་པ་ལགས། ད་ཏེ་ཁོ་ཀུན་མཁྱེན་རྣམ་ཐར་ལས་རྒྱལ་བའི་གི་ལཱ་ཅིག་འབད་ད་ཚུགས་ཁོ་ཡོད་རུང་མ་ཡོད་རུང་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་འདི་ནང་ལུ་ཏེ་ད་མཚམས་འཇོག་ཅིག་ཏེ་ལ་ལུ་ཅིག་ཏེ་ཟླ་ངོ་དྲུག་ལགས། ལ་ལུ་ཅིག་ལོ་གཅིག་ལོ་གཉིས། ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཁོ་ཁྲིམས་ཀྱི་འཛིན་ས་ལུ་རྩ་ལས་ར་བཅར་མི་ཆོག། ཏེ་ང་བཅས་ཀྱིས་འདི་དང་འདྲཝ་སྦེ་ཏེ་གི་སྦེ་འདི་གིས་ཏེ་ཡར་ལུ་ད་ང་བཅས་ཀྱི་ཡར་ཏེ་མངོན་མཐོ་ཁྲིམས་ཀྱི་འཛིན་ས་ལུ་ཏེ་ང་བཅས་ཀྱིས་འདི་ཡར་ཁྱབ་བསྒྲགས་ཏེ་དེ་བར་རྒྱ་མི་གི་འདི་གི་མི་ངོམ་ཨ་ནི་འབད་མི་འདི་ལཱ་ཁག་ཨ་ནི་ཆགས་མི་འདི་ཏེ་ཁོ་ལོ་གཉིས་དེ་ཅིག་མཚམས་འཇོག་གནང་སྟེ་སོངམ་ད་ལུ་ཁོ་ཡང་ཏེ་རྩོད་གཞི་རྩ་ལས་ཏེ་ཕྱེ་མ་ཆོག་པའི་ཅིག་དེ་སྦེ་ང་བཅས་ཀྱིས་དེ་སྦེ་ཁོ་ལུ་ཉེས་ཆད་དེ་སྦེ་བཀལ་ཡོད་ཟེར་ཞུ་ནི་ལགས། ཏེ་དེ་ལས་མ་པ་ལས་ར་སྒྲུབ་བྱེད་འདི་གསལ་རི་རི་དེ་སྦེ་འོང་། ཁོ་གིས་ཀུན་མཁྱེན་རྣམ་ཐར་ལས་རྒྱལ་ཏེ་གི་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ཁོ་རྩ་ཁྲིམས་སྦེ་ཏེ་དེ་ལས་ཏེ་ད་རྒྱ་མི་ལག་ཁྱེར་ཡོད་དེ་འབད་ས་ཅིག་རུང་ཏེ་དེ་ལས་ཁོ་རྒྱ་མི་ལག་ཁྱེར་འདི་བྱང་སྦེ་ཏེ་ཁོ་ཁྲིམས་ཀྱི་འཛིན་ས་ལུ་ཏེ་རྩ་ལས་ར་དེ་སྦེ་ཏེ་འགྱོ་ཐབས་མི་ཆོག་ཟེར་ཞུ་ནི་ལགས། ལགས་ལགས་ལགས། ནཱ་ཚོགས་སྡེ་གི་འཐུས་མི་ཨིན། རྒྱབ་མི་གི་ངོ་ཚབ་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་འདི་ཚུ་ནང་ལུ་ཁྲིམས་ཀྱི་རིང་ལུགས་དང་འཁྲིལ་འབདཝ་ད་ལུ་རྩོད་གཞི་གི་རྩ་ཕན་ཚུ་ལུ་རྒྱབ་མི་གི་ཐོབ་ལམ་འདུག་ཟེར། ཐོབ་ལམ་འདི་སྤྱོད་དེ་གི་སྦེ་རྒྱབ་མི་འབད་སར་འགྱོ་རང་གི་རྩོད་གཞི་འདི་ཕར་སྤྲོད་འབདཝ་ད་ལུ་མི་མང་ཤོས་ཅིག་གིས་ར་ག་ཅི་སླབ་སྨོ་ཟེར་བ་ཅིན་ང་བཅས་རྒྱབ་མི་འདི་བསྟེན་ར་མི་ཚུགས་ཟེར། རྒྱབ་མི་ཚུ་གིས་གནམ་མེད་ས་མེད་འཐུས་ལེནམ་མས། ང་བཅས་འཐུས་ར་སྤྲོད་མི་ཚུགས། ཧེ་མ་ལས་ནཱ་རྩོད་གཞི་གི་སྟབས་མ་བདེཝ་ཐོན་ཏེ་གི་སྦེ་རྒྱན་ཕོག་སྟེ་ཡོད་ཟེར། འཐུས་སྤྲོད་ཚུགས་པར་ལཱ་ཁག་འདུག། རང་གིས་ར་འབད་ད་ནི་ཟེར། ཨ་ནི་འབདཝ་ད་འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་འདི་ཚུ་གིས་དྭངས་གསལ་སྦེ་འགན་འཁྲི་ཅན་སྦེ་ཕྱག་མི་ཞུ་འདྲས་ཟེར། ཨིན་རུང་གི་མཁས་རིག་གི་ཞབས་ཏོག་ཕུལ་མི་གི་མི་ངོམ་ཅིག་ཨིན་པས་ཟེར། ནཱ་རྐྱངམ་ཅིག་མེན་པར་སྤྱིར་བཏང་གི་ལོ་རྒྱུས་ཨིན་ལགས། ཨ་ནི་འབདཝ་ད་ནཱ་རེ་རེ་གཉིས་གཉིས་ཀྱིས་མཛད་དོ་འོང་ག་ཡང་མི་ཤེས། ལ་ལུ་ཅིག་གིས་འདི་མི་མཛད་པས་ཟེར་ནཱ་ལས་སྟབས་མ་བདེཝ་ཅིག་ཁྲིམས་དྲུང་གིས་ཐོནམ་མས་ཟེར་གཙོ་འཛིན་འོགམ་གིས་འདི་གསུངས་གནང་དེས་ལགས། ཨིན་རུང་རྒྱབ་མི་བསྟེན་ཚུགས་པར་ལཱ་ཁག་འདུག། འཐུས་སྤྲོད་ལེན་གྱི་རིམ་པ་འདི་ཨ་ནི་བཟུམ་མའི་གི་གནས་སྟངས་གུ་འབདཝ་ད་ང་བཅས་ཁྲིམས་ཀྱི་ཞབས་ཏོག་འདི་རྒྱབ་མི་བསྟེན་ཏེ་གི་སྦེ་སྤྱོད་ར་མི་ཚུགས་པས་ཟེར་མི་གིས་འདི་གསུངམ་ཨིན་པས་ཟེར། འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་གི་འགན་ཁུར་ཧིང་སངས་ས་ཅིག་མེདཔ་འདྲས་ཟེར། ལགས་བཀའ་དྲིན་ཆེ་ལགས། ཨ་ནི་ད་ང་བཅས་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་བྱ་སྟབས་བདེཝ་མ་བདེཝ་ཏེ་གནས་ཚུལ་བདེནམ་མ་བདེནམ་ཏེ་ལེ་ཤ་ར་གོཝ་མས་ཟེར་ཞུ་ནི་ལགས། ཏེ་རུང་ལ་ལུ་ཅིག་གིས་ཏེ་འབད་ཡང་འབད་དེ་འོང་། ལ་ལུ་ཅིག་གིས་ཏེ་ཁྲིམས་མཐུན་སྦེ་ར་འབད་དོ་འོང་ཟེར་མནོཝ་མས་ཟེར་ཞུ་ནི་ལགས། ང་ར་ཧ་ཏོ་ལས་འབད་བ་ཅིན་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ད་རྒྱབ་མི་ཚོགས་སྡེ་ནང་ལས་ཏེ་ཕར་ལུ་ལག་ཁྱེར་སྤྲོད་དེ་གི་སྦེ་དེ་ནང་ལུ་ངོས་འཛིན་བྱུང་མི་གི་རྒྱབ་མི་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཧིང་སངས་ས་ར་ཡོད་ཟེར་ཞུ་ནི་ལགས། འཐུས་འདི་ང་བཅས་ཀྱི་ད་དང་པ་ཅིག་ལུ་ཕར་རྩོད་གཞི་རྩ་བོ་འདི་རང་འབད་སར་ལྷོད་པའི་གི་ནམ་དུས་ནང་ལུ་ཨ་ནི་རྩོད་གཞི་རྩ་བོ་དང་རྒྱབ་མི་གཉིས་ཀྱི་བར་ན་ལུ་གན་ཡིག་ཅིག་བཟོ་དགོ་པས་ལགས། ཨ་ནི་གན་ཡིག་འདི་ནང་ལུ་འཐུས་འདི་ག་དེམ་ཅིག་ཨིན་ན་ཏེ་ཚད་གཞི་འདི་ཨ་ནཱ་ལུ་བཀོད་དགོཔ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ན་ལུ་ད་བཀོད་དགོཔ་འདི་ང་བཅས་ཀྱི་ད་ཚད་དང་ལྡནམ་སྦེ་ཟེར་འདུག་ཟེར་ཞུ་ནི་ལགས། ཏེ་ཨིང་སྐད་ནང་ལས་འབད་བ་ཅིན་རི་ཛི་ནེ་བཱལ་ཕིསི་ཟེར་འདུག་ཟེར་ཞུ་ནི་ལགས། ཏེ་ཚད་དང་མ་ལྡནམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཀུན་སྤྱོད་རྣམ་གཞག་ནང་ལས་འགལཝ་སྦེ་ཏེ་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་ང་བཅས་ཀྱི་ད་ཞབས་ཏོག་ལེན་མི་ཨིན་ཏེ་ར་ཨིན་ཏེ་འབད་ཟེར་ཅི་རུང་འདྲ་བས་ལགས། ཞབས་ཏོག་ཕུལ་མི་ཨིན་ཏེ་འབད་ཟེར་ཅི་རུང་འདྲ་བས། ཚད་དང་ལྡནམ་ཟེར་མི་འདི་ག་གིས་སླབ་ནི་ཨིན་ན་གི་དྲི་བ་འདུག་ཟེར་ཞུ་ནི་ལགས། ཏེ་རི་ཛི་ནེ་བཱལ་ནེསི་འདི་ག་ཏེ་ལས་སྟོན་ནི་ཨིན་ན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱབ་མི་འདི་ཚུ་གིས་ཏེ་དོན་གཅོད་ར་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཨ་ནི་འདི་གོ་ཐོབ་བཟོ་དགོ་ཟེར་མི་འདི་ར་གལ་སྲིད་ག་དེམ་ཅིག་སྦེ་ད་ཅི་གཙོ་འཛིན་འོགམ་གིས་ནཱ་ལུ་ཏེ་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་རྩོད་གཞི་འདི་རྒྱལ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་ཡར་སེང་། དེ་ལས་རྩོད་གཞི་འདི་ཨ་ཙི་ཕམ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་མར་ཕབ་ནི་གི་ཨ་ནི་བཟུམ་གྱི་ནང་ལུ་ལྷོདཔ་ད་ལུ་ང་བཅས་ཀྱི་ཀོན་ཊིན་ཇེན་སི་ཕིསི་ནང་ལུ་ཨ་ནི་སྦེ་འགྱོཝ་མས། ཨ་ནི་འབདཝ་ད་ལུ་བརྡབ་གསིག་འདི་ཕར་ལུ་རྩོད་གཞི་རྩ་བོ་ལུ་ཏེ་ཨ་ནི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འགོ་ཐོག་འགོ་ཐོག་ང་བཅས་རྩོད་གཞི་ཕར་ལུ་ཞབས་ཏོག་གི་འཐུས་འདི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་ང་བཅས་ཀྱི་ད་ཨིང་སྐད་ནང་ལས་འབད་བ་ཅིན་ཀ་ལའིནཊ་ཨེ་ཊོར་ནི་ཨ་ནི་ཨེན་གེཇ་མེནཊ་ཨེག་རི་མེནཊ་ཟེར་སླབ་ནི་ཡོད་ལགས། ད་ཨ་ནི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་རྩ་བོ་འདི་ལུ་ཡ་ད་ཁྱོད་ཀྱི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཏེ་འཐུས་ཨ་ནེམ་ཅིག་ཨིན་ཟེར་མི་འདི་ཧིང་སངས་ས་སྦེ་ཕར་ལུ་སླབ་ཞིནམ་ལས་ཨ་ནི་ཞབས་ཏོག་འདི་འཐུས་ཨ་ནི་གི་ཐོག་ཁར་ལུ་ཁྱོད་ཀྱིས་ཞབས་ཏོག་འདི་སྤྱོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནི་འགན་འཛིན་འདི་བཟོ་ཡི་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཚད་གཞི་འདི་ཨ་ནི་ཁོ་ང་གི་རྩ་བོ་དང་ང་གི་བར་ན་ལུ་ང་བཅས་གཉིས་ཀྱིས་ར་བཏུབ་ཟེར་ཁ་ཟེར་མི་འདི་ཚད་དང་ལྡནམ་ཨིན་ཟེར་ལགས། ང་རའི་ཁ་ཐུག་ལས་འབད་བ་ཅིན། ད་གལ་སྲིད་ག་དེམ་ཅིག་སྦེ་ངེ་གི་རྩ་བོ་ལུ་ཚད་དང་ལྡནམ་མེན་པས་ཟེར་མནོ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་དང་པ་ཅིག་ལུ་ཏེ་ཕར་ལུ་ཁྲིམས་རྩོདཔ་སོ་སོ་ནང་ལས་ཕར་འགྱོ་སྟེ་གི་སྦེ་དེ་ནང་ལུ་དབྱེ་ཞིབ་འབད་དེ་གི་སྦེ་ཁོང་གཉིས་ཀྱིས་ཀམ་པེར་འབད་སྦེ་བལྟ་ནི་གི་འགན་ཁུར་ཅིག་འདུག། གཉིས་པ་ཅིག་གི་ཐད་ཁར་ལྷོདཔ་ད་ལུ་ང་བཅས་ནང་ལུ་འབྲུག་ལུ་འདི་ག་དེ་སྦེ་ཡོད་གོ་ཟེར་ཞུ་བ་ཅིན་ལགས། ང་བཅས་ར་གི་ད་ང་ར་གི་ཉམས་མྱོང་ལས་ཞུ་ཡི། ག་ར་གིས་དེ་སྦེ་འབདཝ་ཨིན་ན་མེན་པས་ན་ང་གིས་ཞུ་མི་ཚུགས་ཟེར་ཞུ་ནི་ལགས། ད་ཕར་ལུ་རྩོད་གཞི་གི་རྩ་བོ་འདི་ཏེ་ང་བཅས་ཀྱིས་ཤེས་པས་པ་ལགས། ཡོད་མི་དང་མེད་མི་ཅིག་ལགས། ཞབས་ཏོག་འདི་ངེས་ཏིག་དགོཔ་འདུག་ལགས། ཁོང་ལུ་དྲང་ཁྲིམས་ཀྱི་དོན་ལས་ཞབས་ཏོག་འདི་ངེས་ཏིག་དགོཔ་འདུག། དེ་འབདཝ་ད་ལུ་ང་བཅས་ཀྱིས་ཤེས་པས་ལགས། འདི་ནང་ལུ་དངུལ་གྱི་ཐོན་ཁུངས་དེམ་ཅིག་མི་འོང་ནི་མས་ཟེར། ཨ་ནི་བཟུམ་ཅིག་ནང་ལུ་ང་བཅས་ཀྱི་ཞབས་ཏོག་མཁས་མཆོག་གི་ཞབས་ཏོག་ནང་ལུ་རང་གི་ད་ཚད་གཞི་ཅིག་ཡོད་པས་ལགས། ད་ཨ་ནེམ་རྩིས་གཞི་ཨ་ནི་བཟུམ་ཅིག་ཡོད་པ་ཅིན་ཨ་ནཱ་ལུ་ཚད་གཞི་ཨ་ནི་སྦེ་ཡོད་ཟེར། ཨ་ནི་ནང་ལས་མར་ཕབ་སྦེ་ཡང་ཕུལ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཚད་གཞི་གི་ཐད་ཁར་ལྷོདཔ་ད་ལུ་ཚད་དང་ལྡནམ་འདི་ཏེ་ཨ་ནི་བཟུམ་ནང་ལུ་རྩིཝ་ཨིན་པས་ཟེར་ལགས། ས་ཕྱེད་གཉིས་ཆ་ར་གི་ཁ་ཐུག་ལས་ཀྱི། ལགས། ཚད་གཞི་དང་ལྡནམ་ཟེར་མི་འདི། ལགས། ད་མགྱོནམ་མངམ་འདི་གིས་དྲི་བ་སྐོར་རྐྱབ་སྦེ་ར་ཞུ་དགོ་ནི་མས་ཟེར། གཅིག་འདི་ད་ཅི་ཁྲིམས་ཀྱི་སྟེགས་སུ་གི་ལོ་རྒྱུས་ལགས། རིན་མེད་སྟོང་པ་སྦེ་ར་ཐོབ་ཟེར་རྒྱབ་མི་ཚོགས་སྡེ་གི་ཁ་ཐུག་ལས་གནང་མི་འདི་རིན་མེད་སྟོང་པ་སྦེ་ཨིན། ད་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཁ་ཐུག་ལས་འབད་བ་ཅིན་ཁྲིམས་ཀྱི་སྟེགས་སུ་ཨིན་ཟེརཝ་ད་ལུ་འདི་གཉིས་ཀྱི་ཁྱད་པར་འདི་མ་བཏུབ་བཏུབ་སྦེ་གསུངས་གནང་དེས་ཟེར། འདི་གཉིས་ཆ་ར་བཅོས་རུང་རིན་མེད་སྟོང་པ་སྦེ་ཨིན་པས་ཟེར། ཏེ་རིན་མེད་སྟོང་པ་ཟེར་བའི་སྒང་ལས་མི་ལུ་འགན་ཁུར་དང་འགན་འཁྲི་འབག་ནི་ནང་ལུ་ས་ཆ་ཅིག་ཆེམ་ཆེམ་འོང་ནི་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རྒྱབ་མི་གཅིག་གིས་མི་གཅིག་གི་རྒྱབ་ལས་ཐོན་ཏེ་གི་སྦེ་རྒྱབ་མི་སྦེ་རྩོད་གཞི་ཅིག་ཁོ་ལུ་འཐུས་ཀྱི་རིན་པ་ནི་ག་ནི་ཡང་སྤྲོད་མི་དགོ་པས། འཐུས་ཀྱི་རིན་པ་ཡང་མེད་མནོ་སྦེ་སྦེ་རྒྱབ་མི་ཚུ་གིས་ཧ་ལམ་ཆད་ལྟ་ཀོ་ལྟ་ཅིག་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར། ཨ་ནི་འབདཝ་ད་ཉེན་ཁ་ཨ་ནི་འདི་མི་འབྱུང་ནི་གི་དོན་ལུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ལྟ་རྟོག་ཅིག་ག་ཅི་གནང་འོང་ག་ཟེར་ལགས། ལགས་ལགས། གསུངས་དེ་ལགས། ཨ་ནི་འདི་ད་ང་བཅས་ད་མ་བརྩམ་པའི་ཧེ་མ་ཧེ་མ་ར་ང་བཅས་ད་སྒྲིག་གཞི་ཅིག་བརྩམ་དགོ་ཡོད་པ་ལགས། འདི་འགོ་མ་བཙུགས་པའི་ཧེ་མ་ལགས། ད་འདི་སྒྲིག་གཞི་ནང་ལུ་ཡང་ཏེ་ཧིང་སངས་ས་སྦེ་བཀོད་དེ་ཡོད་ལགས། ད་ཁྲིམས་ཀྱི་སྟེགས་སུ་གི་རྩོད་གཞི་འདི་ལེནམ་ད་ལུ་ལགས། གལ་སྲིད་ད་ཚུན་ཚོད་མ་པ་བྱུང་ཡང་མ་བྱུང་ལགས། དེ་སྦེ་ཏེ་ང་བཅས་ཀྱི་སྨོན་ལམ་རེ་བ་ཟེར་རུང་ད་དེ་སྦེ་མི་འབྱུང་ཟེར་མནོ་བའི་རེ་བ་ཡོད་ལགས། ཏེ་ད་གལ་སྲིད་དེ་སྦེ་བྱུང་གྲབས་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་སྒྲིག་གཞི་ནང་བརྩམས་ཏེ་ཡོད་དོ་བཟུམ་སྦེ་ར་ལགས། དེ་ལས་དེ་དང་གཅིག་ཁར་སྦེ་ང་བཅས་རྒྱབ་མི་གི་བཅའ་ཁྲིམས་ཡོད་པ་ལགས། དེ་ནང་ལུ་སྒྲིག་ལམ་ཚོགས་ཆུང་གི་ཅིག་ཡོད་པས་ལགས། དེ་དང་འཁྲིལ་ཏེ་གི་སྦེ་ར་དབྱེ་ཞིབ་དེ་སྦེ་མཛད་འོང་ཟེར་ཞུ་ནི་ཨིན་ལགས། ཏེ་མ་པ་གསུངས་དེ་ལགས། དེ་གི་ཁ་ཐུག་ལས་ཏེ་ད་ང་བཅས་ཀྱི་དེ་ནང་ལུ་ད་ཚུན་ཚོད་རུང་རྒྱབ་མི་ཚུ་གི་ཧོངས་མ་ལས་ལགས། ང་བཅས་དེ་སྒྲིག་གཞི་མ་བརྩམ་པའི་ཧེ་མ་ཞལ་འཛོམས་ཅིག་གནང་ཡི་པ་ལགས། དེ་ནང་ལུ་རྒྱབ་མི་ག་ར་གིས་རུང་དང་སྣང་དང་སྤྲོ་བ་བསྐྱེད་དེ་ར་དེ་སྦེ་ཐོན་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་དེ་སྒྲིག་གཞི་དེ་བརྩམས་ཏེ་ང་བཅས་ཁྲིམས་ཀྱི་སྟེགས་སུ་དེ་ཡང་ད་ལྟོ་ཚུན་ཚོད་བར་ན་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ནཱ་གཙོ་འཛིན་འོགམ་ལུ་ཞུ་དགོ་ནི་མས་ལགས། རྒྱབ་མི་ལ་ལུ་ཅིག་གི་ཁ་ཐུག་ལས་འཐུས་ཡར་སེང་མར་ཕབ་སྟེ་རྩོད་གཞི་གི་རྒྱལ་ཕམ་ལུ་གཞི་བཞག་སྟེ་གི་སྦེ་འཐུས་དགོ་པས། དེ་རུང་མང་སྦེ་དགོ་པས། ལ་ལུ་གིས་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་10་དགོ་50་དགོ་ཟེར་མི་ཐོནམ་ཨིན་པས། ནཱ་ལས་གསུངས་གནང་དེས་ཟེར། ཏེ་ད་ལྟོ་ནཱ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ཨིན་པས་ལགས། བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་བཟོ་ནི་ལམ་སྟོན་བཟོ་ནི་གི་འགན་ཁུར་ཚོགས་སྡེ་གིས་སྦེ་བསྣམ་དགོ་པས་པ་ལགས། ཨ་ནི་འབདཝ་ད་འཐུས་ཀྱི་ཚད་གཞི་སྒྲིང་སྒྲིང་བཟོ་ནི་གི་ལམ་སྟོན་ཅིག་ཡང་ཅིན་སྒྲིག་གཞི་ཅིག་བཟོ་མ་ཚུགས་པར་ག་ཏེ་ལས་ཕར་ལུས་སོ་ག་ཟེར་ལགས། ཡ་ད་ལྟོ་ཚུན་ཚོད་མེད་པ་ཅིན་ནཱ་ལས་ཕར་ཡང་ཐུགས་བཞེད་ཅིག་གནང་དགོ་ནི་མས་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཏེ་དུས་ནམ་དང་ནམ་ར་འབད་དེ་འབད་ས་ཅི་རུང་ང་བཅས་ར་གི་ད་གཙུག་སྡེ་གསུམ་གྱི་ཏེ་ད་གཙོ་འཛིན་འདི་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་ཨིན་ཟེར་ཞུ་དོ་ལགས། ད་ཨ་ཞེ་གི་ཐུགས་ལུ་ཚ་གྱང་འདི་ག་ཅི་ཡོད་ཟེར་བ་ཅིན་ཏེ་ད་དང་པ་ཅིག་ང་བཅས་ཏེ་གཙུག་སྡེ་གསུམ་འདི་ཅིག་འདུག། ཁྲིམས་ཀྱི་ཞབས་ཏོག་ཕུལ་མི་འདི་ལགས། གཅིག་ཏེ་དྲང་ཁྲིམས་ལྷན་སྡེ་འདི་ཨིན་པས་ལགས། ཏེ་དེ་ལས་གཅིག་ཏེ་ང་བཅས་ར་གི་ད་རྒྱབ་མི་འདི་ཏེ་ཚོགས་སྡེ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ཨ་ནི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ཅི་མི་སེར་ལུ་ཏེ་ཁྲིམས་ཀྱི་ཁ་ཐུག་ལས་འབད་ཞིནམ་ད་ཞབས་ཏོག་འདི་ག་དེ་སྦེ་ཞུ་ཚུགས་ག། ཏེ་འདི་གནམ་མེད་ས་མེད་འདི་ཁྱོད་ཀྱིས་ཏེ་རྩ་འགེངས་ཏེ་གི་སྦེ་ཏེ་ལཱ་འདི་འབད་དགོ་པས་ཟེར་མི་འདི་ང་བཅས་ལུ་ཏེ་ལོག་ཅི་ར་ཏེ་བཀའ་གནང་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་གི་སྦེ་ད་འདི་གིས་ཏེ་ཚ་གྱང་འདི་ང་བཅས་ལུ་ཕོག་སྦེ་སྦེ་ཏེ་ང་བཅས་ཀྱིས་ད་ཕར་ལུ་ཏེ་ཨ་ནི་ཏེ་གླ་འཐུས་ཀྱི་འདི་ཏེ་ཚད་གཞི་ཅིག་བཟོ་དགོ་ནི་ཨིན་པས་ཟེར་ཏེ་གི་སྦེ་ཏེ་ཧེ་མ་བཀའ་རྒྱ་ཡང་དེ་སྦེ་ར་ཕེབས་ཅི་ཟེར་ཞུ་ནི་ལགས་ཨ་ཞེ་ལས། ད་ཨ་ནི་སྦེ་བཟོ་འབདཝ་ད་ལུ་ད་ང་གིས་རྒྱལ་ཁབ་དག་པ་ཅིག་ར་ང་གིས་ཏེ་དེ་སྦེ་ཏེ་གྲོས་མཐུན་ཅིག་འབད་ད་ཡི་ལགས། ཏེ་དེ་ནང་དོན་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁོང་ར་ལམ་སྟོན་པ་ཏེ་བསླབ་བྱ་གིས་བདེན་པའི་ཏེ་གི་སྦེ་འབད་མི་གི་ཁྱད་ཆོས་ཏེ་ཕར་ཁོང་ར་གཞན་ཁ་ལས་དེ་སྦེ་ལྷོད་དེ་གི་སྦེ་འདུག། ཁོང་དང་གཅིག་ཁར་ང་གིས་གྲོས་མཐུན་འབད་ད་ཡི་ལགས། ཏེ་ཨ་ནི་སྦེ་བལྟཝ་ད་ལུ་ད་ག་ཏེ་ཏེ་དེ་བཟུམ་གྱི་ག་ཅི་སྨོ་ཟེར་བ་ཅིན་རྒྱབ་མི་གི་ཏེ་ལཱ་འདི་ཏེ་ཚོང་གི་ལཱ་ཅིག་འབད་ནི་འབདཝ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་ཏེ་ད་འདི་གི་གླ་འཕྲི་འདི་ཏེ་བརྒྱ་ཆ་ལས་བརྒྱ་ཅིག་དེ་ཅིག་ཨིན་ཟེར་མི་འདི་ཏེ་ཅིག་ཤོས་ཅིག་རྩ་ལས་ར་ཏེ་བཟོ་བཟོ་ཡང་མེད། ཏེ་བཟོ་ཡང་མི་ཚུགས་ཟེར་མི་འདི་ཏེ་དེ་སྦེ་ར་ཏེ་དེ་སྦེ་སླབ་སྟེ་གི་སྦེ་འདུག། དེ་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་ཀྱིས་ཏེ་མནོ་བསམ་འདི་ག་དེ་སྦེ་ད་ཏེ་དེ་སྦེ་བཏང་སྟེ་ར་འབད་ས་ཅི་རུང་ཏེ་འདི་གི་ལམ་ལུགས་ཅིག་ང་བཅས་ཀྱིས་ཏེ་ད་ལྟོ་བཟོ་མ་བཟོ་ཨིན་རུང་ད་ཅི་ནཱ་ནི་གི་ཏེ་ད་ནཱ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འཐུས་མི་ཨིན་པས། ད་མེ་ཌམ་བསོད་ནམས་ལས་ཏེ་ནཱ་ལུ་ལོག་ཅི་ར་ཏེ་རི་ཛི་ན་བཱལ་ཕིས་ཟེར་མི་འདི་ཏེ་ག་ཅི་བཟུམ་ཅིག་ལས་བཀོ་ནི་ཨིན་ན་འོས་འབབ་ཅན་གྱི་འཐུས་མས་པ་ལགས། ཏེ་ཨ་ནི་འདི་ད་རྒྱལ་ཁབ་གཞན་འདི་ང་ཞུ་ནི་མེད། སིང་ག་པོར་ལུ་འབད་བ་ཅིན་ཏེ་འདི་ཅིག་ཏེ་རྩོད་གཞི་གི་ཏེ་གནས་སྟངས་ནང་ལུ་ཏེ་ཡོདཔ་ཅིག་སྦོམ་ཆུང་ཆེ་ཆུང་ག་དེ་སྦེ་ཡོདཔ་ཨིན་ན་ཏེ་འདི་གནམ་མེད་ས་མེད་ཅིག་ཆུང་ཀུ་ཅིག་སྦེ་གནད་དོན་འདི་ཆུང་ཀུ་ཅིག་སྦེ་ཏེ་དེ་ལས་ད་གླ་འཕྲི་འདི་གནམ་མེད་ས་མེད་སྦོམ་ལེན་ཆོག་པ་ཅིན་ཏེ་དེ་ང་བཅས་ཀྱི་ཏེ་ཁྱད་རིག་གི་ཀུན་སྤྱོད་རྣམ་ཐར་ལས་འགལཝ་ཨིན། ཏེ་འདི་ང་བཅས་ཀྱིས་ཏེ་ཁོ་ལུ་ཏེ་ཉོག་བཤད་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཉེས་བྱ་བཀལ་དགོ་ཟེར་གི་ཏེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། འགན་ཁུར་གཉིས་ཡོད་པས། འཐུས་འདི་ཚད་གཞི་དང་ལྡན་ཏོག་ཏོ་ལེན་དགོ་པ་ཅིན་དང་པ་ཅིག་ཀུན་སྤྱོད་རྣམ་གཞག་ལུ་གནས་ཏེ་གི་སྦེ་བཀའ་དྲིན་བསྐྱང་དགོ་པས། གཉིས་པ་ཅིག་ཚད་གཞི་དང་ལྡན་ཏོག་ཏོ་འདི་རང་གི་རང་བཞིན་གྱི་འགན་ཁུར་འབག་སྟེ་གི་སྦེ་གནས་སྟངས་དང་བསྟུན་ཏེ་གི་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ཅིག་ནཱ་ལུ་ར་ཞུ་ནི་ལགས། གཙོ་འཛིན་ནོར་བུ་ལུ་ར། ད་རྒྱབ་མི་ཚོགས་སྡེ་གི་འགན་ཁུར་ཅིག་ང་བཅས་ར་རྩིས་ཞིབ་ཟེར་བའི་སྒང་ལས་རྩོད་གཞི་གི་རིམ་པ་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་གོ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། རྒྱབ་མི་ཚོགས་སྡེ་ལུ་འགན་ཁུར་ཅིག་ག་ཅི་འདུག་ཟེར་བ་ཅིན་ཁྲིམས་ཀྱི་ཞབས་ཏོག་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་ཁོངས་ཐེམ་ཐེ་ཁ་ལས་ཕར་ཐོབ་ཚུགསཔ་སྦེ་བཟོ་དགོ་པས་ཟེར། རྫོང་ཁག་ལ་ལུ་ཅིག་ནང་ས་གོ་ལ་ལུ་ཅིག་ནང་བལྟ་བ་ཅིན་རྒྱབ་མི་འདི་ཕར་བཞག་ཐ་ན་ཁྲིམས་དྲུང་གི་ཞབས་ཏོག་ཅིག་ཕུལ་མི་མེད་པའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་འདི་ཚུ་ཅིག་ནང་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་མ་དགོ་མི་ག་ཡང་མིན་འདུག་ལགས། དགོ་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཐེམ་ཐེ་ཁ་ལས་ཕར་ཁྱབ་མ་ཚུགས་པའི་གི་ས་གོ་ཅིག་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར། ད་ཨ་ནི་ད་ཏེ་ང་བཅས་ཀྱིས་མནོ་བསམ་རྩ་ལས་ར་མ་བཏངམ་མེན་ཟེར་ཞུ་ནི་ལགས། ཏེ་ང་བཅས་ར་ད་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཏེ་ཕོག་སྟེ་གི་སྦེ་ཡོད། ད་དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ད་ལྟོ་ནཱ་གི་ཏེ་དྲི་བ་གི་ལན་སྦེ་ཞུ་དོ་ཅིག་འབད་བ་ཅིན་ད་རྒྱབ་མི་གི་ཞབས་ཏོག་འདི་ཏེ་ད་རྫོང་ཁག་ཁལ་གཅིག་འདུག་སྨོ་ལགས། ད་རྫོང་ཁག་ཁལ་གཅིག་ནང་ལུ་ད་འདི་མ་ལྷོདཔ་ཨིན་ན་ཟེར་འབད་བ་ཅིན་ཏེ་ད་ཕར་ཡོདཔ་ཅིག་ཕི་ནང་ལུ་ཏེ་ལྷོད་དོ་བཟུམ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ག་དེ་སྦེ་ཞུ་སྨོ་ཟེར་བ་ཅིན་ད་ད་ཅི་ལས་ང་གིས་ཞུ་དོ་བཟུམ་སྦེ་ཏེ་རྩོད་གཞི་གི་ཏེ་ད་ཆེ་ཆུང་དང་འཁྲིལ་ཏེ་གི་སྦེ་རྩོད་གཞི་གི་མདོ་དོན་གྱི་ཆེ་ཆུང་དང་འཁྲིལ་ཏེ་དེ་སྦེ་འགྱོ་དོ་ཡོད་མས། ཏེ་ད་མདོ་དོན་འདི་གནམ་མེད་ས་མེད་ཀྱི་རྩོད་གཞི་གི་གནད་དོན་གྱི་མདོ་དོན་འདི་སྦོམ་ཅིག་སྦེ་སྦེ་ཏེ་དཔེར་ན་ལུ་འབད་བ་ཅིན་ད་ཐེར་འབུམ་ཏེ་ཡོདཔ་ཅིག་30་ཨིན་ལོ་40་ཨིན་ལོ་ཏེ་དེ་ལས་ཐེར་འབུམ་ཏེ་ཨ་ནི་བཟུམ་གྱི་ཏེ་རྩོད་གཞི་གི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱབ་མི་ཚུ་གིས་ནཱ་ཏེ་ཁོང་ར་གི་ཏེ་ལཱ་ནཱ་ཡོད་མི་ཚུ་ཏེ་དུམ་གྲ་ཅིག་ཕར་རྐྱབ་སྟེ་གི་སྦེ་ཁོང་ར་ཕར་ཏེ་བཀྲ་ཤིས་སྒང་ཨིན་ལོ་མོང་སྒར་ལོ་ཟེར་ཏེ་དེ་སྦེ་འགྱོ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཧ་ལམ་ཆུང་ཀུ་རྩོད་གཞི་ཆུང་ཀུ་གི་རིགས་ཅིག་འབད་བ་ཅིན་ཏེ་ད་རིས་ནངས་པ་ཏེ་ད་ཁོང་ར་ནཱ་ལས་ཏེ་རྒྱབ་མི་འདི་ནཱ་མང་ཤོས་ར་ད་ཐིམ་ཕུག་ཏེ་ད་དེ་ལས་ཕུན་ཚོགས་གླིང་ཏེ་དེ་ལས་ང་བཅས་ར་དབང་འདུས་སྤུ་ན་ཁ་སྤ་རོ་བཟུམ་ཅིག་ལུ་ཏེ་ཁོང་ར་ཚོང་སྒྱུར་གྱི་ལཱ་འབད་ནི་འདི་གིས་ག་ར་ནཱ་ལུ་ཚོང་ལམ་དང་འཁྲིལ་ཏེ་གི་འབདཝ་ལས་བརྟེན་ཁོང་ར་གི་ཡིག་ཚང་འདི་ཚུ་ག་ར་ནཱ་གཞི་བཙུགས་འབདཝ་ལས་བརྟེན་ཏེ་གི་སྦེ་ཏེ་འདི་དུམ་གྲ་རེ་ཡོད་དེ་འབད་དེ་འབད་དེ་ཁོང་འབད་སར་འགྱོ་འབདཝ་ད་ལུ་ཞབས་ཏོག་ལེན་པར་འགྱོ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་དུམ་གྲ་རེ་ད་དཀའ་ཚེགས་རེ་ཨ་ཙི་རེ་བྱུངམ་མས་ཟེར་ཏེ་ཕར་ལྷོད་མི་ཚུགས་པས། ཏེ་ད་གླ་འཕྲི་འདི་ཉུང་སུ་ཅིག་མས་ཟེར་འབད་བའི་སྐབས་སུ་ལུ་ཏེ་ང་བཅས་ཀྱིས་ད་འདི་འབད་བ་ཅིན་ཁྱོད་ཨི་ལི་ཊི་གེ་ཤཱན་ཟེར་ཏེ་ད་གློག་ཐོག་སྦེ་ཏེ་ཨ་ནི་འབད་དེ་གི་སྦེ་ཏེ་སྙན་སེང་ཅིག་མཛད་ད་ཟེརཝ་ད་ལུ་ཏེ་ད་དྲང་ཁྲིམས་ཏེ་མང་ཤོས་ཀྱིས་ར་རུང་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་གི་སྦེ་ཏེ་དེ་ཁོང་གིས་ཏེ་ད་ལག་ལེན་འཐབ་སྟེ་ར་ཏེ་འཛོལ་མི་འབད་དེ་གི་སྦེ་ཏེ་འདི་ཚུ་ཏེ་ཞབས་ཏོག་ཏེ་དེ་སྦེ་ལྷོད་དེ་གི་སྦེ་འདུག། འདི་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་འབད་ད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཡར་རྒྱབ་མི་ཚོགས་སྡེ་ནང་ལུ་ད་ཨ་ནི་བཟུམ་གྱི་ཏེ་ད་དཀའ་ངལ་གནམ་མེད་ས་མེད་བྱུང་ཡི་ཟེར་བའི་གི་ཏེ་ཐོབ་བརྗོད་བཀོད་ནི་ཨིན་ལོ་ཉོག་བཤད་བཀོད་ནི་ཨིན་ལོ་ཏེ་གསོལ་འདེབས་འབད་དེ་གི་སྦེ་ང་བཅས་ཡར་ལུ་ཞབས་ཏོག་དགོ་པས་ཟེར་བའི་གི་ཏེ་ད་ལྟོ་ཚུན་ང་བཅས་ལུ་ཏེ་རྩ་ལས་ར་དེ་སྦེ་མ་ཐོན་ཟེར་ཞུ་ནི་སྦེ་ཨིན། ས་གོ་ཐེམ་ཐེ་ཁ་ལས་ཕར་ཁྱབ་ཚུགས་པའི་གི་མཐུན་རྐྱེན་འདི་ད་རེས་ནངས་པ་གློག་ཐོག་གི་ཐོག་ལས་སྦེ་བཅོ་ཚུགས་པས་ཟེར། བཀའ་དྲིན་ཆེ། ཅིག་ནཱ་རྒྱབ་མི་གི་ངོ་ཚབ་ལུ་ཞུ་དགོ་ནི་མས་ལགས། ཚོགས་སྡེ་གི་འཐུས་མི་ཨིན་པས། ཨ་ནི་ཁྲིམས་དྲུང་དང་རྒྱབ་མི་ཟེར་བའི་སྒང་ལས་མི་གནམ་མེད་ས་མེད་མགུ་འཐོམས་མས་ཟེར། འདི་ཞབས་ཏོག་ཡང་ཅོག་ར་འཐདཔ་འདྲས། འགན་ཁུར་དང་དབང་ཚད་ཅིག་མ་འདྲཝ་ཅིག་ག་ནི་ཡང་མེདཔ་འདྲས་ཟེར། གཉིས་ཆ་ར་ནཱ་འགྱོ་རུང་ཞབས་ཏོག་གི་རིམ་པ་གསུམ་ཐང་ཐིག་གཅིག་ས་གཅིག་སྦེ་མཐོངམ་མས། ཁྲིམས་ཁང་ནང་འགྱོ་ཆོགཔ་དང་མ་ཆོག་པའི་ཁྱད་པར་ཅིག་ལས་བརྒལ་མིན་འདུག་ཟེར་མི་གིས་འདུག་གསུངམ་ཨིན་པས་ཟེར། ཨ་ནི་འབདཝ་ད་ཁྲིམས་དྲུང་གི་འགན་ཁུར་དང་ རྒྱབ་མི་གི་འགན་ཁུར་དབང་ཚད་ཀྱི་ཁྱད་པར་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ཏེ་དཀའ་ངལ་འདི་གནམ་མེད་ས་མེད་བདེན་ཟེར་ཞུ་ནི་ལགས། མར་ལུ་ད་ལྟོ་ང་བཅས་ཀྱི་ཞབས་ཏོག་བཅར་མི་གི་འདི་ཚུ་གིས་ཏེ་ཨ་ནི་འདི་ཏེ་ད་རྒྱབ་མི་དང་ཁྲིམས་ལུགས་གཉིས་ཀྱི་བར་ན་ལུ་ཏེ་ཁྱད་པར་ཕྱེ་མ་ཚུགས་པར་ཏེ་ཞབས་ཏོག་འདི་ག་ཐོབ་ཐོབ་སྦེ་ད་ག་གིས་ག་ཅི་སྤྲོདཔ་ཅིག་ཨ་ནཱ་ལུ་བཅར་སྡོད་པའི་གི་ཏེ་ད་ལྟོ་ཨ་ནི་སྦེ་ར་སོང་སྡོད་པའི་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་ཀྱི་དབང་དུ་སོང་འདྲཝ་ཅིག་འབད་བ་ཅིན་ལགས། ཁྲིམས་དྲུང་དང་ཏེ་རྒྱབ་མི་གི་ཁྱད་པར་འདི་ལགས། ཏེ་ང་བཅས་ཀྱི་ཁྲིམས་དྲུང་ཟེར་མི་འདི་ཕར་ལུ་ཏེ་ལག་ཁྱེར་ཡོད་མི་གི་རྒྱབ་མི་ཅིག་གི་འོག་ལས་སྦེ་ལཱ་འབད་དགོཔ་ཨིན་ཟེར་ཞུ་ནི་ལགས། ཁྲིམས་དྲུང་ཁོ་ར་གིས་སྦེ་ཏེ་ཡིག་ཚང་བཙུགས་ཏེ་གིས་སྦེ་ཏེ་སྡོད་ནི་འདི་རོགས་ཕྱི་རྒྱལ་ཁབ་ནང་ལས་ཕར་ལམ་ལུགས་ལམ་སྲོལ་ལེགས་ཤོམ་ནང་ལས་ཕར་བལྟ་སྟེ་ར་འབད་རུང་དེ་སྦེ་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་དྲུང་གི་ཞབས་ཏོག་རྐྱངམ་ཅིག་སྤྲོད་མི་གི་ཡིག་ཚང་འདི་ང་བཅས་ཀྱི་ཁྲིམས་ཀྱི་ཁ་ཐུག་ལས་འགྱོ་འདྲཝ་ཅིག་འབད་བ་ཅིན་ལག་ཁྱེར་འཆང་མི་གི་རྒྱབ་མི་ཚོགས་སྡེ་གི་ངོས་འཛིན་ཅན་གྱི་རྒྱབ་མི་ཅིག་གི་འོག་ལས་སྦེ་ཏེ་ཞབས་ཏོག་འདི་སྤྲོད་དགོཔ་ཨིན་ཟེར་ཞུ་ནི་ལགས། འདི་ནང་ཡང་ང་བཅས་ཀྱི་ཨིང་སྐད་ནང་ལས་ཞུ་འདྲཝ་ཅིག་འབད་བ་ཅིན་རོགས་ཕྱི་ཁ་ལས་ཕར་འབད་བ་ཅིན་མངམ་ར་ཀི་ལེ་རི་ཀལ་ཝརཀ་ཟེར། ཏེ་ཨ་ནཱ་ལུ་ཏེ་ཆམ་ཆིམ་རྒྱབ་སྐྱོར་འབད་དེ་གིས་སྦེ་ལགས། རྒྱབ་མི་ངོ་མ་འདི་གི་ལཱ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་རྒྱབ་སྐྱོར་འབད་མི་གི་ཏེ་མི་ངོམ་འདི་ལུ་ཏེ་ཁྲིམས་དྲུང་གི་ཞབས་ཏོག་སྦེ་བརྩིཝ་མས་ཟེར་ཞུ་ནི་ལགས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྒྱབ་མི་དང་ཁྲིམས་དྲུང་གི་བར་ན་ལུ་ཏེ་དོགས་གཞི་ད་འདི་ནང་ལུ་ད་སླ་བསྲེ་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་རྒྱབ་མི་ཟེར་མི་འདི་ཏེ་ང་བཅས་ཀྱི་མི་མང་གི་ཞབས་ཏོག་ནང་ལུ་ཏེ་གསརཔ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་གམ་མ་འགྱོ་ཡི་ལགས། ང་བཅས་ཀྱི་རྒྱབ་མི་བཅའ་ཁྲིམས་ལྟར་དུ་འབད་དེ་ར་འབད་རུང་ད་ད་ལྟོ་མངམ་སྦེ་འདི་ཡང་ནམ་ལས་འགྱོ་ཡི་ཟེར་བ་ཅིན་ང་བཅས་ཀྱི་2016གི་ཏེ་འཕྲི་སྣོན་བཅའ་ཁྲིམས་འགོ་བཙུགས་ཞིནམ་ལས་ཡར་ད་གི་དེ་ལས་རྐྱངམ་ཅིག་ང་བཅས་ཀྱི་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་འདི་ཚུ་རེ་ཇིས་ཊར་འབད་དེ་དེ་ལས་ཧེ་མ་ང་བཅས་ཀྱི་རྒྱབ་མི་འདི་ད་ལྟོ་ཁྱད་ཚད་དང་ལྡན་མི་གི་ཏེ་ང་བཅས་ཀྱི་ཁྲིམས་ཀྱི་ཤེས་ཚད་ངོ་མ་ཡོད་མི་གི་རྒྱབ་མི་འདི་མ་འོང་མི་ཧེ་མ་ཨ་ནི་ཞབས་ཏོག་འདི་རོགས་ཁྲིམས་དྲུང་འདི་ཚུ་གིས་ཕུལ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཁྲིམས་དྲུང་འདི་ཚུ་གིས་ཕུལ་སྡོད་མི་ཞབས་ཏོག་དང་ད་ལྟོ་ང་བཅས་རྒྱབ་མི་གིས་ཕུལ་མི་གི་ཞབས་ཏོག་འདི་ཡི་གུ་ཅིག་བཟོ་ནི་འབད་རུང་ཡང་ག་ཅི་འབད་དེ་ར་འབད་རུང་ཡང་འདི་ནང་ལུ་ཏེ་ཅོག་ར་འཐདཔ་སྦེ་ད་ལྟོ་མཇལ་མི་འདི་ཨ་ནི་མས་ཟེར་ལགས། ང་བཅས་ཀྱི་ནང་ལུ་ད་ལྟོ་ད་ཞབས་ཏོག་སྤྲོད་མི་གི་ནང་ལུ་ཁྱད་པར་བྱུང་སྟེ་ཨིན་དེ་ར་འབད་རུང་ང་བཅས་ཞབས་ཏོག་སྤྲོད་མི་འདི་ཚུ་གིས་མཁྱེན་དགོཔ་ཅིག་འདི་ག་ཅི་འདུག་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཞིབ་འཚོལ་གྱི་ལོ་རྒྱུས་ཅིག་ཡང་ཐོན་པས་སྨོ་ལགས། ང་བཅས་ཁྲིམས་དྲུང་གི་ཏེ་ཨ་ཕི་ནང་ལུ་རྩོད་གཞི་རང་གི་རྩོད་གཞི་ཁག་ཆེ་ཏོག་ཏོ་ཊེཀ་ནི་ཀལ་ཀེསི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་དྲུང་གིས་ཏེ་ང་བཅས་ཀྱི་ཁྲིམས་ཀྱི་གཞི་རྩ་དང་འཁྲིལ་བའི་གི་ཁྲིམས་ཀྱི་ཏེ་ཕར་ལུ་རྣམ་གཞག་དང་འཁྲིལ་བའི་གི་ཞིབ་འཚོལ་འབད་དེ་གིས་སྦེ་ཞབས་ཏོག་འདི་ཕུལ་མི་ཚུགས་འོང་ཟེར་ལགས། ད་ཁྲིམས་ཏེ་རོགས་མཁས་མཆོག་དང་ལྡན་མི་གི་ཏེ་རྒྱབ་མི་འདི་ཚུ་གིས་ཏེ་ཁོང་གིས་དེ་སྦེ་འབད་ཚུགས་ཟེར་ལགས། ཏེ་ང་བཅས་ཀྱི་ཁྱད་པར་འདི་ཁྲིམས་ཁང་ནང་ལུ་འགྱོ་ཆོགཔ་དང་མ་ཆོགཔ་གཉིས་ལས་ཀྱི་མངམ་གི་ཁྱད་པར་འདི་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཨ་ནི་སྦེ་ཁྱད་པར་ཡོད། ཨིན་དེ་ར་འབད་རུང་དོགས་གཞི་འབྱུང་དགོ་མི་འདི་ཞབས་ཏོག་ཕུལ་བའི་གི་ནམ་དུས་ནང་ལུ་ཧེ་མ་ར་རྒྱབ་མི་ནང་ལས་མེན་པར་ཁྲིམས་དྲུང་ནང་ལས་སྦེ་འགོ་བཙུགས་སྦེ་འོང་ནི་འདི་གིས་ཏེ་ཨ་ནཱ་ལུ་ཅིག་ཕྱེ་སྟེ་འགྱོཝ་ཨིན་མས་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཞབས་ཏོག་ཕུལ་ཐངས་ཀྱི་རིམ་པ་ནང་ཁ་གསལ་དུམ་གྲ་ཅིག་རྐྱབ་མ་ཚུགས་མི་འདི་ཧེ་མ་ལས་སླ་བསྲེ་འོག་བསྲེ་འགྱོ་ནི་འདི་གིས་ཨིན་པས་ཟེར། ད་ཅི་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གཅིག་གིས་ལོ་གཅིག་ནང་ལུ་རིན་མེད་སྟོང་པ་སྦེ་ཞབས་ཏོག་ཚར་གཅིག་ཁྲིམས་འབྲེལ་གྱི་ཞབས་ཏོག་ཚར་གཅིག་ཕུལ་ར་ཕུལ་དགོ་ཟེར་ཁྲིམས་ནང་བཀོད་དེ་གིས་སྦེ་འདུག་ཟེར། དེ་མ་ཕུལ་བ་ཅིན་རྒྱབ་མི་འདི་ལུ་ངོས་ལེན་ག་ཅི་བཟུམ་ཅིག་འབད་འོང་ག་དང་ལེན་ག་ཅི་བཟུམ་ཅིག་འབད་འོང་ག་ཟེར་ཚོགས་སྡེ་གི་ཁ་ཐུག་ལས། ད་ང་བཅས་ཀྱི་འདི་ནང་ལུ་ལགས་སྒྲིག་གཞི་འདི་ནང་ལུ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ལོ་རེ་རེ་ནང་ལུ་ད་ང་བཅས་ཀྱི་རྒྱབ་མི་ཧོ་མ་ལས་ད་ཁྲིམས་ཀྱི་སྟེགས་སོ་གི་རྩོད་གཞི་ཅིག་དེ་སྦེ་ཕུལ་དགོ་པས་དེ་སྦེ་བཙུགས་ཏེ་ཡོད་པ་ལགས། གལ་སྲིད་ཏེ་ད་འདི་ནང་ལུ་ཁོ་གིས་ཕུལ་མ་ཚུགས་པ་ཅིན་ང་བཅས་ཀྱིས་ད་ལོ་ལྟར་བཞིན་དུ་ཁོང་གི་རྒྱབ་མི་གི་ལག་ཁྱེར་འདི་ལགས་ལོ་ལྟར་བཞིན་དུ་བསྐྱར་གསོ་འབད་དགོ་པ་ལགས། དེ་ད་པོའིནཊསི་སྦེ་དེ་སྦེ་ཞུ་མི་ཨིང་སྐད་ནང་འབད་བ་ཅིན་ད་སྐུགས་ཨ་ནི་སྐུགས་རེ་རེ་མ་ཐོབ་པ་ཅིན་ཏེ་ཁོང་ར་གི་རྒྱབ་མི་གི་ལག་ཁྱེར་ནང་ལུ་ཤུལ་ལས་བསྐྱར་གསོ་འབད་དོ་དེ་ནང་ཐོ་ཕོག་ནི་གི་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་ཨམ་ཅིག་སྦེ་བཞག་སྦེ་བཅུད་བསྡུ་སྟེ་ནཱ་ངོ་ཚབ་ལུ་ཞུ་གེ་ནི། རྒྱབ་མི་གི་ངོ་ཚབ་ལུ་ལགས། ད་ནམ་ར་འབད་རུང་རྩོད་གཞི་རྩ་ཕན་ཚུ་གི་ཉོགས་བཤད་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལུ་རྩོད་གཞི་གནམ་མེད་ས་མེད་ཡུན་རིངམོ་མས་ཟེར། མ་གཞི་དྲང་ཁྲིམས་ཀྱི་འགན་ཁུར་ཅིག་འདུག་ལགས། དེ་ནང་ཨིན་དེ་གིས་འབད་རུང་རྒྱབ་མི་གི་ཁ་ཐུག་ལས་འདི་རྩ་འགེངས་དགོ་ནི་མས་ཟེར། ཨ་ནི་འབདཝ་ད་རྒྱབ་མི་ཚུ་གི་ཁ་ཐུག་ལས་རྩོད་གཞི་མགྱོགས་པ་མཇུག་བསྡུ་ནི་གི་དོན་ལུ་འགན་ཁུར་ཅིག་ཕྱག་འགན་ཅིག་ག་དེ་སྦེ་བསྣམ་དོ་ག་ཟེར་སྐར་མ་གཅིག་གི་ནང་འཁོད་ནང་ལགས། ལགས། བཀའ་དྲིན་ཆེ་ལགས། ད་ནི་རྩོད་གཞི་གནམ་མེད་ས་མེད་ཡུན་རིངམོ་སྦེ་ ལུས་དགོ་མི་གི་རྒྱུ་མཚན་འདི་ཧེ་མ་འབད་བ་ཅིན་ད་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་རྒྱུ་མཚན་གཉིས་དེ་ཅིག་དེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ཀྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ད་ད་ཅི་འཐུས་ཀྱི་ནང་ལུ་ལྷོདཔ་ད་ལུ་ཞུ་ནི་གི་ནང་ལུ་ལྷོདཔ་ད་ཨ་ཙི་ད་དྲི་བ་གི་ལན་སོ་སོ་སྦེ་རྐྱབ་དགོ་ནི་འདི་གིས་འདི་ནང་ལུ་ཞུ་མ་ཚུགས། ལ་ལུ་གིས་ང་བཅས་ཀྱིས་པར་ཧི་ཡ་རིང་སྦེ་འཐུས་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་པར་ཧི་ཡ་རིང་སྦེ་ཨ་ནི་སྙན་གསན་ཚར་རེ་ནང་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་མི་ཅིག་འཐུས་འདི་ལགས། ཨ་ནི་འཐུས་ལེན་པའི་གི་སྐབས་སུ་ལུ་ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་བརྒལ་ལན་སྙན་གསན་ཟེར་མི་འདི་རིང་ཤོས་ར་ཨ་ནི་མས་པ་ལགས། ད་ལོག་ཅི་ལོག་ཅི་བརྒལ་ལན་རྐྱབ་ཅི་རྐྱབ་ཅི་རྐྱབ་ཅི་ར་སྡོད་ནི་གི། ཏེ་ཨ་ནི་འབདཝ་ད་ལུ་ད་ཕར་གྱི་ལན་འདི་ད་ཁྲིམས་ཀྱི་འདུན་ས་ལས་ད་ད་རུང་ལན་ཅིག་ཡོད་ག་ཟེར་ད་རུང་ལན་ཅིག་ཡོད་ཟེར་ད་རུང་ལན་ཅིག་ཡོད་ཟེར། ད་ཨ་ནི་བརྒལ་ལན་སྙན་གསན་འདི་ནཱ་སྦེ་འགྱོ་བའི་སྐབས་སུ་ལུ་ཏེ་ང་བཅས་སྙན་གསན་གྱི་རིམ་པ་འདི་གནམ་མེད་ས་མེད་ནཱ་སྦེ་འགྱོཝ་མས་པ་ལགས། ཏེ་ཁྲིམས་རྩོདཔ་གི་དབང་དུ་བཏང་སྟེ་འབད་བ་ཅིན་ཨ་ནི་སྙན་གསན་རིམ་པ་འདི་ག་དེམ་ཅིག་ཚར་ག་དེམ་ཅིག་མངམ་འགྱོ་ཅི། ཏེ་ཨ་ནེམ་ཅིག་གི་ཁེ་ཕན་འདུག་པ་ལགས། ཏེ་ཨ་ནི་གི་ཐོག་ཁ་ལུ་ཡང་ཅིག་འགྱོཝ་མེན་ན་ཟེར་དེ་སྦེ་གི་དོགས་པ་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་རྩོད་གཞི་འདི་ད་ང་བཅས་ཀྱི་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་མཚམས་འཇོག་འདྲཝ་མ་འདྲཝ་གནམ་མེད་ས་མེད་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་མཚམས་འཇོག་འདི་ད་མང་ཤོས་ར་ང་ར་གིས་ད་ཏེ་ཐད་ཀར་གྱི་ལོ་རྒྱུས་སྦེ་ཞུ་ཡི། གཞི་རྩོད་ཉེས་རྩོད་བཟུམ་ཅིག་འབད་བ་ཅིན་ད་རང་གི་མི་འདི་ཏེ་ཕྱི་ཁ་ལུ་གློད་གྲོལ་ནང་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཚམས་འཇོག་ལེན་ཏེ་གིས་སྦེ་ཏེ་རནམ་སྦེ་གནང་བཞག་བཞགཔ་གི་ལོ་རྒྱུས་འདི་ཚུ་ཡང་གོ་ཡི། ཨིན་ཏེ་ར་འབད་རུང་ང་བཅས་ཁྲིམས་རྩོདཔ་གི་འགན་ཁུར་འདི་ཨེག་སེསི་ཊུ་ཇསི་ཊིསི་དང་ཏེ་ཨེགསི་པི་ཌི་ཤཱསི་ཊུ་ཇསི་ཊིསི་ཟེར་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་ལོག་འབད་ནི་གི་ཏེ་ཨ་ནཱ་ལུ་ཞབས་ཏོག་ཕུལ་ནི་གི་ནང་འཁོད་ནང་ལྷོདཔ་ད་ར་འབད་རུང་ག་དེ་མགྱོགས་མགྱོགས་མི་ལུ་དྲང་ཁྲིམས་འདི་ཐོབ་ནི་ནང་ལུ་གྲོགས་རམ་འབད་ནི་འདི་ང་བཅས་ཀྱི་འགན་ཁུར་ཨིན་པས། ཏེ་ཁྲིམས་རྩོདཔ་འདི་ཚུ་གིས་འབད་རུང་འདི་ནང་ལུ་ར་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི། ལགས། མཇུག་གི་གོ་སྐབས་ཅིག་མ་གཞི་རྒྱབ་མི་ཚོགས་སྡེ་གི་དབང་ལུ་བཏང་པ་ཅིན་རྒྱབ་མི་ལོ་ཁྲིམས་དྲུང་ལོ་དེ་ལས་ནཱ་འཛིན་སྐྱོང་འཐབ་དགོ་པའི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། སྟབས་མ་བདེཝ་ཚུ་གསུང་མི་དགོ་པས་ཟེར། སྟབས་མ་བདེཝ་འདི་ཚུ་སེལ་དགོ། ཚོགས་སྡེ་གི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཐབས་ལམ་ཅིག་ཨ་ནི་བཏོན་སྦེ་ད་ལས་ཕར་འདི་བཅའ་ཁ་བཅོ་ཁ་ཅིག་རྐྱབ་དགོ་པས་ཟེར་མི་གི་འཆར་གཞི་དང་དམིགས་གཏད་རེ་ཡོདཔ་འདྲཝ་ཅིག་འབད་བ་ཅིན་བཅུད་བསྡུ་སྟེ་སྐར་མ་གཅིག་བཀའ་དྲིན་བསྐྱང་གནང་ཟེར། ད་ལྟོ་ཁྲིམས་ཀྱི་ཞབས་ཏོག་ཞུ་མི་འདི་ད་ལྟོ་དབྱེ་བ་གཉིས་འབད་དེ་གིས་སྦེ་གཅིག་ཏེ་ཁྲིམས་དྲུང་གི་ཁ་ཐུག་ལས་འབད་དེ་གིས་སྦེ་ཞུ་རྩིས་གཞན། ཏེ་ཨ་ནི་སྦེ་ཏེ་ཁྲིམས་ཀྱི་འདུན་ས་ཁོང་ར་རྩ་ཕན་ཚུ་ཁོང་ར་གིས་ཏེ་རྒྱབ་མི་མི་ཚུགས་ཟེར། ཏེ་ཨ་ནི་སྦེ་འགྱོ་མི་འདི་ཚུ་དེ་སྦེ་ར་འདུག་ཟེར་ཞུ་དོ་ལགས། ཏེ་དེ་ལས་གཉིས་པ་ཚུ་ད་ལུ་ཏེ་རྒྱབ་མི་ལག་ཁྱེར་སྤྲོད་དེ་གིས་སྦེ་ཏེ་རྒྱབ་མི་ལག་ཁྱེར་ཆ་མི་ཚུ་གིས་ཁོང་ར་ཏེ་གླ་ཚུགས་ཀྱི་ཐོག་ལས་འབད་དེ་གིས་སྦེ་ཏེ་དེ་སྦེ་འགྱོ་མི་དེ་སྦེ་འདུག། ཏེ་ཁྱད་པར་འདི་ད་ཅི་ག་ར་ནཱ་ངེ་གི་ཏེ་གནམ་གྲུ་གིས་སྦེ་དེ་སྦེ་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཁ་ཐུག་ལས་གཙོ་བོ་ར་ཁོང་ལུ་ཏེ་ད་ཨ་ནི་ཀུན་སྤྱོད་རྣམ་དག་གི་ཁ་ཐུག་ལས་ཏེ་དེ་ཚུ་ཏེ་ལོག་ཅི་ར་ང་བཅས་ཀྱིས་ཏེ་ཁོང་ལུ་ད་གོམས་འདྲིས་ཀྱི་ཁོང་ར་མར་ད་གཙུག་ལག་ཁང་ནང་ལས་ཏེ་སློབ་རིམ་འདི་ཚུ་མཐར་ཕྱིན་འབད་དེ་གིས་སྦེ་ད་འོང་མི་གི་ནམ་དུས་འདི་ལུ་ང་བཅས་ཁ་ཐུག་ལས་ཏེ་རྒྱབ་མི་ཚོགས་སྡེ་ཁ་ཐུག་ལས་ང་བཅས་ཀྱིས་ཏེ་ད་ཐབས་ཤེས་གནས་སྐབས་སུ་རུང་ཏེ་ཀུན་སྤྱོད་རྣམ་དག་གི་གོམས་འདྲིས་ཀྱི་ཏེ་སྒྲིག་ལམ་རྣམ་གཞག་ཨ་ནི་ཚུ་གི་ཁ་ཐུག་ལས་ང་བཅས་ཀྱིས་ཁོང་ལུ་མ་བཏུབ་བཏུབ་སྦེ་ར་ཏེ་བཤད་དེ་གིས་སྦེ་སླབ། ཏེ་ད་ར་མར་གྱི་འདི་ཚུ་འདི་ད་དུམ་གྲ་ཅིག་རྩོད་དྲུང་འདི་ཚུ་ཡང་ཏེ་ང་བཅས་ཀྱིས་དུམ་གྲ་ཅིག་ཏེ་ཁོང་ལུ་ཏེ་སྦྱོང་བརྡར་རེ་དུམ་གྲ་རེ་ད་ཧེ་མ་ལས་མར་ལཱ་འབད་མི་ཚུ་ཏེ་དེ་སྦེ་བྱིན་ནི་གི་ང་བཅས་འཆར་གཞི་ཅིག་ཨ་ནི་སྦེ་ཡོད་ཟེར་ཞུ། ལགས། ནཱ་ལས་ཕར་སྟབས་མ་བདེཝ་འདི་སེལ་དགོ། ལོག་ཅི་སྦྱོང་བརྡར་གུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་གང་མིན་འདུག་ལགས། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་ དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་ལུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདུན་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336 དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་དང་ལྷག་པར་འབྲུག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་དང་དེ་ལས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་15པ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་150དེ་ཅིག་གིས་རང་ཟླ་བརྒྱད་པ་ཧེ་མམ་གྱི་ཚེས་23ལས་27ཚུན་ཉིན་གྲངས་ལྔ་གི་རིང་གནང་ནི་དང་ཉིནམ་མཇུག་ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྡ་དོན་གྱི་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཡོད་དེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322-60000དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཇ་ན་གུ་རུང་གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སུན་གཙེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་མི་དང་བསྟུན་འཛམ་གླིང་གི་དབུ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་གི་དཀའ་ངལ་ཚུ་གཅིག་མཐུན་གྱི་སྒོ་ལས་སེལ་དགོ་པའི་ཞུ་བ་འབད་ནུག། འབྲུག་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་ནང་འཛམ་གླིང་ནང་འཁོད་ལས་གློག་བརྙན་དང་འབྲེལ་བའི་མཁས་མཆོག་ཚུ་འཛོམས་ནུག། སྐྱེས་ལོ་17མན་ཆད་ཀྱི་འབྲུག་པའི་རྐང་རྩེད་སྡེ་ཚན་འདི་པ་ཀི་སི་ཐན་དང་གཅིག་ཁར་འགྲན་བསྡུར་སོང་སྟེ་ཡོད་རུང་སྐྱེས་ལོ་21མན་ཆད་ཀྱི་སྡེ་ཚན་འདི་ཝེཊ་ནམ་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་མགར་ས་རྫོང་ཁག་ལ་ཡ་རྒེད་འོག་ནང་ཨོམ་ཆུ་བཀྲ་ཤིས་ལྷ་ཁང་འདི་རབ་གནས་མཛད་གནང་ཡི། ཏེ་ལྷ་ཁང་ཉམས་གསོ་ཞུ་ནི་གི་ལཱ་ཚུ་ཡང་སྤྱི་ལོ་2021ལས་འགོ་བཙུགས་ནུག། ད་རུང་རྡོ་རྗེ་སློབ་དཔོན་གྱིས་ལ་ཡ་གི་མི་སེར་ཚུ་ལུ་སྤྱན་རས་གཟིགས་ཀྱི་དབང་ཡང་གནང་ཡོདཔ་ཨིན་མས། ཏེ་ལ་ཡ་རྒཔོ་དང་འཁྲིལཝ་ད་ལུ་རྡོ་རྗེ་སློབ་དཔོན་གྱིས་ནངས་པ་སྤྱན་རས་གཟིགས་ཀྱི་སྦྱིན་སྲེག་ཡང་གནང་ནི་གི་ལས་རིམ་ཡོད་ཟེར་བཤད་ཅི། ཁ་ཙ་རྡོ་རྗེ་སློབ་དཔོན་གྱིས་ལ་ཡ་ལུ་བྱོན་པའི་ལམ་ཁར་ས་གནས་མཚོ་མཐའ་མོ་ལུ་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ཡོད་མི་ལུ་ཁྲུས་གསོལ་གནང་ནུག། དེ་བཟུམ་སྦེ་རྡོ་རྗེ་སློབ་དཔོན་གྱིས་གཟའ་ཕུརཔ་གི་ཚེ་ལུང་སྒོ་གཡུས་ཚན་ནང་འབྲུག་ལུང་སྒོ་ལྷ་ཁང་དེ་ཡང་རབ་གནས་མཛད་གནང་ནི་ཨིན་མས། ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཁོ་གི་སྡེ་ཚན་དེ་ལ་ཡ་ལུ་ཆོས་དོན་གཟིགས་སྐོར་ལུ་བྱོན་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་ནིའུ་ཡོག་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་བའི་སྐབས་འཛམ་གླིང་གི་དབུ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་ལ་སོགས་པའི་དཀའ་ངལ་ཚུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་གདོང་ལེན་འབད་དགོ་པའི་ཞུ་བ་འབད་ནུག། ད་རུང་བློན་ཆེན་གྱིས་འབྲུག་རྒྱལ་ཁབ་འདི་མི་ག་ར་གི་དོན་ལུ་འདྲ་མཉམ་དང་ཡུན་བརྟན་དེ་ལས་ཉེན་སྲུང་ཅན་གྱི་མ་འོངས་པ་བཟོ་ནི་ནང་འཐུས་མི་རྒྱལ་ཁབ་ག་ར་དང་གཅིག་ཁར་མཉམ་འབྲེལ་འབད་ནི་ལུ་ཁས་བླངས་དང་གྲ་སྒྲིག་ཡོདཔ་སྦེ་གསུངས་ནུག། ཏེ་དེ་དང་གཅིག་ཁར་བློན་ཆེན་གྱིས་འཛམ་གླིང་གི་དབུ་ཁྲིདཔ་གཞན་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། བློན་ཆེན་གྱིས་འཛམ་གླིང་དབུ་ཁྲིདཔ་ཚུ་ལུ་གསུང་བཤད་གནང་བའི་སྐབས་མ་འོངས་པའི་ཞལ་འཛོམས་འདི་གིས་མཉམ་འབྲེལ་གྱི་འགན་ཁུར་འདི་དྲན་སྐུལ་འབདཝ་ཨིན་ཟེར་གསུངས་ནུག། The magnitude of the challenges we confront calls for a renewed commitment. ང་བཅས་ཀྱིས་ཕྱོགས་མང་རིང་ལུགས་དང་རྒྱལ་སྤྱིའི་མཉམ་འབྲེལ་གྱི་ཁས་བླངས་འབད་དགོ་པའི་ཞུ་བ་འབདཝ་ཨིན། འཛམ་གླིང་སྤྱི་ཚོགས་འདི་རྒྱལ་ཁབ་ཚུ་གཅིག་ཁར་འཛོམས་ཏེ་གནད་དོན་འདི་ཚུ་སེལ་སའི་ས་གོ་ཁག་ཆེ་ཤོས་ཅིག་ཨིན། འཛམ་གླིང་གི་སྟབས་མ་བདེཝ་འདི་རྒྱལ་ཁབ་རང་རྐྱང་སྦེ་ག་གིས་ཡང་སེལ་མི་ཚུགས། དེ་ཡང་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་དང་རྩོད་གཞི་ཚུ་ཞི་དགོ་པ་ཅིན་འཐུས་མི་རྒྱལ་ཁབ་ག་ར་གིས་གཞན་དང་མ་འདྲ་བའི་སྟོབས་ལག་ལེན་འཐབ་ཚུགས་པའི་གི་མཉམ་འབྲེལ་སྒྲིང་སྒྲིང་དགོ། Inclusive partnerships that leverage the unique strengths and perspective of all our member states. ད་རུང་བློན་ཆེན་གྱིས་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འབྲུག་རྒྱལ་ཁབ་འདི་སྤྱི་ལོ་2034ལས་ཡར་རྒྱས་འགྱོ་བའི་རྒྱལ་ཁབ་ལུ་མཐར་འཁྱོལ་ནི་གི་དམིགས་ཡུལ་དང་གཅིག་ཁར་མཐུན་འགྲིག་འབད་ནི་གི་སྐོར་ལས་ཡང་གསུངས་གནང་ནུག། དེ་མ་ཚད་རྒྱལ་ཁབ་གཅིག་ཡང་རྒྱབ་ཁར་མི་ལུས་ནི་གི་དོན་ལས་རྒྱལ་སྤྱིའི་མཉམ་འབྲེལ་གྱི་ཁག་ཆེ་ཧིང་ལུ་གཙོ་བོ་བཏོན་ཏེ་དངུལ་འབྲེལ་གྱི་ལེགས་བསྒྱུར་ཚུ་ག་དེ་མགྱོགས་མགྱོགས་སྦེ་འགོ་འདྲེན་འཐབ་དགོཔ་འདུག་ཟེར་གསུངས་ནུག། Success demands robust གྲུབ་འབྲས་ལེགས་ཤོམ་སྦེ་ཐོན་དགོ་པ་ཅིན་དངུལ་འབྲེལ་གྱི་གཞི་བཀོད་འདི་སྒྲིང་སྒྲིང་དགོཔ་ཁག་ཆེ། དེ་ཡང་གསར་གཏོད་ཀྱི་མ་དངུལ་དང་ཐོན་ཁུངས་བགོ་བཀྲམ་འདྲ་མཉམ་དེ་ལས་མཉམ་འབྲེལ་སྒྲིང་སྒྲིང་ཚུ་འབད་དེ་རྒྱལ་ཁབ་ཅིག་ཡང་རྒྱབ་ཁར་ལུས་ནི་མེདཔ་འདི་ངེས་གཏན་བཟོ་དགོ། ང་བཅས་ཀྱིས་ད་རེས་ཐག་བཅད་མི་གནད་དོན་འདི་ཚུ་གིས་མ་འོངས་པའི་མི་རབས་ལུ་ཕན་ཐོགས་ནི་ཨིནམ་ལས་ཡུན་བརྟན་གོང་འཕེལ་གྱི་དོན་ལུ་ཕྱི་རོལ་གྱི་ཁྱད་པར་ཚུ་བསུབ་དགོཔ་འདི་ཁག་ཆེ། Development of all our countries. དེ་དང་གཅིག་ཁར་བློན་ཆེན་གྱིས་འབྲུག་གི་རྒྱལ་སྤྱིའི་མཐུན་ལམ་ཚུ་སྒྲིང་སྒྲིང་དང་རྩ་བརྟན་བཟོ་ཐབས་ལུ་གཞུང་ཕྱོགས་ཀྱི་ཞལ་འཛོམས་ཁག་ལེ་ཤ་ཅིག་ར་འགོ་འདྲེན་འཐབ་གནང་ནུག། དེ་ཡང་བློན་ཆེན་གྱིས་བལ་པོ་གི་བློན་ཆེན་ཀེ་པི་ཤར་མ་དང་ཕྱད་དེ་ད་རེས་བློན་ཆེན་གྱི་བདག་འགན་ཐེངས་བཞི་པ་བཞེས་མི་ལུ་བཀྲ་ཤིས་བདེ་ལེགས་ཞུ་ནུག། དེ་ཁར་ཁོང་བློན་ཆེན་གཉིས་ཀྱིས་ལྟ་བཤལ་དང་ཚོང་འབྲེལ་ལ་སོགས་པའི་གཙོ་རིམ་ལས་སྡེ་ཚུ་ནང་མཉམ་འབྲེལ་ཡར་དྲག་གཏང་ནི་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལུམ་བི་ནི་ལུ་འབྲུག་པའི་ལྷ་ཁང་བཞེངས་ནི་གི་དོན་ལས་ས་ཆ་གནང་མི་ལུ་བལ་པོ་གི་གཞུང་ལུ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། ཏེ་བློན་ཆེན་གྱིས་གསུངས་མི་ནང་གླ་སྤྱོད་ཀྱི་གན་ཡིག་འདི་ཐག་བཅད་བཟོ་བའི་ཤུལ་མ་འབྲུག་གི་ཧོངས་ལས་ལྷ་ཁང་བཞེངས་ནི་གི་ལཱ་ཚུ་འགོ་བཙུགས་ནི་གི་རེ་བ་ཡོད་ཟེར་ཨིན་མས། དེ་བཟུམ་སྦེ་བློན་ཆེན་གྱིས་མོང་གོ་ལི་ཡ་གི་སྲིད་འཛིན་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན། དེ་སྒང་བློན་ཆེན་གྱིས་དང་ཞག་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་མོང་གོ་ལི་ཡ་ལུ་གཟིགས་སྐོར་གནང་བའི་སྐབས་མགྲོན་སྐྱོང་དང་བསུ་བ་སྦོམ་སྦེ་གནང་མི་ལུ་བཀའ་དྲིན་དགའ་ཚོར་ཞུ་ནུག། ད་རུང་དབུ་ཁྲིདཔ་གཉིས་ཀྱིས་ནང་པའི་སྨན་དང་ཚོང་འབྲེལ་དེ་ལས་སྒོ་ནོར་གྱི་ལཱ་ཚུ་ནང་མཉམ་འབྲེལ་གྱི་གོ་སྐབས་ཚུ་དང་ལམ་སྲོལ་དང་གཞུང་ཕྱོགས་ཀྱི་མཐུན་ལམ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་ཁས་བླངས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་ཁ་ཙ་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ལྟེ་བའི་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པ་ཚོགས་པའི་སྐབས་འཛམ་གླིང་གི་གཞུང་སྐྱོང་གཞི་བསྒྱུར་གྱི་དོན་ལས་Pact for the Future ཟེར་མི་གན་ཡིག་འདི་ཆ་འཇོག་འབད་ནུག། ཏེ་གན་ཡིག་འདི་ཡང་ད་རེས་ནངས་པའི་གི་སྟབས་མ་བདེཝ་སེལ་ནི་དང་མ་འོངས་པའི་གཙོ་རིམ་གྱི་གནད་དོན་ཚུ་ནང་མཉམ་འབྲེལ་གྱི་གཞི་བཀོད་ཅིག་ཨིན་མི་རྒྱལ་སྤྱིའི་གན་ཡིག་ཆ་ཚང་ཅིག་ཨིན་མས། གན་ཡིག་དེ་གི་དམིགས་ཡུལ་གཙོ་བོ་ལྔ་ནང་ཡུན་བརྟན་གོང་འཕེལ་དང་རྒྱལ་སྤྱིའི་ཞི་བདེ་དང་ཉེན་སྲུང་། ཚན་རིག་དང་འཕྲུལ་རིག། ན་གཞོན་དང་མ་འོངས་པའི་མི་རབས། དེ་ལས་འཛམ་གླིང་གཞུང་སྐྱོང་གི་གཞི་བསྒྱུར་ཚུ་ཚུདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཀྱི་གན་ཡིག་དེ་ཟུར་འདེབས་དང་སྦྲགས་ཏེ་མོས་མཐུན་གྱི་སྒོ་ལས་ཆ་འཇོག་འབད་ཡོདཔ་མ་ཚད་འཛམ་གླིང་གི་འཕྲུལ་རིག་གན་ཡིག་དང་མ་འོངས་པའི་མི་རབས་ཀྱི་གསལ་བསྒྲགས་ཚུ་ཡང་ཆ་འཇོག་འབད་ནུག། ཏེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་ཐབས་ལམ་གསརཔ་དེ་ཚུ་གིས་གོ་སྐབས་དང་འོས་འབབ་གསརཔ་ཚུ་སྟོན་ཚུགས་ཟེར་བཤད་ཅི། I called for this summit to consider deep reforms to make ཞལ་འཛོམས་ཚོགས་དགོ་མི་འདི་འཛམ་གླིང་སྤྱི་ཚོགས་ཀྱི་བཀའ་ཁྲིམས་དང་འཁྲིལ་ཏེ་འཛམ་གླིང་གི་གཙུག་སྡེ་ཚུ་ཁྲིམས་མཐུན་དང་དྲང་བདེན་དེ་ལས་ཕན་ནུས་ཅན་སྦེ་བཟོ་ནི་གི་དོན་ལུ་བསྐྱར་ཞིབ་ལེགས་ཤོམ་སྦེ་འབད་དགོ་པའི་ཞུ་བ་འབད་ནི་སྦེ་ཨིན། དེ་ཡང་དུས་རབས་21པའི་གདོང་ལེན་ཚུ་ལུ་དུས་རབས་21པའི་ཐབས་ཤེས་ཚུ་སྟོན་དགོཔ་ཁག་ཆེ་བས། ཏེ་འཛམ་གླིང་གི་གནས་སྟངས་འདི་མ་འདྲཝ་ཅིག་ལུ་འགྱུར་དོ་ཡོདཔ་ལས་ལོག་ཨ་རྟག་ཧ་ལུགས་སྦེ་ལྷོད་ནི་གི་དོན་ལས་གྲོས་ཐག་ལེགས་ཤོམ་སྦེ་བཅད་དགོཔ་ཁག་ཆེ་ཟེར་མནོཝ་མས། Off the rails, and we need tough decisions to get back on track. གན་ཡིག་འདི་ཆ་འཇོག་འབད་མི་དང་བསྟུན་འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཚུ་གིས་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་པེ་རིས་ཀྱི་གན་ཡིག་ལུ་གྲུབ་འབྲས་མགྱོགས་སུ་སྦེ་སྟོན་ནི་དང་འབྲེལ་ཐག་བཅད་ནི་གི་བྱ་རིམ་ནང་ན་གཞོན་ཚུ་ཡང་གྲལ་ཁར་གཏོགས་བཅུག་ནི་གི་ཁས་བླངས་འབད་ནུག། དེ་བཟུམ་སྦེ་འཐུས་མི་རྒྱལ་ཁབ་ཚུ་གིས་ཞི་བའི་མི་སྡེ་ལས་ཚོགས་དང་སྒེར་སྡེ་དེ་ལས་ས་གནས་ཀྱི་དབང་འཛིན་ཚུ་དང་མཉམ་འབྲེལ་སྒྲིང་སྒྲིང་བཟོ་ནི་སྦེ་ཁས་བླངས་འབད་ཡོདཔ་ཨིན་མས། ཏེ་ཞལ་འཛོམས་འདིའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུང་བཤད་གནང་མི་ནང་གན་ཡིག་འདི་འབྲུག་གི་རྒྱལ་ཡོངས་དམིགས་ཡུལ་དང་མཐུན་དོ་ཡོདཔ་ལས་འབྲུག་གི་ཧོངས་ལས་རྒྱབ་སྐྱོར་ཧྲིལ་བུམ་ཡོད་ཟེར་ཨིན་མས། For Bhutan, this pact aligns well with our national aspirations. འབྲུག་རྒྱལ་ཁབ་ཀྱི་དོན་ལུ་གན་ཡིག་འདི་སྤྱི་ལོ་2034ལུ་གོང་འཕེལ་འགྱོ་བའི་རྒྱལ་ཁབ་ཅིག་ལུ་འགྱུར་ནི་གི་རྒྱལ་ཡོངས་ཀྱི་དམིགས་ཡུལ་དང་འབྲེལ་བ་སྦོམ་སྦེ་ར་འདུག། ང་བཅས་ཀྱི་ཧོངས་ལས་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་ནང་ཁས་ལེན་འབད་ནི་ཨིན། ཏེ་དམིགས་ཡུལ་ཚུ་འགྲུབ་ནི་གི་དོན་ལུ་སྲིད་དོན་གྱི་དབང་ལུ་མ་ཐལ་བར་འོས་འབབ་དང་ལྡན་པའི་གྲོས་ཐག་ཚུ་བཅད་ནི་ཨིན། ཏེ་ང་བཅས་ཀྱིས་ཁེ་ཕན་ཆུང་ཀུ་ལུ་མ་བལྟ་བར་སྤྱིར་བཏང་གི་དོན་ལུ་ཕན་ཐོགས་པའི་སྲིད་བྱུས་ཚུ་ལུ་གཙོ་རིམ་བཟུང་དགོཔ་ཨིན། Policies that serve the common good over narrow interests. ད་རུང་བློན་ཆེན་གྱིས་གསུངས་མི་ནང་གན་ཡིག་འདི་གྲུབ་འབྲས་ཚུ་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་རྒྱལ་སྤྱིའི་མཉམ་འབྲེལ་འདི་ཁག་ཆེ་ཟེར་ཨིན་མས། ཞལ་འཛོམས་འདིའི་ནང་རྒྱལ་ཁབ་དང་གཞུང་གི་དབུ་ཁྲིདཔ་ལྟ་རྟོག་པ་དང་རྒྱལ་སྤྱིའི་གཞུང་མིན་ཚོགས་པ་འཛམ་གླིང་སྤྱི་ཚོགས་དང་ཞི་བའི་མི་སྡེ་ལས་ཚོགས་དེ་ལས་གཞུང་མིན་ཚོགས་པ་ཚུ་བརྩིས་ཏེ་མི་4000ལྷགཔ་ཅིག་འཛོམས་ནུག། ཏེ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་སྤྱི་ལོ་1971ལུ་འཛུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་འདི་ད་རེས་མཇུག་བསྡུ་ནུག། ཏེ་ཉིནམ་ལྔ་གི་རིང་ལུ་འགོ་འདྲེན་འཐབ་མི་དུས་སྟོན་འདི་ནང་གློག་བརྙན་བཟོ་ནི་གི་རིག་རྩལ་དང་འབྲུག་པའི་ལམ་སྲོལ་ཚུ་ཧི་མ་ལ་ཡ་གི་ལུང་ཕྱོགས་ནང་གསལ་སྟོན་འབད་ནུག། ད་རུང་དུས་སྟོན་འདི་ནང་གློག་བརྙན་མ་འདྲཝ་བརྒྱད་སྟོན་ཡོདཔ་ལས་ གློག་བརྙན་གྱི་འཁྲབ་རྩེདཔ་དང་དེ་ནང་ལཱ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་ཚུ་ཡང་ཐོབ་ཡོདཔ་ཨིན་མས། འབྲུག་རྒྱལ་སྤྱིའི་གློག་བརྙན་དུས་སྟོན་ནང་གྲོས་བསྡུར་དང་ལམ་སྲོལ་བརྗེ་སོར་ནང་སེམས་ཤུགས་བསྐྱེད་ནི་གི་དོན་ལུ་འཛམ་གླིང་ནང་འཁོད་ལས་གློག་བརྙན་དང་འབྲེལ་བའི་ཁྱད་ཆོས་དང་གློག་བརྙན་བཟོ་མི་ཚུ་འཛོམས་ནུག། དུས་སྟོན་འདི་ནང་ལིཕཊ་དང་ཨིན་ཕུལ་བླུམ་དེ་ལས་ཌོནཊ་སི་ལིཔ་ཟེར་མི་རྒྱལ་སྤྱིའི་གློག་བརྙན་དང་མུ་ཟེར་དང་ཀ་གཛ་ཀི་ནཱਵ་ཟེར་མི་རྒྱ་གར་གྱི་གློག་བརྙན་ཚུ་དང་གཅིག་ཁར་The Monk and the Gun དང་ཨམ་པན་ཇོ་དེ་ལས་བོད་རྒཔོ་བསོད་ནམས་འབྲུག་རྒྱལ་ཟེར་མི་འབྲུག་པའི་གློག་བརྙན་ཚུ་སྟོན་ནུག། ཏེ་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་དུས་སྟོན་འདི་འབྲུག་པའི་གློག་བརྙན་བཟོ་མི་ཚུ་དང་རྒྱལ་སྤྱིའི་གློག་བརྙན་བཟོ་མི་ཚུ་གི་བར་ན་མཉམ་འབྲེལ་འབད་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། Our film Lift, the documentary. གློག་བརྙན་ལིཕཊ་ཟེར་མི་འདི་འཛམ་གླིང་ནང་ཁྱབ་སྤེལ་འགྱོ་སྟེ་ཡོད་རུང་ད་རེས་འབྲུག་ལུ་སྟོན་ཚུགས་མི་ལུ་བསམ་བཟོ་ཅི། འབྲུག་ལུ་འོང་ནི་འདི་སྐལ་བ་བཟང་ཡོདཔ་མ་ཚད་ཡ་མཚན་ཅན་ཅིག་ཡང་ཨིན། Honor, and it's a wonder for us. ཕེསི་ཊི་བཱལ་ནང་ང་བཅས་འབྲུག་པའི་གློག་བརྙན་གསུམ་ཡོད་མི་ནང་ལས་ཏེ་གཉིས་འདི་ང་གི་གློག་བརྙན་ཨིན་ཟེར་ཞུ་ནི་ལགས། གློག་བརྙན་བཟོ་མི་འཁྲབ་རྩེདཔ་འདི་ཚུ་ལུ་བློ་སྟོབས་སྦོམ་སྦེ་ར་བྱིན་ཚུགས་པས་ཟེར་ཞུ་ནི་ལགས། ཏེ་འདི་ནང་ལས་ང་བཅས་ར་གི་ན་གཞོན་ཏེ་གློག་བརྙན་སྤྲོ་བ་ཡོད་མི་གློག་བརྙན་བཟོ་མི་སྲུང་བྲིས་མི་འདི་ཚུ་ལུ་ཏེ་གོ་སྐབས་ལེ་ཤ་འདུག་ཟེར་བའི་གི་ཚོར་སྣང་འདི་ཚུ་ཚོརཝ་མས་ཟེར་ཞུ་ནི་ལགས། དུས་སྟོན་འདི་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་འབྲུག་ལུ་དེ་བཟུམ་གྱི་དུས་སྟོན་འགོ་འདྲེན་འཐབ་མི་ལུ་རྒྱབ་སྐྱོར་དང་ངོས་ལེན་ཚུ་ཡོདཔ་ཨིན་མས། ཨ་ནི་བཟུམ་ལས་རིམ་འདི་བཟུམ་འདི་གནམ་མེད་ས་མེད་ཁག་ཆེ་ནི་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་རིག་པ་ཡང་གསརཔ་ཐོབ་ནི་མས། ཏེ་མི་འདི་ཚུ་ལུ་འབད་རུང་ཡང་ཟེར་ཕན་ཐོགས་ནི་མས་པ། དེ་ལས་སྤྲོ་བ་ཡང་འབྱུང་ནི་མས་ལགས། དེ་ལས་ང་བཅས་ཀྱི་འབྲུག་མི་གི་ཨ་ནི་གློག་བརྙན་འདི་ཚུ་ཡང་ཧ་ལམ་ཡར་རྒྱས་འགྱོ་ནི་མས། འདི་གི་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་མནོཝ་མས་ལགས། ཕྱི་གི་གློག་བརྙན་འདི་ཚུ་ལྟཝ་ད་འབད་བ་ཅིན་གནམ་མེད་ས་མེད་ཡར་རྒྱས་འགྱོ་འགྱོ་གི་འབད་ནི་འདི་ང་བཅས་ཡོན་ཏན་གནམ་མེད་ས་མེད་ཐོབ་ནི་མས་ཟེར་མནོཝ་མས་ལགས། ང་རའི་བསམ་འཆར་འབད་བ་ཅིན་ང་བཅས་ཀྱི་འབྲུག་གི་གློག་བརྙན་འདི་ཡར་རྒྱས་འགྱོ་ནི་གི་གནམ་མེད་ས་མེད་གོ་སྐབས་སྦོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། དུས་སྟོན་གྱི་ཆ་ཤས་ལས་རིམ་ཅིག་སྦེ་དུས་ཐུང་གློག་བརྙན་གྱི་འགྲན་བསྡུར་ཅིག་ཡང་འགོ་འདྲེན་འཐབ་མི་དང་བསྟུན་དེའི་ནང་གློག་བརྙན་30གིས་དོ་འགྲན་འབད་ནུག། དེའི་ནང་ལས་མཐའ་དཔྱད་འགྲན་བསྡུར་གྱི་དོན་ལས་གློག་བརྙན་དྲག་ཤོས་བདུན་བདམས་ཐོན་འབད་ནུག། ཏེ་འབྲུག་གློག་བརྙན་སྤེལ་ཁང་དང་འཁྲིལཝ་ད་ད་ལས་ཕར་དུས་སྟོན་འདི་ལོ་ཨ་རྟག་ར་སྤྱི་ཟླ་དགུ་པའི་ནང་འགོ་འདྲེན་འཐབ་ནི་གི་ལས་འགུལ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཝང་ཕུ་རྒེད་འོག་སྤང་ཐང་གཡུས་ཚན་ནང་སྐམ་ཇ་བཙུགས་ནི་གི་ལཱ་ཚུ་ལོག་འབད་དོ་ཡོདཔ་ཨིན་མས། ཏེ་ལོ་30དེ་ཅིག་གི་ཧེ་མ་གཡུས་ཚན་དེ་ནང་སྐམ་ཇ་གི་ལཱ་དེ་ཁྱབ་ཆེ་སུ་ཅིག་སྦེ་འབད་སྲོལ་ཡོདཔ་ཨིན་མས། མི་ཚུ་གིས་སྐམ་ཇ་གི་ལཱ་ཚུ་ལོག་འབད་མི་དེ་གིས་མི་སྡེའི་ནང་ལུ་བཟའ་འཐུང་ཉེན་སྲུང་ཡར་དྲག་བཏང་ཚུགས་པའི་རེ་བ་འདུག། སྤང་ཐང་གཡུས་ཚན་ནང་སྐམ་ཇ་གི་ལཱ་འབད་ནི་དེ་ཆུམ་ཚུ་འཇམ་ཏོང་ཏོ་སྦེ་ནང་འདྲེན་འབད་ཚུགས་མི་ལུ་བརྟེན་དྲོད་ཀྱིས་སྦེ་ཉམས་སོཔ་ཨིན་མས། ཨིན་རུང་ད་རེས་ཁོང་ལ་ལུ་ཅིག་གིས་སྐམ་ཇ་གི་ལཱ་དེ་ལོག་འབད་ནི་གི་འགོ་བཙུགས་ཏེ་འདུག། དེ་ཚུ་གི་གྲས་ལས་གཅིག་སྐྱེས་ལོ་76ལང་མི་རྣམ་རྒྱལ་ཨིནམ་ད་ཁོ་དང་ཁོ་གི་ཨམ་སྲུ་གིས་ལོ་ཐོག་དེ་རི་དྭགས་སེམས་ཅན་ཚུ་ལས་སྲུང་མི་དང་བསྟུན་ཤུལ་མའི་ཟླཝ་ནང་ལས་བྱ་རྔ་ནི་གི་དོན་ལས་སང་ལང་སྟེ་འདུག། ཏེ་རྣམ་རྒྱལ་གྱིས་སླབ་མི་ནང་ཏེ་ད་རེས་སྐམ་ཇ་གི་ལཱ་ལོག་འབད་མི་དེ་གིས་སོ་ནམ་གྱི་ལཱ་ཚུ་ཡར་དྲག་བཏང་ནི་གིས་མ་དོ་བར་མི་སྡེའི་མཉམ་འབྲེལ་དང་ཡུན་བརྟན་སོ་ནམ་གྱི་ལཱ་ཚུ་ཡང་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ནང་འདྲེན་འབད་དེ་ཡོད་པའི་ཆུམ་གྱི་གོང་ཚད་འདི་ཡར་སེང་འགྱོ་སྟེ་ར་ཡོདཔ་ལས་ཆུམ་འདི་ནང་འཁོད་ལས་ར་བཏོན་པ་ཅིན་དྲག་ནི་མས་ཟེར་མནོཝ་མས། དེ་གིས་སྦེ་ང་གིས་ཧེ་མ་ཚར་གཅིག་སྐམ་ཇ་གི་ལཱ་འདི་བཀོ་བཞག་སྟེ་ཡོད་རུང་ད་རེས་ལོག་འབད་ནི་འགོ་བཙུགས་ཅི། མ་གཞི་སྐམ་ཇ་ལུ་རི་དྭགས་སེམས་ཅན་ཚུ་གིས་གནོད་པ་བཀལ་དོ་ཡོད་རུང་མི་ཚུ་གིས་སེམས་དཔའ་མ་ཞུམ་པར་བྱ་ལཱ་འདི་ལོག་སྟེ་འབད་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་མི་ཚུ་གིས་སྐམ་ཇ་གི་ལཱ་འདི་རྒྱ་སྦོམ་སྦེ་ར་འབད་ནི་ཡོད། ཨིན་རུང་སྐབས་ཅིག་ལས་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་ལུ་བརྟེན་བཀོ་བཞག་ཡི། ཨིན་རུང་ད་རེས་ཁྱིམ་གྱི་མཐའ་འཁོར་ལས་ཕར་རྒྱ་ཆུང་ཀུ་སྦེ་འབད་ནི་འགོ་བཙུགས་ཏེ་ཡོད། སོ་ནམ་ཡིག་ཚང་གིས་ཉིན་རེ་གི་གློག་མེ་རོགས་པ་བགོ་གནང་ཡོདཔ་ལས་སྐམ་ཇ་གི་ལཱ་འདི་ལོག་འབད་ནི་འགོ་བཙུགས་ཅི། ང་བཅས་ཀྱི་སྐམ་ཇ་གི་ལཱ་འདི་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སྦོམ་སྦེ་ཐོན་མི་གི་ཤུལ་བཀོ་བཞག་ཡི། ཏེ་དེ་མ་ཚད་བྱ་ཡུལ་ཚུ་ཡང་ཚར་ལྔ་དེ་རེ་གཡུལ་དགོཔ་ཐོན་དོ་ཡོདཔ་ལས་ལཱ་ཁག་བཏང་ནི་ཡོད། ཨིན་རུང་ད་རེས་སོ་ནམ་ཡིག་ཚང་གིས་སོན་ཚུ་གནང་སྟེ་ཡོདཔ་ལས་ལཱ་འདི་ལོག་འབད་ནི་འགོ་བཙུགས་ཏེ་ཡོད། ཏེ་ག་དེམ་ཅིག་སྦེ་ཆུམ་ནང་འདྲེན་འབད་ནི་འདི་བཀག་ཆ་འབད་བ་ཅིན་ལཱ་ཁག་བཏང་ནི་མས་ཟེར་མནོ་སྟེ་ལཱ་འདི་འབད་དོ། ཏེ་རྣམ་རྒྱལ་གྱིས་ད་རེས་སྐམ་ཇ་གི་ཐོན་ཤུགས་འདི་ལེགས་ཤོམ་སྦེ་ར་བསྡུ་ཚུགས་པའི་རེ་བ་ཡོདཔ་མ་ཚད་སང་ཕོད་ལས་བྱ་ལཱ་འདི་མང་སུ་སྦེ་འབད་ནི་གི་ལཱ་འགོ་འདུག། ང་བཅས་ཀྱིས་ལོ་གསར་གྱི་དུས་སྟོན་ཚུ་བརྩི་སྲུང་འབད་དོ་ཡོད་མི་དང་བསྟུན་ཏེ་སྦེ་ནང་འཁོད་ལས་ཐོན་མི་གི་ཆུམ་དང་གཅིག་ཁར་བརྩི་སྲུང་འབད་བ་ཅིན་དྲག་ནི་མས། ངེའི་ཨ་ལུ་གི་སྐབས་ལུ་ག་དེ་སྦེ་འོང་ག་ད་ལྟོ་སླབ་མི་ཤེས་པས། ཏེ་ཨིན་རུང་ང་ར་སྡོད་པའི་གི་ནམ་དུས་ལུ་འབདན་རྐངམ་ཆ་གི་ལཱ་འདི་འཕྲོ་མཐུད་དེ་ར་འབད་ནི། རྫོང་ཁག་སོ་ནམ་འགོ་དཔོན་ཚུ་དང་འཁྲིལཝ་ད་དུས་ཅི་ཝང་ཕུ་རྒེད་འོག་ནང་རྐངམ་ཆ་གི་ལཱ་འདི་ས་གཞི་ཨེ་ཀར་3ལྷགཔ་ཅིག་ནང་འབད་དེ་འདུག་ཟེར་ཨིན་མས། ད་རུང་སོ་ནམ་ཡིག་ཚང་གིས་མི་སེར་ཚུ་ལུ་འཕྲུལ་རིག་དང་རྒྱུ་ཆ་ཚུ་བརྩིས་ཏེ་རྒེད་ཁོངས་ཀྱི་རྒྱབ་སྐྱོར་ཚུ་འབད་དེ་རྐངམ་ཆ་གི་ལཱ་འབད་ནི་ནང་སེམས་ཤུགས་བྱིན་དོ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མིག་ཏོ་གི་ནད་གཞི་གི་སྐོར་ལས་གོ་བརྡ་སྤྲོད་ནི་དང་ཉམས་མྱོང་བརྗེ་སོར་འབད་ནི་གི་དོན་ལུ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་མིག་ཏོ་གི་དྲུང་འཚོ་200ལྷགཔ་ཅིག་གིས་ལྷོ་ཨེ་ཤི་ཡ་གི་མིག་ཏོ་རིག་པའི་ཤེས་ཡོན་ཞལ་འཛོམས་ཐེངས་17པའི་ནང་ལུ་གྲལ་ཁར་གཏོགས་ནུག། ཏེ་ཉིན་གྲངས་གསུམ་གྱི་ཞལ་འཛོམས་འདི་ཐིམ་ཕུག་ལུ་སྦེ་ཚོགས་ཡོདཔ་ཨིན་མས། ཞལ་འཛོམས་འདི་ནང་ལྷོ་ཨེ་ཤི་ཡ་རྒྱལ་ཁབ་དྲུག་ནང་ལས་མིག་ཏོ་གི་དྲུང་འཚོ་ཚུ་འཛོམས་ནུག། དེ་སྒང་ཁོང་ཆ་ཁྱབ་ཀྱིས་མིག་ཏོ་གི་ནད་གཞི་བརྟག་དཔྱད་དང་སྨན་བཅོས་འབད་ནི་ཚུ་གི་སྐོར་ལས་ཚན་རིག་གི་ཞིབ་འཚོལ་200ལྷགཔ་ཅིག་གསལ་ཞུ་འབད་ཡོདཔ་ཨིན་མས། ཏེ་ཞལ་འཛོམས་འདི་ལས་བརྟེན་དྲུང་འཚོ་ཚུ་གིས་མིག་ཏོ་དང་འབྲེལ་བའི་ཤེས་ཡོན་དང་བསམ་འཆར་བརྗེ་སོར་འབད་ནི་དེ་ལས་ཁྱིམ་ཚང་རྒྱལ་ཁབ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ལུ་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། All of us have similar kind of diseases, similar. ང་བཅས་ག་ར་ལུ་ནད་གཞི་ཅོག་འཐདཔ་སྦེ་ཡོདཔ་མ་ཚད་སྨན་བཅོས་འབད་ཐངས་ཡང་ཅོག་འཐདཔ་སྦེ་ཡོདཔ་ཨིན། ཏེ་ད་རེས་གཅིག་ཁར་འཛོམས་དགོ་པའི་དམིགས་ཡུལ་གཙོ་བོ་ར་ཤེས་ཡོན་བརྗེ་སོར་འབད་ནི་དང་འབྲེལ་བ་འཐབ་ནི་འདི་ཨིན། དེ་ཡང་གཙོ་བོ་ར་རྒྱལ་ཁབ་སོ་སོ་ཚུ་གི་གནས་སྟངས་གཅིག་མཚུངས་སུ་ག་དེ་སྦེ་འཛིན་སྐྱོང་འཐབ་དོ་ཡོདཔ་ཨིན་ན་ཚུ་བལྟ་ནི་གི་དོན་ལུ་ཨིན། Performed here and how is the cataract performed in Nepal or India or Bangladesh? ཏེ་མིག་ཏོ་དྲུང་འཚོ་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་བརྩིས་ཏེ་ལྷོ་ཨེ་ཤི་ཡ་ལུང་ཕྱོགས་ནང་མི་ཚུ་མིག་ཏོ་མ་མཐོངམ་སྦེ་ཐལ་མི་གི་རྒྱུ་རྐྱེན་གཙོ་བོ་ར་ཀེ་ཊ་རེཀ་ཟེར་མི་མིག་ཏོ་གི་ནད་གཞི་འདི་ཨིན་མས་ཟེར་བཤད་ཅི། རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་ཏོ་ལྟེ་བ་ནང་ལས་མིག་ཏོ་གི་དྲུང་འཚོ་ཅིག་གིས་སླབ་མི་ནང་མི་ཚུ་གིས་མིག་ཏོ་གི་ནད་གཞི་ཚུ་སྨན་བཅོས་འབད་ནི་གི་དོན་ལུ་དུས་དང་དུས་སུ་སྨན་ཁང་ནང་འོང་དགོ་ཟེར་ཨིན་མས། ཏེ་དང་ཕུ་འབད་བ་ཅིན་ང་བཅས་མི་འདི་ཚུ་ད་ལོ་རྒས་པའི་གི་ནད་གཞི་ཨིན་ཟེར་ཏེ་ནད་པ་ར་ཁྱིམ་ནང་བཀུག་སྟེ་བཞུགསཔ་མས་པ། ནད་པ་བཞུགས་མ་ད་ཟེར་ཞུ་ནི། འདི་འདི་ར་ལོ་རེ་ཚར་རེ་ཞིབ་དཔྱད་རྐྱབ་པར་འབྱོན་གནང་ཟེར་ཞུ་ནི། ཏེ་ང་བཅས་ར་གིས་མིག་ཏོ་རབ་རིབ་འགྱོ་ཅིག་འབྱོན་གནང་། ཏེ་འདི་དུས་ཚོད་ནང་ལུ་སྨན་བཅོས་རྐྱབ་པ་ཅིན་ཏེ་ལོག་ཧིང་སངས་ས་ང་བཅས་སྐྱོབ་ཚུགས་ཟེར་ཞུ་ནི། སྤྱི་ལོ་2018ལོ་ཡི་མིག་ཏོ་མ་མཐོངམ་ཐལ་མི་ལས་བཀག་ཚུགས་པའི་བརྟག་ཞིབ་སྙན་ཞུ་དང་འཁྲིལཝ་ད་འབྲུག་ལུ་མིག་གི་དབང་པོ་ལུ་ཐོ་ཕོག་མི་མི་རློབས་ཡོངས་བསྡོམས་ལས་བརྒྱ་ཆ་48ལྷགཔ་ཅིག་ནད་གཞི་ཀེ་ཊ་རེཀ་ལས་བརྟེན་ཨིན་མས་ཟེར་བཀོད་དེ་འདུག། སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཁག་དག་པ་ཅིག་ཞུ་བ་ཅིན་ཝེཊ་ནམ་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་སྐྱེས་ལོ་20མན་ཆད་ཀྱི་AFC གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་དང་ཝེཊ་ནམ་གྱི་བར་ན་རྩེད་འགྲན་འབད་ནུག། ཏེ་དེ་ཁར་ཝེཊ་ནམ་གྱི་སྡེ་ཚན་གྱིས་གོལ་ལྔ་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགསཔ་ལས་ཕམ་སོཔ་ཨིན་མས། འབྲུག་པའི་སྡེ་ཚན་འདི་ཝེཊ་ནམ་དང་སི་རི་ཡ་དེ་ལས་བང་ལ་དེཤ་དང་གུ་ཨམ་གྱི་སྡེ་ཚན་ཚུ་དང་གཅིག་ཁར་སྡེ་ཚན་ཀ་པའི་ནང་ཚུད་དེ་འདུག། ད་རེས་ཀྱི་འགྲན་བསྡུར་ནང་རྐང་རྩེད་སྡེ་ཚན་45ཡོད་མི་ཚུ་སྡེ་ཚན་10ལུ་བགོ་སྟེ་རྩེད་འགྲན་འབད་དོ་ཡོདཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་17མན་ཆད་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་དང་པ་ཀི་སི་ཐན་གྱི་བར་ན་རྩེད་འགྲན་འབད་ཡོདཔ་ཨིན། ཏེ་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་རྩེད་འགྲན་འབད་བའི་སྐབས་སྡེ་ཚན་གཉིས་ཆ་ར་གིས་གོལ་གསུམ་གསུམ་བཙུགས་ཏེ་སྦེ་འགྲན་བྲལ་སོང་ཡོདཔ་ཨིན་མས། ཏེ་དེ་བཟུམ་སྦེ་ཉིན་མ་ཆུ་ཚོད་2ཀྱི་རྩེད་འགྲན་ནང་སི་རི་ལང་ཀ་དང་བལ་པོ་གི་བར་ན་རྩེད་འགྲན་འབད་བའི་སྐབས་གོལ་བཞི་དང་ཀླད་ཀོར་སྦེ་བལ་པོ་གི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བློན་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་མི་དང་བསྟུན་འཛམ་གླིང་གི་དབུ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་གི་དཀའ་ངལ་ཚུ་གཅིག་མཐུན་གྱི་སྒོ་ལས་སེལ་དགོ་པའི་ཞུ་བ་འབད་ནུག། འབྲུག་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་ནང་འཛམ་གླིང་ནང་འཁོད་ལས་གློག་བརྙན་དང་འབྲེལ་བའི་མཁས་མཆོག་ཚུ་འཛོམས་ནུག། སྐྱེས་ལོ་17མན་ཆད་ཀྱི་འབྲུག་པའི་རྐང་རྩེད་སྡེ་ཚན་འདི་པ་ཀི་སི་ཐན་དང་གཅིག་ཁར་འགྲན་བྲལ་སོང་སྟེ་ཡོད་རུང་སྐྱེས་ལོ་20མན་ཆད་ཀྱི་སྡེ་ཚན་འདི་ཝེཊ་ནམ་ལས་ཕམ་སོཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རིག་གནས་རྩལ་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མའི་ཆུ་ཚོད་2:49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལོའི་རྩེད་སྟོན་འབད་ནི་དང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉི་མའི་ཆུ་ཚོད་2:37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་དང་ལྷག་པར་འབྲུག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་དང་དེ་ལས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་15པ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་150དེ་ཅིག་གིས་རང་ཟླ་8པ་ཧེ་མམ་གྱི་ཚེས་23ལས་27ཚུན་ཉིན་གྲངས་ལྔ་གི་རིང་གནང་ནི་དང་ཉིནམ་མཇུག་ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་བཞེས་ཏེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཏན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རུང་གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་དམིགས་བསལ་གྱི་ལས་རིམ་ཅིག་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་དུས་ཨ་རྟག་ར་ང་བཅས་ཀི་དེབ་གུ་གཞི་བཟུང་སྟེ་གི་སྦེ་དྲི་བ་དྲིས་ལན་གྱི་ལས་རིམ་ཆེམ་ཅིག་ཕུལ་ནི་མས་ཟེར་ཞུ་ནི། ཨིན་རུང་ཡང་ད་རེས་དམིགས་བསལ་གྱི་གོ་སྐབས་ཅིག་ལེན་ཏེ་གི་སྦེ་ད་ཀི་དེབ་འདི་ཨིནམ་འདྲཝ་ཅིག་འབད་བ་ཅིན་ཧར་ཀུ་ལིས་ཨོཕ་སྟོང་ཆུ་བྲག་ཟེར་མི་ཅིག་ཨིན་པས་ཟེར། ཏེ་རྩོམ་སྒྲིག་གནང་མི་འདི་འབད་བ་ཅིན་ཏེ་རྡོ་རྗེ་དགྲ་འདུལ་ཟེར་མི་འདི་ནཱ་ང་ར་གི་སྐུ་མགྲོན་སྦེ་བཞུགས་ཏེ་གི་སྦེ་ཡོད་ལགས། ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་འདས་པའི་གི་ལོ་ངོ་32དེ་ཅིག་གི་རིང་ལུ་ང་བཅས་ར་ཞི་གཡོགཔ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ཞི་གཡོགཔ་སྦེ་ཕྱག་ཞུ་བའི་གི་ནང་ལས་འགན་ཁུར་ཁག་ཆེ་ཏོག་ཏོ་འགན་ཁུར་རྩ་ཆེ་ཏོག་ཏོ་ལེ་ཤ་བསྣམས་ཏེ་གི་སྦེ་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ཟེར། དཔྱེ་སྦེ་ཞུ་ན་སྤྱི་ལོ་2012དེ་ཅིག་ཁར་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་འགོ་བཙུགསཔ་ད་ལུ་དེ་གི་མདོ་ཆེན་སྦེ་ཕྱག་ཞུ་ནུག། དེ་གི་ཤུལ་ལས་མགར་ས་རྫོང་ཁག་གི་རྫོང་བདག་སྦེ་ཕྱག་ཞུ་ནུག། ད་རེས་དགོངས་ཞུ་མ་འབད་བའི་གི་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ལྟ་བཤལ་ཚོགས་སྡེ་ད་རེས་ཨིན་པ་ཅིན་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་མི་ངོམ་ཅིག་ཨིན་ཟེར་ཞུ་ནི་ལགས། ཏེ་ལོ་ངོ་མ་ཧིང་བཟུམ་ཅིག་ཞི་གཡོགཔ་སྦེ་ཕྱག་ཞུ། ད་རེས་ཀི་དེབ་ཨ་ནི་བཟུམ་ཅིག་བྲིས། དེ་གིས་མ་ཚད་དེ་གི་ཧེ་མ་ཡང་སྤྱི་ལོ་2013དེ་ཅིག་ཁར་ཨིན་པ་ཅིན་ཀི་དེབ་སོ་སོ་ཅིག་པར་སྐྲུན་གནང་སྟེ་གི་སྦེ་འདུག་ལགས། ཤེས་འདི་གཉིས་གུ་བཟུང་སྟེ་གི་སྦེ་ནཱ་དང་གཅིག་ཁར་དྲི་ལན་གྱི་གོ་སྐབས་ཅིག་ཞུ་ནི་འདི་འདི་ཨིན་ཟེར་ཞུ་ནི་ལགས། ད་དང་པ་ར་ཀི་དེབ་ཅིག་བྲིཝ་ད་ལུ་ཏེ་འབད་དགོཔ་བཅའ་དགོཔ་ལེ་ཤ་འོང་ནི་མས་ཟེར། ཨིན་ཏེ་གི་སྦེ་འབད་རུང་ངེ་གི་དྲི་བ་འདི་དང་པ་ར་ཐུགས་བཞེད་ཅིག་ག་ཅི་གནང་སྟེ་གི་སྦེ་ཀི་དེབ་ཨ་ནི་བཟུམ་ཅིག་བྲི་ནི་འགོ་བཙུགས་ཅི་ག་ཟེར་ལགས། ལགས་སོ། སློབ་དཔོན་ཕུན་ཚོགས་གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ར་ང་ར་ཁ་ཐུག་ལས་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་གྱི་དམིགས་བསལ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཀི་དེབ་འདི་སྐོར་ལས་དུམ་གྲ་ཅིག་ཞུ་བ་ཅིན་ད་མ་པ་ང་ར་ཧེ་མ་འབད་བ་ཅིན་ཨ་ནི་ཀི་དེབ་འདི་ད་རེས་ད་མེ་འབད་བ་ཅིན་ཧར་ཀུ་ལེས་ཕུབ་སྟོང་ཕྱེད་དྲག་ཟེར་ཐོནམ་མས་པ་སྨོ་ལགས། ཏེ་ཀི་དེབ་འདི་ང་གིས་འགོ་བཙུགསཔ་ད་ལུ་ཨ་ནི་ཀི་དེབ་འདི་འབྲི་ནི་ཟེར་དེ་སྦེ་འགོ་བཙུགས་བཙུགསཔ་མེན་ཟེར་ཞུ་ནི་ལགས། ཏེ་རྩ་བ་ར་ང་གིས་ཡར་མགར་ས་རྫོང་ཁག་ནང་ལུ་རྫོང་བདག་སྦེ་ཕྱག་ཞུཝ་ད་ལུ་ཏེ་2016ལས་འབད་ཞིནམ་ལས་ཏེ་ང་ར་གིས་ཞི་གཡོགཔ་ཅིག་འབད་སྦེ་ལཱ་འབད་འབད་འགྱོཝ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཅིག་ར་གདོང་ལེན་འབད་འབདཝ་ད་ལུ་ཏེ་ཨ་ནི་འདི་ང་ར་གི་ད་ཌེ་ལི་གི་ནོཊ་བཟུམ་ཅིག་སྦེ་ཇར་ནཱལ་བཟུམ་ཅིག་སྦེ་ང་ར་གིས་དེ་སྦེ་ཐོ་བཀོད་སྦེ་བཞག་བཞགཔ་ཨིན་ལགས། ཏེ་བཞག་བཞག་ཡི་བཞག་ཡི་འབདཝ་ད་ལུ་ཏེ་དེ་ལས་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབདཝ་ད་ལུ་ཏེ་དེ་ལས་གོ་ལེ་གོ་ལེ་འབདཝ་ད་ད་ཨ་ནི་ཀི་དེབ་ཅིག་འགྱོ་ནི་མས་ཟེར། ཏེ་དེ་ལས་2017 18 19ལས་ང་ནཱ་ཐིམ་ཕུག་ལུ་གནས་སོ་སྦེ་འོང་ཡི་ལགས། འོངམ་ད་ལུ་ཏེ་དེ་ལས་ཚར་གཅིག་འདི་མཚམས་འཇོག་སྦེ་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཀི་དེབ་འདི་ང་གིས་འདི་འབྲི་མི་ཚུགས་འདྲས་ཟེར་མནོ་ཡི་ལགས། ཚར་གཅིག་འདི་ག་ཅི་སྨོ་ཟེར་བ་ཅིན་ནཱ་འོང་མི་སྒང་ལས་ད་རུང་འགན་ཁུར་གནམ་མེད་ས་མེད་སྦོམ་སྦེ་ལྷོད་པའི་སྒང་ལས་ཏེ་ལཱ་གིས་སྦེ་འབད་བའི་སྒང་ལས་ཏེ་དེམ་ཅིག་སྦེ་ཡར་སོ་ཡི་ལགས། ཏེ་དེ་ལས་འདི་གི་ཤུལ་ལས་ང་བཅས་ར་གི་ནཱ་རྒྱལ་ཡོངས་ཀྱི་ལེགས་སྒྱུར་2022 ལུ་ང་བཅས་ཀྱི་ལེགས་སྒྱུར་རྒྱལ་ཡོངས་ཀྱི་ཊེན་སི་ཕོར་མེ་ཤཱན་འགོ་བཙུགས་པས་སྨོ་ལགས། འགོ་བཙུགས་ཞིནམ་ལས་སྦེ་དེ་ལས་2023 ལུ་འབད་བའི་སྒང་ལས་ཏེ་འདི་སྒང་ལས་ང་བཅས་ལེགས་སྒྱུར་འདི་འོང་ཚར་སྦེ་ལོ་གཅིག་ཡར་སོ་ཡི་པ་ལགས། ལོ་གཅིག་འབད་བའི་སྒང་ལས་དེ་སྦེ་ད་རུང་ར་ད་རུང་ང་ར་གིས་ཧེ་མ་ཡང་2016 ལུ་གདོང་ལེན་འབད་དོ་བཟུམ་སྦེ་ང་བཅས་ར་གི་ལཱ་ག་ཅི་ར་འབད་རུང་ར་གདོང་ལེན་འདི་ཚུ་གནམ་མེད་ས་མེད་དེ་སྦེ་འབད། ཨ་ནི་བཟུམ་སྦེ་ད་ང་བཅས་ཀྱིས་ལེགས་སྒྱུར་འབད་དེ་སྦེ་ལོ་གཅིག་གི་ཤུལ་ལས་ཡང་འབད་རུང་ར་ད་རུང་གདོང་ལེན་འདི་ཚུ་ང་གིས་དེ་སྦེ་ར་འབདཝ་ད་ལུ་ཏེ་ང་ར་མནོ་བསམ་ཅིག་བཏང་འབདཝ་ད་ལུ་ཝའི་དེ་འབད་བ་ཅིན་ད་རུང་ལེགས་སྒྱུར་གྱི་ལས་རིམ་འདི་འགོ་བཙུགསཔ་ད་ད་ང་གིས་ཨ་ནི་བཟུམ་གྱི་ཉམས་མྱོང་གི་ཐོག་ལས་སྦེ་ད་ཀི་དེབ་ཅིག་ནང་བཙུགས་བཀྲམ་སྤེལ་ཅིག་འབད་དེ་ང་བཅས་ར་གི་འབྲུག་མི་ཡོངས་ཀྱིས་ང་བཅས་འདི་ནང་ལུ་ཚར་གཅིག་གཟིགས་པ་ཅིན་འདི་གིས་ང་བཅས་ར་གི་ལེགས་སྒྱུར་གྱི་དམིགས་ཡུལ་འགྲུབ་ཐབས་ལུ་ཡང་ཨ་ཙི་ཙི་མི་ཕན་ག་ཟེར་མནོ་སྟེ་སྦེ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ང་གིས་འགོ་བཙུགསཔ་ད་འདི་ཀི་དེབ་འདི་འབྲི་ནི་ཟེར་དེ་སྦེ་བཙུགས་བཙུགསཔ་མེན། དེ་རུང་རང་བཞིན་གྱིས་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། མ་གཞི་ཀི་དེབ་འདི་ད་རེས་ལོག་དུས་ཚོད་དང་བསྟུན་འབདཝ་ད་འབྲི་དགོ་པའི་གི་གནས་སྟངས་ཅིག་ཤར་སོ་ནུག་ཟེར། ཨིན་རུང་ཡང་ཀི་དེབ་འདི་ག་ཅི་ར་འབྲི་སྟེ་འབད་རུང་ཀི་དེབ་ཀྱི་གཞི་བཞག་ས་ཅིག་དགོ་པས་ཟེར། ཡང་ཅིན་སྲུང་གུ་གཞི་བཞག་སྟེ་གི་སྦེ་ཡང་ཅིན་གཏམ་རྒྱུད་འདྲཝ་ཡང་ཅིན་ལོ་རྒྱུས་འདྲཝ་མ་འདྲཝ་གུ་གཞི་བཞག་སྟེ་གི་སྦེ་འབྲི་དགོ་པས་ཟེར། ད་ནཱ་གི་བཅུད་བསྡུ་ས་ཅིག་སྦེ་ནི་ཀི་དེབ་ནང་ན་ལུ་ག་ཅི་དང་ག་ཅི་གི་སྐོར་ལས་ར་ཡོད་ག་ཟེར་གཞི་བཞག་ས་ཅིག་ག་ཅི་གུ་བཞག་སྟེ་གི་སྦེ་འབྲི་གནང་ཡི་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་མ་པ་གཞི་བཞག་ས་ཟེར་རུང་ངོ་མ་འདི་ར་ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ར་གི་གོང་འཕེལ་གྱི་ལཱ་འབདཝ་ད་ལུ་ལགས། ད་ངོ་མ་ཅིག་འདི་ང་བཅས་ཞི་གཡོགཔ་འདི་ཚུ་མས་པ་ལགས། དེ་ལས་གཉིས་པ་འདི་ང་བཅས་ར་གི་ད་ཀོར་པོ་རེ་ཤཱནསི་སླབ་མི་ད་གཞུང་གི་མེན་མི་གི་ང་བཅས་ར་གི་ལས་སྡེ་འདི་ཚུ་ཀོར་པོ་རེ་ཤཱནསི་ཟེར་སྨོ་ཤིག་ལགས། དེ་ལས་གསུམ་པ་འབད་བ་ཅིན་ང་བཅས་ར་སྒེར་སྡེ་མས་ལགས། ཏེ་ཨ་ནི་གསུམ་འདི་ང་བཅས་ར་གི་རྒྱལ་ཁབ་ཀྱི་ད་ལཱ་ག་ཅི་ར་འབད་རུང་ར་ཁོང་གསུམ་གྱིས་འབད་བ་དེ་ལས་གཅིག་འདི་ང་བཅས་ར་གི་སོ་ནམ་པ་འདི་ཚུ་ཡང་མས་སྨོ་ལགས། འབདཝ་ད་ཏེ་ང་བཅས་ར་གི་ལཱ་འདི་ཚུ་འབད་འབད་འགྱོ་བའི་སྒང་ལས་ང་བཅས་ར་གི་ཞི་གཡོགཔ་ཨིན་རུང་འདྲ། ཞི་གཡོགཔ་ནང་ལས་ང་བཅས་ར་གི་ཞབས་ཏོག་ཞུ་ནི་ཅིག་ཨིན་རུང་འདྲ། ཡང་ཅིན་འབད་བ་ཅིན་ཀོར་པོ་རེ་ཤཱན་ནང་ལས་ཨིན་རུང་འདྲ། ཡང་ཅིན་འབད་བ་ཅིན་ང་བཅས་ར་གི་སྒེར་སྡེ་ནང་ལས་ཨིན་རུང་འདྲ། ང་བཅས་ཀྱི་ནང་ལས་ཞབས་ཏོག་འདི་ཚུ་ཞུ་བར་འགྱོཝ་ད་ལུ་སྟབས་མ་བདེཝ་འདི་ཚུ་ཐོནམ་མས་ལགས། མ་པ་ལས་ར་ཐོནམ་ད་ལུ་ད་ཨ་ནི་སྟབས་མ་བདེཝ་འདི་ཚུ་ག་དེ་སྦེ་ཐོནམ་ཨིན་ན་ཟེར་ང་རའི་ཁ་ཐུག་ལས་ཉམས་མྱོང་གི་ངོ་མ་སྦེ་ར་ཨ་ནི་ཅིག་ཐོ་བཀོད་ཅིག་ཡོད་པས་ལགས་རྩ་བ་ར། ཏེ་དེ་སྦེ་འབྲིཝ་ད་ལུ་ད་རྩ་བ་ར་ད་རུང་ཅིག་ང་རའི་ཁ་ཐུག་ལས་གསལ་ཏེ་ཞུ་བ་ཅིན་ད་ཨ་ནི་ཀི་དེབ་འདི་གཟིགས་པ་ཅིན་འདི་ནང་ལུ་ང་གི་ཁ་ཐུག་ལས་སྲུང་འདི་ཚུ་ངོ་མ་ར་ཨིན་ལགས། ངོ་མ་འབདཝ་ད་ལུ་ད་ཁྱེད་ཀྱིས་དེ་སྦེ་ད་ལྟོ་ང་གིས་འདི་ཁ་གསལ་སྦེ་མ་ཞུ་བ་ཅིན་ད་ང་གིས་ཁོང་ལུ་མཛུབ་མོ་སྤར་དོ་བཟུམ་སྦེ་འགྱོ་ནི་མས་པ། ཏེ་ཁྱོད་ཀྱིས་ལཱ་འབད་མི་འདི་གནམ་མེད་ས་མེད་འཛོལ་སོ་ནུག། ཁྱོད་མི་བཏུབ་པས་ཟེར་དེ་སྦེ་ཧ་གོ་ནི་མས་པ། དེ་སྦེ་མེན་ཞུ་ནི་ལགས། རྩ་བ་ར་ཏེ་ང་གིས་འདི་ནང་འབད་དགོ་མི་འདི་ང་ར་གི་ཉམས་མྱོང་ཨིན་མས། ང་ར་ལས་འགོ་བཙུགས་ཏེ་སྦེ་ད་ཞི་གཡོགཔ་ཨིན་རུང་འདྲ། པབ་ལིཀ་ཀོར་པོ་རེཊ་ཨིན་རུང་འདྲ། སྒེར་སྡེ་ཨིན་རུང་འདྲ། ང་བཅས་ག་ར་གིས་ད་ལྟོ་འཐུས་ཤོར་ཏེ་ར་འདུག་ཟེར། ང་བཅས་ར་གི་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་གི་ལྟར་དུ་སྦེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་ལྟར་དུ་སྦེ་ང་བཅས་ར་མི་སེར་འདི་ཚུ་གི་ རེ་བ་དང་ལྟ་དོ་སྦེ་ང་བཅས་ཀྱིས་ག་ར་གིས་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ་མི་ཚུགས་པས་ལགས། ཏེ་ང་ར་ལས་འགོ་བཙུགས་ཏེ་སྦེ་ད་ཨ་ནི་འདི་ང་བཅས་ཀྱི་ཉམས་མྱོང་འདི་ཨ་ནི་སྦེ་ཐོནམ་མས། འབད་ཞིནམ་ལས་སྦེ་ད་ང་བཅས་ཀྱིས་ཨ་ནི་འདི་ཚུ་ང་བཅས་ཀྱིས་ཕར་ཤུགས་རྐྱབ་ཞིནམ་ལས་སྦེ་ང་བཅས་ག་དེ་སྦེ་ཨ་ཙི་ཙི་ལེགས་ཤོམ་སྦེ་འབད་ཚུགས་ག་ཟེར་དམིགས་ཡུལ་འདི་ཨ་ནི་ལགས། གཅིག་འདི་གཞི་འདི་བཞག་ས་ཅིག་ངོ་མ་ར་ཨ་ནི་ལགས། ཏེ་གཉིས་པ་འདི་ནང་ལུ་ག་ཅི་ཡོད་ཟེར་བ་ཅིན་ད་ང་ར་མགར་ས་རྫོང་ཁག་ནང་ལུ་ཨ་ནི་ཀི་དེབ་འདི་འགོ་བཙུགསཔ་ད་མགར་ས་རྫོང་ཁག་ནང་ཕྱག་ཕྱི་ཞུཝ་ད་ལུ་ཏེ་མགར་ས་རྫོང་ཁག་ལུ་མ་པ་ཨིན་ནི་ང་བཅས་ར་རྫོང་ཁག་21་ག་ར་རང་རང་སོ་གི་མཇལ་བ་ཅིན་འདི་ཏེ་གནམ་མེད་ས་མེད་མཆོག་ཏུ་གྱུར་པ་མ་འདྲཝ་སྦེ་ར་དེ་སྦེ་མཇལ་ནི་མས་པ་ལགས། དེ་འབདཝ་ད་ང་ར་གིས་ཨ་ནི་སྦེ་བལྟཝ་ད་ལུ་ད་ཡར་ལོ་ལྔ་དེ་ཅིག་སྡོདཔ་ད་ལུ་ཏེ་མགར་ས་རྫོང་ཁག་ཨ་ཙི་མ་འདྲཝ་ཅིག་སྦེ་ར་མཇལ་ཡི་ལགས། ད་ཨ་ནི་འབདཝ་ད་ལུ་བར་ན་བར་ན་ལས་ཕར་ཏེ་མགར་ས་རྫོང་ཁག་གི་སྐོར་ལས་ཡོད་པས་ལགས། འབད་འབད། ཏེ་གསུམ་པ་འདི་འབད་བ་ཅིན་ད་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་དང་རྒྱལ་ཡོངས་ལུ་འབྲེལ་བ་ཡོད་མི་གི་ད་ཊོ་པིཀསི་སླབ་མས་སྨོ། དོན་ཚན་ཨ་ནི་འདི་ཚུ་ནང་ལུ་ང་ར་གི་བསམ་འཆར་ཚུ་བཀོད་དེ་ཡོད་པས་ལགས། དཔེ་འབད་བ་ཅིན་དཔེ་ཅིག་ཞུ་བ་ཅིན་ད་ཨ་ནི་འདི་ནང་ལུ་ང་བཅས་ཀྱི་རྒྱལ་པོའི་བརྟན་བཞུགས་སྐོར་ལས་ཡོད་པས་ལགས། ཅེབ་ཊར་ཅིག་ནེ་ཤ་ནཱལ་ཨེན་ཐེམ་ཟེར། ད་ཨ་ནི་ནང་ལུ་ང་གིས་ག་ཅི་བྲིས་ཏེ་ཡོད་ཟེར་བ་ཅིན་ནེ་ཤ་ནཱལ་ཨེན་ཐེམ་ནང་ལུ་རྒྱལ་པོའི་བརྟན་བཞུགས་སྐོར་ལས་ག་ཅི་བྲིས་ཏེ་ཡོད་ཟེར་བ་ཅིན་རྩ་བ་ར་རྒྱལ་པོའི་བརྟན་བཞུགས་ཟེར་མི་འདི་ང་བཅས་རྒྱལ་ཁབ་ཀྱི་ད་གནམ་མེད་ས་མེད་ངོ་རྟགས་རྩ་ཆེ་དྲགས་ཅིག་མས། རང་དབང་རང་བཙན་གྱི་དོན་ལུ་ཨིན་མས་ཟེར། ད་ཅི་འདི་ཀི་དེབ་རྣམ་ར་བྲིས་རུང་ང་བཅས་ར་གི་གནས་སྟངས་ངོ་མ་སྦེ་རང་ཡང་འདི་ནང་ལུ་གདོང་ལེན་འབད་བཅའ་མར་གཏོགས་ནི་གི་གོ་སྐབས་ཐོབ་འབདཝ་ད་ལུ་དེ་ཚུ་ཉམས་མྱོང་གུ་གཞི་བཞག་སྟེ་གི་སྦེ་དཀའ་ངལ་ཨ་ནི་སྦེ་འདུག་སྟབས་མ་བདེཝ་ཨ་ནི་སྦེ་འདུག་ཟེར་བྲི་ནི་འདི་འཇམ་ཏོང་བཟུམ་སྦེ་ཚོར་ཡི་ལགས། ཨིན་རུང་འདི་དང་བསྟུན་ཏེ་སྦེ་གི་ལམ་ཅིག་སྟོན་དགོ་པས་ཟེར་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་སྟོན་དགོ་པ་ཅིན་ཐབས་ཤེས་གནས་སྐབས་རེ་ཀི་དེབ་འདི་ནང་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་ལགས། ད་ཨིན་ལགས། རྩ་བ་ར་ད་ཐབས་ཤེས་གནས་སྐབས་ཟེར་མ་པ་རེ་བ་འདི་བསྐྱེད་ཡི་ལགས། ད་དེ་འབདཝ་ད་ལུ་ད་ངེ་གི་ཀི་དེབ་འདི་ནང་ལུ་ད་ཐད་རི་བ་རི་སྦེ་འདི་མེད་ཞུ་ནི་ལགས། ད་རྩ་བ་ར་ངེ་གི་དམིགས་ཡུལ་འདི་ད་ང་གིས་དཔེ་འབད་བ་ཅིན་ང་གིས་ལས་འགུལ་ཅིག་ང་ར་རྫོང་ཁག་ནང་མགར་ས་རྫོང་ཁག་ནང་སྡོདཔ་ད་ལུ་ལས་འགུལ་ཅིག་བརྩམས་ཞིནམ་ལས་སྦེ་ལས་འགུལ་འདི་ང་གིས་ལག་ལེན་འཐབ་ནི་སྦེ་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་ག། ལས་ཁུངས་དང་དེ་ལས་ལས་སྡེ་དེ་ལས་སྒེར་སྡེ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་ཕུལ་ག། ཁོང་གིས་རྒྱབ་སྐྱོར་ག་དེ་སྦེ་ཕུལ་མི་ཚུགས་པས་ག། ང་བཅས་ར་རྫོང་ཁག་ཁ་ཐུག་ལས་འཐུས་ག་དེ་སྦེ་ཤོར་དེས་ག། ཨ་ནི་འདི་ཚུ་ག་ར་ང་གིས་ནཱ་བྲིས་ཏེ་ཡོད་པས་ལགས། ཏེ་ཨ་ནི་འཐུས་ཤོར་དོ་བཟུམ་སྦེ་བྲི་བའི་སྒང་ལས་ཏེ་ཨ་ནི་འཐུས་འདི་མ་ཤོརཝ་ཅིག་སྦེ་ང་བཅས་ཀྱིས་ཕར་ཤུགས་རྐྱབ་ནི་གི་འབད་བ་ཅིན་ཏེ་ཨ་ནི་ང་བཅས་ཀྱི་རེ་ཀོ་མེན་ཌེ་ཤཱན་ཚུ་ར་ཨ་ནི་ཅིག་མེན་ན་ཟེར་མནོཝ་མས་ལགས། དེ་འབདཝ་ད་ཐད་རི་བ་རི་སྦེ་ལཱ་འདི་ཨ་ནི་སྦེ་ཨ་ནི་སྦེ་འབད་དགོ་ཟེར་ཏེ་ཨ་ནི་སྦེ་འདི་མེད་ཟེར་ཞུ་ནི་ལགས། ཨ་ནི་འདི། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འགན་ཁུར་རྩ་ཆེ་ཏོག་ཏོ་ལེ་ཤ་བཞེས་པའི་གི་ནང་ལས་གསུམ་དེ་ཅིག་ང་ར་གིས་ངོ་སྤྲོད་སྦེ་ཞུ་ཡི། ཏེ་འགན་ཁུར་བཙུམ་ཅིག་ར་མནོ་བསམ་བཏང་བལྟ་བ་ཅིན་དུས་ཚོད་ར་མ་ཐོབ་པར་གནམ་མེད་ས་མེད་ཕྱག་ལཱ་གནང་དགོ་པའི་གི་དུས་ཚོད་ཅིག་བཟུམ་སྦེ་གནམ་མེད་ས་མེད་གསལ་ལས་དཀོན་པའི་གི་དུས་ཚོད་ཅིག་ཨིན་པས་ཟེར། ཨིན་རུང་དུས་ཚོད་དེམ་ཅིག་གི་ནང་འཁོད་ནང་དུས་ཚོད་ཐེབས་བཏོན་ཏེ་གི་སྦེ་ཀི་དེབ་ཨ་ནི་བཟུམ་ཅིག་བྲི་ནི་གི་དུས་ཚོད་ལེན་མི་འདི་ལས་བརྟེན་ཏེ་གི་སྦེ་རང་གི་འགན་ཁུར་འབག་ནི་ནང་འཐུས་ཤོར་འགན་ཤོར་རེ་བྱུང་བྱུངམ་མེད་ག་ཟེར་ལགས། ཨ་ནི་ང་ར་ཚར་གཅིག་མནོ་བསམ་བཏང་ཡི་ལགས། ཨ་ནི་འབདཝ་ད་ལུ་ང་ཧེ་མ་ཞི་གཡོགཔ་ནང་སྡོདཔ་ད་ལུ་ཨ་ནི་གི་བཀྲམ་སྤེལ་འདི་པར་སྐྲུན་འདི་ཡང་ང་ར་ཞི་གཡོགཔ་ནང་སྡོདཔ་ད་ར་འབད་ཡི་ལགས། ན་ཧིང་འབད་འབདཝ་ཨིན། ཏེ་མནོ་བསམ་ཨ་ཙི་ཐེབས་ཅིག་བཏང་ཡི་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་མི་གཞན་འདི་ཚུ་གིས་ཨ་ནི་བཟུམ་གྱི་དོགས་པ་རེ་མི་ཟ་ག་ཟེར། ཁོ་ར་ཕར་གཞུང་གི་ལཱ་ཁྱོད་ར་འགན་ཁུར་ཡོད་མི་གི་ལཱ་འདི་འབད་ཟེར་འདི་ལཱ་འདི་མ་འབད་བར་ཀི་དེབ་ཅིག་བྲིས་ཏེ་སྡོདཔ་མས། དུས་ཚོད་འདི་ག་ར་འདི་ནང་བཏང་དཔ་འདྲས་ཟེར་ཨ་ནི་བཟུམ་གྱི་དོགས་པ་ཐད་རི་བ་རི་ནཱ་གིས་དྲི་བ་བཀོད་དོ་བཟུམ་སྦེ་ང་ར་གནམ་མེད་ས་མེད་ཡང་ཟ་ཡི་ལགས། དེ་འབདཝ་ད་ལུ་ད་ང་ར་ཕྲང་སྟེ་ཞུ་བ་ཅིན་ང་ར་གི་ལཱ་གི་ནང་ལུ་འདི་ང་གིས་ཨ་ནི་སྦེ་བལྟཝ་ད་ལུ་འདི་གནམ་མེད་ས་མེད་ཅིག་འདི་ནང་ལུ་དུས་ཚོད་འདི་ནང་ལུ་མངམ་བཏང་སྟེ་སྦེ་ལཱ་འདི་ཕར་བཀོ་བཞག་སྟེ་སྦེ་འགན་ཁུར་ཚུ་ཕར་བཀོ་བཞག་སྟེ་སྦེ་འདི་མ་འགྱོ་འོང་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་རྩ་བ་ར་ངོ་མ་ར་ད་དམིགས་ཡུལ་འདི་འབད་རུང་ད་ཅི་ཞུ་དོ་བཟུམ་སྦེ་འདི་ནང་ཐོ་ཡོད་མི་འདི་ཚུ་རྩ་བ་ར་ང་ར་གི་ཌེ་ལི་ཇར་ནཱལ་བཟུམ་ཅིག་སྦེ་ཨིན་ལགས། ང་ར་ད་རིས་ལཱ་ག་ཅི་འབདཝ་ད་ཨ་ནི་འདི་ཚུ་ང་ར་གིས་ནཱ་ཌའི་རི་ནང་བྲིས་བཞག་ཞིནམ་ལས་ལོག་ཤུལ་ལས་འདི་ང་ར་གོ་ལ་སྦེ་ནཱ་ཀི་དེབ་ནང་བཙུགས་སྦེ། ཏེ་ལཱ་སྦོམ་འདི་ར་ང་གིས་འདི་ནམ་འབད་ཟེར་བ་ཅིན་2023ནང་འབད་ཡི་པ་ལགས། ཨ་ནི་བཀྲམ་སྤེལ་འབདཝ་ཟླཝ་གཅིག་གཉིས་དེ་ཅིག་ཏེ་ང་གིས་ཨ་ཙི་ཙི་རྩ་འགེངས་ཏེ་ར་ཕྱི་རུ་ང་ར་གིས་ཨོ་ཝར་ཊའིམ་འབད་ཞིནམ་ལས་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་ར་གི་འགན་ཁུར་དང་ལཱ་འདི་ཚུ་ལུ་གནམ་མེད་ས་མེད་ཐོ་སྦོམ་སྦེ་འདི་མ་ཕོག་འོང་ཟེར་ང་ར་གིས་དེ་སྦེ་མནོཝ་མས་ལགས། ལགས། བཀའ་དྲིན་ཆེ་ལགས། དོགས་པ་སེལ་ནི་གི་དོན་ལུ་སྦེ་ཞུ་ཞུཝ་ཨིན། ད་ཅི་འདི་ཨ་ནི་ཅིག་ཞུ་དགོ་པས་ལགས། ད་ན་ཧིང་དབྱིན་ཟླ་དགུ་པའི་ནང་ལུ་པར་སྐྲུན་འབད་ནཱ་ལས་ལྷག་ནི་འགོ་བཙུགས་འབདཝ་ད་ལྷག་མི་ཚུ་ལས་ལོ་རྒྱུས་འདྲ་མི་འདྲ་ཅིག་ག་ཅི་བཤད་ནི་འདུག་ག་ཟེར་ཁོང་གི་བསམ་འཆར་ཅིག་ཡང་ཅིན་ཕན་ཐོགས་པའི་གི་ལོ་རྒྱུས་ཡང་ཅིན་ནཱ་ལས་ཕར་ལོག་རྩོམ་སྒྲིག་གནངམ་འདྲཝ་ཅིག་འབད་བ་ཅིན་བཅོ་ཁ་དང་དག་བཅོས་རྐྱབ་དགོ་པའི་གི་ལོ་རྒྱུས་འདྲཝ་མ་འདྲཝ་རེ་ག་ཅི་བཤད་ཅི་ག་ཟེར། ལྷག་མི་ལེ་ཤ་ཅིག་འདི་མེད་ཟེར་ཞུ་ནི་ལགས། ཏེ་མ་པ་བཀྲམ་སྤེལ་འདི་འབད་ནི་འདི་ཡོདཔ་ཅིག་200 300དེ་ཅིག་འདི་འབད་འོང་ཟེར་མནོཝ་མས་ལགས། དེ་འབདཝ་ད་འདི་ནང་ལས་ག་དེམ་ཅིག་གིས་ལྷགཔ་ཅིག་ག་ང་གིས་ད་ཐད་རི་བ་རི་ཞུ་མི་ཚུགས་པས། དེ་འབདཝ་ད་ཁོང་བདག་པོ་ཅིག་ཡོད་ལགས། ལྷག་མི་འདི་ཚུ་གིས་ཁོང་གི་ཁ་ཐུག་ལས་འདི་ད་ཕྱེད་ཀྱི་ཨ་ནི་གདོང་དེབ་ཀྱི་ཐོག་ལས་ཁོང་ར་གི་ཁ་ཐུག་ལས་ཀོ་མེནཊ་འདི་ཚུ་དེ་སྦེ་གནང་སྟེ་འདུག་ལགས། ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཕྱེད་ཀྱིས་ང་ལུ་ཡང་དེ་སྦེ་ར་ གསུངས་ཏེ་ཡོད་ལགས། སླབ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་འདི་ད་གནམ་མེད་ས་མེད་འདི་ལེགས་ཤོམ་ཅིག་མས། ད་ལྟོ་ང་བཅས་ཀྱི་དུས་དང་བསྟུནམ་ད་ལུ་ཨ་ནི་ཀི་དེབ་འདི་གནམ་མེད་ས་མེད་ཁག་ཆེ་བ་ཅིག་ཨིན་མས་ཟེར། འདི་ནང་ལུ་ང་བཅས་ཀྱི་ཉམས་མྱོང་འདི་ཚུ་ཨིན་མས། ང་བཅས་ར་རྒྱལ་ཁབ་ནང་ལུ་ད་ཕྱག་ལེགས་ཤོམ་སྦེ་ཞུ་དགོ་པ་ཅིན་ཏེ་ག་ཅི་ང་བཅས་ཕར་སྤང་དགོཔ་ཨིན་ན་ག་ཅི་ནཱ་ལེན་དགོཔ་ཨིན་ན་ཏེ་ཨ་ནི་བཟུམ་སྦེ་ཧ་གོཝ་ཨིན་མས་ཟེར་ཁོང་གིས་ཨ་ནི་སྦེ་སླབ་མས་ལགས། ཏེ་དེ་ལས་སོ་སོ་འདི་ང་བཅས་ཀྱི་ད་ཕྱི་རྒྱལ་ཁབ་ཀྱི་མི་འདི་ཚུ་གིས་ཁོང་དག་པ་ཅིག་སླབ་སྟེ་ཡོད་ལགས། ཁོང་ཡང་རུང་ད་མཁས་མཆོག་འདི་ཚུ་ཨིན་ལགས། དཔེ་འབད་བ་ཅིན་ད་པྲོ་ཕེ་སར་ལོ་ཨ་ནི་འདི་ཚུ་གིས་སླབ་འབདཝ་ད་ཁོང་གི་ཁ་ཐུག་ལས་འདི་གནམ་མེད་ས་མེད་ད་ལེགས་ཤོམ་སྦེ་ར་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ལགས། གཅིག་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ལྷག་མི་མིན་འདུག་ལྷག་མི་མིན་འདུག་ཟེར་འབྲུག་ནང་དུ་ལུ་ཀི་དེབ་ལྷག་ནི་གི་ལང་ཤོར་ཡོད་མི་ཀི་དེབ་ལྷག་ནི་ནང་ལུ་སྤྲོ་བ་ཡོད་མི་ཆེམ་ཅིག་མིན་འདུག་ཟེར་གྱི་ལོ་རྒྱུས་ཚུ་སླབ་སླབ་ས་ར་ཨིན་ཟེར། ད་གཅིག་ལྷག་མི་མིན་འདུག་ཟེར་མེན་པར་འབྲི་མི་གང་ཡོད་ག་མེད་ག་ཅིག་གཟིགས་དགོཔ་འདུག་ཟེར། ཨ་ནི་འབདཝ་ད་འབྲི་མི་ཐོན་ཏེ་གི་སྦེ་འབད་རུང་འབྲི་མི་ཚུ་ལུ་ཀི་དེབ་བྲིས་ཏེ་གི་སྦེ་རང་གི་མི་ཚེ་འཚོ་བ་སྐྱོང་ནི་ནང་ལུ་དེ་ལས་བརྟེན་ཏེ་སྦེ་གི་གོ་སྐབས་ཅིག་ག་དེ་སྦེ་ཐོབ་ག་ཟེར་གྱི་དོགས་པ་རེ་ཟཝ་མས་ཟེར། ཨ་ནི་འབདཝ་ད་ང་བཅས་ཀི་དེབ་རེ་བྲིས་ཀི་དེབ་རྩོམ་སྒྲིག་རེ་འབད་འབད་མི་ཚུ་ལུ་གོ་སྐབས་ཅིག་ཡོདཔ་སྦེ་གཟིགསཔ་མས་ག་ལགས། ད་དཀའ་ངལ་སྦོམ་ཤོས་ཅིག་ཨ་ནི་འོང་ནི་མས་ལགས། གཅིག་འདི་ད་ཀི་དེབ་འབྲི་མི་གི་གྱངས་ཁ་ཡང་ཉུང་སུ་ཅིག་སྦེ་ག་ཅི་སྨོ་ཟེར་བ་ཅིན་འདི་ནང་ལུ་ད་ཀི་དེབ་ནང་ལས་སྦེ་དཔེ་འབད་བ་ཅིན་ང་ར་བཟུམ་ཅིག་འབད་རུང་ད་ཀི་དེབ་འདི་བཙོང་སྟེ་སྦེ་ང་ར་གི་ཁོ་ར་གི་ནཱ་ཀོསཊ་འདི་ར་འདི་ཡང་ལོག་ཐོབ་ཚུགས་མི་ཚུ་ཅིག་སྦེ་སྡོདཔ་མས་པ་ལགས། ཀི་དེབ་གནམ་མེད་ས་མེད་ད་དཔེ་འབད་བ་ཅིན་ལྷག་མི་མེད་པའི་སྒང་ལས་ཉོ་དགོ་པས་སྨོ་ལགས། ཉོ་མི་མེད། ཨ་ནི་འབད་བའི་སྒང་ལས་ད་ཨ་ནི་འབདཝ་ད་ལུ་ཀི་དེབ་འདི་ནང་ལས་ང་བཅས་ཏི་རུ་ཅིག་བཟོ་ནི་མ་དངུལ་ཅིག་བཟོ་ནི་ཟེར་བ་ཅིན་འདི་ད་ལྟོ་འདི་མིན་འདུག་ཟེར་ཞུ་ནི་ལགས། ང་བཅས་ནང་ལུ་ད་ལོག་ཤུལ་ལས་ག་དེམ་ཅིག་སྦེ་འདི་གནམ་མེད་ས་མེད་ད་རུང་ང་བཅས་ར་རྒྱལ་ཁབ་ནང་རྐྱངམ་ཅིག་མེན་པར་རུང་འཛམ་གླིང་ནང་སྦེ་ར་གནམ་མེད་ས་མེད་ད་ཡོངས་གྲགས་སྦེ་ཡར་སོང་པ་ཅིན་ཏེ་དེ་ལས་འདི་ནང་ལས་ང་བཅས་ར་གི་འབབ་ཁུངས་ཅིག་བཟོ་ནི་གི་གོ་སྐབས་ཅིག་འོང་ག་མི་ཤེས། ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཀི་དེབ་འདི་ནཱ་བཙོང་སྟེ་སྦེ་འདི་ནང་ལུ་གནམ་མེད་ས་མེད་ཅིག་མེད། ཏེ་རྩ་བ་ར་ང་བཅས་ཀྱི་འདི་རུ་ཀི་དེབ་འབྲི་མི་རེ་རེ་གཉིས་གཉིས་ཡོད་མི་འདི་ཚུ་ཡང་རྩ་བ་ར་ཁོང་ར་གི་ཁོང་ར་སྤྲོ་བ་གི་ཐོག་ལས་སྦེ་ཨིན་མས་ཟེར་ང་ར་གིས་དེ་སྦེ་མནོཝ་མས་ལགས། དཔེ་འབད་བ་ཅིན་ང་ར་འབད་རུང་དེ་སྦེ་ཨིན་ལགས། ང་ར་འདི་ཀི་དེབ་འདི་བརྩམ་ད་ལུ་ད་ཀི་དེབ་འདི་བཙོང་ཞིནམ་ལས་སྦེ་ང་འདི་ནང་ལས་ཁེབ་ས་ཅིག་བཟོ་དགོ་པས་ཟེར་དེ་སྦེ་མ་པ་ལས་ར་མནོ་དོ་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ནཱ་གིས་2016་17ལས་ཀི་དེབ་འདི་དུམ་གྲ་རེ་འབྲི་ནི་འགོ་བཙུགས་ནུག་ཟེར། ཨིན་རུང་ཚར་གཅིག་བར་མཚམས་ཅིག་ལེན་པའི་ཤུལ་2022ནང་ལུ་ང་བཅས་ར་རྒྱལ་ཡོངས་ནང་ལུ་གཞི་བསྒྱུར་གྱི་ལས་རིམ་ཚུ་ཐེམ་ཐེ་ཁ་ལས་ཕར་འགོ་བཙུགས་འབདཝ་ད་དེ་ནང་ཁག་ཆེ་ཏོག་ཏོ་སྦེ་གཟིགས་ཅི་ཟེར་གསུངས་དེས་པ་ལགས། ཨ་ནི་འབདཝ་ད་ད་རེས་གཞི་བསྒྱུར་གྱི་རིམ་པ་དང་གཞི་བསྒྱུར་གྱི་གནས་སྟངས་ནང་ལུ་ཕན་ཐོགས་པའི་གི་བཅུད་ཅིག་འདི་ནང་ལུ་ག་ཅི་ཡོད་ག་ཟེར་མི་ཅིག་ལགས། ལགས། ལགས་བཀའ་དྲིན་ཆེ་ལགས། ད་ང་ར་ད་ཅི་མ་པ་ད་ཅི་ནཱ་གིས་དྲི་བ་ཚར་གཅིག་བཀོད་གནང་དེས་པ། འདི་ནང་ལུ་སྟབས་མ་བདེཝ་འདི་ཨ་ནི་སྦེ་འདུག། ད་དེ་འབདཝ་ད་སྟབས་བདེཝ་བཟོ་དགོ་པ་ཅིན་འདི་ནང་ལུ་ཡོད་ག་ཟེར་དེ་བཀོད་དོ་པ་ལགས། ཨ་ནི་དྲི་བ་ད་ལྟོ་གི་ནཱ་ཡོདཔ་ཅིག་ཅོག་ར་གཅིག་པས་པ་ལགས། ད་ཨ་ནི་ནང་ལུ་ང་ར་ཁ་ཐུག་ལས་འབད་བ་ཅིན་ཡོད་ཟེར་ཞུ་ནི་ལགས། རྩ་བ་ར་ད་ལྟོ་ཚུན་ཚོད་ཀྱི་ནང་ལུ་ང་བཅས་ཀྱིས་ལཱ་འབདཝ་ད་ལུ་སྟབས་བདེཝ་མ་བདེཝ་ད་ད་རེས་ནངས་པ་ཡང་དེ་སྦེ་ཨིན་མས་ལགས། དཔེ་འབད་བ་ཅིན་ད་ཡིག་ཚང་ཅིག་ནང་འགྱོ་བ་ཅིན་ད་ང་གིས་འདི་རུ་ཕྱི་རྒྱལ་ཁབ་ཀྱི་མི་འདི་ཚུ་ཡང་ཕྱདཔ་ད་ལུ་ཁོང་གིས་དེ་སྦེ་ར་སླབ་མས་ལགས། ད་ག་ཏེ་འགྱོ་རུང་ར་གནམ་མེད་ས་མེད་དུས་ཚོད་འགོར་མས་ཟེར་ཅིག་འདི། ཏེ་དཔེ་འབད་བ་ཅིན་ཡི་གུ་ཅིག་ཡར་བཙུགས་བཞག་པ་ཅིན་ཏེ་བདུན་ཕྲག་སྦེ་དེ་སྦེ་འགོར་མས། ཏེ་བདུན་ཕྲག་སྦེ་འགོར་ཚར་ཞིནམ་ལས་ཏེ་ཧེ་མ་བདུན་ཕྲག་གཅིག་གི་ཤུལ་ལས་ཞུ་ཟེར་མི་སླབ་པས། ཏེ་སྒུག་སྟེ་ར་སྡོད། ཏེ་དེ་ལས་བདུན་ཕྲག་གཅིག་འགྱོ་བའི་སྒང་ལས་ལོག་ཕར་བརྟག་དཔྱད་ཅིག་འབད་བར་འགྱོ་བའི་སྒང་ལས་ཏེ་དེ་ལས་ཁྱོད་ཀྱི་འདི་ཤོག་གུ་ཅིག་མེན་ཚང་མས་ཟེར། ཏེ་དེ་ལས་དོ་རུང་ལོག་སྟེ་ཤོག་གུ་ཅིག་དོ་རུང་ལོག་བཙུགས་དགོ་པས་ཟེར། ཨ་ནི་བཟུམ་སྦེ་ད་དཔེ་འབད་བ་ཅིན་ང་བཅས་ར་གི་ནཱ་དངུལ་ཁང་ནང་འགྱོ་རུང་ཨིན་མས། ཏེ་ཀོར་པོ་རེ་ཤཱན་ནང་འགྱོ་རུང་ཨིན་མས། ཏེ་ང་བཅས་ར་གི་གཞུང་གི་ལས་སྡེ་ནང་འགྱོ་རུང་ཨིན། སྟབས་མ་བདེཝ་ཨ་ནི་སྦེ་འདུག་པ་ལགས། ད་ང་ར་གི་བསམ་འཆར་ནང་འབད་བ་ཅིན་ཨ་ནི་ཀི་དེབ་ནང་ལུ་ཡང་དེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། རྩ་བ་ར་འདི་ནང་ལུ་ང་བཅས་ཀྱི་ལེགས་སྒྱུར་གྱི་ནང་ལུ་སྨོ་ལགས། ད་རེས་རྒྱལ་ཡོངས་ཀྱི་ལེགས་སྒྱུར་འདི་འབདཝ་ད་རྒྱལ་ཡོངས་ཀྱི་ལེགས་སྒྱུར་གྱི་དམིགས་ཡུལ་འདི་ཚུ་ང་བཅས་ཀྱིས་མགྱོགས་པ་སྦེ་སྒྲུབ་ཚུགས་དགོ་པ་ཅིན་རྩ་བ་ར་ང་བཅས་ར་གི་ག་ར་ང་བཅས་ར་ལས་འགོ་བཙུགས་ཏེ་སྦེ་ང་བཅས་ར་གི་མནོ་ཐངས་དང་བཅའ་ཐངས་འབད་ཐངས་འདི་ཚུ་ཨ་ཙི་ཅིག་བསྒྱུར་བཅོས་འབད་དགོ་པས་ཟེར། རྩ་བ་ར་མནོ་ཐངས་འདི་མས་ལགས། ཨ་ནི་བསྒྱུར་བཅོས་ཅིག་འབད་དགོ་པས་ཟེར། མའིནཌ་སེཊ་དང་ང་བཅས་ར་གི་ཨེ་ཊི་ཊིའུཌ་འདི། ཨ་ནི་འདི་བསྒྱུར་བཅོས་འབད་ད་པ་ཅིན་གཞན་སྦོམ་ཅིག་ག་ནི་ཡང་འབད་དགོཔ་མིན་འདུག་ཟེར་ལགས། དེ་ལས་ང་བཅས་ར་གི་ཞབས་ཏོག་གི་ཨིན་རུང་འདྲ་འདི་ང་བཅས་གླིང་འགྱུར་སྦེ་ར་ང་བཅས་ཀྱིས་བསྒྱུར་བ་ལེགས་སྒྱུར་འགྱོ་ནི་གི་ང་གིས་གོ་སྐབས་དེ་སྦེ་མཇལཝ་མས་ལགས། ད་དཔེ་འབད་བ་ཅིན་དཔེ་སྦེ་ཞུ་བ་ཅིན་ལགས། ད་ལྟོ་ང་བཅས་ཨ་ནི་སྦེ་མས་ལགས། ང་ར་ལས་འགོ་བཙུགས་ཏེ་སྦེ་དཔེ་འབད་བ་ཅིན་ད་ལྟོ་ང་ར་ད་ཡིག་ཚང་ཅིག་ནང་སྡོད་ནུག། ཡིག་ཚང་ནང་ཅིག་སྡོད་སྦེ་ང་ར་ཀོ་ཕི་ཅིག་འཐུང་ནི་སྦེ་སྡོད་ནུག་པ་ལགས། ཀོ་ཕི་ཅིག་འཐུང་ནི་སྦེ་སྡོདཔ་ད་ལུ་ཊེ་ལི་ཕོན་ཅིག་འོངམ་མས་སྨོ་ལགས། ད་ད་རེས་ནངས་པ་མོ་བཱའིལ་མས། ད་ཊེ་ལི་ཕོན་ཅིག་འོངམ་ད་ལུ་ང་གིས་ཨ་ནི་སྦེ་བལྟཝ་ད་ལུ་ད་ནམ་བར་འདི་སེབ་ཨིན་པ་ཅིན་ང་གིས་ཤེས་ནི་མས་པ། ཨ་ནི་ག་ཨིན་ན་ཟེར་དོ་ཧོམ་ཅིག་ར། ད་ང་གིས་བལྟཝ་ཅིག་ཨ་ནི་འདི་རུ་ཨམ་ABC ཅིག་མས་སྨོ། ཏེ་མོ་འདི་ང་གིས་ངོ་ཤེས། མོ་འདི་གནམ་མེད་ས་མེད་ད་རུང་ནཱ་ག་ཅི་ར་འབད་རུང་ད་རུང་ག་ཅི་ལོ་མི་ལྕོགས་གྲུབ་ཅན་ཡང་ཅིན་ད་གོ་གནས་གོ་ས་འབད་རུང་སྦོམ། དེ་ལས་ ད་ཨ་ནི་ཨམ་འདི་གིས་ང་ལུ་ད་ལྟོ་རྐྱངམ་ཅིག་མེན་པར་ཤུལ་ལས་མ་འོངས་པ་ལས་ང་ལུ་གནམ་མེད་ས་མེད་ང་མོ་ལུ་རེ་དགོ་ནི་མས་ཟེར་སྨོ་ལགས། མོ་གིས་ང་ལུ་ཕན་པ་སྦོམ་ཅིག་འོང་ནི་མས་ཟེར་ང་གིས་ཤེས་ནི་མས་པ་ལགས། ཤེས་པ་ཅིན་ཨ་ནི་ཨམ་འདི་ཨིན་མས་ཟེར་བ་ཅིན་དེ་ལས་ང་ཀོ་ཕི་དེ་དུར་ཁྲོད་ལས་བཞག་ཞིནམ་ལས་ང་གིས་ཊེ་ལི་ཕོན་འདི་འཐུང་འོང་ལགས། འཐུང་ཞིནམ་ལས་འོང་གསུངས་ཤིག་ལགས་ཟེར་སླབ་པས། ཏེ་རོགས་ཨམ་འདི་གིས་ང་ལུ་འདྲི་རུང་ར་ཝའེ་ཁྱོད་ད་ལྟོ་བི་ཟི་མེན་ན་ཟེར་སླབ་རུང་མེན་མེན་བི་ཟི་མེན། ད་ང་ནཱ་གསུངས་ཤིག་ལགས་ཟེར། ག་ཅི་ཨིན་ཅི་ང་ཕྱག་ཞུ་གེ་ཟེར། དུར་ཁྲོད་ལས་ར་ང་གིས་ཨ་ནི་སྦེ་འབད་འོང་མས་ལགས་སྨོ་ཤིག་ལགས། ད་སོ་སོ་འདི་ད་རུང་བརྒྱུད་འཕྲིན་ཅིག་འོང་ནུག་ལགས། བརྒྱུད་འཕྲིན་ཅིག་འོངམ་ད་ལུ་ང་གིས་ཨ་ནི་སྦེ་བལྟཝ་ད་ལུ་ད་རུང་ཨ་ནི་ཅིག་འབད་བ་ཅིན་ཨ་ནི་མི་འདི་གིས་འོང་མི་འོང་ག་མི་ཤེས། ད་ག་དེམ་ཅིག་སྦེ་བརྒྱུད་འཕྲིན་འདི་ནང་ལུ་ཏེ་ནམ་བར་ཡང་སེབ་མིན་འདུག་ལོ། མེད་པ་ཅིན་ག་ཨིན་ན་མི་ཤེས་པས་པ། ང་ཨ་ནི་བལྟ་སྦེ་དེ་ལས་ཏེ་ག་ཨིན་ན་མི་ཤེས་པས་ཟེར་སླབ་སྦེ་ང་ར་ཀོ་ཕི་དེ་ར་འཐུང་སྦེ་ང་མི་འཐུང་བར་བཞག་འོང་པ་ལགས། ང་ར་མནོ་ཐངས་མེད་ཨིན་མས་པ་ལགས། དེ་ལས་ག་དེམ་ཅིག་སྦེ་ད་རུང་ཅིག་གིས་ད་རུང་བརྒྱུད་འཕྲིན་གསུམ་པ་དེ་འོངམ་ད་ལུ་ང་གིས་བལྟཝ་ད་ལུ་དཔེ་འབད་བ་ཅིན་ད་མི་བཀྲ་ཤིས་ཟེར་མི་ཅིག་ཨིན་མས་ལོ། ཏེ་བཀྲ་ཤིས་ཨིན་པ་ཅིན་བཀྲ་ཤིས་ཟེར་མི་འདི་ང་ཤེས། ཁོ་འདི་ཁོ་གིས་ང་ལུ་གནམ་མེད་ས་མེད་ཕན་པ་ག་ནི་འབད་མི་ཚུགས། ཁོ་གིས་ང་ལུ་གནོད་པ་ག་ནི་འབད་མི་ཚུགས། ཁོ་ང་གནམ་མེད་ས་མེད་ང་ཁོ་ལུ་འབྲེལ་བ་འཐབ་དགོ་མི་ག་ནི་འབད་དགོ་མི་ཟེར་སླབ་པའི་སྒང་ལས་ཁོ་ཡང་ང་གིས་ང་ར་ཧེ་མ་ར་ཀོ་ཕི་འདི་འཐུང་ད་ངན་ནོ་ཟེར་སླབ་སྦེ་དེ་ང་བཞག་འོང་པ་ལགས། ད་ཨ་ནི་འདི་ག་ར་ལུ་དེ་སྦེ་འབྱུངམ་མས་ལགས། ཨ་ནི་འདི་ང་བཅས་ཀྱིས་ད་ལྟོ་ཡང་ཨ་ནི་སྦེ་འབྱུངམ་མས་པ་ལགས། ག་ཅི་ང་བཅས་ངོ་ཤེས་དྲིན་ཤེས་ཀྱིས་སྦེ་ལགས། ག་ཅི་ར་འབད་རུང་ངོ་ཤེས་དྲིན་ཤེས། ད་ལྟོ་ཨིན་བཟུམ་ཅིག་འབད་རུང་ར་ང་གིས་ཡིག་ཚང་ཅིག་ནང་འགྱོ་དགོ་རུང་ར་སྨོ། ད་ནཱ་འབད་རུང་དེ་སྦེ་ཨིན། གཞན་ག་ར་ཅོག་ར་གཅིག་ལགས། ང་བཅས་ག་ར་འདི་ནང་ལུ་ང་བཅས་ཀྱིས་འགྱོ་རུང་ད་ཡིག་ཚང་ཅིག་ནང་ལུ་ད་འདི་ནང་ལུ་ད་རུང་ང་བཅས་ཀྱི་ཞི་གཡོགཔ་གི་ཡིག་ཚང་རྐྱངམ་ཅིག་མེན། ད་ཅི་ཞུ་དོ་བཟུམ་སྦེ་ང་བཅས་ར་ནཱ་ཀོ་པོ་རེ་ཊི་དེ་སྦེ་མས་ལགས། སྒེར་སྡེ་འབད་རུང་ར་ང་བཅས་ཀྱིས་ད་འབདཝ་ལས་ཨ་ནི་ཡིག་ཚང་ནང་འགྱོ་དགོ་པས་ཟེར་བ་ཅིན་དང་པ་ར་མནོཝ་མས། ཝའེ་ཨ་ཕི་ཡིག་ཚང་ནང་ལུ་ང་གི་ངོ་ཤེས་མི་ཅིག་ཡོད་ག་ཟེར། ཏེ་ཡོད་པ་ཅིན་ང་དེ་ལས་ང་དུར་ཁྲོད་ལས་ཨ་ནི་ངོ་ཤེསཔ་ནང་ལུ་འོང་། ང་ཨ་ནི་ཝའེ་ཁྱོད་ཡིག་ཚང་ནང་འོང་ཡི། ཁྱོད་ཀྱིས་ལཱ་ཅིག་འབད་དགོ་པས་ཟེར། ད་ག་དེམ་ཅིག་སྦེ་ཨ་ནི་ཡིག་ཚང་ནང་ལུ་ང་གི་ངོ་ཤེས་མི་ཅིག་མེད་པ་ཅིན་ང་ར་གི་ཨམ་སྲུ་ལུ་འདྲི་ཤིག། ཝའེ་ཁྱོད་ཝའེ་ཁྱོད་ཨ་ཕི་ཡིག་ཚང་ནང་ཁྱོད་ངོ་ཤེསཔ་ཅིག་མེད་ག་ཟེར། ཏེ་མོ་གིས་ཡོད་པ་ཅིན་ད་རུང་མོ་གིས་སླབ་འོང་། སླབ་ཞིནམ་ལས་ཏེ་ལཱ་འདི་འབད་ཚུགས། ལགས། ནཱ་ཡང་ལོ་མ་ཧིང་བཟུམ་ཅིག་མི་མང་ཞབས་ཏོག་ཕུལ་ས་གི་ས་གོ་ནང་ལས་ཐོན་ཐོནམ་སྦེ་འབདཝ་ད་ད་རེས་ལོག་རྒྱབ་ལོག་བལྟཝ་ད་ལུ་ཝའེ་ད་ལྟོ་ནཱ་ལས་གསུང་བཤད་གནང་དོ་བཟུམ་སྦེ་ལགས། ཝའེ་ང་གིས་ཨ་ནི་བཟུམ་འཐུས་ཤོར་ཤོར་རེ་ཐང་འཐུས་ཤོར་ཤོར་རེ་ཡོད་ཟེར་གྱི་བློ་འགྱོད་སྐྱེ་དགོ་པའི་གི་གཞི་རེ་ག་ནི་མ་བྱུང་ག་ལགས། འོང་ལགས། ཐད་རི་བ་རི་འདི་ཐད་རི་བ་རི་འོང་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ཨིན། ད་ང་གིས་ཨ་ནི་སྦེ་ཀི་དེབ་འདི་བཀྲམ་འབདཝ་ད་ལུ་ང་གིས་འབད་མི་འདི་ག་ར་ད་གནམ་མེད་ས་མེད་ང་ལུ་འདི་འདི་ནང་ལུ་འཛོལ་བ་ག་ནི་མེད་ཟེར་དེ་སྦེ་མེན། ང་ར་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་དཔེ་གི་ད་ཅི་བརྒྱུད་འཕྲིན་གྱི་འབད་དོ་བཟུམ་ང་ཡང་དེ་སྦེ་འབད་འོང་ལགས། ད་ཨ་ནི་སྦེ་ལྟཝ་ཅིག་ད་ག་ར་གིས་དེ་སྦེ་འབད་དོ་བཟུམ་སྦེ་ང་གིས་ད་བལྟ་ཞིནམ་ལས་སྦེ་བརྒྱུད་འཕྲིན་འདི་བལྟ་ཞིནམ་ལས་སྦེ་ཝའེ་ཨ་ནི་འདི་ཨ་ནི་སྦེ་ཨིན་མས་ཟེར་བ་ཅིན་ཏེ་ང་དུར་ཁྲོད་ལས་ར་ག་ཅི་ཁག་ཆེཝ་ཨིན་རུང་ང་བཀོ་བཞག་ཞིནམ་ལས་སྦེ་ད་ཨ་ནི་བཟུམ་གྱི་འཛོལ་བ་རེ་འབད་འབད་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་སྤྱིར་བཏང་གི་ང་བཅས་ང་གིས་ལེགས་ཤོམ་འབད་བའི་ལུ་ནཱ་གིས་ལེགས་ཤོམ་མཛད་པའི་ལུ་ཟེར་མེན་པར་ཏེ་ནཱ་གིས་ལེགས་ཤོམ་མཛད་པའི་ང་གིས་ལེགས་ཤོམ་མ་འབད་ཟེར་མེན་པར་གཙོ་བོ་ར་ང་བཅས་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་མི་ག་ར་ལགས། ད་ལྟོ་ང་བཅས་ར་རྒྱལ་ཁབ་འདི་ལེགས་བསྒྱུར་ནང་འགྱོཝ་མས། མི་དབང་མངའ་བདག་རིན་པོ་ཆེ་གི་དམིགས་ཡུལ་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་དེ་སྦེ་བརྩམས་ཏེ་འདུག་སྨོ་ཤིག་ལགས། འབདཝ་ད་ལུ་ང་བཅས་ག་ར་གིས་འདི་ནང་མནོ་བསམ་ཐེབས་ཅིག་བཏང་ཞིནམ་ལས་སྦེ་ང་བཅས་ར་གི་ལཱ་འབད་ཐངས་བྱ་ཐངས་མནོ་རྩ་བ་ར་དང་པ་ར་མནོ་བསམ་བཏང་ཐངས་ལས་ང་བཅས་ལེགས་བསྒྱུར་འདི་འབད་ད་པ་ཅིན་དེ་ལས་ང་བཅས་ག་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་འོང་ཟེར་ང་ར་ཁ་ཐུག་ལས་དེ་སྦེ་རེ་བ་བསྐྱེད་དོ་ཞུ་ནི། རང་གི་མནོ་ཐངས་དང་འབད་ཐངས་བྱ་ཐངས་ནང་ལུ་འགྱུར་བ་དུམ་གྲ་ཅིག་འོང་པ་ཅིན། ཨིན་མས་ལགས། ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་འདི་ཕྱག་ག་ཏེ་ར་ཞུ་རུང་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་དགོ་པས་ཟེར། དེ་ལས་རྒྱལ་ཁབ་ཀྱི་མཐའ་དོན་བརྩི་དགོ་པས། མི་སེར་གྱི་རེ་བ་སྒྲུབ་དགོ་པས་ཟེར། ཨ་ནི་འབདཝ་ད་ལུ་ནཱ་ལོ་མ་ཧིང་བཟུམ་ཅིག་ཞི་གཡོག་ནང་ལུ་ཕྱག་ལཱ་གནང་འབད་མི་འདི་དང་ད་རེས་ཞི་གཡོག་ནང་ལས་དགོངས་ཞུ་འབད་མི་འདི་ནང་ལུ་ཏེ་ཨ་ནི་བཟུམ་མའི་གི་ལཱ་རེ་ཏེ་ཨིན་རྒྱུ་གི་འདི་འདི་ན་ཧིང་ལས་པར་སྐྲུན་གནང་ད་ནུག་ལགས། ཨིན་རུང་ཡང་ནཱ་ལས་ཕར་འཕྲོ་མཐུད་འབད་ནི་གི་ཐུགས་བཞེད་རེ་ག་དེ་སྦེ་ཡོད་ག་ཟེར་མི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཕྱི་ཁར་སྡོད་དེ་གིས་སྦེ་ཕྱག་ཞུ་མི་འདི་དང་ང་བཅས་ར་ཞི་གཡོགཔ་སྦེ་འགན་ཁུར་འབག་མི་གཉིས་ཀྱི་བར་ན་ཕྱག་ཞུ་མི་གཉིས་ཀྱི་ཁྱད་པར་ཅིག་ག་དེ་སྦེ་གཟིགསཔ་མས་ག་ཟེར། ད་ང་ར་མ་པ་ཧེ་མ་ཞི་གཡོགཔ་ནང་སྡོདཔ་ད་དེ་སྦེ་ར་མནོ་ཡི་ལགས། ད་ང་བཅས་ཀྱི་རྒྱལ་ཁབ་འདི་ཕྱག་ཞུ་དགོ་པ་ཅིན་ཏེ་ང་བཅས་ར་ཞི་གཡོགཔ་ནང་ཞི་གཡོགཔ་ར་འབད་དགོཔ་ཟེར་མེད་ཟེར། ཏེ་འདི་ཨ་ནི་བཟུམ་སྦེ་ང་བཅས་ར་གི་ད་དམག་སྡེ་ནང་ཨིན་རུང་འདྲ་སྨོ་ཤིག་ལགས། ཨ་ནི་བཟུམ་སྦེ་ང་བཅས་ར་གི་སྒེར་སྡེ་ནང་ཨིན་རུང་འདྲ་ག་ཅི་ནང་འབད་རུང་ང་བཅས་ར་གི་ཕྱག་ཞུ་ནི་གི་འདི་མནོ་བསམ་རྐྱངམ་ཅིག་མེན་པར་འོས་འབབ་སྦེ་ཡོད། ཏེ་འོས་འབབ་རྐྱངམ་ཅིག་མེན་པར་འགན་ཁུར་ཡང་ཕོག་པས་ཞུ་ནི་ལགས། ད་ང་བཅས་རྒྱལ་ཁབ་ནང་ལུ་ཕྱག་ཞུ་མི་འདི་ང་བཅས་འབྲུག་མི་ཡོངས་ལུ་ཕོག་པས། ད་ང་ར་བཟུམ་ཅིག་འབད་རུང་ཧེ་མ་ཞི་གཡོགཔ་ནང་སྡོདཔ་ད་དེ་སྦེ་ར་མནོ་ཡི་ལགས། ང་བཅས་ཞི་གཡོགཔ་ནང་སྡོདཔ་ད་ཞི་གཡོགཔ་ནང་ཕྱག་ཞུ། སྒེར་ནང་སྡོད་མི་ཚུ་སྒེར་སྡེ་ནང་གི་ཁོང་ར་ཕྱག་ཞུ་དགོ་ཟེར། ཏེ་ད་ནཱ་ལས་ཕར་ཨིན་རུང་ར་ང་ར་ཁ་ཐུག་ལས་ཏེ་ད་ལས་རིམ་ཨ་ཙི་རེ་བརྩམས་ཏེ་ཡོད་ལགས། མནོ་བསམ་བཏང་སྟེ་ད་རྒྱལ་ཁབ་ནང་འཕྲོ་མཐུད་དེ་ར་ག་དེ་སྦེ་ཕྱག་ཅིག་ཞུ་ན་ཟེར་སྒེར་སྡེ་གི་ཁ་ཐུག་ལས་སྦེ། ཏེ་ད་ལྟོ་ཚུན་ཚོད་འདི་གཞུང་ནང་ལུ་སྦེ་ང་བཅས་ར་གི་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་སྒེར་ནང་འཛུལ་ཞིནམ་ལས་སྦེ་སྒེར་སྡེ་གི་ཁ་ཐུག་ལས་སྦེ་ང་བཅས་ཀྱིས་ཕྱག་ཅིག་ག་དེ་སྦེ་ཞུ་ཚུགས་པ་ཟེར་ཏེ་ལས་རིམ་དུམ་གྲ་རེ་ཨ་ཙི་རེ་བརྩམས་ཏེ་འདི་ཡོད་ཟེར་ཞུ་ནི་ལགས། ག་དེ་སྦེ། ད་ལྟོ་ཚུན་ཚོད་ཀྱི་རིང་ལུ་ནཱ་གིས་ཀི་དེབ་གཉིས་དེ་ཏེ་རྩོམ་སྒྲིག་གནང་དེ་ལས་པར་སྐྲུན་གནང་ཚར་ནུག་ཟེར། ད་ ཏེ་ནཱ་ལས་ཕར་ཡང་ད་ཅི་དམིགས་ཡུལ་ཚུ་གསུངས་འབདཝ་ད་ལུ་ཏེ་ཁེབ་ས་ལུ་བལྟ་སྟེ་གིས་སྦེ་མེན་ཏེ་མི་སྡེ་ནང་ལུ་ང་བཅས་འགྱུར་བ་ཅིག་འབག་ཚུགས་པ་ཅིན་ཟེར་ནཱ་གིས་དེ་སྦེ་གསུངས་འབདཝ་ད་དམིགས་ཡུལ་གནམ་མེད་ས་མེད་ལེགས་ཤོམ་འདུག་ལགས། ཨ་ནི་འབདཝ་ད་ནཱ་ལས་ཕར་ཡང་ཀི་དེབ་རྩོམ་སྒྲིག་གནང་ནི་གི་འཆར་གཞི་རེ་ག་དེ་སྦེ་ཡོད་ག་ཟེར། ཡོད་ལགས། ང་ད་ཅི་འདི་ག་དེ་སྦེ་ཨིན་ན་མ་ཤེས། ང་ར་གི་ད་ཧོ་བི་ཟེར་རུང་ལགས་ཧེ་མ་ཞི་གཡོགཔ་ནང་སྡོད་དེ་ཨིན་རུང་འདྲ། ད་ཧོ་བི་འདི་ཅིག་འདི་ཨ་ནི་མས་ལགས། ང་བཅས་ར་གི་ཀི་དེབ་ལྷབ་ནི་དང་འདི་འབྲི་ནི་གི་ལགས། ད་ཨ་ནི་འབདཝ་ད་ད་ང་ར་ན་ཧིང་ལས་དགོངསམ་ཞུ་ཞིནམ་ལས་ང་ར་ད་ལྟོ་འདི་ཀི་དེབ་གཉིས་ནང་ལཱ་འབད་དོ་ཞུ་ནི་ལགས། ཀི་དེབ་གཉིས་ནང་ད་ལྟོ་གཅིག་ཁར་སྦེ་ད་ལྟོ་ལཱ་འབད་དེ་ཡོད། ཏེ་གཅིག་འདི་ང་བཅས་ར་གི་ལྟ་བཤལ་གྱི་སྲིད་བྱུས་འདི་ཚུ་གི་སྐོར་ལས་ཅིག་འབྲི་དགོཔ་འདྲས་ཟེར་ད་ལྟོ་ལཱ་ཨ་ཙི་རེ་འགོ་བཙུགས་ཏེ་ཡོད་ལགས། ཏེ་གཅིག་གཉིས་པ་འདི་ང་བཅས་ར་གི་རྒྱལ་ཁབ་ཀྱི་སྐོར་ལས་དུམ་གྲ་ཅིག་ཟེར་ཨ་ནི་སྦེ། ལགས། ཏེ་ལེགས་ཤོམ་འགྱོ་བའི་གི་རེ་བ་ཡོད་ལགས། ད་ང་ལས་དྲི་བ་ལོགས་སུ་སྦེ་མི་ཞུ། མཇུག་གི་གོ་སྐབས་ཅིག་ནང་ལུ་ད་ཀི་དེབ་འབྲི་མི་ཚུ་ལུ་སེམས་ཤུགས་བཏང་ནི་གི་བསླབ་བྱ་དང་ལམ་སྟོན་གནང་ནི་ཡོད་རུང་དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་གསོལ་འདེབས་དང་ནཱ་གིས་ཞལ་བཀོད་ག་ཅི་ར་གནང་ནི་ཡོད་རུང་མཇུག་གི་གོ་སྐབས་ཅིག་ཕུལ་གེ་ལགས། ཏེ་མ་པ་མཇུག་ཟེར་རུང་ད་གནམ་མེད་ས་མེད་ཁག་ཆེ་བའི་ཅིག་ཞུ་ནི་ལགས། རྩ་བ་ར་ཀི་དེབ་འདི་ནང་ལུ་ད་ག་ནི་ད་ལྟོ་ང་གིས་ཞུ་མི་འདི་ཚུ་ནཱ་གིས་ཧེ་མ་མ་གསན་པ་ཅིན་དེ་སྦེ་ཐུགས་བཞེད་གནང་དགོ་མི་ཤེས་པ། འདི་གནམ་མེད་ས་མེད་ད་སྟབས་མ་བདེ་བའི་གི་སྐོར་ལས་དེ་སྦེ་བཙུགས་ཏེ་མས་ཟེར། ཏེ་ཁོ་ར་ར་མཁསཔ་བཟུམ་སྦེ་ཁོ་ར་ར་དྲགཔ་བཟུམ་སྦེ་དེ་སྦེ་རྩ་བ་ལས་མེན། རྩ་བ་ར་ང་ར་གི་ཉམས་མྱོང་འདི་ད་ལྟོ་ཚུན་ཚོད་ལཱ་འབདཝ་ད་ལུ་ཏེ་སྟབས་མ་བདེཝ་བདེཝ་མ་བདེཝ་ག་དེ་སྦེ་ཡོད་ག་ཨ་ནི་འདི་ཚུ་ཚུད་དེ་ཡོད། ཏེ་དམིགས་ཡུལ་ངོ་མ་འདི་ཨ་ནི་འདི་ཚུ་ད་གཞན་གྱིས་འདི་ཧ་གོ་བ་ཅིན་ཤེས་པ་ཅིན་ཝའི་ཨ་ནི་སྦེ་ཨིན་མས། ཏེ་ཨ་ནི་འདི་ཚུ་ང་བཅས་ཀྱིས་ད་དཔེ་འབད་བ་ཅིན་ད་ལྟོ་ཞི་གཡོགཔ་ནང་ཕྱག་ཞུ་མི་ཨིན་རུང་འདྲ། ང་བཅས་ག་ཏེ་ཕྱག་ཞུ་མི་འདི་ཚུ་ཨིན་རུང་འདྲ། རུང་ཁོང་གིས་འདི་ཧེ་མ་ཨ་ནི་འབདཝ་ད་ལུ་སྟབས་མ་བདེཝ་ཨ་ནི་ཐོན་ཐོནམ་མས། ཨ་ནི་འདི་ཚུ་ང་བཅས་སྤང་དགོ་པས་ཟེར་རེ་བ་སྦོམ་ཅིག་ཨ་ནི་གི་ཨིན་ཞུ་ནི་ལགས། ཏེ་གཉིས་པ་འདི་ང་བཅས་ཀྱིས་ད་ལེགས་སྦྱོར་འདི་སྤང་དགོ་པ་ཅིན་ང་བཅས་ར་གི་ཞབས་ཏོག་ཞུ་ནི་གི་ནང་ལུ་འབད་དགོ་པ་ཅིན་ང་གིས་བལྟ་བ་ཅིན་འདི་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ཟེར་མནོ་ཡི་ལགས། ད་ཨ་ནི་ཀི་དེབ་ཀྱི་མིང་འདི་ཧར་ཀུ་ལེས་ཨོཕ་སྟོང་ཆུ་བྲག་ཟེར། ད་ཧར་ཀུ་ལེས་ཟེར་མི་འདི་ད་ང་བཅས་ར་མི་གཉའ་གོ་མས། གནམ་མེད་ས་མེད་ག་ཅི་ར་འབད་རུང་ལཱ་སྦོམ་སྦེ་ཨིན་པ་ཅིན་ང་བཅས་ཧར་ཀུ་ལེན་ཊཱསཀ་ཟེར་སླབ་འོང་པ་ལགས། ཏེ་གཅིག་ལས་བལྟ་བ་ཅིན་འདི་ང་བཅས་ཀྱིས་ལེགས་སྦྱོར་འདི་སྤང་དགོ་པ་ཅིན་ང་བཅས་ར་གི་ཞབས་ཏོག་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྤྲོད་དགོ་པ་ཅིན་ཝའི་འདི་འདི་གནམ་མེད་ས་མེད་ལཱ་ཁག་བཏང་ནི་མས། འདི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ནམ་ཡང་མི་འབྱུང་ནི་མས་ཟེར་དེ་སྦེ་མནོ་ནི་གི་ཉེན་ཁ་ཅིག་འདུག་པ་ལགས། དེ་སྦེ་མེན་མས་ཟེར་མནོཝ་མས་ལགས། ང་འབད་བ་ཅིན་ང་བཅས་ར་ལེགས་སྦྱོར་འདི་སྤང་ཞབས་ཏོག་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་ཕུལ་ནི་གི་གོ་སྐབས་གནམ་མེད་ས་མེད་འདུག། འདི་ནང་ལུ་ང་བཅས་ར་ད་ཅི་ཞུ་དོ་བཟུམ་སྦེ་མི་སྟོབས་སྦེ་གསརཔ་སྦེ་ཐེབས་སྦེ་མི་དགོ་ནི་མས། མ་དངུལ་ལས་འདི་ནང་ལུ་གནམ་མེད་ས་མེད་ཐེབས་སྦེ་ག་ནི་མི་དགོ་མས། རྩ་བ་ར་ང་བཅས་ར་གི་ཞབས་ཏོག་ཞུ་མི་ང་བཅས་ར་འབྲུག་མི་ཡོངས་ཀྱིས་རེ་རེ་བཞིན་དུ་གིས་སྦེ་ཝའི་ང་བཅས་ར་རྒྱལ་ཁབ་མས། ང་བཅས་ར་རྒྱལ་ཁབ་ཀྱི་དོན་ལུ་མས། རྒྱལ་ཁབ་ཀྱི་དམིགས་ཡུལ་གྱིས་ཨིན་མས། འབདཝ་ད་ལུ་ང་བཅས་ཀྱིས་ག་ར་སྤུན་ཆ་བཟུམ་སྦེ་ད་ཆགས་སྡང་ཕྱོགས་རིས་འདི་ཚུ་མེད་པར་ང་བཅས་ཞབས་ཏོག་ཕུལ་མི་འདི་ཚུ་གིས་ག་ར་ཅོག་ར་གཅིག་སྦེ་ང་བཅས་ཀྱིས་ཞབས་ཏོག་འདི་ཕུལ། ཏེ་ཨ་ནི་ཕུལ་ནི་གི་དོན་ལུ་རྩ་བ་ར་ང་བཅས་མནོ་ཐངས་མེད་པ་ལགས། ད་ཅི་ཞུ་དོ་བཟུམ་སྦེ་ང་བཅས་མནོ་ཐངས་འདི་འགྱུར་བ་འབད་ཞིནམ་ལས་ང་གིས་མི་གཞན་འདི་ཚུ་ལུ་ད་ཁོ་དཔེ་འབད་ནཱ་ལུ་སྦེ་ཕུན་ཚོགས་ཨིན་མས་ལོ་དེ་སྦེ་ང་བཅས་ཀྱིས་མ་མནོ་བར་ང་བཅས་ཀྱིས་ལྟཝ་ཅིག་རུང་ཞབས་ཏོག་ཞུ་འོང་པ་ཅིན་ང་ར་གི་སྤུན་ཆ་བཟུམ་ཅིག་སྦེ་ང་ར་ད་ང་ར་རྒས་ཤོས་ཅིག་ཨིན་པ་ཅིན་ངེ་གི་བུ་གཞི་བཟུམ་ཅིག་སྦེ། ཏེ་ང་ར་བ་རྒས་ཤོས་ཨིན་པ་ཅིན་ང་ར་གི་ཕོ་རྒནམ་བཟུམ་སྦེ་ང་བཅས་ཨ་ནེ་སྦེ་མནོ་བསམ་བཏང་ཞིནམ་ལས་སྦེ་ཏེ་ཞབས་ཏོག་ཅིག་ཕུལ་དགོ་པས་ལགས། ཨ་ནི་ཞུ་དགོ་མི་ག་ཅི་སྨོ་ཟེར་བ་ཅིན་རང་གི་སྤུན་ཆ་རང་གི་ངོ་ཤེས་ཨིན་པ་ཅིན་ང་བཅས་མ་པ་ལས་ར་དེ་སྦེ་ལེགས་ཤོམ་སྦེ་ཕུལ་མོ་པ་སྨོ་ཤིག་ལགས། ཨ་ནི་འདི་ང་བཅས་ག་ར་གིས་ཨ་ནི་ཅིག་འབད་ཚུགས་པ་ཅིན་ཏེ་རྩ་བ་ར་ང་བཅས་ར་མནོ་ཐངས་བྱ་ཐངས་ཨིན་མས་ཞུ་ནི་ལགས། མནོ་ཐངས་ཨ་ནི་འབད་ད་པ་ཅིན་ང་བཅས་ཀྱིས་ད་ལཱ་ག་ཅི་ར་འབད་རུང་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་མི་འགྱོ་ག་ཟེར་ང་རའི་ཁ་ཐུག་ལས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ཅིག་ཀི་དེབ་འདི་རྩོམ་སྒྲིག་མ་བཏུབ་བཏུབ་སྦེ་གནང་ནུག། གཉིས་པ་ཅིག་ཞལ་བཀོད་དང་ལམ་སྟོན་བསླབ་བྱ་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་གིས་ནཱ་ལས་ཞུ་མི་འདི་བཅུད་ཅིག་ལེན་ཏེ་གིས་སྦེ་ཞུཝ་འདྲཝ་ཅིག་འབད་བ་ཅིན་ངོ་མ་ར་ང་བཅས་ར་ཞི་གཡོག་ནང་འབད་རུང་སྒེར་སྡེ་ནང་འབད་རུང་ལས་འཛིན་ག་ཏེ་ར་འབད་རུང་མི་མང་ཞབས་ཏོག་ནང་ལུ་དུམ་གྲ་ཅིག་ཏེ་མི་སྡེ་ནང་ལུ་ཡང་ཉོགས་བཤད་ཅིག་འདི་ར་ཨིན་པས་ཟེར། ག་ར་ཐང་ཐད་ཅིག་སྦེ་མིན་འདུག་ཟེར། འཐུས་ཤོར་མས། ཆགས་སྡང་ཕྱོགས་རིས་ཀྱི་དབང་ལུ་ཐོན་མས། མང་ཉུང་གི་ཁྱད་པར་ཕྱེཝ་མས། ངོ་ཤེས་འདྲིས་ཤེས་བལྟཝ་མས་ཟེར། ད་རེས་ནཱ་ལས་གསུང་རུང་ཡང་བཅུད་ཅིག་འདི་ར་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་གི་མནོ་ཐངས་བྱ་ཐངས་དང་རང་གི་འབད་ཐངས་འདི་དུམ་གྲ་ཅིག་བསྒྱུར་བཅོས་འབད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་གཞི་འགྱུར་གྱི་རིམ་པ་དང་གནས་སྟངས་ཚུ་དང་ང་བཅས་ར་གི་མནོ་མི་ང་བཅས་ར་གི་ཕྱག་ཞུ་མི་ཚུ་ད་མཐུན་ཏོག་ཏོ་སྦེ་འགྱོ་ནི་ཨིན་པས། ནཱ་ལས་དེ་སྦེ་ཞལ་བཀོད་གནང་སྟེ་བཀའ་དྲིན་ཆེ་ཟེར། ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་ བདུད་འདུལ་ཀླུ་འདུལ་སྨན་འདུལ་མཚོ་སྨན་དགུ་འདུལ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བརྒྱད་པའི་23ལས་29དང་སྤྱི་ཟླ་དགུ་པའི་སྤྱི་ཚེས་25ལས་སྤྱི་ཟླ་བཅུ་པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདུན་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་དང་ལྷག་པར་འབྲུག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་དང་དེ་ལས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་15པ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་150དེ་ཅིག་གིས་རང་ཟླ་བརྒྱད་པ་ཧེ་མམ་གྱི་ཚེས་23ལས་27ཚུན་ཉིན་གྲངས་ལྔ་གི་རིང་གནང་ནི་དང་ཉིནམ་མཇུག་ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིས་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིས་ཡོད་དེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིཡུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, Thubab Tashi Delek to all. I'm Chunuzuk Selden with the news in English in the headlines. Prime Minister addresses UN General Assembly, urges global leaders to unite in tackling challenges such as climate change, pandemics, and conflicts. The first Kingdom of Bhutan International Film Festival comes to a conclusion. And under-17 boys make an impressive comeback to draw 3-3 against Pakistan in SAFF Under-17 Championship. The Dorji Lopen of Shung Tratsa presided over the consecration ceremony of Omchu Tashi Lhakhang in Gasa's Laya Gyo today. Renovation work on the Lhakhang began in 2020. The Dorji Lopen also administered Cherezin Wang to the people of Laya. According to Laya Gab, Dorji Lopen will perform Cherezin Jinse tomorrow. On the way to Laya yesterday, Dorji Lopen performed Thuse for the newly consecrated Bailey Bridge at the Tsothamu along the ongoing road construction for Laya Gyog. Likewise, the Dorji Lopen will preside over the consecration ceremony of Druk Lungo Lhakhang in Lungo village on Wednesday. Dorji Lopen and his team are on a religious tour of Laya, one of the remote villages in the country. Prime Minister Tshering Tobgay addressed the United Nations General Assembly in New York yesterday, urging global leaders to unite in tackling challenges such as climate change, pandemics, and conflicts. He affirmed Bhutan's resolute commitment and readiness to collaborate with all member states to build an equitable, sustainable, and secure future for everyone. On the sidelines of the UN General Assembly, the Prime Minister also held meetings with other world leaders. Addressing the global leaders, the Prime Minister said that the Summit of the Future serves as a reminder of our collective responsibility. The magnitude of the challenges we confront calls for a renewed commitment to multilateralism and international cooperation. The United Nations remains the most important platforms where nations unite to tackle these pressing issues. No nation can address global challenges in isolation. Climate change, pandemics, and conflicts require strong, inclusive partnerships that leverage the unique strengths and perspective of all our member states. The Prime Minister spoke about aligning the Sustainable Development Goals with Bhutan's national objective of becoming a developed country by 2034. He also emphasized the urgent need for financial reforms to ensure no nation is left behind, stressing the significance of international collaboration. Success demands robust financial frameworks. We must guarantee that no country is left behind by providing innovative financing, equitable resource distribution, and strong partnerships. Success requires that we bridge the digital divide. We must harness the power of technology to foster sustainable development of all our countries. Apart from attending the General Assembly, the Prime Minister engaged in several key bilateral meetings to strengthen Bhutan's international relationships. He held talks with KP Sharma Oli, the Prime Minister of Nepal, congratulating him on assuming office for the fourth time. They discussed enhancing cooperation in key sectors such as tourism and trade. Prime Minister Tshering Tobgay also expressed gratitude to the government of Nepal for allocating land in Lumbini for the construction of a Bhutanese monastery, noting that Bhutan looks forward to commencing construction once the lease agreement is finalized. Additionally, the Prime Minister met with Khurelsukh Ukhnaa, the President of Mongolia. He expressed deep appreciation for the warm hospitality extended to His Majesty the King and the royal entourage during their recent state visit to Mongolia. The two leaders explored opportunities for deeper cooperation in areas such as traditional medicine, trade, and livestock, committing to further strengthen cultural and diplomatic ties. Karma Samten Wangda, BBS News. To transform global governance, the United Nations adopted the Pact for the Future yesterday during the 79th UN General Assembly at the UN headquarters in New York. The Pact for the Future is a comprehensive international agreement that addresses present-day challenges and establishes a framework for future cooperation in key areas. The Pact's five key focus areas include sustainable development, international peace and security, science and technology, youth and future generations, and transforming global governance. The UN General Assembly unanimously adopted the Pact for the Future along with its annexes, the Global Digital Compact and the Declaration on Future Generations. According to the UN Secretary General, these new initiatives will open doors to new opportunities and possibilities. I called for this summit to consider deep reforms to make global institutions more legitimate, fair and effective, based on the values of the UN Charter. I called for this summit because 21st century challenges require 21st century solutions, frameworks that are networked and inclusive, and that draw on the expertise of all of humanity. I called for this summit because our world is heading off the rails and we need tough decisions to get back on track. By endorsing the pact, the UN member states are committing to accelerate progress on sustainable development goals and the Paris Agreement and include young people in decision-making processes. Member states will also strengthen partnerships with civil society, the private sector, and local authorities. In his statement at the Summit of the Future, Prime Minister Tshering Tobgay emphasized Bhutan's unwavering determination as the pact aligns with the country's national goals. For Bhutan, this pact aligns well with our national aspiration to become a developed country by 2034. It reaffirms our shared vision and reinvigorates our commitment to achieving the SDGs. To realize these ambitious goals, we must muster the political will to transcend rhetoric and to take decisive action. We must prioritize policies that serve the common good over narrow interests. He added that international collaboration is essential for the success of the Pact for the Future. The summit brought together over 4,000 individuals, including heads of state and governments, observers, international NGOs, the UN system, civil society, and non-governmental organizations. Bhutan became the member of the United Nations in 1971. This is Tashi Dekar for BBS News. Bhutan's first international film festival, the Kingdom of Bhutan International Film Festival, concluded today in the capital. Spanning five days, the festival celebrated the art of filmmaking, fostered global appreciation for Bhutanese cinema, and showcased the unique cultural heritage of Bhutan and the Himalayan region. Eight films were screened during the festival, allowing attendees to interact with the cast and crew and attend master classes in filmmaking led by renowned filmmakers. The Kingdom of Bhutan International Film Festival brought together filmmakers, industry professionals, and audiences from across the globe to encourage dialogue and cultural exchange. Three Bhutanese films, The Monk and the Gun, Am Penjor, and Begub Sonam Drugyel, were screened alongside international films such as Lift, In Full Bloom, Don't Sleep, and two Indian short films, Muzir and Kagazi Nao. Participants at the festival say it offers an opportunity to open new horizons and foster collaboration between Bhutanese and international filmmakers. Our film Lift, the documentary, it's been all over the world, but this is one of our favorite places in the world for it to premiere. To be in Bhutan is an honor, and it's a wonder for us. These children who come from the Bronx, to be able to bring it to the students here, to the public here, it's a gift and an exchange. Of the three Bhutanese films being screened, I have acted in two of them. The event provides actors and actresses with significant encouragement. Additionally, it showcases opportunities for young people interested in film, script writing, and filmmaking. Attendees who watched the films and participated in the master classes on filmmaking welcomed the festival in the country. I think this kind of events is indeed very useful and helpful because it gives us lots of exposures, and the techniques used in other films are also, like, applicable in our culture as well. So in both the way, this as well as promote cultures, and also it gives us lots of exposures. International films are well developed, and through them we can gain a wealth of knowledge. In my view, the event offers opportunities for growth and improvement in the Bhutanese film industry. A short film competition was also held as part of the festival, featuring 30 entries. Seven films were shortlisted as finalists, and the winners were announced in the evening. According to the Bhutan Film Institute, the festival will now be held annually in September. For Pema Tshomo and Tenzin Lodi Gyatso, Karma Samten Wangda for BBS News. To create awareness and exchange experiences on eye diseases, over 200 eye doctors from South Asia attended the 17th South Asian Academy of Ophthalmology Conference. The three-day conference was held in Thimphu. Eye doctors from six countries in South Asia were present during the conference. They presented over 200 scientific research on ophthalmology or diagnosis and treatment of eye diseases. Through the conference, doctors were expected to exchange knowledge, ideas, and facilitate collaboration with neighboring countries in the field of ophthalmology. All of us have similar kind of diseases, similar kind of treatment modalities also. And the whole purpose of getting together is to share knowledge and interact. Interact means primarily how does people in India vis-a-vis people in, say, Bhutan manage the same condition. Eye doctors said cataract still remains as one of the leading causes of vision impairment and blindness in South Asia, including Bhutan. According to an eye doctor from Gyalyum Kezang Chödrong Wangchuck National Eye Center, people should visit the hospital on time to treat eye diseases. In the past, a lot of our people used to feel that aging is like a curse of getting old, or it's just, you know, the general acceptance that there's no more treatment. But I would like to say that that's not true. Every individual must have an eye checkup once a year, and particularly if you're above the age of 50 and you feel your vision is a little blurred, please visit the nearest eye center, because if it is cataract, it should be treated on time so that you can see clearly. In Bhutan, according to the Rapid Assessment of Avoidable Blindness 2018, cataract accounts to more than 48% among all the population with blindness and visual impairment. For Sangay Chonzom, Tshering Zam, BBS News. In Samdrup Jongkhar, eight households in Wangphu Gewog's Pangthang village are reviving upland paddy cultivation, a practice common in the village around three decades ago. Upland paddy relies entirely on rainfall for water and is grown in hilly or mountainous areas where flat, flooded paddy fields are unavailable. Through this initiative, villagers hope to preserve traditional farming methods and promote food security within their community. Once a popular practice, upland paddy cultivation has gradually declined in Pangthang village due to the easy availability of imported rice. However, some villagers have begun growing the forgotten crop again. One of them is 76-year-old Namgay. Despite the heavy rain, Namgay and his wife guard their crops from wildlife, eager to harvest the paddy in the coming months. Namgay says the revival of paddy cultivation aims not only to boost local agriculture but also to strengthen community ties and promote sustainable farming practices. I think cultivating our own crops will be better now, as the cost of imported rice is increasing. So I am returning to traditional crops which I had once stopped cultivating. Despite wildlife damaging paddy, which previously led to the practice being abandoned, villagers are now encouraged to revive it. Previously, many villagers used to cultivate upland paddy on a large scale, but we stopped. Now, we are growing it again in small quantities near our houses. The agriculture office has provided solar fencing, so we are able to cultivate traditional crops. We stopped cultivating upland paddy due to conflicts with wildlife, and it became difficult because we had to do weeding almost five times. So the practice declined. Now the agriculture office is providing seeds, and we are taking an interest in cultivating upland paddy again. If rice imports are banned, we would be left without rice to eat, so we are resuming it. Namgay is optimistic about the yield and is considering expanding the cultivation in the next season. We celebrate Losar, and celebrating it with locally produced food will be better. I do not know about my children, but I will continue cultivating it. According to district agriculture officials, more than 3 acres of land have been planted with upland paddy this year in Wangphu Gewog. The agriculture office is encouraging villagers to take up upland paddy cultivation by providing necessary support, including technical assistance and materials wherever needed. For Kinley Wangchuk in Samdrup Jongkhar, this is Sherab Dorji, BBS News. In sports, the under-17 team made an impressive comeback to draw 3-3 against Pakistan in the ongoing SAFF Under-17 Championship at Changlimithang Stadium. The Bhutanese side took the lead, but Pakistan equalized before the half-time whistle. Pakistan then quickly went ahead in the second half and extended their lead to 3-1 in the 67th minute. All seemed lost for the Bhutanese boys, but the team clawed back when a cross from substitute Kinley Tenzin unexpectedly found the back of the net. As the game neared its conclusion, Bhutan was awarded a penalty, which Sonam Dorji calmly slotted home to level the score at 3-3. With this draw and a win against Sri Lanka in the opening match, Bhutan is well positioned to reach the semi-finals. Bhutan will face Nepal on Wednesday. Meanwhile, in Vietnam, the under-20 team vying for a place in the 2025 Under-20 Asia Cup suffered a 5-0 defeat against the host nation. Bhutan conceded early in the first half but managed to keep the scoreline at 1-0 until the midway point of the match. However, a 52nd minute goal from Vietnam dented the Dragon Boys' confidence. Bhutan then conceded a third in the 74th minute, followed by two more goals in regulation time. The match ended 5-0, making qualification for the 2025 Under-20 Asia Cup an uphill task for the Dragon Boys. Bhutan will face Syria on Wednesday. A recap of the headlines now. Prime Minister addresses UN General Assembly, urges global leaders to unite in tackling challenges such as climate change, pandemics, and conflicts. The first Kingdom of Bhutan International Film Festival comes to a conclusion. And under-17 boys make an impressive comeback to draw 3-3 against Pakistan in SAFF Under-17 Championship. In the weather forecast from the NCHM, tomorrow will be mostly cloudy to cloudy with light rain over the country with moderate rainfall over isolated southern parts. And on Wednesday and Thursday, cloudy weather with light rain is expected over the country with moderate rainfall likely in southern parts of the country during the same period. Thunderstorms are likely over isolated places of the country in the next three days. That is all from the newsroom. For more details and updates, visit bbs.bt and our social media pages. Thank you for watching. Take care and bye-bye. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 AM on 24th of September, and it will be opened on the same day at 11 AM. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་བདེ་མི་ཁ་དགྲ་བཟློག་ཐེམ་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་གྱོད་འདུས་བཙན་འདུས་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་མདོས་གནམ་སྒོ and ས་སྒོ will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gomphul Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website www.bbs.bt. For inquiries, contact the HR section at 322600 during office hours. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygyaltsen.ovc@rub.edu.bt within 2nd of October 2024 before 5 p.m. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་བདེ་མི་ཁ་དགྲ་བཟློག་ཐེམ་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་གྱོད་འདུས་བཙན་འདུས་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་མདོས་ Namgo and Sago will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gomphug Kipling School of Astrology in Trashiyangtse. The 7-day grand Kurim will be presided over by the Lamneten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygyaltsen.ovc@rub.edu.bt within 2nd of October 2024 before 5 p.m. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. Kuzuzangpo and welcome. I'm Devika Pradhan, and with me today I have one of the former civil servants who served around three decades of his life to the nation, who also happens to be one of the former Dzongdas and the former Director General of Tourism Council of Bhutan. Today we are here to particularly talk about a book he has written. It is actually his second book, Hercules of Tongchudra. So I'm happy to be joined by Dorji Dhradhul to discuss about this book in depth. So welcome, sir, and to begin with, I would like to ask you what really inspired you to come up with this book, la? Actually started in 2016, when I was serving in Gasa. I came across a character called, I mean, his real character. His name is Phuba. And the name of the book, actually, Hercules of Tongchudra, is actually in, I mean, respect of that character, actually. So the Hercules of Tongchudra is actually a Phuba of Laya. He's come from Laya. So when I met him and the way, you know, he was conducting himself over 2 to 3 years, I thought maybe this would be a good learning if I share his story with others, then maybe our public service, I mean, basically the service delivery, it might motivate, it might inspire the whole people who are involved in the public service delivery. So that was my first inspiration from him. But then after that, actually by 2019, when I got transferred to Thimphu in a different job, then this has almost like died actually. So I thought maybe now I will be not continuing with this book. Then the second inspiration came in 2023 actually, because you know that by 2022 our nation has already embarked on the national transformation, and by 2023 we are already completed 1 year of our transformation. And my, you know, since I was also fully involved in this transformation process, since I was an active civil servant there, I thought by, after 1 year of transformation, things should have changed, the way we conduct ourselves. I mean, myself including, whether it is in public service, civil service, or whether in corporate sector, or whether in private sector, even in financial institution, because the book starts with some anecdotes from all these three sectors, private, public, corporate, I mean, how they have been actually lacking in delivering these services la. So I thought, since things were not really improved even after 1 year, then I thought maybe this would be a good time for me to restart, you know, rekindle the initiative which I have started in 2016 with this Hercules of Tongchita. Yes. So does it mean that you started this as a part of what you were doing and not as a real motive to actually publish a book, la? Because I believe it came as a compilation of a sort of journals that you were mentioning. Yes, that's true. Yes, I think maybe I didn't say this. Yeah, so I started compiling the story of this, the Tongchudra, the Hercules of Tongchudra, Apoba, because the way he conducted himself was so inspiring. So that was part of my journal. And then I continued to add in my journal the various incidents, the anecdotes, the cases, you know, the real cases wherein I faced some challenges. And not only me, I mean, I could see, I mean, others also facing challenges. So when I kept on compiling this, then by 2018, 19, I thought maybe I will publish a book. But then, as I said, by then, when I got transferred here, then I thought maybe I'll not publish. Yes. Since the title of the book itself says Hercules of Tongchudra, and when I went through the story, it depicts this strong character of a man called Phuba, as you mentioned earlier, like how he invested so much time, so much of his time into diverting that. And I believe there could be a special reason that you decided to keep this as the title of the book from all the anecdotes that you have shared in the book, la. So if you would like to talk more about that. Yes, yes, no, definitely. Because at the back of my mind, the main objective of this book is to share through my experiences how things are not working. Basically, whether it is in public service delivery by civil servants, by ministries, government, or by corporate sectors, or by private sectors, we know at this point in time things are not perfect. Of course, we are not really hoping it to be perfect, but things are not even at the adequate level. Everywhere you go, people are still complaining, you know, in terms of service delivery, that they are not getting services in time, they are not getting fair deal, you know, some are getting better deals, some are not getting. So these kind of challenges are always there. So since the main objective of this book is to inspire, give example to Bhutanese who are actually providing services, to give an inspiration to them, then I thought this Aphuba, which I think you have nicely summarized, basically he also depicts that kind of a character, very strong character. He has a mission to divert in one place called Tongchudra, a river actually, for the benefit of, for the ease of people walking, not only people, even the horses, because those days when we go from Gasa to Laya, Tongchudra would be a kind of a midpoint, and there's a big river, and then in the summertime, especially if you cannot cross the river, then you have to climb over, you know, a big, a huge, I mean, cliff, and that would actually add to your walking time almost by 1.5 hour. But if you divert the river, and then that means you can walk along the river course, then you would, you know, pass that stretch in about 5 minutes. So that was his objective, basically to ease out, you know, the walking for both the human and for the animal. And that project actually he has started since 1992, it seems. 1992. So when I was there, it was in 2015. So almost more than 20, 30, 20 years has passed. And he was, every year he was doing this, despite, you know, the risks involved, because especially in summer, the river is really goes, I mean, big. And despite that, we see them most of the time just along that river, you know, on his own way, trying to divert the river. So that was his determination. He had set one goal and he's not giving up. So that is such a strong, you know, character, and also there's nobody to monitor him. He's doing it on his own. So similarly, I was thinking we also as a civil servant, we should not be, you know, doing our work only when somebody is monitoring us. No, it's not. It is enriching how you beautifully connected the tale of Aphuba and connected with the duties that every civil servant holds, la. To add upon that, la, while you were serving there as the Dzongda of Gasa district, so I believe Aphuba was still in his this quest to do this, do his work. So in your capacities, how did you help Aphuba, la, during that time? Personally and professionally, I gave him my full respect. Because I'll share with you again, when I joined, when I was, you know, joining Gasa Dzongkhag as a new Dzongda there, my well-wishers, whether it is from the Dzongkhag or from other places, they, with a very good intention, they have actually advised me to keep away this person. Because, as I said, he started to work from 1992, yeah? So they used to tell me, advise me, "You better keep this person away from you. He's a troublemaker," yeah? But then I said, "No, no, let me do my own assessment." And, you know, I didn't go by their, while they meant well for me, but then since I made my own decision, so therefore, from the very beginning, I gave him my full respect. I mean, one major issue that he brings to the Dzongkhag administration is he puts in a bill actually, because he claims that, of course, he has invested, he has spent, but now since this is, he, at the same time, since he's doing it for the public, he also wants his expenses to be compensated. So that actually bothers the Dzongkhag administration. But then, despite this, even in my, I mean, my predecessors, they have also helped him in getting some fund paid to him. And even during my time, I think with support from higher ups, I think I also managed to pay him almost like 300,000, actually, as a reimbursement to his expenses. Yes, apart from that tale, is there any specific moment that you can recollect while you were serving in Gasa that actually was a crucial part of this book la? Actually, second last chapter is titled Lady Hercules of Gasa. So that character also quite similar. She is also on her own. She is a widow for almost, I think, 20, 30 years, I think. But they share kind of a similar character. That is another, I mean, interesting, inspiring story that I have in this book. While majority, the main theme is to bring out what things are not working so that we learn from our mistake. But there are also anecdotes and stories of a people, character, or even in public service, civil servant who have done, I mean, excellently, you know. So we also have a very good example. So it's not just the shortcomings, but we also have some great, inspiring stories in this. Yes, so you have balanced it quite well. Yes. So, to follow with that la, I also read some of the feedbacks from readers, and some even pointed out that this book points out the gap between the aspirations that we have at the nation level and the action that actually takes place in the ground level. So what do you have to say about? I think you have summarized it very well. Thank you. So basically, we have a very, like, for example, as I said, we have embarked on national transformation, and the vision and the goals and the ambitions are so, you know, so immense and so big to make our country a prosperous, a developed nation within 10 to 15 years, you know. So it's such an ambitious target we have. But at the ground level, as in the Dzongkhag section I was telling, things are still more or less same actually. I mean, of course, there definitely will be some improvement, but I feel that the improvement level, you know, is not to that level which it should be. People are still complaining, you know, we still hear feedbacks from the people who are, I mean, seeking services, that things are getting delayed, things are not getting answered, things, you know, you go, and also there is a discrepancy, discriminations, and so basically the disconnect, the ambition, the visions are, you know, very high, very ambitious, but then at the ground level, if this doesn't change, it doesn't improve, then it will be really difficult not to make this connection. So basically, my book also trying to say this. We need to improve this. I mean, all of us. I'm basically, I'm saying, I also want to clarify this. I'm not finger pointing to anyone. This is our, you know. And also, you know, I need to say this. If this book was written by a foreigner, then I think it is not authentic. Then they will say, "Ah, a foreigner, what does he know about this? What does he know about our situation?" You know, so that will be not real and authentic. But since I, as a Bhutanese, have written about this, I have talked about this, I think it should make some sense actually. To change this and to make this better connection, you know, the vision and at the ground level, I feel it is very simple actually. I feel that we don't need extra human resources. I don't think we need extra resources. I'm basically saying we just need to change our attitude, our mindset, and our outlook. While it is so simple, but at the same time, since it is about the changing in mindset and attitude, it's also, you can say, it's also difficult. So therefore, the other reason why I have this title as Hercules of Tongchita, I mean, Hercules of Tongchita, Hercules. Why is because normally when we talk about something that is really big and huge that you cannot do, you know, something very difficult task, or, you know, we say is in Herculean task, isn't it? So I was thinking at one point in time when I was trying to title this book, now the public service delivery seems to be really, I mean, to improve this seems to be really an Herculean task, because we have been talking this for last 20, 30 years. Still people are talking the same thing. So maybe it is an Herculean task, maybe. So therefore, we need Herculeses like Apuba. We need, maybe we, all of us Bhutanese have to become a Hercules or Herculeses, you know. Then maybe we can change or improve our public service. At one point in time, that was my thinking and the reason why I had this Hercules as the title. But at the same time, it's an irony. It is actually not Herculean. It's such a simple thing to bring this change. You don't need anything. You just need to change your mindset. You just start thinking, you know, the other person. I mean, I gave in one example in Dzongkha. I think I like to give this, if I have time. Like, for example, when, let's say I'm in an office, I am having my coffee, it's my coffee time. I get a call in the mobile. Now, these days, you see, if your number is saved, you'll know who is this. Now, when I see on my mobile screen, if I see, you know, this is a ABC, and I know the ABC is very highly connected and very wealthy and very powerful, and she has done me some favor in the past. Now she will be able to help me in the present, and even in future, she is going to be definitely helpful to me, you know. I have that kind of a attitude and mindset towards this woman. Then I immediately receive a call. I just, I mean, even if I'm enjoying my coffee, I'll just leave it and I just attend to her. And then even if she asks, "Are you busy?" I'll say, "No, no, I'm not busy. I'm at your service." Now, just imagine another situation. I get another call. I'm having coffee. And I see, okay, now that number is saved and I know this person, but he's kind of a nobody to me. He will not make any difference to me whether I help him or I not help him, whether he's happy with me or not happy with me. He will not make any difference to me. Yeah. So he's that type of person to me. Then I say, "Okay, he can wait. Let me enjoy my coffee." Yeah. Then the third scenario could be I get a call and there's a unknown number, you don't know. Again, I'll say, "Oh, never mind. I don't know whose number, so let me enjoy my coffee." So all these three scenarios are happening because of your mindset, you know. Now we need to change the mindset, saying that regardless of who this is, whether his number is saved or not saved, whether it is ABC or whether it is, you know, somebody, Tashi, who I know is not going to make any difference, or a nameless number, my duty, if I am a civil servant, I have taken an oath, you know, when you join civil service, to provide my services and, I mean, without fear and favor, you know, I mean, so I should immediately pick a call and then try to see, I mean, how I can help, you know. We are here with a responsibility. And earlier I was also saying, like, when I was a DG, you know, most of the time, sometimes, you know, I might get carried away. Okay, I'm DG, so I have a certain authority. Now, and at the same time, I have a responsibility to deliver service, no? So what mistake I have done or I could have done is, instead of focusing on providing what services I should provide, how can I improve my services to, you know, service seeker, I will be kind of engrossed with my position. Ah, I'm the DG, you know, so I have this certain authority. If I can stop this, yes, maybe I'll be more happy. Yes. So what I'm saying is, everyone will have your own designations, own positions, but those are just there, you know. But important is, what are you there for? What is your mandate? What you are supposed to do, you know? I think we need to focus on that. And if each and every one of us go towards that, I think things can be much better. I mean, this is what I feel. With that, are you also suggesting that not everyone, but some of the bureaucrats, they often get carried away by the post that they have instead of providing the services. I feel like that because every, you know, now another clarification I want to repeat is, I'm not just talking about civil servants here. I'm talking about across. I'm talking about corporate sector. I'm talking about private sector also. It is across, yeah. Because normally when you talk about public service delivery, we just try to corner the civil servants. Actually, what I'm saying is it is across, yeah. I mean, the problem. And at the same time, as I said earlier, there are also great doers, you know, in all this various sector. But overall, in generally, I feel because of your mindset, you know, when you have a certain position, you know, then I feel that we tend to get carried away with this position, authority, you know, and then when I say when you get carried away with authority means then when you want to stop somebody, you know, if you want to delay, instead of, you know, if you can provide this service right now, instead of doing this, if I feel that no, I have to show my authority means, then I will say, even if I can do now, I will say, if I don't know you well, then I will say, come after half an hour, or maybe come tomorrow. Actually, I can just take decision just now. Okay, you're done, you know. But I may not do that because of my mindset, because I have certain position. If I make things so easy, then say, "Ani no ne baba." So therefore, I think that could be one major challenge just now. I mean, I feel, but all these are my own thinking. I could be challenged by anyone. So these are all my own interpretation. Yes, we have talked a lot about transformation. So in your 32 years of service to the nation as a civil servant, have you noticed any changes or has it been the same throughout, la, about the way that people function in the nation? No, there are big changes, definitely, yeah. Very good changes, big changes are coming in. But what I'm saying is, it is not adequate. Especially after 2022, when the nation embarked on a transformation means so many major changes have taken place, at least organizationally, you know, system-wise, policy-wise, vision-wise, massive changes, no? But we as the citizens, I will not say just civil servants, the citizens, we also need to now change the way we conduct ourselves, to start with the way which, you know, our mindset. So that I feel has not really reached that adequate level. But definitely, comparing last 20 years, last 10 years, last 5 years, we have come a long way. That we need to acknowledge. As I said, even in this present system, there are many people who are doing exceptionally well, performing, doing in the service of the nation. That is definitely there. But since we are talking about transformation, I feel that it has to be 100%. It has been great to not only read about your experiences that you have written very well and also spoke about it eloquently. So, in the future, do you have any plans to come up with another book, la? Yes, actually, I'm working on two books, so which are quite straightforward. Not like the, this is a, I mean, my first book was a novel, actually, Escapist, but of course that also had some objective. It was about a woman empowerment and like that. But the next two books are going to be quite straightforward. I think I'm writing one on tourism, maybe discuss our tourism policy, and is not for any other reason, but basically my love for this profession, and also I love reading and writing. So it just keeps me busy. When you came out with this book and you decided to share this collection of stories to the world last year in September, how well was this book received, la? Oh, yeah. So in terms of the readership is very small here in Bhutan, as you very well know. Maybe I have just circulated or sold, or you can say, maybe around just about 300, I think 300, 400. So that's the number. And then, of course, it is also on online, is on Amazon, both on Kindle and also the normal print. But there also sales, I mean, readership is not so high. So, but those who have read, they have a very good feedback. Basically, they appreciate, they think that this is very timely. I mean, especially with this transformation and civil service reform and all, they feel that this is a very timely book, and wherein this can further help in this transformation process. Yes, thank you so much. Any last message to the audience ལགས, and who do you all think should really read this book? Yes, thank you. So yes, if I am given this opportunity to make a wish, yes, I would like to request, I mean, all Bhutanese to read, especially at the higher level, I think, in whether it is in bureaucracy or whether in corporate, I think at the leadership level, and also, of course, so everyone, if they can read, this might give them, at least trigger them some self-reflection. You know, that is my objective. And then the second important thing I also like to express is, definitely this is not finger pointing. This is about ourselves. As I said earlier, if it was written by a foreigner, then it will be like finger pointing. But this is written by a Bhutanese, an authentic Bhutanese. So it is about ourselves, our shortcoming, and basically with the hope that by sharing this shortcoming, we could learn from our mistakes, and then we try to improve the way we conduct ourselves, deliver services, whatever it may be. Yes, thank you so much for taking out this time and joining us. So it was great to not only read this on the pages, but also hear from the author himself. Thank you so much. Thank you ལགས. Thank you. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་བདེ་, མི་ཁ་དགྲ་བཟློག, ཐེམ་གསུམ, བདུན་ཟུར, སྤར་ཁ, སྨེ་བའི་དགུ་མིག, དུར་མིག, གྱོད་འདུལ, བཙན་འདུལ, བདུད་འདུལ, ཀླུ་འདུལ, སྨན་འདུལ, མཚོ་སྨན་དགུ་འདུལ, གནམ་སྒོ and ས་སྒོ will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongphu Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website www.bvs.bt. For inquiries, contact the HR section at 322-600 during office hours. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygyaltsen.ovc@rub.edu.bt within 2nd of October 2024 before 5 p.m. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, Thubab Tashi Delek to all. I'm Chunuzuk Selden with the news in English in the headlines. Prime Minister addresses UN General Assembly, urges global leaders to unite in tackling challenges such as climate change, pandemics, and conflicts. The first Kingdom of Bhutan International Film Festival comes to a conclusion. And under-17 boys make an impressive comeback to draw 3-3 against Pakistan in SAFF Under-17 Championship. The Dorji Lopen of Shung Dratshang presided over the consecration ceremony of Omchu Tashi Lhaga in Gasa's Laya Gyo today. Renovation work on the Lhaga began in 2020. The Dorji Lopen also administered Chenrezig Wang to the people of Laya. According to Laya Gab, Dorji Lopen will perform Chenrezig Jinsek tomorrow. On the way to Laya yesterday, Dorji Lopen performed Thusek for the newly consecrated Bailey Bridge at the Tsothamu along the ongoing road construction for Laya Gyog. Likewise, the Dorji Lopen will preside over the consecration ceremony of Druk Lungo Lhaga in Lungo village on Wednesday. Dorji Lopen and his team are on a religious tour of Laya, one of the remote villages in the country. Prime Minister Tshering Tobgay addressed the United Nations General Assembly in New York yesterday, urging global leaders to unite in tackling challenges such as climate change, pandemics, and conflicts. He affirmed Bhutan's resolute commitment and readiness to collaborate with all member states to build an equitable, sustainable, and secure future for everyone. On the sidelines of the UN General Assembly, the Prime Minister also held meetings with other world leaders. Addressing the global leaders, the Prime Minister said that the Summit of the Future serves as a reminder of our collective responsibility. The magnitude of the challenges we confront calls for a renewed commitment to multilateralism and international cooperation. The United Nations remains the most important platforms where nations unite to tackle these pressing issues. No nation can address global challenges in isolation. Climate change, pandemics, and conflicts require strong, inclusive partnerships that leverage the unique strengths and perspective of all our member states. The Prime Minister spoke about aligning the Sustainable Development Goals with Bhutan's national objective of becoming a developed country by 2034. He also emphasized the urgent need for financial reforms to ensure no nation is left behind, stressing the significance of international collaboration. Success demands robust financial frameworks. We must guarantee that no country is left behind by providing innovative financing, equitable resource distribution, and strong partnerships. Success requires that we bridge the digital divide. We must harness the power of technology to foster sustainable development of all our countries. Apart from attending the General Assembly, the Prime Minister engaged in several key bilateral meetings to strengthen Bhutan's international relationships. He held talks with KP Sharma Oli, the Prime Minister of Nepal, congratulating him on assuming office for the fourth time. They discussed enhancing cooperation in key sectors such as tourism and trade. Prime Minister Tshering Tobgay also expressed gratitude to the government of Nepal for allocating land in Lumbini for the construction of a Bhutanese monastery, noting that Bhutan looks forward to commencing construction once the lease agreement is finalized. Additionally, the Prime Minister met with Khurelsukh Ukhnaa, the President of Mongolia. He expressed deep appreciation for the warm hospitality extended to His Majesty the King and the royal entourage during their recent state visit to Mongolia. The two leaders explored opportunities for deeper cooperation in areas such as traditional medicine, trade, and livestock, committing to further strengthen cultural and diplomatic ties. Karma Samten Wangda, BBS News. To transform global governance, the United Nations adopted the Pact for the Future yesterday during the 79th UN General Assembly at the UN headquarters in New York. The Pact for the Future is a comprehensive international agreement that addresses present-day challenges and establishes a framework for future cooperation in key areas. The Pact's five key focus areas include sustainable development, international peace and security, science and technology, youth and future generations, and transforming global governance. The UN General Assembly unanimously adopted the Pact for the Future along with its annexes, the Global Digital Compact and the Declaration on Future Generations. According to the UN Secretary General, these new initiatives will open doors to new opportunities and possibilities. I called for this summit to consider deep reforms to make global institutions more legitimate, fair and effective, based on the values of the UN Charter. I called for this summit because 21st century challenges require 21st century solutions, frameworks that are networked and inclusive, and that draw on the expertise of all of humanity. I called for this summit because our world is heading off the rails and we need tough decisions to get back on track. By endorsing the pact, the UN member states are committing to accelerate progress on Sustainable Development Goals and the Paris Agreement and include young people in decision-making processes. Member states will also strengthen partnerships with civil society, the private sector, and local authorities. In his statement at the Summit of the Future, Prime Minister Tshering Tobgay emphasized Bhutan's unwavering determination as the pact aligns with the country's national goals. For Bhutan, This pact aligns well with our national aspiration to become a developed country by 2034. It reaffirms our shared vision and reinvigorates our commitment to achieving the SDGs. To realize these ambitious goals, we must muster the political will to transcend rhetoric and to take decisive action. We must prioritize policies that serve the common good over narrow interests. He added that international collaboration is essential for the success of the Pact for the Future. The summit brought together over 4,000 individuals, including heads of state and governments, observers, international NGOs, the UN system, civil society, and non-governmental organizations. Bhutan became the member of the United Nations in 1971. This is Tashi Dekar for BBS News. Bhutan's first international film festival, the Kingdom of Bhutan International Film Festival, concluded today in the capital. Spanning 5 days, the festival celebrated the art of filmmaking, fostered global appreciation for Bhutanese cinema, and showcased the unique cultural heritage of Bhutan and the Himalayan region. Eight films were screened during the festival, allowing attendees to interact with the cast and crew and attend master classes in filmmaking led by renowned filmmakers. The Kingdom of Bhutan International Film Festival brought together filmmakers, industry professionals, and audiences from across the globe to encourage dialogue and cultural exchange. Three Bhutanese films, The Monk and the Gun, Am Penjor, and Big Up Sonam Drugyel, were screened alongside international films such as Lift, In Full Bloom, Don't Sleep, and two Indian short films, Muzir and Kagazi Now. Participants at the festival say it offers an opportunity to open new horizons and foster collaboration between Bhutanese and international filmmakers. Our film Lift, the documentary, it's been all over the world, but this is one of our favorite places in the world for it to premiere. To be in Bhutan is an honor, and it's a wonder for us. These children who come from the Bronx, to be able to bring it to the students here, to the public here, it's a gift and an exchange. Of the three Bhutanese films being screened, I have acted in two of them. The event provides actors and actresses with significant encouragement. Additionally, it showcases opportunities for young people interested in film, script writing, and filmmaking. Attendees who watched the films and participated in the master classes on filmmaking welcomed the festival in the country. I think this kind of events is indeed very useful and helpful because it gives us lots of exposures, and the techniques used in other films are also, like, applicable in our culture as well. So in both the way, this as well as promote cultures, and also it gives us lots of exposures. International films are well developed, and through them we can gain a wealth of knowledge. In my view, the event offers opportunities for growth and improvement in the Bhutanese film industry. A short film competition was also held as part of the festival, featuring 30 entries. Seven films were shortlisted as finalists, and the winners were announced in the evening. According to the Bhutan Film Institute, the festival will now be held annually in September. For Pema Tshomo and Tenzin Lodi Gyalsey, Karma Samten Wangda for BBS News. To create awareness and exchange experiences on eye diseases, over 200 eye doctors from South Asia attended the 17th South Asian Academy of Ophthalmology Conference. The 3-day conference was held in Thimphu. Eye doctors from six countries in South Asia were present during the conference. They presented over 200 scientific research on ophthalmology, or diagnosis and treatment of eye diseases. Through the conference, doctors were expected to exchange knowledge, ideas, and facilitate collaboration with neighboring countries in the field of ophthalmology. All of us have similar kind of diseases, similar kind of treatment modalities also. And the whole purpose of getting together is to share knowledge and interact. Interact means primarily how does people in India vis-a-vis people in, say, Bhutan manage the same condition. Eye doctors said cataract still remains as one of the leading causes of vision impairment and blindness in South Asia, including Bhutan. According to an eye doctor from Gyalyum Kezang Chedon Wangchuck National Eye Center, people should visit the hospital on time to treat eye diseases. In the past, a lot of our people used to feel that aging is like a curse of getting old, or it's just, you know, the general acceptance that there's no more treatment. But I would like to say that that's not true. Every individual must have an eye checkup once a year, and particularly if you're above the age of 50 and you feel your vision is a little blurred, please visit the nearest eye center, because if it is cataract, it should be treated on time so that you can see clearly. In Bhutan, according to the Rapid Assessment of Avoidable Blindness 2018, cataract accounts to more than 48% among all the population with blindness and visual impairment. For Sangay Chonzom, Tshering Zam, BBS News. In Samdrup Jongkhar, eight households in Wangphu Gewog's Pangthang village are reviving upland paddy cultivation, a practice common in the village around three decades ago. Upland paddy relies entirely on rainfall for water and is grown in hilly or mountainous areas where flat, flooded paddy fields are unavailable. Through this initiative, villagers hope to preserve traditional farming methods and promote food security within their community. Once a popular practice, upland paddy cultivation has gradually declined in Pangthang village due to the easy availability of imported rice. However, some villagers have begun growing the forgotten crop again. One of them is 76-year-old Namgay. Despite the heavy rain, Namgay and his wife guard their crops from wildlife, eager to harvest the paddy in the coming months. Namgay says the revival of paddy cultivation aims not only to boost local agriculture but also to strengthen community ties and promote sustainable farming practices. I think cultivating our own crops will be better now, as the cost of imported rice is increasing. So I am returning to traditional crops which I had once stopped cultivating. Despite wildlife damaging paddy, which previously led to the practice being abandoned, villagers are now encouraged to revive it. Previously, many villagers used to cultivate upland paddy on a large scale, but we stopped. Now, we are growing it again in small quantities near our houses. The agriculture office has provided solar fencing, so we are able to cultivate traditional crops. We stopped cultivating upland paddy due to conflicts with wildlife, and it became difficult because we had to do weeding almost five times. So the practice declined. Now the agriculture office is providing seeds, and we are taking an interest in cultivating upland paddy again. If rice imports are banned, we would be left without rice to eat, so we are resuming it. Namgay is optimistic about the yield and is considering expanding the cultivation in the next season. We celebrate Losar, and celebrating it with locally produced food will be better. I do not know about my children, but I will continue cultivating it. According to district agriculture officials, more than 3 acres of land have been planted with upland paddy this year in Wangphu Gewog. The agriculture office is encouraging villagers to take up upland paddy cultivation by providing necessary support, including technical assistance and materials wherever needed. For Kinley Wangchuk in Samdrup Jongkhar, this is Sherab Dorji, BBS News. In sports, the under-17 team made an impressive comeback to draw 3-3 against Pakistan in the ongoing SAFF Under-17 Championship at Changlimithang Stadium. The Bhutanese side took the lead, but Pakistan equalized before the half-time whistle. Pakistan then quickly went ahead in the second half and extended their lead to 3-1 in the 67th minute. All seemed lost for the Bhutanese boys, but the team clawed back when a cross from substitute Kinley Tenzin unexpectedly found the back of the net. As the game neared its conclusion, Bhutan was awarded a penalty, which Sonam Dorji calmly slotted home to level the score at 3-3. With this draw and a win against Sri Lanka in the opening match, Bhutan is well positioned to reach the semi-finals. Bhutan will face Nepal on Wednesday. Meanwhile, in Vietnam, the under-20 team vying for a place in the 2025 Under-20 Asia Cup suffered a 5-0 defeat against the host nation. Bhutan conceded early in the first half but managed to keep the scoreline at 1-0 until the midway point of the match. However, a 52nd minute goal from Vietnam dented the Dragon Boys' confidence. Bhutan then conceded a third in the 74th minute, followed by two more goals in regulation time. The match ended 5-0, making qualification for the 2025 Under-20 Asia Cup an uphill task for the Dragon Boys. Bhutan will face Syria on Wednesday. A recap of the headlines now. Prime Minister addresses UN General Assembly, urges global leaders to unite in tackling challenges such as climate change, pandemics, and conflicts. The first Kingdom of Bhutan International Film Festival comes to a conclusion. And under-17 boys make an impressive comeback to draw 3-3 against Pakistan in SAFF Under-17 Championship. In the weather forecast from the NCHM, tomorrow will be mostly cloudy to cloudy with light rain over the country with moderate rainfall over isolated southern parts. And on Wednesday and Thursday, cloudy weather with light rain is expected over the country with moderate rainfall likely in southern parts of the country during the same period. Thunderstorms are likely over isolated places of the country in the next 3 days. That is all from the newsroom. For more details and updates, visit bbs.bt and our social media pages. Thank you for watching. Take care and bye-bye. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་བདེ་, མི་ཁ་དགྲ་བཟློག་, ཐེམ་གསུམ་, བདུན་ཟུར་, སྤར་ཁ་, སྨེ་བའི་དགུ་མིག་, དུར་མིག་, གོད་བདུད་, བཙན་བདུད་, བདུད་སྡེ་, ཀླུ་སྡེ་, སྨན་སྡེ་, མཚོ་སྨན་དགུ་མདོས, གནམ་སྒོ་and ས་སྒོ will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongphu Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygyaltsen.ovc@rub.edu.bt within 2nd of October 2024 before 5 p.m. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་བདེ་, མི་ཁ་དགྲ་བཟློག་, ཐེ་ཚོམ་, བདུན་ཟུར་, སྤར་ཁ་, སྨེ་བའི་དགུ་མིག་, དུར་མིག་, གོད་བདུད་, བཙན་བདུད་, བདུད་སྡེ་, ཀླུ་སྡེ་, སྨན་སྡེ་, མཚོ་སྨན་དགུ་མདོས, གནམ་སྒོ and ས་སྒོ will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gomphug Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygyaltsen.ovc@rub.edu.bt within 2nd of October 2024 before 5 p.m. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. Kuzuzangpo and welcome. I'm Devika Pradhan, and with me today I have one of the former civil servants who served around three decades of his life to the nation, who also happens to be one of the former Dzongdas and the former Director General of Tourism Council of Bhutan. Today we are here to particularly talk about a book he has written. It is actually his second book, Hercules of Tongchudra. So I'm happy to be joined by Dorji Dhradhul to discuss about this book in depth. So welcome, sir. And to begin with, I would like to ask you what really inspired you to come up with this book, la? Actually started in 2016, when I was serving in Gasa. I came across a character called, I mean, he's a real character. His name is Phuba. And the name of the book, actually, Hercules of Tongchudra, is actually in, I mean, respect of that character, actually. So the Hercules of Tongchudra is actually a Phuba of Laya. He's come from Laya. So when I met him and the way, you know, he was conducting himself over 2 to 3 years, I thought maybe this would be a good learning if I share his story with others, then maybe our public service, I mean, basically the service delivery, it might motivate, it might inspire the whole people who are involved in the public service delivery. So that was my first inspiration from him. But then after that, actually by 2019, when I got transferred to Thimphu in a different job, then this has almost like died actually. So I thought maybe now I will be not continuing with this book. Then the second inspiration came in 2023 actually. Because you know that by 2022, our nation has already embarked on the national transformation. And by 2023, we have already completed 1 year of our transformation. And since I was also fully involved in this transformation process, since I was an active civil servant there, I thought after 1 year of transformation, things should have changed, the way we conduct ourselves. I mean, myself including, whether it is in public service, civil service, or whether in corporate sector, or whether in private sector, even in financial institution, because the book starts with some anecdotes from all these three sectors, private, public, corporate, I mean, how they have been actually lacking in delivering these services la. So I thought, since things were not really improved even after 1 year, then I thought maybe this would be a good time for me to restart, you know, rekindle the initiative which I've started in 2016 with this Kar-Kule of Tongchota. Yes. So does it mean that you started this as a part of what you were doing and not as a real motive to actually publish a book la? Because I believe it came as a compilation of a sort of journals that you were mentioning. Yes, that's true. Yes, I think maybe I didn't say this. Yeah, so I started compiling the story of this, the Tongchota, the Hercules of Tongchota, Apoba, because the way he conducted himself was so inspiring. So that was part of my journal. And then I continued to add in my journal the various incidents, the anecdotes, the cases, you know, the real cases wherein I faced some challenges. And not only me, I mean, I could see, I mean, others also facing challenges. So when I kept on compiling this, then by 2018-19, I thought maybe I will publish a book. But then, as I said, by then, when I got transferred here, then I thought maybe I'll not publish. Yes. Since the title of the book itself says Hercules of Tongchudra, and when I went through the story, it depicts this strong character of a man called Phuba, as you mentioned earlier, like how he invested so much time, so much of his time into diverting that. And I believe there could be a special reason that you decided to keep this as the title of the book from all the anecdotes that you have shared in the book la. So if you would like to talk more about that. Yes, yes, no, definitely. Because at the back of my mind, the main objective of this book is to share through my experiences how things are not working. Basically, whether it is in public service delivery by civil servants, by ministries, government, or by corporate sectors, or by private sectors, we know at this point in time things are not perfect. Of course, we are not really hoping it to be perfect, but things are not even at the adequate level. Everywhere you go, people are still complaining, you know, in terms of service delivery, that they are not getting services in time, they are not getting fair deal, you know, some are getting better deal, some are not getting. So these kind of challenges are always there. So since the main objective of this book is to inspire, give example to Bhutanese who are actually providing services, to give an inspiration to them, then I thought this Aphuba, which I think you have nicely summarized, basically he also depicts that kind of a character, very strong character. He has a mission to divert in one place called Tongchudra, a river actually, for the benefit of, for the ease of people walking, not only people, even the horses, because those days when we go from Gasa to Laya, Tongchudra would be a kind of a midpoint, and there's a big river, and then in the summertime, especially if you cannot cross the river, then you have to climb over, you know, a big, a huge, I mean, cliff, and that would actually add to your walking time almost by 1.5 hour. But if you divert the river, and then that means you can walk along the river course, then you would, you know, pass that stretch in about 5 minutes. So that was his objective, basically to ease out, you know, the walking for both the human and for the animal. And that project actually he has started since 1992, it seems. 1992. So when I was there, it was in 2015. So almost more than 20, 30, 20 years has passed. And he was, every year he was doing this, despite, you know, the risks involved, because especially in summer, the river is really goes, I mean, big. And despite that, we see them most of the time just along that river, you know, on his own way, trying to divert the river. So that was his determination. He had set one goal and he is not giving up. So that is such a strong, you know, character, and also there is nobody to monitor him. He's doing it on his own. So similarly, I was thinking we also as a civil servant, we should not be, you know, doing our work only when somebody is monitoring us. No, it's not. It is enriching how you beautifully connected the tale of Phuba and connected with the duties that every civil servant holds la. To add upon that la, while you were serving there as the Dzongda of Gasa district, so I believe Phuba was still in his this quest to do this, do his work. So in your capacities, how did you help Phuba la during that time? Personally and professionally, I gave him my full respect, because I'll share with you again. When I joined, when I was, you know, joining Gasa Dzongkhag as a new Dzongda there, my well-wishers, whether it is from the Dzongkhag or from other places, they, with a very good intention, they have actually advised me to keep away this person. Because, as I said, he started to work from 1992, yeah. So they used to tell me, advise me, "You better keep this person away from you. He's a troublemaker," yeah. But then I said, "No, no, let me do my own assessment." And, you know, I didn't go by their, while they meant well for me, but then since I made my own decision, so therefore, from the very beginning, I gave him my full respect. I mean, one major issue that he brings to the Dzongkhag administration is he puts in a bill actually, because he claims that, of course, he has invested, he has spent, but now since this is, he at the same time, since he's doing it for the public, he also wants his expenses to be compensated. So that actually bothers the Dzongkhag administration. But then, despite this, even in my, I mean, my predecessors, they have also helped him in getting some fund paid to him. And even during my time, I think with support from higher ups, I think I also managed to pay him almost like 300,000, actually, as a reimbursement to his expenses. Yes. Apart from that tale, is there any specific moment that you can recollect while you were serving in Gasa that actually was a crucial part of this book la? Actually, second last chapter is titled Lady Hercules of Gasa. So that character also quite similar. She is also on her own. She is a widow for almost, I think, 20, 30 years, I think. But they share kind of a similar character. That is another, I mean, interesting, inspiring story that I have in this book. While majority, the main theme is to bring out what things are not working so that we learn from our mistake. But there are also anecdotes and stories of a people, character, or even in public service, civil servant who have done, I mean, excellently, you know. So we also have a very good example. So it's not just the shortcomings, but we also have some great, inspiring stories in this. Yes, so you have balanced it quite well. Yes. So to follow with that la, I also read some of the feedbacks from readers, and some even pointed out that this book points out the gap between the aspirations that we have at the nation level and the action that actually takes place in the ground level. So what do you have to say about? I think you have summarized it very well. Thank you. So basically, we have a very, like, for example, as I said, we have embarked on national transformation, and the vision and the goals and the ambitions are so, you know, so immense and so big to make our country a prosperous, a developed nation within 10 to 15 years, you know. So it's such an ambitious target we have. But at the ground level, as in the Dzongkhag section I was telling, things are still more or less same actually. I mean, of course, there definitely will be some improvement, but I feel that the improvement level, you know, is not to that level which it should be. People are still complaining, you know, we still hear feedbacks from the people who are, I mean, seeking services, that things are getting delayed, things are not getting answered, things, you know, you go, and also there is a discrepancy, discriminations, and so basically the disconnect, the ambition, the visions are, you know, very high, very ambitious, but then at the ground level, if this doesn't change, it doesn't improve, then it will be really difficult not to make this connection. So basically my book also trying to say this. We need to improve this. I mean, all of us. I'm basically, I'm saying, I also want to clarify this. I'm not finger pointing to anyone. This is our, you know. And also, you know, I would need to say this. If this book was written by a foreigner, then I think it is not authentic. Then they will say, "Ah, a foreigner, what does he know about this? What does he know about our situation?" You know, so that will be not real and authentic. But since I, as a Bhutanese, have written about this, I have talked about this, I think it should make some sense actually. To change this and to make this better connection, you know, the vision and at the ground level, I feel it is very simple actually. I feel that we don't need extra human resources. I don't think we need extra resources. I'm basically saying we just need to change our attitude, our mindset, and our outlook. While it is so simple, but at the same time, since it is about the changing in mindset and attitude, it's also, you can say, it's also difficult. So therefore, the other reason why I have this title as Hercules of Tongchita, I mean, Hercules of Tongchita, Hercules. Why is because normally when we talk about something that is really big and huge that you cannot do, you know, something very difficult task, or, you know, we say is an Herculean task, isn't it? So I was thinking at one point in time when I was trying to title this book, now the public service delivery seems to be really, I mean, to improve this seems to be really an Herculean task, because we have been talking this for last 20, 30 years. Still people are talking the same thing. So maybe it is an Herculean task, maybe. So therefore, we need Herculeses like Ap Phuba. We need, maybe we, all of us Bhutanese have to become a Hercules or Herculeses, you know. Then maybe we can change or improve our public service. At one point in time, that was my thinking and the reason why I had this Hercules as the title. But at the same time, it's an irony. It is actually not Herculean. It's such a simple thing to bring this change. You don't need anything. You just need to change your mindset. You just start thinking, you know, the other person. I mean, I gave one example in Dzongkha. I think I like to give this, if I have time. Like, for example, when, let's say I'm in an office, I am having my coffee, it's my coffee time. I get a call in the mobile. Now, these days, you see, if your number is saved, you'll know who is this. Now, when I see on my mobile screen, if I see, you know, this is a Am ABC, and I know the Am ABC is very highly connected and very wealthy and very powerful, and she has done me some favor in the past. Now she will be able to help me in the present, and even in future, she is going to be definitely helpful to me, you know. I have that kind of a attitude and mindset towards this woman. Then I immediately receive a call. I just, I mean, even if I'm enjoying my coffee, I'll just leave it and I just attend to her. And then even if she asks, "Are you busy?" I'll say, "No, no, I'm not busy. I'm at your service." Now, just imagine another situation. I get another call. I'm having coffee. And I see, okay, now that number is saved and I know this person, but he's kind of a nobody to me. He will not make any difference to me whether I help him or I not help him, whether he's happy with me or not happy with me. He will not make any difference to me. Yeah. So he's that type of person to me. Then I say, "Okay, he can wait. Let me enjoy my coffee." Yeah. Then the third scenario could be I get a call and there's a unknown number, you don't know. Again, I'll say, "Oh, never mind. I don't know whose number, so let me enjoy my coffee." So all these three scenarios are happening because of your mindset, you know. Now we need to change the mindset, saying that regardless of who this is, whether his number is saved or not saved, whether it is Am ABC or whether it is, you know, somebody, Tashi, who I know is not going to make any difference, or a nameless number, my duty, if I am a civil servant, I have taken an oath, you know, when you join civil service, to provide my services and, I mean, without fear and favor, you know, I mean, so I should immediately pick a call and then try to see, I mean, how I can help, you know. We are here with a responsibility. And earlier I was also saying, like, when I was a DG, you know, most of the time, sometimes, you know, I might get carried away. Okay, I'm DG, so I have a certain authority. Now, and at the same time, I have a responsibility to deliver service, no? So what mistake I have done or I could have done is, instead of focusing on providing what services I should provide, how can I improve my services to, you know, service seeker, I will be kind of engrossed with my position. I'm the DG, you know, so I have this certain authority. If I can stop this, yes, maybe I'll be more happy. Yes. So what I'm saying is, everyone will have your own designations, own positions, but those are just there, you know. But important is, what are you there for? What is your mandate? What you are supposed to do, you know? I think we need to focus on that. And if each and every one of us go towards that, I think things can be much better. I mean, this is what I feel. With that, are you also suggesting that not everyone, but some of the bureaucrats, they often get carried away by the post that they have instead of providing the services? I feel like that. I feel like that because every, you know, now another clarification I want to repeat is, I'm not just talking about civil servants here. I'm talking about across. I'm talking about corporate sector. I'm talking about private sector also. It is across, yeah. Because normally when you talk about public service delivery, we just try to corner the civil servants. Actually, what I'm saying is it is across, yeah. I mean, the problem. And at the same time, as I said earlier, there are also great doers, you know, in all this various sector. But overall, in generally, I feel because of your mindset, you know, when you have a certain position, you know, then I feel that we tend to get carried away with this position, authority, you know, and then when I say when you get carried away with authority means then when you want to stop somebody, you know, if you want to delay, instead of, you know, if you can provide this service right now, instead of doing this, if I feel that no, I have to show my authority means, then I will say, even if I can do now, I will say, if I don't know you well, then I will say, come after half an hour, or maybe come tomorrow. Actually, I can just take decision just now. Okay, you're done, you know. But I may not do that because of my mindset, because I have certain position. If I make things so easy, then say, "Ani, no, no, baba." So therefore, I think that could be one major challenge just now. I mean, I feel, but all these are my own thinking. I could be challenged by anyone. So these are all my own interpretation. Yes, we have talked a lot about transformation. So in your 32 years of service to the nation as a civil servant, have you noticed any changes, or has it been the same throughout, la, about the way that people function in the nation? No, there are big changes, definitely, yeah. Very good changes, big changes are coming in. But what I'm saying is, it is not adequate. Especially after 2022, when the nation embarked on a transformation means, so many major changes have taken place, at least organizationally, you know, system-wise, policy-wise, vision-wise, massive changes, no? But we as the, I mean, the citizens, I will not say just civil servants, the citizens, we also need to now change the way we conduct ourselves, to start with the way which, you know, our mindset. So that I feel has not really reached that adequate level. But definitely, comparing last 20 years, last 10 years, last 5 years, we have come a long way. That we need to acknowledge. As I said, even in this present system, there are many people who are doing exceptionally well, performing, doing in the service of the nation. That is definitely there. But since we are talking about transformation, I feel that it has to be 100%. It has been great to not only read about your experiences that you have written very well and also spoke about it eloquently. So, in the future, do you have any plans to come up with another book, la? Yes, actually, I'm working on two books, so which are quite straightforward. Not like the, this is a, I mean, my first book was a novel, actually, Escapist, but of course that also had some objective. It was about a woman empowerment and like that. But the next two books are going to be quite straightforward. I think I'm writing one on tourism, maybe discuss our tourism policy, and is not for any other reason, but basically my love for this profession, and also I love reading and writing. So it just keeps me busy. When you came out with this book and you decided to share this collection of stories to the world last year in September, how well was this book received la? Yeah, so in terms of the readership is very small here in Bhutan, as you very well know. Maybe I have just circulated or sold, you can say, maybe around just about 300, I think 300, 400. So that's the number. And then, of course, it is also on online, is on Amazon, both on Kindle and also the normal print. But there also sales, I mean, readership is not so high. So, but those who have read, they have a very good feedback. Basically, they appreciate, they think that this is very timely. I mean, especially with this transformation and civil service reform and all, they feel that this is a very timely book, and wherein this can further help in this transformation process. Yes, thank you so much. Any last message to the audience la, and who do you all think should really read this book? Yes, thank you so much. Yes, if I am given this opportunity to make a wish, yes, I would like to request, I mean, all Bhutanese to read, especially at the higher level, I think, in whether it is in bureaucracy or whether in corporate, I think at the leadership level, and also, of course, for everyone, if they can read, this might gives them, at least trigger them some self-reflection. You know, that is my objective. And then the second important thing I also like to express is, definitely this is not finger pointing. This is about ourselves. As I said earlier, if it was written by a foreigner, then it will be like finger pointing. But this is written by a Bhutanese, an authentic Bhutanese. So it is about ourselves, our shortcoming, and basically with the hope that by sharing this shortcoming, we could learn from our mistakes, and then we try to improve the way we conduct ourselves, deliver services, whatever it may be. Yes, thank you so much for taking out this time and joining us. So it was great to not only read this on the pages, but also hear from the author himself. Thank you so much. Thank you la. Thank you. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4,000 cashback for iPhone 16 Pro and Pro Max and Ngultrum 1,000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་ལྟས་མི་ཁ་དགྲ་བཟློག་ཐེ་ཚོམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་གྱོད་འདུལ་བཙན་འདུལ་བདུད་འདུལ་ཀླུ་འདུལ་སྨན་འདུལ་མཚོ་སྨན་དགུ་འདུལ་ Namgo and Sago will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gomphug Khyipel Ling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygyaltsen.ovc@rub.edu.bt within 2nd of October 2024 before 5 p.m. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. གློག་བརྙན་ལེགས་འཛིན་ནང་ལས་ཏེ་བདེ་ཆེན་པདྨ་དང་ཀརྨ་ཕུན་ཚོགས་ཀྱིས་སྦེ་འཐེན་ཏེ་ཡོད་པའི་བར་མ་ཆ་ངེའི་སེམས་ཟེར་མི་གླུ་གཞས་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་ཕུལ་མི་འདི་ཏེ་དེ་ཅིག་སྦེ་སྙན་གསན་ཚརཝ་ཨིན་ཟེར་ཞུ་ནི་ལགས། ད་རྒྱང་བསྒྲགས་ཁང་ནང་ལུ་ཏེ་ཉིནམ་གི་ཆུ་ཚོད་1:46བརྡུང་སྟེ་གི་སྦེ་འདུག་ཟེར་ཞུ་ནི། ཏེ་ཆུ་ཚོད་1:30ནང་འབད་བ་ཅིན་ཏེ་གཏམ་རྒྱུད་ཀྱི་ལས་རིམ་འདི་ཨིན་པས། ཏེ་གཏམ་རྒྱུད་ཀྱི་ལས་རིམ་འདི་རན་པ་ལུ་དུས་ཡུན་སྐར་མ་4དེ་ཅིག་གི་རྩིས་འདུག་ལགས། དེ་འབད་ནི་འདི་གིས་འཕྲོ་མཐུད་དེ་ར་རྒྱང་བསྒྲགས་སྙན་གསན་མི་འདི་ཚུ་ཏེ་གློག་བརྙན་ཤ་དང་སེན་མོ་ནང་ལས་ཏེ་གླུ་གཞས་འདི་འབད་བ་ཅིན་སྟག་ཟི་ལི་ཟེར་ཏེ་འཐེན་མི་འདི་འབད་བ་ཅིན་ནམ་མཁའ་ལྷམོ་དང་དངོས་གྲུབ་བུདྡྷ་ཨིན་པས། ག་ར་གིས་སྙན་གསན་གནང་།